ས་གནས་ཁ་ལས་ཕར་རྒྱང་བསྒྲགས་ཀྱི་ལས་རིམ་གསན་མི་ཚུ་ལུ་བསོད་ནམས་ཚེ་རིང་གིས་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ཆུ་ཚོད་6་གི་གནས་ཚུལ་དང་མི་མང་གི་ཁྱབ་བསྒྲགས་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་སྔོན་བརྡ་འབད་ཡོད་པའི་གནམ་བཟང་ངན་གྱི་སྐོར་ལས་ཞུ་གེ་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། རྒྱལ་ཁབ་ནང་ཅ་ཆས་ནང་འདྲེན་གྱི་ རྒྱང་བསྒྲགས་འཕྲུལ་ཁང་འདི་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་ཞུ་ནི་འགོ་བཙུགསཔ་དང་གཅིག་ཁར་ལུ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ཚུ་ལུ་ཏེ་ང་བཅས་ལས་རིམ་གོ་རིམ་སྒྲིག་སྟེ་སྦེ་ཕུལ་མི་ཚུ་ཁ་ཐུག་ལས་སྦེ་སྐུ་གཟུགས་བཟང་ཞུ་ནི། ད་ད་ལྟོ་དང་པ་ར་ཏེ་ནི་གཙོ་དོན་འདི་རྒྱང་བསྒྲགས་ཞུ། དེ་ལས་ནངས་པ་གནངས་ཚེ་གཞེས་ཚེ་ཉིནམ་གསུམ་གྱི་གནམ་བཟང་ངན་གྱི་སྐོར་ལས་དང་ནངས་པ་དང་གནངས་ཚེ་གི་ཏེ་གཟའ་སྐར་འཕྲོད་སྦྱོར་རྒྱང་བསྒྲགས་ཞུ། དེ་ལས་མི་མང་གསལ་བསྒྲགས་ཁག་དང་པ་རྒྱང་བསྒྲགས་ཞུ་ཞིནམ་ལས་ཏེ་གནས་ཚུལ་ལས་རིམ་གྱི་ནང་ལུ་ཏེ་གནས་ཚུལ་རྫུན་པ་ཚུ་ལས་བརྟེན་ཞིནམ་ལས་མི་སྡེ་ནང་ལུ་སྟབས་མ་བདེཝ་བཟོ་དོ་ཡོད་པའི་ཁར་ལུ་ཏེ་དེ་ཚུ་ལས་བརྟེན་པའི་གི་དཀའ་ངལ་ཚུ་ཡང་ཏེ་ད་ལེ་ཤ་ར་བྱུང་དོ་ཡོདཔ་ལས་བརྟེན་དེ་ཚུ་སེལ་ཐབས་ཀྱི་དོན་ལུ་སྦེ་འབྲུག་བརྡ་བརྒྱུད་ཚོགས་པ་གིས་ཏེ་གནས་ཚུལ་དང་འབྲེལ་བའི་གི་ལམ་སྟོན་ལག་དེབ་ཅིག་བཟོ་དོ་ཡོད་པའི་གི་གནད་དོན་གུ་ལུ་གྲོས་བསྡུར་འབད་ཡོད་མི་གི་ལས་རིམ་ཚུ་གོ་རིམ་བཞིན་དུ་སྦེ་རྒྱང་བསྒྲགས་ཞུ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་འདི་ནང་ལས་འཆི་མེད་རྡོ་རྗེ་གིས་སྦེ་གནས་ཚུལ་རྒྱང་བསྒྲགས་ཞུ་ནི། དང་ཞག་གནམ་བྱཱར་ལུ་ཆརཔ་ཤུགས་སྦེ་ར་རྐྱབ་མི་དེ་གིས་བསམ་གྲུབ་ལྗོངས་མཁར་བདེ་བ་ཐང་རྒེད་འོག་མར་ཐང་སྤྱི་འོག་གི་ནང་ལུ་བཟའ་ཚང་11་གི་ཁྱིམ་མེདཔ་བཏང་དཔ་ཨིན་པས། ཏེ་དེ་གིས་སྦེ་ད་རེས་ཁོང་བཟའ་ཚང་འདི་ཚུ་ཡང་གནས་སྐབས་ཀྱི་སྡོད་ཁྱིམ་ཚུ་ནང་ལུ་སྡོད་དོ་ཡོདཔ་ཨིན་པས། ཏེ་རྒེད་འོག་བདག་སྐྱོང་གིས་མར་ཐང་སྤྱི་འོག་འདི་མི་གཞིས་ཆགས་སྡོད་ནི་གི་ས་གཞི་བརྟན་ཏོག་ཏོ་ཅིག་མེད་ནི་དེ་གིས་སྤྱི་འོག་འདི་གི་ཁྱིམ་གུང་པ་28་ཡོད་མི་ག་ར་ས་གནས་གནམ་གཤིས་འོག་ལུ་སྤོ་ནི་གི་དོན་ལུ་ཏེ་ལཱ་ཚུ་འབད་དོ་ཡོདཔ་ཨིན་པས། མར་ཐང་སྤྱི་འོག་ནང་ལས་ཤཱཀྱ་བཟང་པོ་གིས་ལོ་ལྔ་གི་ཧེ་མ་རྐྱབ་མི་ཁོ་གི་ཁྱིམ་ཐོག་གཉིས་འབད་མི་འདི་དུས་ཅི་སྤྱི་ཟླ་དྲུག་པའི་ནང་ཆརཔ་ཤུགས་སྦེ་རྐྱབ་པའི་ཤུལ་འགག་འགྲམ་འཐོན་ཡོདཔ་སྦེ་བཤད་ཅི། ཏེ་ཁོ་གིས་སླབ་མི་ནང་ཆརཔ་ཤུགས་སྦེ་རྐྱབ་སྟེ་ས་རྡིབ་ནི་འགོ་བཙུགས་པའི་ཤུལ་ཁྱིམ་ཚུ་གུ་འགག་འགྲམ་འཐོན་ནི་འགོ་བཙུགས་ཡི་ཟེར་ཨིན་མས། ཁྱིམ་གྱི་གྱང་དང་ཐེམ་ཤིང་ཚུ་བརྩིས་ཏེ་གཞན་མི་ག་ར་འགག་འགྲམ་སྦོམ་སྦེ་འཐོན་ཏེ་ཡོད། ཏེ་ཤཱཀྱ་གིས་ག་དེམ་ཅིག་སྦེ་རང་བཞིན་གྱི་རྐྱེན་ངན་ཚུ་བྱུང་པ་ཅིན་ཁྱིམ་རམ་འགྱོ་ནི་གི་ཉེན་ཁ་ཡོདཔ་ལས་ད་རེས་ཁོ་གིས་གཡུས་ཀྱི་སྦོ་ལོགས་ཁར་གནས་སྐབས་ཀྱི་ཁྱིམ་རྐྱབ་སྟེ་སྡོདཔ་ཨིན་མས། ཁྱིམ་འདི་ས་རུད་ཀྱི་འོག་ལུ་མ་ཚུད་རུང་འགག་འགྲམ་ལེ་ཤ་ཐོན་ཏེ་ཡོདཔ་ལས་གནས་སྐབས་ཀྱི་ཁྱིམ་རྐྱབ་སྟེ་འདི་ནང་ལུ་སྡོད་དོ། ཏེ་ཤཱཀྱ་བཟུམ་སྦེ་གཞན་མི་བཟའ་ཚང་10གིས་ཡང་ཁོང་རའི་ཁྱིམ་ཚུ་ནང་ལས་འཐོན་ཏེ་གནས་སྐབས་ཀྱི་ཁྱིམ་ཚུ་ནང་ལུ་སྡོད་དོ་ཡོདཔ་ཨིན་མས། ཁྱིམ་གྱི་འོག་ལས་ཕར་དང་གཞན་མི་མཐའ་འཁོར་ལས་ཕར་འགག་འགྲམ་ཚུ་འཐོན་ཏེ་ཡོདཔ་ལས་ཁྱིམ་ནང་སྡོད་ནི་འདི་ཉེན་ཁ་ཆེ་བས། ཁྱིམ་ཚུ་ཆརཔ་ཤུགས་སྦེ་རྐྱབ་ནི་འདི་གིས་མེདཔ་བཏང་སྟེ་ཡོདཔ་ལས་སྡོད་མ་ཚུགས། དེ་གིས་སྦེ་གནས་སྐབས་ཀྱི་ཁྱིམ་ནང་སྡོད་དགོ་པའི་སྒང་ལས་སྟབས་མ་བདེཝ་ལེ་ཤ་འདུག། ངེའི་ཁྱིམ་འདི་རྐྱེན་སྦོམ་སྦེ་མ་ཕོག་རུང་ཁྱིམ་གྱི་ཕྱི་ཁ་ལས་ཕར་ས་གོ་ཚུ་ས་རྡིབ་འགྱོ་སྟེ་ཡོདཔ་ལས་ཁྱིམ་ནང་མི་སྡོད་ནི་འདི་ཉེན་ཁ་འདུག། དེ་གིས་སྦེ་གཡུས་ཁའི་མི་ཚུ་གིས་ཉེན་སྲུང་གི་ས་གོ་ཅིག་ནང་གཞིས་ཆགས་སྡོད་ནི་གི་དོན་ལུ་ས་ཚབ་ཀྱི་ཞུ་བ་འབད་དོ་ཡོདཔ་ཨིན་མས། ཉེན་སྲུང་གི་ས་གོ་ནང་ས་ཚབ་ཐོབ་ཚུགས་པ་ཅིན་དྲག་ནི་མས། ནཱ་ལུ་ཉེན་ཁ་འདུག། དེ་གིས་སྐྱིད་སྡུག་ཅིག་གཟིགས་གནང་པ་ཅིན་བཀའ་དྲིན་ཆེ་ནི་མས། ད་ལྟོ་ང་བཅས་ཀྱི་ཁྱིམ་ཡོད་སའི་ས་གོ་ནང་འགག་འགྲམ་ལེ་ཤ་འཐོན་ཏེ་ཡོདཔ་ལས་སྡོད་མི་ཚུགས་པས། དེ་ནང་སྡོད་ནི་ལས་གནམ་བྱཱར་ལུ་འདི་ཧེང་སྐལ་ར་ཚ་གྱང་ལངམ་མས། ཏེ་བདེ་བ་ཐང་རྒེད་འོག་བདག་སྐྱོང་གིས་མར་ཐང་སྤྱི་འོག་འདི་ནང་ས་ཆ་བརྟན་ཏོག་ཏོ་མེདཔ་ལས་རྒེད་འོག་འདི་ནང་གི་ཁྱིམ་གུང་པ་28ཡོད་མི་ག་ར་གནམ་གཤིས་འོང་ལུ་སྤོ་ནི་གི་དོན་ལུ་ས་གོ་ཅིག་ངོས་འཛིན་འབད་ནུག། སུ་སྡོད་ནི་གི་འདི་ས་ཨ་ཙི་ཅིག་བརྟན་ཏོག་ཏོ་ཅིག་མིན་ནུག་ཟེར་ཐོན་འོངམ་ལས་ད་ང་བཅས་ས་ཡང་ངོས་འཛིན་འབད་ཚར་ཡི་ལགས་ཡར་ལུ། ཏེ་གནམ་གཤིས་འོང་ཟེར་ས་ངོས་འཛིན་འབད་འབད་ད་ལྟོ་ད་ཀི་ལི་རེནསི་དང་ཨ་ནི་ཚུ་གི་ཏེ་ལཱ་འབད་བའི་སྒང་ར་ཨིན་ཟེར་ཞུ་ནི་སྦེ་ལགས། ང་བཅས་ཧོན་ཏོ་ལས་འདི་གནམ་མེད་ས་མེད་ཅིག་མི་དགོ་ལགས། ཏེ་ད་ལྟོ་མར་ལས་ཀི་ལི་རེནསི་དང་ཨ་ནི་ཚུ་རྙོག་མི་དང་ག་ར་ཧེ་ཚར་ཞིནམ་ལས་ཏེ་ཟླཝ་གཉིས་དང་གསུམ་གྱི་བར་ན་འབད་བ་ཅིན་ང་བཅས་ག་ར་བཟོ་སྦེ་བཏང་ནི་སྦེ་ཨིན་ལགས། ཏེ་ཁོང་འདི་ཚུ་གིས་ཁྱིམ་རྐྱབ་ནི་ལུ་ཨ་ནི་འབད་ནི་འདི་ཨ་ཙི་ཅིག་འགོར་ནི་སྦེ་ཟེར། ལཱ་འབད་དེ་ཏེ་དེ་སྦེ་སྒང་ལས་ར་ཏེ་ང་བཅས་ཨ་ནི་སྣུམ་འཁོར་གྱི་ལམ་འདི་གཅིག་ཁར་གཅིག་ཁར་སྦེ་ར་འབག་ནི་གི་དོན་ལས་ཏེ་ང་བཅས་ལཱ་འབད་དོ་ཟེར་ཞུ་ནི་ལགས། ཏེ་ད་རེས་རྒེད་འོག་གི་གཞི་གསར་ནང་སྤོ་ནི་གི་ལཱ་འདི་མཇུག་བསྡུ་སྟེ་ས་ཚབ་མ་ཐོབ་ཚུན་ཚོད་ཁྱིམ་གུང་པ་11གི་བཟའ་ཚང་ཚུ་གནས་སྐབས་ཀྱི་སྡོད་ཁྱིམ་ཚུ་ནང་ལུ་ར་སྡོད་དགོཔ་ཐོན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། མོང་སྒར་རྫོང་ཁག་ས་གླིང་རྒེད་འོག་བདག་སྐྱོང་གི་རི་ས་གཡུས་ཚན་གྱི་ནང་ལས་མི་སྡེ་ཚན་གཅིག་དང་སྒོམ་སྡེ་སློབ་དཔོན་གཅིག་གི་བར་ན་ལུ་ཏེ་སྟབས་མ་བདེཝ་ཐོན་ཏེ་སྦེ་ཡོད་མི་འདི་སེལ་ནི་གི་རྩིས་རྐྱབ་དོ་ཡོདཔ་ཨིན་པས། ཏེ་མི་སྡེ་ཚན་གཅིག་གིས་རྒེད་འོག་གི་ས་ནང་ལུ་འོང་སྟེ་གི་སྦེ་སྒོམ་སྡེ་སློབ་དཔོན་འདི་གིས་མི་སྡེ་གི་ནང་ལུ་དགའཝ་སྐྱིདཔ་མེདཔ་སྦེ་ཏེ་བཟོ་ཡི་ཟེར་བའི་གི་ཉོག་བཤད་བཀོདཔ་ཨིན་པས། སྡེ་ཚན་དང་འཁྲིལཝ་ད་ཁོང་ཆ་ཁྱབ་ཀྱིས་སྒེར་གྱི་དགོན་པ་ཅིག་ཉམས་གསོ་ཞུ་ནི་གི་དོན་ལས་ཉོ་མི་གི་ཡིག་ཆ་གུ་ལུ་ས་ཡིག་རྐྱབ་མ་བཏུབ་པའི་ཤུལ་མ་སྒོམ་སྡེ་སློབ་དཔོན་དེ་གིས་ཁོང་ལུ་ཁ་ངན་དང་ཚིག་ངན་ཚུ་སླབ་སྟེ་ཡོད་ཟེར་ཨིན་པས། དེ་ཡང་ཁོང་ཆ་ཁྱབ་ཀྱིས་སླབ་མི་ནང་ད་རེས་ཀྱི་ཟླཝ་འགོ་བཙུགས་ཁམས་ཅིག་ཁར་ཆོས་ཕྱོགས་ཀྱི་ལས་རིམ་ཅིག་འགོ་འདྲེན་འཐབ་ས་ལུ་སྒོམ་སྡེ་སློབ་དཔོན་དེ་གིས་མི་དང་སེམས་ཅན་ཚུ་བརྩིས་ཏེ་གཡུས་ཚན་འདི་ར་རབ་ཆེ་འོང་ཟེར་སླབ་སྟེ་ཡོདཔ་ཨིན་པས། ང་བཅས་ཆ་ཁྱབ་ཆོས་ལུ་དད་པ་ར་མིན་འདུག་ཟེར་སླབ་སྟེ་ད་རུང་ཁོ་གིས་ལོ་ལྔ་གི་ནང་འཁོད་ནོར་སེམས་ཅན་ཚུ་ག་ར་ཤི་སྟེ་མི་ཚུ་ཡང་ཤི་འོང་ཟེར་སླབ་སྟེ་དེ་བཟུམ་སྦེ་ལོ་10གྱི་ནང་འཁོད་གཡུས་ཚན་ར་སྟོངམ་ཐོན་འོང་ཟེར་སླབ་སྟེ། ད་ང་བཅས་ཆ་ཁྱབ་མི་སྦེ་སྡོད་འོང་ག་སྨོ་ཟེར་བའི་ཚ་གྱང་ཡང་ལངས་ཏེ་ཡོད། ཁོ་གིས་མི་ག་ར་ཤི་འོང་ཟེར་སླབ་པའི་ཤུལ་མ་ང་བཅས་ག་ར་ཚ་གྱང་ལངས་ཏེ་ཡོད། མི་ཚུ་གིས་སླབ་མི་ནང་སློབ་དཔོན་དེ་གིས་རབ་གནས་འབད་མི་སྐུ་ཅིག་རིང་བསྲེལ་ཅིག་འགྱོ་མི་དང་བརྩིས་ཏེ་མིག་འཕྲུལ་དང་རྫུ་འཕྲུལ་ཡོད་པའི་ལོ་རྒྱུས་ལེ་ཤ་ཅིག་ར་གོ་ཡི་ཟེར་བཤད་ཅི། འབྲུག་རྒྱང་བསྒྲགས་ཀྱིས་སློབ་དཔོན་དེ་དང་གཅིག་ཁར་འབྲེལ་བ་འཐབ་ནི་རྩིས་རྐྱབ་ཡོད་རུང་དེ་སྒང་ཁོ་ར་པདྨ་དགའ་ཚལ་ལུ་སོང་ཡོདཔ་ལས་འབྲེལ་བ་འཐབ་མ་ཚུགསཔ་ཨིན། ཨིན་རུང་བརྒྱུད་འཕྲིན་ནང་འབྲེལ་བ་འཐབ་པའི་སྐབས་སྐྱེས་ལོ་33ལང་མི་སྒོམ་སྡེ་སློབ་དཔོན་གྱིས་འབད་བ་ཅིན་ཁོ་ལུ་དེ་སྦེ་ཉེས་འཛུགས་བཀལ་མི་ཚུ་མི་བདེན་ཟེར་ཨིན་མས། དེ་དང་གཅིག་ཁར་རྒེད་འོག་ཡིག་ཚང་གིས་ཁ་ཙ་ཁ་ཉིནམ་ཅིག་ཁར་རྩ་ཕན་གཉིས་ཆ་ར་འབོ་སྟེ་ཞིབ་དཔྱད་ཅིག་འབད་ནུག། ཨིན་རུང་ཐེ་ཚོམ་ལས་གྲོལ་བའི་གྲུབ་འབྲས་ཅིག་ཐོབ་མ་ཚུགསཔ་ལས་མཐའ་རྟོགས་མ་ཚུགས་པར་འདུག། མི་ཚུ་གིས་གནད་དོན་འདི་ལོག་སྟེ་ར་ཞིབ་དཔྱད་འབད་དགོ་པའི་སྐོར་ལས་ཡི་གུ་ཐེངས་གཉིས་པ་བཙུགས་ཏེ་ཡོདཔ་ལས་རྒེད་འོག་ཡིག་ཚང་གིས་གནད་དོན་འདི་ཁྲིམས་སྲུང་འགག་སྡེ་ལུ་བཏང་ནི་སྦེ་མཐའ་རྟོགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་མོང་སྒར་ལས་བསོད་ནམས་ཚེ་རིང་གིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་སྦེ་ཞུ་ཡི། ད་ནཱ་ལས་མར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་དུམ་གྲ་རེ་སྤུབ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། དེ་དང་གཅིག་ཁར་ལུ་ནུབ་དང་བྱང་ཁ་ཐུག་གི་ས་གནས་དེ་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་ཨིན་པས། ད་ནངས་པ་དང་གནངས་ཚེ་གི་ཏེ་གཟའ་སྐར་འཕྲོད་སྦྱོར་དེ་ཞུ་བ་ཅིན་ཏེ་ནངས་པ་རང་ཟླ་11པའི་གི་ཚེས་4ཆད་པའི་གི་ཚེས་5གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ལེགས་ཤོམ་ཡོདཔ་ལས་བརྟེན་ཏེ་སྦེ་གོ་གནས་གསརཔ་བསྐོ་ནི་དང་ལྷ་བསང་གསོལ་ནི་ཕྱྭ་འགུགས་རྐྱབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་རྟེན་འབྲེལ་འབད་ནི་སྐྱེ་ཤིང་མེ་ཏོག་བཙུགས་ནི་དང་ཞིང་ཁ་ལུ་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་11པའི་གི་ཚེས་6གཟའ་ཕུརཔ་ལུ་འབད་བ་ཅིན་ཏེ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་ཏེ་སྦེ་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་རྐྱངམ་ཅིག་མ་གཏོགས་གཞན་ཁང་བཟང་རབ་གནས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་དང་ལེགས་པའི་རྟེན་འབྲེལ་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས་ཞུ་གེ། གནས་ཚུལ་དང་ཏེ་གནམ་བཟང་ངན་དེ་ལས་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་ཚུ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ཏེ་ནཱ་ལས་མར་ལུ་མི་མང་གསལ་བསྒྲགས་ཁག་དང་པ་རྒྱང་བསྒྲགས་ཞུ་ཞིནམ་ལས་གནས་ཚུལ་རྫུན་པ་ཚུ་ལས་བརྟེན་ཏེ་སྦེ་མི་སྡེ་ནང་ལུ་གོ་བ་ཕྱི་འགྱུར་སྦེ་སྤྲོད་དོ་ཡོད་པའི་ཁར་ལུ་མི་སྡེ་ནང་ལུ་སྟབས་མ་བདེཝ་བཟོ་བའི་གི་གནད་དོན་དེ་སེལ་ཐབས་ཀྱི་དོན་ལུ་སྦེ་འབྲུག་བརྡ་བརྒྱུད་ཚོགས་པ་གིས་ལམ་སྟོན་ལག་དེབ་བཟོ་སྟེ་ཡོད་པའི་གི་ཏེ་ལས་རིམ་དེ་གི་ཐོག་ལུ་སྦེ་གྲོས་བསྡུར་འབད་ཡོད་མི་གི་ལས་རིམ་དེ་གཟིགས་གནང་། མ་འོངས་པ་ཆུ་ལེགས་བཅོས་སྒེར་སྡེ་ཚད་འཛིན་འདི་རྒྱལ་ཁབ་ནང་ལུ་གནང་བ་ཡོད་པའི་གི་གྲན་ཕོསི་པམཔསི་བཀྲམ་སྤེལ་འབད་མི་ལས་སྡེ་ཅིག་འབདཝ་ལས་དེ་ཚུ་ཚོང་དང་བཟོ་གྲྭ་དེ་ལས་རང་གི་ཁྱིམ་ཚུ་ནང་ལས་ཕར་ལག་ལེན་གྱི་ཐབས་ཤེས་ཚུ་གུ་ལུ་གྲོས་བསྟུན་གྱི་ལས་རིམ་ཅིག་སྤྱི་ཟླ་དང་པའི་གི་སྤྱི་ཚེས་3དང་4ལུ་འགོ་འདྲེན་འཐབ་ནི་ཨིནམ་ལས་རྒྱལ་ཁབ་ནང་གི་འབྲེལ་ཡོད་བཟོ་རིག་འགོ་དཔོན་དང་གྲོས་བསྟུན་པ་ཁག་འབགཔ་དེ་ལས་གཞན་སྤྲོ་བ་ཡོད་མི་ངོ་བཅར་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17815539དང་17823170ཀླད་ཀོར་ཡང་ཅིན་གློག་འཕྲིན་ཁ་བྱང་sales@maungpa.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཡོངས་གློག་བརྙན་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་12པའི་གི་སྤྱི་ཚེས་28ལས་འབྲུག་བརྡ་བརྒྱུད་ཚོགས་སྡེ་དང་རྒྱལ་ཡོངས་གློག་བརྙན་ལྷན་ཚོགས་ཡིག་ཚང་འདི་ཐིམ་ཕུག་མུ་སྟེགས་ཐང་བདག་མེད་ས་ལུ་ཡོད་པའི་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱི་སྒྲིང་ཁྱིམ་ནང་ལུ་སྤོ་ནི་ཨིནམ་ལས་ད་ལས་ཕར་འབྲུག་བརྡ་བརྒྱུད་ཚོགས་སྡེ་དང་རྒྱལ་ཡོངས་གློག་བརྙན་ལྷན་ཚོགས་དང་འབྲེལ་བའི་གི་ཞབས་ཏོག་ཚུ་ག་ར་ཡིག་ཚང་གསརཔ་དེ་ནང་ལས་ལེན་གནང་ཟེར་ཨིན་མས། དར་དཀར་ན་རྫོང་ཁག་གི་ལོ་ལྟར་ཚེས་བཅུ་དེ་རང་ཟླ་11པའི་གི་ཚེས་11ལས་15སྤྱི་ལོ་2023སྤྱི་ཟླ་དང་པའི་སྤྱི་ཚེས་2ལས་6ཚུན་བྱིན་རླབས་ཅན་གྱི་སྐུ་འཆམ་ཚུ་ཉིན་ལྟར་བཞིན་དུ་མི་མང་ལུ་མཇལ་ཁ་གནང་ནི་གཏན་འཁེལ་སོང་ཡོདཔ་ལས་རང་ཟླ་11པའི་གི་ཚེས་11ལས་13ཚུན་ཉིནམ་གསུམ་གྱི་རིང་ལུ་དར་དཀར་ན་རྫོང་ཁག་མངའ་འོག་ལུ་ཡོད་པའི་གཞུང་གི་ཡིག་ཚང་ལས་ཁུངས་དང་ལས་སྡེ་ཡིག་ཚང་དེ་ལས་ས་གནས་གཞུང་གི་ཡིག་ཚང་ཚུ་ག་ར་ཚེས་བཅུ་གི་ཉེས་ཚོགས་སྦེ་བཞག་གནང་ནི་ཨིནམ་ལས་དད་ཅན་མི་སེར་ཡོངས་ཀྱིས་རང་ལུགས་རྒྱུན་སྤྱོད་ཚུ་ཚུལ་མཐུན་ཐོག་ལུ་ཚེས་བཅུ་མཇལ་བར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁ་གསར་ཤོག་པའི་གི་ངག་ཐོག་ཆོས་རྒྱུགས་དེ་སྤྱི་ཟླ་དང་པའི་གི་སྤྱི་ཚེས་3ལས་6ཚུན་འགོ་འདྲེན་འཐབ་ནི་ཨིནམ་ལས་ཞུ་ཡིག་བཙུགས་མི་ཚུ་གིས་ང་བཅས་ཀྱི་ཡོངས་འབྲེལ་འཆར་སྒོ་ནང་ལུ་བྱིན་ཡོད་པའི་གི་ཚེས་གྲངས་དང་དུས་ཚོད་དང་འཁྲིལ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ས་ཁོངས་ནང་ལུ་བྱོན་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2326000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་གནས་སྐོར་ལས་རིམ་ཚུ་སྤུས་ཚད་དང་ལྡན་པའི་བློ་འགེལ་ག་ནི་ཡང་མེད་པའི་གནས་སྐོར་འཁྱིད་ནི་གི་ལས་རིམ་ཡོད་བཞིན་དུ་ད་རུང་འགྲུལ་འཁོར་བཱསི་ཀྱི་ཐོག་ལས་ཉིནམ་10གྱི་རིང་འཐུས་དངུལ་ཀྲམ་18500སྦེ་ནེ་པཱལ་གྱི་གནས་ཆེན་སྟག་མོ་ལུས་སྦྱིན་དང་སྒྲོལ་མ་གསུང་འབྱོན། བསང་ཁུག་རྡོ་རྗེ་ཕགམོ། སངས་རྒྱས་སྟོང་སྐུ། ཇོ་བོ་ཤཱཀྱ་མུ་ནི། འཕགས་པ་ཤིང་ཀུན། ཡར་ལས་ཤོད་དང་ཀླུ་མོ་གངས་སྐྱེས། ཆུ་མིག་བྱང་ཆུབ། མཱ་ར་ཏི་ཀ་དང་ལུམ་བི་ནི་ལ་སོགས་པའི་གི་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་གི་ཐུགས་འདོད་རེ་ཡོད་མི་ཚུ་གིས་ཐོ་བཀོད་འབད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མཁའ་གླིང་བར་གཞུང་ཀརྨ་ཐེག་གསུམ་བདེ་ཆེན་གླིང་ལུ་སྤྱི་ཟླ་12པའི་སྤྱི་ཚེས་25ལས་གཟུངས་རིང་རིན་པོ་ཆེ་དབུ་བཞུགས་ཀྱི་ཐོག་དགེ་སློང་ཞལ་གྲངས་150ལྷགཔ་ཅིག་གིས་མི་དབང་མངའ་བདག་ཡབ་མེས་སྲས་གསུམ་དང་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ནི་དང་རྒྱལ་ཁབ་ཞི་བདེའི་དོན་ལུ་མགོན་པོ་མ་ཧཱ་ཀཱ་ལའི་དགུ་གཏོར་ཚོགས་གནང་ནི་ཨིནམ་ད་སྤྱི་ཚེས་31ལས་འགོ་བཙུགས་ཉིན་གྲངས་གཉིས་ཀྱི་རིང་ལུ་སྐུ་འཆམ་དང་མཐོང་གྲོལ་ཡང་མཇལ་ཁ་གནང་ནི་ཨིནམ་ལས་ག་ར་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། བྷུ་ཊཱན་ཨི་སུ་ཛུ་མོ་ཊརསི་གིས་ལོ་གསརཔ་ཚེས་པའི་དུས་སྟོན་དང་འབྲེལ་འབྲེལ་ཡོད་ཚོང་མགྲོན་པ་ཚུ་ལུ་སྤྱི་ཟླ་དང་པའི་སྤྱི་ཚེས་31ཚུན་དམིགས་བསལ་གྱི་གོང་ཚད་ཕབ་ཆག་སྦེ་བྱིན་ནི་ཟེར་ཨིན་མས། དམིགས་བསལ་གྱི་ཕབ་ཆག་ཡང་དངུལ་ཀྲམ་10000མར་ཕབ་དང་དངུལ་3500གནས་པའི་ཕུཊ་མེཊ་དེ་ལས་དངུལ་7000དེ་ཅིག་གི་ཐིམ་ཕུག་ནང་འཁོད་སྐྱེལ་བྱིན་ནི་ཚུ་ཨིན་མས། བཙོང་ཆས་གསརཔ་ཚུ་སྤྱི་ལོ་2023སྤྱི་ཟླ་དང་པའི་ནང་འཁོད་ལྷོད་ནི་ཨིནམ་ལས་ག་ར་གིས་ཞབས་ཏོག་བཞེས་གནང་ཟེར་ཨིན་མས། ཁུངས་ལྔ་གི་དོན་ལུ་17884057དང་17980569དེ་ལས་bhutanisuzu@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱན་གྲྭ་པ་ལཱ་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། མི་དབང་མངའ་བདག་རྒྱལ་པོའི་གསོ་བའི་སྐྱིད་སྡུག་ཞབས་ཏོག་ལས་རིམ་གྱིས་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་ཞབས་ཏོག་འགོ་བཙུགས་ཅི་ཟེར་མས། དེ་སྦེ་ལས་རིམ་འགོ་བཙུགས་དགོ་མི་འདི་ཡང་དད་ཅན་གྱི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འགྱོ་མི་ཚུ་ལུ་སྨན་བཅོས་ཞབས་ཏོག་བྱིན་ཐབས་ལུ་དམིགས་ཏེ་ཨིནམ་ད་ཞབས་ཏོག་འདི་ཡང་སྤྱི་ལོ་2023སྤྱི་ཟླ་2པའི་སྤྱི་ཚེས་25ཚུན་ཐོབ་ཚུགས་ནི་ཨིནམ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919905841531དང་སྨན་གཡོགམ་དང་གཅིག་ཁར་9192794074དེ་ལས་སྨན་བྱིན་མི་དང་གཅིག་ཁར་919279401187གྱི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་མཐོང་གཉིས་པའི་ནང་ཨིང་སྐད་ལས་རིམ་བཟོ་མི་དྲུག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་གཙུག་ལག་མཐོ་རིམ་ཤེས་ཚད་ཡོད་པའི་ཁར་སྐུ་ཚེ་མ་ཤོར་60%ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དང་པའི་སྤྱི་ཚེས་4གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02322600ནང་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། འབྲུག་མི་བསོད་ནམས་ཅན་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ། ད་རིས་ཀྱི་དོན་ཚན་འདི་འབད་བ་ཅིན་ཏེ་ང་བཅས་ར་རྒྱལ་ཁབ་ཡར་རྒྱས་འགྱོཝ་དང་བསྟུན་ཏེ་གིས་སྦེ་ང་བཅས་ར་གནས་ཚུལ་འདི་ཚུ་འབད་བ་ཅིན་ཏེ་ག་ཏེ་ལས་འགོ་ཚུགས་ཀྱི་ས་གོ་ཏེ་མཐུན་རྐྱེན་གྱི་ཐད་ཁ་ལས་འབད་དེ་འབད་ས་ཅིག་རུང་ཏེ་ད་འཇམ་ཏོང་ཏོ་སྦེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་འདྲཝ་མ་འདྲཝ་གི་གནས་ཚུལ་ཏེ་གནས་ཚུལ་ལེགས་ཉེས་ཀྱི་ཁྱད་པར་ལུ་མ་བལྟ་བར་ཏེ་ག་ར་ཏེ་ག་ཏེ་ལས་ཐོབ་ཚུགསཔ་ཨིན་པས། ཏེ་ཨ་ནི་འབདཝ་ད་ལུ་ཏེ་ད་ཁག་ཆེ་བ་ར་ཏེ་གནས་ཚུལ་འདི་ཚུ་རྫུན་པ་ཨིན་ན་ངོ་མ་ཨིན་ན་ཏེ་འདི་ཚུ་དབྱེ་བ་དཔྱད་ནི་གི་ཏེ་དུས་ཚོད་འདི་ཏེ་ནཱ་ཏེ་ར་རན་ཆི་ནུག་ཟེར། ཏེ་ག་ར་གིས་མ་མཁྱེན་མི་འཕྲལ་ཁམས་ཅིག་ཁར་ལུ་ཏེ་འབྲུག་བརྡ་བརྒྱུད་མཐུན་ཚོགས་ཀྱི་ཁ་ཐུག་ལས་སྦེ་འགོ་འདྲེན་འཐབ་སྟེ་གིས་སྦེ་ཏེ་ད་ང་བཅས་ར་སྤྱི་ཚོགས་ཀྱི་འཐུས་མི་ཏེ་དེ་བཟུམ་སྦེ་གཞུང་གཡོགཔ་རྐྱབ་མི་དང་བརྡ་བརྒྱུདཔ་འདི་ཚུ་ལུ་ཏེ་ཁོང་རའི་ཁ་ཐུག་ལས་ཏེ་སྦྱོང་བརྡར་ཅིག་འགོ་འདྲེན་འཐབ་སྟེ་གིས་སྦེ་འདུག། ཏེ་ཨ་ནི་ཚུ་གི་སྐོར་ལས་སྦེ་འབད་ཞིནམ་ད་ལུ་ཏེ་ད་རིས་གྲོས་བསྡུར་གྱི་ལས་རིམ་ཅིག་དེ་སྦེ་ཕུལ་ནི་ཨིན་ཟེར་ཞུ་ནི། ཏེ་དེ་གི་དོན་ལུ་ཏེ་ང་རའི་སྐུ་མགྲོན་གྱི་ངོ་སྤྲོད་ཕུལ་བ་ཅིན་ཏེ་དང་པ་ར་ཏེ་འབྲུག་བརྡ་བརྒྱུད་མཐུན་ཚོགས་ནང་ལུ་ཏེ་ཕྱག་ལཱ་གནང་མི་ལས་རིམ་འགོ་དཔོན་ཏེ་སངས་རྒྱས་ཆོས་སྒྲོན་སངས་རྒྱས་ཆོས་སྐྱིད་ཡོད་ཟེར་ཞུ་ནི་ལགས། དེ་ལས་དེ་བཟུམ་སྦེ་ར་ཏེ་སྒེར་གྱི་ལས་སྡེ་ཅིག་ནང་ལུ་ཏེ་ཕྱག་ལཱ་གནང་མི་བཀོད་ཁྱབ་གཙོ་འཛིན་འགོ་དཔོན་ཨིན། ཏེ་ཁོ་ར་སྙིང་ནོར་ཟེར་མི་གི་ཏེ་སྒེར་གྱི་ལས་སྡེ་ཅིག་ནང་ལུ་ཏེ་ཕྱག་ལཱ་གནང་མི་ཏེ་ཕུརཔ་རྡོ་རྗེ་ཡོད་ཟེར་ཞུ་ནི་ལགས། ནཱ་གཉིས་ཆ་ར་ལུ་ད་རིས་ལས་རིམ་ནང་ལུ་གྲལ་ཁར་གཏོགས་གནང་མི་འདི་ལུ་དགའ་ཚོར་ཡོད་ཟེར་ལགས། ད་དང་པ་ར་ད་དྲི་བ་འདི་ནཱ་ལས་སྦེ་ཞུ་ད་གེ། ད་འབྲུག་བརྡ་བརྒྱུད་ཏེ་མཐུན་ཚོགས་ཀྱི་ཁ་ཐུག་ལས་ཏེ་ད་རེས་དེ་བཟུམ་མའི་གི་ཏེ་སྦྱོང་བརྡར་བྱིན་པ་གིས་མ་ཚད་ཏེ་ལམ་སྟོན་གྱི་དཔེ་དེབ་ཅིག་ཏེ་པར་སྐྲུན་འབད་དེ་གིས་སྦེ་འདུག། ཏེ་ཨ་ནི་གཙོ་བོ་ར་ལམ་སྟོན་གྱི་དཔེ་དེབ་འདི་ནང་འབད་བ་ཅིན་ཏེ་ག་ཅི་གི་སྐོར་ལས་ཚུད་དེ་གིས་སྦེ་ཡོདཔ་ཨིན་ན། དེ་གི་བཅུད་ངོ་མ་འདི་ཏེ་ག་ཅི་ཨིན་ན་ཨ་ནི་ཅིག་གུ་ལས་འགོ་བཙུགས་གནང་ཟེར། སྐུ་གཟུགས་བཟང་པོ་ལགས། ང་བཅས་འབྲུག་བརྡ་བརྒྱུད་མཐུན་ཚོགས་ཀྱི་ད་ཨ་ནི་ལམ་སྟོན་གྱི་དེབ་འདི་རྩོམ་མི་འདི་གནད་དོན་ངོ་མ་ར་སྨོ་ལགས། ད་ནད་ཡམས་ཀོ་བིཌ་འདི་ཐོན་ཞིནམ་ལས་ལགས་གནས་ཚུལ་འདྲཝ་མ་འདྲཝ་ལེ་ཤ་ད་ཨ་ནི་བརྡ་བརྒྱུད་ནང་ལས་ཕར་མི་སྡེ་བརྡ་བརྒྱུད་ནང་ལས་ཕར་བཀྲམ་སྤེལ་འབད་འགྱོཝ་མས་པ་ལགས། ཏེ་ཨ་ནི་འབདཝ་ད་ལུ་མི་སེར་ཚུ་གིས་ལགས་འདི་གནས་ཚུལ་ངོ་མ་ཨིན་ན་རྫུན་པ་ཨིན་ན་འདི་བརྟག་དཔྱད་འབད་མི་ཚུགས་པས་པ་ལགས། ཏེ་ཨ་ནི་ནད་ཡམས་འདི་ཐོན་ཞིནམ་ལས་ཚུར་ད་ང་བཅས་ཀྱིས་ད་དེ་བཟུམ་མའི་གི་ ལམ་སྟོན་གྱི་ཀི་དེབ་འདི་ཁག་ཆེ་ཟེར་མནོ་སྟེ་གིས་སྦེ་ལགས། ཏེ་ཨ་ནི་ཀི་དེབ་འདི་བརྩམས་གནང་ཡི་ཟེར་ཞུ་ནི་ལགས། ཏེ་ཨ་ནི་ཀི་དེབ་འདི་བརྩམས་ཞིནམ་ལས་འདི་དང་རིགས་བསྒྲེས་ཏེ་གིས་སྦེ་སྦྱོང་བརྡར་དང་དང་པ་ར་བརྡ་བརྒྱུདཔ་ཚུ་ལུ་ལགས། དེ་ལས་སྦེ་སི་ཨེསི་ཨོསི་སླབ་མས་སྨོ་ལགས། མི་སྡེ་བརྡ་བརྒྱུད་མཐུན་ཚོགས་ལུ། དེ་ལས་ད་ང་བཅས་ར་ཨེམ་པིསི་དང་གོ་ཝར་མེནཊ་ཨོ་ཕི་ཤལསི་ཟེར་ཁོང་འདི་ཚུ་ལས་ཨ་ནི་བརྡ་བརྒྱུད་ཀྱི་ག་ཅི་སླབ་ག། སྦྱོང་བརྡར་བྱིན་སྨོ། སྦྱོང་བརྡར་བྱིན་ཟེར་ཞུ་ནི་ལགས། ལགས། ད་གཙོ་བོ་ར་ཨ་ནི་ཁ་ལུ་ད་གནད་དོན་ལེ་ཤ་ཡོད་པའི་གི་ནང་ལས་བཅུད་ངོ་མ་འདི་ར་ཏེ་ག་ཅི་གི་སྐོར་ལས་ཡོད་ལགས་ཨ་ནི། ཏེ་ཨ་ནི་ཀི་དེབ་འདི་ནང་ལུ་སྨོ་ལགས། མི་གིས་ད་ང་བཅས་ཀྱི་ད་ཨིང་སྐད་ནང་འབད་བ་ཅིན་མིསི་ཨིན་ཕོར་མེ་ཤཱན་ཌིསི་ཨིན་ཕོར་མེ་ཤཱན་མཱལ་ཨིན་ཕོར་མེ་ཤཱན་ཟེར་འདུག་པ་ལགས། ད་ཕེཀ་ནིའུསི་ཟེར་སྨོ་ལགས། ག་ར་གིས་ཕེཀ་ནིའུསི་སླབ་ད་ཌིསི་ཨིན་ཕོར་མེ་ཤཱན་ཕེཀ་ནིའུསི་ག་ར་གཅིག་སྦེ་མནོཝ་མས་པ་ལགས། ད་ནང་ན་ལུ་དབྱེ་བ་ཕྱེ་སྟེ་བལྟ་བ་ཅིན་ད་ཌིསི་ཨིན་ཕོར་མེ་ཤཱན་སླབ་མི་གི་ཁུངས་ག་དེ་སྦེ་ཨིན་ན་སྨོ་ལགས། འདི་ཌིསི་ཨིན་ཕོར་མེ་ཤཱན་ཟེར་མི་འདི་ག་བཟུམ་ཅིག་ཨིན་ན། མིསི་ཨིན་ཕོར་མེ་ཤཱན་སླབ་མི་འདི་ག་བཟུམ་ཅིག་ཨིན་ན། ཏེ་མཱལ་ཨིན་ཕོར་མེ་ཤཱན་ག་དེ་སྦེ་ཨིན་ན། ག་ར་ནང་ལུ་རིམ་པ་བཞིན་དུ་སྦེ་བཤད་དེ་ཡོད་ཟེར་ཞུ་ནི་ལགས། ལགས་ལགས། ད་ནཱ་ལུ་འབད་ལུ་ད་ང་བཅས་ར་འབྲུག་ལུ་འབད་བ་ཅིན་གནས་ཚུལ་རྫུན་པ་འདི་ཚུ་ཏེ་ག་ཅི་ལས་བརྟེན་ཏེ་གིས་སྦེ་ག་དེ་སྦེ་ཐོན་དོ་ག་ཟེར། ཏེ་དེ་བཟུམ་སྦེ་ཏེ་གནས་ཚུལ་རྫུན་པ་འདི་ཚུ་ཐོན་སྦེ་འབདཝ་ད་ལུ་དེ་གི་ཉེན་ཁ་དང་ཏེ་གནོད་པ་ཅིག་ག་དེ་སྦེ་ར་མཐོངམ་ག་ཨ་ནི་ཅིག་ལགས། ལགས། བཀའ་དྲིན་ཆེ་ལགས། དང་པ་ར་ཨ་ནི་ངེའི་ཆ་རོགས་ཀྱིས་ད་ལྟོ་ཞུ་དོ་བཟུམ་སྦེ་ལགས། ཨ་ནི་ཕེཀ་ནིའུསི་འདི་ལུ་ཧམ་པ་མ་འདྲཝ་གསུམ་སྦེ་ཨ་ནི་དབྱེ་བ་ཕྱེ་སྟེ་འདུག་པ་ལགས། གཅིག་འདི་མིསི་ཨིན་ཕོར་མེ་ཤཱན་ཟེར། གཅིག་ཌིསི་ཨིན་ཕོར་མེ་ཤཱན། གཅིག་མཱལ་ཨིན་ཕོར་མེ་ཤཱན་ཟེར་སྨོ་ལགས། ད་ཁྱད་པར་འདི་ག་དེ་སྦེ་འདུག་ཟེར་བ་ཅིན་ཨ་ནི་ད་མིསི་ཨིན་ཕོར་མེ་ཤཱན་ཟེར་མི་འདི་ང་བཅས་བློ་འགྱུར་ར་དོན་དག་བཟོ་སླབ་ནི་ཡོད་པ་ལགས། ཁྲིད་རེ་སྐབས་ཏེ་ཨིན་ནི་འདི་ཤོབ་སྦེ་ཏེ་དེ་འབདཝ་ད་ལུ་འགྱུར་ར་ཚར་གཅིག་སྦེ་བཟོ་ཕར་ལུ་འདི་ལུ་གནོད་པ་ཡང་མེད་པས་སྨོ་ལགས། དཔེ་འབད་བ་ཅིན་ཏེ་ད་ངེའི་ཆ་རོགས་འདི་ཕྱན་ཟེར་ཅིག་ཡོད་ཟེར་བ་ཅིན་སྨོ་ལགས། ཡང་ཨའུ་ཟེར་ཅིག་ཡོད་ཟེར་སླབ་ཨ་ཁེ་ཅིག་ཡོད་ཟེར་སླབ་སྦེ་འབད་ད་བ་ཅིན་ཨ་ནི་འདི་འགྱུར་ར་དོན་དག་བཟོ་སྦེ་སླབ་མི་འདི་གིས་ཨིན་ནི་འདི་ཤོབ་མས་པ་ལགས། ཨ་ནི་ལུ་མིསི་ཨིན་ཕོར་མེ་ཤཱན་ཟེར་མས་ལགས། ད་ཨ་ནི་འདི་ལུ་འདི་ད་ཨིན་ནི་འདི་ཨ་ནི་ཨིན་ནི་འདི་ཤོབ་མས། ཨིན་ཏེ་འབད་དེ་འབད་རུང་ཨ་ནི་ལུ་ཨ་ནི་ཉེན་ཁ་གང་མིན་ནུག་པ་ལགས། ཏེ་འདི་ཚུ་ལུ་འདི་ད་ཉེན་ཁ་ཆེཝ་འདི་ག་ཅི་ཨིན་ན་འདུག་ཟེར་བ་ཅིན་ཌིསི་ཨིན་ཕོར་མེ་ཤཱན་དང་མཱལ་ཨིན་ཕོར་མེ་ཤཱན་འདི་གུ་འདུག་པ་ལགས། ད་ཌིསི་ཨིན་ཕོར་མེ་ཤཱན་ཟེར་མི་འདི་ཤོབ་ཏེ་དེ་འབདཝ་ད་རང་ཨ་ནི་ཁེབ་ས་ཅིག་ཐོབ་ནི་དོན་ལས་ཤོབ་རྐྱབ་ནི་ཡོད་པ་ལགས། དཔེ་འབད་བ་ཅིན་ངེའི་ཆ་རོགས་འདི་ཨ་ནི་ག་ཅི་ལོ་ད་ནཱ་སང་ཕོད་ང་བཅས་ཨ་ནི་བཙག་འཐུ་འབད་ནི་འབད་དོ་སྨོ་ལགས། ཨ་ནི་འབད་འབདཝ་ད་འཐུས་མི་གཉིས་ཐོན་སྦེ་སྦེ་འཐུས་མི་གཅིག་གིས་པ་ངེའི་ཨ་ནི་ག་ཅི་ལོ་ངེའི་བྱམས་ཆེ་འདི་ཨ་ཁེ་ཅིག་ཨིན། ཁོ་ལུ་ཚོགས་རྒྱན་བཙུགས་མ་ད་ཟེར་སླབ་ད་བ་ཅིན་ཨ་ནི་འདི་ནང་ལུ་ཨིན་ནི་ཤོབ་མས། ཏེ་ཤོབ་ཨིནམ་གིས་མ་དོ་ཁོ་ཁེབ་ས་ཅིག་དོན་ལུ་ཤོབ་རྐྱབ་མས་པ་ལགས། ཨ་ནི་འདི་ལུ་ཌིསི་ཨིན་ཕོར་མེ་ཤཱན་ཟེར་གཅིག་ལགས། ཏེ་དེ་ལས་མཱལ་ཨིན་ཕོར་མེ་ཤཱན་ཟེར་མི་འདི་ད་ཨ་ནི་ག་ཅི་ལོ་ཌིསི་ཨིན་ཕོར་མེ་ཤཱན་གུ་མི་ཨ་ནི་གུ་རུབ་ཅིག་ལུ་སྦེ་ལགས། མི་སྡེ་ཚན་ཅིག་ལུ་སྦེ་ཤོབ་རྐྱབ། ཁོང་གི་སྐོར་ལས་ཤོབ་རྐྱབ་སྨོ་ལགས། དཔེ་འབད་བ་ཅིན་གཡུས་གཅིག་གི་མི་ག་ར་དུག་བཏང་མི་ཨིན་ལོ་ཟེར། ཨ་ནི་བཟུམ་སྦེ་སྦེ་དང་ཕུ་ང་བཅས་ནཱ་ལས་ཕར་སྲུང་ལེ་ཤ་འདུག་པ་ཏེ་སྨོ་ལགས། ཨ་ནི་བཟུམ་གྱི་སྲུང་འདི་ཚུ་ལུ་མཱལ་ཨིན་ཕོར་མེ་ཤཱན་ཟེར་མས་པ་ལགས། ད་ཨ་ནི་མཱལ་ཨིན་ཕོར་མེ་ཤཱན་ཟེར་མི་འདི་ཉེན་ཁ་གནམ་མེད་ས་མེད་ཆེཝ་སྦེ་འདུག་པ་ལགས། ག་ཅི་སྨོ་ཟེར་བ་ཅིན་རུང་ཕར་མི་འདི་ལུ་གནོད་པ་སྦོམ་སྦེ་བཀལ་ཚུགས་པའི་གི་ཨ་ནི་ཉེན་ཁ་ཅིག་འདུག་ལགས། སོ་ཨ་ནི་སྦེ་སྦེ་སྡོདཔ་ད་ལུ་ང་བཅས་འབྲུག་རྒྱལ་ཁབ་ནང་ལུ་འདི་ད་ཨ་ནི་གནས་ཚུལ་རྫུན་པ་འདི་ཚུ་ག་ཏེ་ལས་ར་བྱུངམ་མས་ཟེར་བ་ཅིན་ཨ་ནི་ཧམ་པ་མ་འདྲཝ་མ་འདྲཝ་འདུག་ལགས། ལ་ལུ་འདི་ཨ་ནི་སྦེ་འགྱུར་ར་དོན་དག་བཟོ་སྦེ་སྦེ་སླབ་མི་འདུག་པ་ལགས། ཨ་ནི་འདི་ཚུ་ང་བཅས་ཨ་ནི་ང་ཡང་ཨ་ནི་མཇལཝ་ད་གཅིག་ཁར་ལུ་2021ནང་ལས་ཨ་ནི་ང་བཅས་ནད་ཡམས་ཀྱི་ཨ་ནི་ལོག་ཌའུན་འདི་ཚུ་ཨ་ནི་འགོ་བཙུགས་སྨོ་ལགས། ཨ་ནི་འདི་ཚུ་འགོ་བཙུགསཔ་ཅིག་གནས་ཚུལ་རྫུན་པ་ལེ་ཤ་ཐོན་སྦེ་ཨ་ནཱ་ལས་ང་བཅས་ཆ་རོགས་འབད་འབད་འབད་འགོ་བཙུགས་བཙུགསཔ་ཨིན་པ་ལགས། ཨ་ནི་འབད་འབདཝ་ད་ང་བཅས་ག་དེ་སྦེ་ཨ་ནི་མཐོངམ་མས་ཟེར་བ་ཅིན་གནས་ཚུལ་རྫུན་པ་ལ་ལུ་གནམ་མེད་ས་མེད་འགྱུར་ར་ཟེར་འདུག་ལགས། དཔེ་འབད་བ་ཅིན་ཨ་ནི་ནད་ཡམས་འདི་འགོ་བཙུགསཔ་ཅིག་ཁར་ལུ་སྲུང་ཅིག་འདི་ཡོད་པ་ལགས། ཨ་ནི་དགོཔ་ཅིག་ཕྱེད་ཀ་སྦེ་བཏོག་སྦེ་སྦེ་རང་གི་ཧང་གུ་བཞག་སྦེ་སྦེ་བཞག་ཉལ་བ་ཅིན་ཀོ་བིཌ་ཀྱིས་མ་པ་ལས་ར་གནོད་མི་ཚུགས་ཟེར་མས། ཨ་ནི་བཟུམ་འདི་འདི་ཉེན་ཁ་གང་ཆེཝ་མིན་ནུག་པ་ལགས། ཏེ་དེ་འབདཝ་ད་ལུ་ཏེ་ཏེ་སྐབས་ག་དེ་སྦེ་འོངམ་མས་ཟེར་བ་ཅིན་ཨ་ནི་སྨན་མར་ཁུ་འདི་ཚུ་འཐུང་ད་པ་ཅིན་ཀོ་བིཌ་ཀྱིས་ཨ་ནི་གཟུགས་ཁ་ལུ་གནོད་མི་ཚུགས་ཟེར་མི་ཨ་ནི་བཟུམ་འདི་ཚུ་འདྲོག་སི་འདུག་པ་ལགས། ཨ་ནི་འབད་འབདཝ་ད་ལུ་ང་བཅས་འབྲུག་རྒྱལ་ཁབ་ནང་ལུ་གནས་ཚུལ་རྫུན་པ་ག་ཏེ་ལས་འོངམ་མས་ཟེར་བ་ཅིན་ང་གིས་ཨ་ནི་སྦེ་བལྟ་སྦེ་འབདཝ་ད་ལུ་བཞི་འདུག་ལགས། ཨ་ནི་འབྱུང་ཁུངས་འདི་ཨ་ནི་བྱུང་ས་བཞི་འདུག། དང་པམ་འདི་གཅིག་འདི་ང་བཅས་ཨ་ནི་གཞུང་དང་ཨ་ནི་མི་ཨ་ནི་གོ་ས་ཡོད་མི་འདི་ཚུ་གི་ཁ་ཐུག་ལས་ག་དེ་སྦེ་འོངམ་མས་ཟེར་བ་ཅིན་ཁོང་གི་སེམས་ཁ་ལས་འདི་ཨ་ནི་སྦེ་ང་བཅས་གནས་ཚུལ་རྫུན་པ་སྦེ་བཏང་གེ་ཟེར་མནོ་སྦེ་མི་བཏང་མས་པ་ལགས། ཏེ་དེ་འབདཝ་ད་ག་དེ་སྦེ་བྱུངམ་མས་ཟེར་བ་ཅིན་དཔེ་འབད་བ་ཅིན་ན་ཧིང་གཞེས་ནིང་ང་བཅས་ད་ལོ་གཉིས་དེ་ཅིག་སྡོད་སྦེ་སྡོདཔ་ད་ལུ་ཏེ་ཏེ་སྐབས་ར་ལོག་ཌའུན་འོང་དོ་ཟེར་སྨོ་ལགས། ལོག་ཌའུན་འོང་དོ་ཟེརཝ་ད་ར་ང་བཅས་ག་ཅི་ལོ་ཚོང་ཁང་ནང་ལས་ཕར་འགྱོ་ཅ་ལ་འདི་ཚུ་གནམ་མེད་ས་མེད་ཉོ་ད་ཡི་པ་ཏེ་ལགས། ཨ་ནི་ནང་ལུ་ག་དེ་སྦེ་མས་ཟེར་བ་ཅིན་མི་འདི་ཚུ་གིས་གོཝ་མས་པ་ལགས། ལོག་ཌའུན་འོང་ནི་བཟུམ་ཅིག་འདུག་མས་ཟེར། ཏེ་ད་ཨ་ནི་ལོག་ཌའུན་འོང་ནི་བཟུམ་ཅིག་འདུག་མས་ཟེར་གོ་སྦེ་སྦེ་སྡོད་སྡོད་པ་ར་གཞུང་འདི་ཚུ་གཞུང་ནང་ལས་ ཡོད་ག་མེད་ག་ཅིག་སྒྲིང་སྒྲིང་སྦེ་གསུང་མ་ཚུགས་ནི་འདི་གིས་མི་འདི་ཚུ་གིས་ཏེ་ད་ཨིནམ་སྦེ་མནོ་སྡོདཔ་མས་པ་ལགས། ཨ་ནི་ལོག་ཌའུན་འོང་དོ་ཟེར་མི་གི་ཨ་ནི་གནས་ཚུལ་འདི་རྫུན་མ་མས་པ་ལགས། ཨིན་ནི་འདི་ཏེ་དེ་འབདཝ་ད་ཨ་ནི་བྱུང་ཚུལ་འདི་གཞུང་གིས་ག་ནི་ཡང་མ་སླབ་ནི་མས་པ་ལགས། ཨ་ནི་འདི་ང་བཅས་ཨིང་ལིཤ་ནང་འབདཝ་ད་ཨིན་ཕོར་མེ་ཤཱན་ཝེ་ཀིའུམ་ཟེར་སླབ་ཡོད་པ་ལགས། སོ་ནི་ཕར་སླབ་དགོ་མི་གི་གནས་ཚུལ་ཡོད་མི་འདི་ཚུ་གིས་ཁོང་སླབ་དགོ་མི་འདི་ཚུ་སླབ་མ་ཚུགསཔ་ད་ལུ་ང་བཅས་མི་སེར་འདི་ཚུ་གིས་ཏེ་སེམས་བག་ཡངས་ཐལ་སྨོ་ལགས། གནས་ཚུལ་ག་ཐོབ་རང་གི་སེམས་ཁར་བཟོ་སྦེ་སྦེ་བྱུང་མི་འདི་ལུ་ཨིན་ཕོར་མེ་ཤཱན་ཝེ་ཀིའུམ་ཟེར་ལགས། བྱུང་ཁུངས་ཅིག་ཨ་ནི་ཡོད་ལགས། ཏེ་གཅིག་འདི་ག་དེ་སྦེ་སྨོ་ཟེར་བ་ཅིན་ཨ་ནི་ང་བཅས་ཨ་ནི་བརྡ་བརྒྱུདཔ་དང་ག་ཅི་ལོ་རི་པོར་ཊརསི་ཇར་ནལ་ལིསཊ་འདི་ཚུ་མི་ཌི་ཡ་ཧའུ་སེསི་གིས་ཨ་ནི་གིས་ཁྲི་ཁྲི་ཁབ་གནས་ཚུལ་རྫུན་མ་ཨ་ནི་སྦེ་ཐོན་ཡོད་པ་ལགས། སོ་ཤལ་མི་ཌི་ཡ་དང་གཅིག་ཁར་ལཱ་འབད་འབད་ལྟཝ་ད་ག་དེ་སྦེ་བྱུངམ་མས་ཟེར་བ་ཅིན་དང་པ་འདི་ང་བཅས་འདི་ཚུ་གིས་ཕར་གྱི་གནས་ཚུལ་འདི་རང་གིས་གོཝ་ཅིག་སྨོ་ལགས། ཝ་གནས་ཚུལ་འདི་ང་མནོ་མི་ཅིག་ཨིན་པས་ཟེར་མནོ་སྦེ་སྦེ་བདེན་རྫུན་ལྟ་ར་མི་ལྟ་ཡ་པ་ལགས། ཏེ་དེ་ལས་ཤེར་འབད་བཏང་སྨོ་ལགས། ཏེ་ཤེར་འབད་འབད་བཏང་མི་ག་ལས་ད་ང་ཤེར་འབད་བཏང་ད་པ་ཅིན་ངེའི་ཆ་རོགས་འདི་ཚུ་གིས་ཝ་ངེའི་ཆ་རོགས་ཕུབ་རྡོ་རྗེ་ཤེར་འབད་ད་ནུག། ཁོ་བདེན་རྫུན་རིག་ཚུགས་མི་མི་ཅིག་ཨིན་ཟེར་སྨོ་ལགས། ཆ་བཞག་ཚུགསཔ་ཅིག་ཨིན་ཟེར། ཁོ་སླབ་མི་འདི་བདེན་པ་འོང་ཟེར་མནོ་སྦེ་སྦེ་ངེའི་ཆ་རོགས་འདི་ཚུ་གིས་ད་གནས་ཚུལ་རྫུན་མ་འདི་ང་སླབ་འདི་ཁོང་གིས་བདེན་རྫུན་རིག་སྡོད་ཡོད་པ་ལགས། ཨ་ནི་ཅིག་འདུག་ལགས། བྱུང་ཁུངས་གསུམ་པ་འདི། ད་མཇུག་མཇུག་ར་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་མི་འབད་འབད་སྡོད་པའི་སྒང་ལས་ཨ་ནི་ཨིང་ལིཤ་ནང་འབད་བ་ཅིན་ཀོག་ནི་ཊིབ་བའི་ཡསི་ཟེར་འདུག་པ་ལགས། ཨ་ནི་ཀོག་ནི་ཊིབ་བའི་ཡསི་ལེ་ཤ་ཡོད་པས། ཨ་ནི་གིས་བྱུངམ་མས་ལགས། དཔེ་འབད་བ་ཅིན་དང་པམ་འདི་ཀོན་ཕོར་མེ་ཤཱན་བའི་ཡསི་ཟེར་མི་འདི་ལགས། ཏེ་ད་ང་མནོ་སྡོདཔ་མས་སྨོ་ལགས། ཨ་ནི་མི་འདི་ལྟས་ངན་ཅིག་ཨིན་ཟེར་མནོ་སྦེ་སྦེ་སྡོད་སྡོད་པ་ར་རོགས་ཏེ་ཨ་ནི་མི་འདི་གིས་ང་བཅས་གདོང་ཁ་ལུ་ལཱ་ལེགས་ཤོམ་བརྒྱ་ལྷགཔ་སྦེ་འབད་ད་རུང་མ་མཐོངམ་སྡོད་འོང་མས་ལགས། ཏེ་དེ་འབདཝ་ད་ལུ་རྫུན་མ་ཅིག་འབདཝ་ཅིན་ཏེ་ངེའི་སེམས་ཁར་ཨ་ཨིན་ཟེར་ཁོ་ཏེ་གནམ་མེད་ས་མེད་མི་ལྟས་ངན་ཨིན་ཟེར་ཨ་ནི་མནོ་སྦེ་སྦེ་སྡོད་མི་འདི་ཨ་ནི་གིས་གནས་ཚུལ་རྫུན་མ་འོངམ་མས་ལགས། གནས་ཚུལ་རྫུན་མ་འདི་ཚུ་ད་བཀག་དགོཔ་འདྲཝ་ཅིག་འབད་བ་ཅིན་ཏེ་ག་དེ་སྦེ་འབད་དགོཔ་འདུག་ཟེར། ད་ད་ལྟོ་འབད་བ་ཅིན་ཏེ་གནས་ཚུལ་ག་ཏེ་ལས་ཐོབ་པས་པ་སྨོ་ལགས། ད་ང་བཅས་ར་ཏེ་མི་སྡེ་བརྡ་བརྒྱུད་ནང་ལས་ཕར་འབད་རུང་ཝི་ཅེཊ་གུ་རུབ་འདི་ཚུ་ནང་ལས་ཕར་ཡང་ཏེ་བློ་སླབ་མི་ཏེ་ལེ་ཤ་སྦེ་ཐོན་མི་ག་ལས་མི་རེ་རེ་རེ་སླབ་ད་འགྱོ་འོང་ལགས། ཏེ་ཨ་ནི་འདི་ཚུ་ཏེ་བཀག་དགོ་པ་ཅིན་ཏེ་ཐབས་ལམ་ག་ཅི་འདུག་ཟེར། ཞིབ་འཚོལ་ཅིག་ནང་ལས་འབད་བ་ཅིན་སྨོ་ལགས། བརྒྱ་ཆ་90་དེ་ཅིག་གིས་མི་འདི་ཚུ་གིས་ད་བརྒྱུད་འཕྲིན་མོ་བཱའིལ་འདི་ལག་ལེན་འཐབ་དོ་ཟེར་འདུག་ལགས། ཏེ་ཨ་ནི་མོ་བཱའིལ་ད་བརྒྱུད་འཕྲིན་མོ་བཱའིལ་འདི་ར་ཡོདཔ་འདྲཝ་ཅིག་འབད་བ་ཅིན་ད་གནས་ཚུལ་འདྲཝ་མ་འདྲཝ་ག་དེ་སྦེ་ད་ཨ་ནི་ང་བཅས་ཀྱི་ཕོན་ནང་ལུ་ཐོབ་ཚུགས་པས་སྨོ་ལགས། ཨ་ནི་འབདཝ་ད་ལུ་ད་ཁོང་གིས་ཨིན་ན་མེན་ན་གནས་ཚུལ་རྫུན་མ་ཨིན་ན་བདེན་པ་ཨིན་ན་འདི་བརྟག་དཔྱད་འབད་མི་ཚུགས་པས་པ་ལགས། ཏེ་གཅིག་འདི་ག་ཅི་འབད་དགོཔ་འདུག་ཟེར་སླབ་པ་ཅིན་ཁོང་ལུ་གོ་བ་བརྡ་སྤྲོད་འབད་དགོཔ་འདུག་ལགས། གནས་ཚུལ་རྫུན་མ་ག་ཅི་ཨིན་ན་སྨོ་ལགས། གནས་ཚུལ་བདེན་མ་ག་ཅི་ཨིན་ན། ད་ང་བཅས་ཀྱིས་གནས་ཚུལ་འདི་མཐོངམ་ད་ལུ་སྨོ་ལགས། མི་སྡེ་བརྡ་བརྒྱུད་ནང་ཕེསི་བུཀ་དང་ཕེསི་བུཀ་དེ་ལས་ཝི་ཅེཊ་ཝཊསི་ཨེཔ་འདི་ཚུ་ནང་ལུ་གནས་ཚུལ་མཐོང་སྦེ་འབདཝ་ད་ལུ་ད་ཕྲང་ཕྲང་ས་ད་རང་གི་ཕམ་སྤུན་ཆ་ལྟ་རྟོག་ས་འདི་ཚུ་ལུ་ད་ཤེར་ཟེར་སྨོ་ལགས། ཕར་དང་ཚུར་སྤེལ་ནི་མེན་པར་འདི་ཨིན་ན་མེན་ན་བརྟག་དཔྱད་ཅིག་འབད་དགོཔ་འདུག་ཟེར་ཞུ་ནི་ལགས། དེ་མ་འབད་གི་ཧེ་མ་མི་སེར་འདི་ཚུ་ལུ་ད་གོ་བ་བརྡ་སྤྲོད་འབད་དགོཔ་འདུག་ལགས། ཁོང་གིས་ཤེས་དགོཔ་ཅིག་འདུག་པ་ལགས། ད་ང་གིས་འདི་གནས་ཚུལ་ཨ་ནི་བཟུམ་ཅིག་ང་གིས་སོ་སོ་ལུ་བཀྲམ་སྤེལ་འབད་འབད་བ་ཅིན་འདི་གིས་གནོད་པ་དང་ཕན་པ་ག་ཅི་འདུག་ག་སྨོ་ལགས། ཏེ་གནས་ཚུལ་རྫུན་མ་སྤེལ་བ་ཅིན་ང་བཅས་ཀྱིས་འདི་དང་བསྟུན་ཏེ་སྦེ་གི་ཁྲིམས་དང་ཉེས་བྱ་ཡོད་ཟེར་འདུག་སྨོ་ལགས། འདི་མི་མང་ཤོས་ཅིག་གིས་ར་མི་ཤེས་པས་མི་མཁྱེན་མས་པ་ལགས། ཏེ་ཨ་ནི་འབདཝ་ད་ཨ་ནི་འདི་ཚུ་ཤེས་དགོཔ་ཅིག་ཁག་ཆེ་ཟེར་ཞུ་ནི། དེ་ལས་ད་གནས་ཚུལ་རྫུན་མ་འདི་ཚུ་མི་སྡེ་བརྡ་བརྒྱུད་འདི་ཚུ་ནང་ལུ་ཕར་བཀྲམ་སྤེལ་འབད་འབད་འགྱོཝ་ད་ལུ་ད་ང་བཅས་བཟུམ་ཅིག་སྨོ་ལགས། འབྲུག་བརྡ་བརྒྱུད་མཐུན་ཚོགས་ཀྱི་ཁ་ཐུག་ལས་འབད་རུང་འདི་གནས་ཚུལ་རྫུན་མ་ཨིན་ན་མེན་ན་ང་བཅས་ཀྱིས་བརྟག་དཔྱད་འབད་དོ་ཟེར་ཞུ་ནི་ལགས། ཏེ་ང་བཅས་ཀྱི་ང་བཅས་ར་གི་ཕེསི་བུཀ་གི་པེཇ་ཡོད་ལགས། བྷུ་ཊཱན་ཕེཀཊ་ཅེཀ་ཟེར་ལགས། ཏེ་ཨ་ནི་ནང་ལུ་གནས་ཚུལ་རྫུན་མ་འདི་ཚུ་ཐོན་འབད་བ་ཅིན་ང་བཅས་ཀྱིས་འདི་རྫུན་མ་ཨིན་ཟེར་ང་བཅས་ཀྱིས་ཤེས་ཤེསཔ་ཅིག་ང་བཅས་ཀྱིས་འབད་ཚུགསཔ་ཅིག་མཐོངམ་ད་ལུ་འདི་ང་བཅས་ཀྱིས་འདི་ནང་ལུ་ཡང་རྫུན་མ་དང་བདེན་མ་གི་སྐོར་ལས་གནས་ཚུལ་འདི་ཚུ་ཡང་ཤེར་འབད་དོ་ཟེར་ཞུ་ནི། ལགས་ལགས། ད་ཅི་ད་ནཱ་ལུ་ད་ད་རེས་ཀྱི་གནས་སྟངས་ནང་འབད་བ་ཅིན་མི་སྡེ་བརྡ་བརྒྱུད་འདི་ཚུ་ནང་ལས་ཕར་ལུ་རང་གི་ངོ་པར་ཟེར་རང་གི་པར་དང་གདོང་མ་སྟོནམ་འབད་ཞིནམ་ད་ལུ་ཏེ་ཡི་གུ་གི་ཐོག་ལས་འབད་རུང་འདྲ་ཏེ་བློ་གི་ཐོག་ལས་འདི་ཏེ་ད་སྐད་མ་འདྲཝ་བཟོ་སྟེ་གིས་སྦེ་ཨ་ནི་སྦེ་བཏང་མི་འདུག། ཏེ་ཨ་ནི་བཟུམ་མའི་ཐད་ཁར་ལུ་ཏེ་ཐུགས་བཞེད་ཅིག་ག་དེ་སྦེ་གནངམ་མས་ལགས། དེ་ཚུ་གི་གནོད་པ་འདི་ཚུ་གི་སྐོར་ལས་ཡང་དེ་ཚུ་ཏེ་དེ་སྦེ་དྲི་བ་ལུ་ཁྱད་མེདཔ་སྦེ་ཏེ་མནོ་བསམ་བཏངམ་མས་ག་ཨ་ནི་ཅིག་ལགས། ད་ཨ་ནི་འདི་ཨ་ནི་ལན་འདི་ཨ་ཙི་ཅིག་ལཱ་ཁག་ཡོད་པ་ལགས། ད་ག་དེ་སྦེ་སྨོ་ཟེར་བ་ཅིན་གཅིག་ཁ་ཐུག་ལས་བལྟ་སྦེ་འབད་བ་ཅིན་ཨ་ནི་ད་ང་བཅས་2016གི་སྐབས་ལུ་ཕར་ཡུ་ཨེསི་གི་ག་ཅི་ལོ་སྲིད་འཛིན་གྱི་ཚོགས་རྒྱན་གྱི་སྐབས་ལུ་སྨོ་ལགས། ག་ར་གིས་སླབ་མས་པ་ལགས། ཌོ་ནལ་ཊམ་འདི་ར་ཤི་ཡ་གི་ཆ་རོགས་འབད་སྦེ་རྒྱལ་སྲིད་ཨིན་ཟེར་སླབ་མས་པ་ལགས། ད་ཨ་ནི་རྒྱལ་སྲིད་སླབ་སྦེ་འབད་སྡོདཔ་ད་ལུ་ང་བཅས་འདི་ཚུ་གིས་མི་འདི་ཚུ་དང་གཅིག་ཁར་བློ་སླབ་སྦེ་འབད་བལྟ་སྦེ་འབདཝ་ད་ག་ཅི་མནོཝ་མས་ཟེར་བ་ཅིན་ཁོང་འདི་ཚུ་གིས་ཧེ་ཀར་འདི་ཚུ་ཟེར་སྨོ་ལགས། ཨ་ནི་སྦེ་ཀམ་པིའུ་ཊར་ནང་ལུ་འཛུལ་སྦེ་འབད་གནམ་མེད་ས་མེད་འདྲོག་སི་སི་སྦེ་ནང་དུ་ཅིག་ནང་འཛུལ་སྦེ་འབད་རོགས་ག་ཅི་ལོ་ཕར་ཚོགས་རྒྱན་བཙུགས་ས་གི་མེ་ཤིན་འདི་ཧེཀ་འབད་ཏེ་དེ་ལས་ཚོགས་རྒྱན་གཅིག་ཨིན་ས་ལྔ་བཙུགས་ཨ་ནི་སྦེ་འབད་འབདཝ་ཨིན་ཟེར་མནོཝ་མས་པ་ལགས། ཏེ་དེ་འབདཝ་ད་ལུ་རོགས་ཞིབ་འཚོལ་གྱིས་བལྟ་སྦེ་འབད་སྡོདཔ་ད་དེ་སྦེ་མེན་མས་པ་ལགས། ག་དེ་སྦེ་འགྱོ་ནུག་ཟེར་བ་ཅིན་ངོ་མ་ངོ་མ་ར་འདི་ཕར་གྱི་མི་འདི་ཚུ་ལུ་ཁོང་འདི་ཚུ་གིས་ཨ་ནི་སོ་ཤལ་མི་ཌི་ཡ་གི་ཐོག་ཨ་ནི་ཁ་ཐུག་ལས་ར་འགྱོ་ནུག་པ་ལགས། ཁོང་འདི་ཚུ་ལུ་སླབ་སྨོ་ལགས། གཅིག་གིས་གཅིག་ལུ་ཌོ་ནལ་ཊམཕ་གནམ་མེད་ས་མེད་ལེགས་ཤོམ་ཡོད་ཟེར། ཧི་ལ་རི་ཀི་ལིན་ཊོན་གནམ་མེད་ས་མེད་ཟོགཔ་ཨིན་ཟེར། ཏེ་དེ་ལས་གཅིག་གིས་གཅིག་ལུ་ཨིན་ནི་འདི་གནས་ཚུལ་རྫུན་པ་ཙང་ཙང་མས་པ་ལགས། དཔེ་འབད་བ་ཅིན་ཚར་གཅིག་མི་གཅིག་གིས་ཕར་ལུ་པི་ཛ་གེཊ་སི་ཀེན་ཌལ་ཟེར་སླབ་མས་པ་ལགས་ཨ་ནི་ལུ། ག་དེ་སྦེ་ཨིན་ཟེར་བ་ཅིན་ཨ་ནི་ཕྱི་གླིངཔ་ཅིག་གིས་ཁོ་གནམ་མེད་ས་མེད་གནས་ཚུལ་རྫུན་པ་ཉན་སྦེ་སྦེ་བདེན་འཛིན་རིག་སྦེ་སྦེ་དཀྲོག་གཏམ་འབག་སྦེ་སྦེ་ཕར་ཨ་ནི་པི་ཛ་བཙོང་སའི་ཚོང་ཁང་ཅིག་ནང་ལྷོད་སོང་ནུག་ལགས། ག་ཅི་སྨོ་ཟེར་བ་ཅིན་གནས་ཚུལ་རྫུན་པ་འདི་ག་ཅི་སླབ་ནུག་ཟེར་བ་ཅིན་ཨ་ནི་པི་ཛ་བཙོང་སའི་ཚོང་ཁང་འདི་ནང་ལུ་ཧི་ལ་རི་ཀི་ལིན་ཊོན་དང་མོ་གི་ཨ་ནི་ཆ་རོགས་འདི་ཚུ་གིས་སྦེ་ཨ་ལུ་བསད་པས་ཟེར། ད་ཨ་ནི་གནས་ཚུལ་རྫུན་པ་ཨ་ནི་བཟུམ་འོང་སྦེ་སྦེ་སྡོད་པའི་སྒང་ལས་མི་འདི་ཚུ་ག་ར་ཧི་ལ་རི་ཀི་ལིན་ཊོན་འདི་ལྟས་ངན་སྦེ་སྨོ་ལགས། ཌོ་ནལ་ཊམཕ་འདི་གནམ་མེད་ས་མེད་ལེགས་ཤོམ་སྦེ་སྦེ་སྡོད་པའི་སྒང་ལས་ཁོ་རྒྱལ་སོང་ནུག་པ་ལགས། ད་ང་བཅས་འབྲུག་རྒྱལ་ཁབ་ནང་ལུ་འབད་དེ་འབད་རུང་ད་ཨ་ནི་ཚོགས་རྒྱན་འདི་ཚུ་འོང་དོ་སྨོ་ལགས། བཙག་འཐུ་རྐྱབ་ནི་འབད་དོ། ཨ་ནི་སྦེ་སྦེ་སྡོདཔ་ད་ལུ་ཨ་ནི་བཟུམ་ཕེཀ་པོརོ་ཕའིལ་ཟེར་སྨོ་ལགས། ད་ལྟོ་སློབ་དཔོན་གསུངས་དོ་བཟུམ་སྦེ་ཨ་ནི་ཕེཀ་པོརོ་ཕའིལ་འདི་ཚུ་གིས་བཟོ་སྦེ་སྦེ་གནས་ཚུལ་བཏང་མི་འདི་གཅིག་ཁ་ཐུག་ལས་བལྟ་བ་ཅིན་གནམ་མེད་ས་མེད་སྐྱོན་འདུག་ལགས། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ལུ་ཉེན་ཁ་ཨ་ནི་བཟུམ་ཅིག་འདུག་པ་ལགས་སང་ཕོད། ཏེ་དེ་འབདཝ་ད་ལུ་སོ་སོ་ཁ་ཐུག་ལས་བལྟ་སྦེ་སྦེ་སྡོད་པ་ཅིན་ཏེ་ཨ་ནི་སོ་ཤལ་མི་ཌི་ཡ་ནང་རང་པར་བཙུགས་ན་མ་བཙུགས་ན་ཡི་གུ་ག་དེ་སྦེ་བྲིས་ན་ཨ་ནི་འདི་རང་གི་ཨ་ནི་དབང་ཆ་མས་པ་ལགས། ཨ་ནི་སྦེ་འབདཝ་ད་རུང་ཁོང་ར་ག་དགའཝ་སྦེ་འབད་བཅུག་པས་ལགས། ཏེ་དེ་ལས་ཨ་ནི་ཁོང་ར་ག་དགའཝ་སྦེ་འབད་བཅུགཔ་ད་ལུ་ཏེ་དེ་ལས་གནས་ཚུལ་རྫུན་པ་འདི་སྤེལ་བཅུག་ཟེར་སླབ་མས་ལགས། ག་ཅི་སྨོ་ཟེར་བ་ཅིན་ང་བཅས་མི་འདི་ཚུ་ང་བཅས་ར་ཨིན་པ་ཅིན་ཨ་ནི་རང་གིས་ར་ཤེསཔ་སྦེ་སྡོད་དགོ་པས་པ་ལགས། རོགས་ཕར་གྱི་འདི་གིས་བལྟཝ་ཅིན་ཝའི་མི་འདི་གིས་བློ་གནམ་མེད་ས་མེད་འདྲོག་སི་སླབ་སྟེ་ཏེ་དེ་ལས་མི་གནམ་མེད་ས་མེད་བློ་འདྲོག་སི་སླབ་པའི་སྒང་ལས་བདེན་པ་ཨིན་ན་མེན་ན་བལྟ་ནི་གི་དོན་ལས་ཕར་བློ་སླབ་མི་འདི་ངོ་མ་ཨིན་ན་མེན་ན་བལྟ་དགོཔ་ཁག་ཆེ་བས་ལགས། ཨ་ནི་སྦེ་ཡོད་ལགས། ད་ཅི་ད་ནཱ་ལུ་ར་ཞུ་ད་གེ་ལགས། ད་ད་རེས་ང་བཅས་ར་མི་སྡེ་བརྡ་བརྒྱུད་ཀྱི་ནང་ལུ་འབད་བ་ཅིན་ད་ཕེསི་བུཀ་གི་ནང་ལུ་འབད་རུང་གནས་ཚུལ་རྫུན་པ་འདི་ཚུ་བཙུགསཔ་འདྲཝ་ཅིག་འབད་བ་ཅིན་དེ་འཕྲོ་ལས་ར་བཀག་ནི་གི་ཐབས་ལམ་ཅིག་མི་མཐོང་མས་ག། ཏེ་དེ་བཟུམ་སྦེ་ར་ཏེ་ད་ཝི་ཅེཊ་གི་ཐོག་ལས་འབད་བ་ཅིན་ཏེ་ད་སྡེ་ཚན་བཟོ་སྦེ་སྦེ་དེ་ནང་ལུ་བློ་སླབ་སྦེ་འབདཝ་ད་ལུ་གནས་ཚུལ་རྫུན་པ་སྤེལ་བ་ཅིན་དེ་ནང་ལུ་ཡང་བཀག་དགོ་པའི་གི་ཏེ་ཐབས་ལམ་ཅིག་གཞན་ག་ནི་མི་མཐོང་མས་ག་ལགས། ཡོད་ལགས། རུང་2016གི་ཕར་གྱི་ཨ་ནི་ཡུ་ཨེསི་ཀེན་འདི་ཚར་སྦེ་འབད་རུང་ཁོང་ར་གིས་ར་ཕེསི་བུཀ་ཊུ་ཝི་ཊར་འདི་ཚུ་ག་ར་ཁོང་ར་གིས་ར་རུང་ཨ་ནི་གནས་ཚུལ་རྫུན་པ་ཁོང་ར་གིས་ར་བདག་བཟུང་སྦེ་བཟོ་སྟེ་ཡོད་པ་ལགས། ཏེ་ད་ང་བཅས་འབྲུག་རྒྱལ་ཁབ་ནང་ལུ་སྐྱོན་འདི་ག་ཅི་སྨོ་ཟེར་བ་ཅིན་ད་ཨ་ནི་འདི་ག་དེ་སྦེ་ལཱ་འབདཝ་སྨོ་ཟེར་བ་ཅིན་གནས་ཚུལ་རྫུན་པ་འདི་ཚུ་མི་འདི་ཚུ་གིས་གཅིག་གཅིག་ལུ་བཏང་ནི་འགོ་བཙུགས་པའི་སྒང་ལས་ཕེསི་བུཀ་འདི་གིས་རུང་ཕར་གྱི་ཨ་ནི་ཁོང་གིས་ང་བཅས་བཟུམ་སྦེ་ཨ་ནི་ཕེཀཊ་ཅེཀ་འབད་མི་ལགས། བདེན་པ་བདེན་རྫུན་བལྟ་མི་འདི་ཚུ་ལུ་བཀལ་སྦེ་སྦེ་བདེན་པ་ག་རྫུན་མ་ག་བལྟ་གནང་ཟེར་སླབ་སྦེ་སྦེ་བཏང་འོང་པ་ལགས། ཏེ་དེ་ལས་ཨ་ནི་འབད་ཚར་བའི་སྒང་ལས་མི་འདི་ཚུ་གིས་གཅིག་གཅིག་ལུ་བཀལ་ནི་འབད་བའི་སྒང་ལས་མར་ལས་ཡི་གུ་བཀལ་བཏང་འོང་པ་ལགས། ཨ་ནི་གནས་ཚུལ་འདི་རྫུན་པ་ཨིན་མས་མས་ཟེར། ཏེ་ད་ང་བཅས་འབྲུག་རྒྱལ་ཁབ་ནང་ལུ་འབད་སྦེ་སྡོདཔ་ད་ལུ་ཕེསི་བུཀ་གིས་དེ་སྦེ་འབད་ནི་མིན་འདུག་པ་ལགས། ད་ལྟོ་ང་བཅས་གནས་ཚུལ་འདི་ཚུ་གུ་སོང་ཨ་ནི་འབད་སྦེ་སྡོདཔ་ད་ལུ་སང་ཕོད་ཀྱི་ནང་ལུ་འབད་སྦེ་ང་བཅས་ར་གི་ཨ་ནི་ཁོང་གིས་རུང་ཨ་ནི་ཕི་ཅར་འདི་ང་བཅས་ལུ་བྱིན་མ་བཏུབ་ནི་འདི་གིས་ད་ལྟོ་ང་བཅས་ར་གིས་འབད་དགོཔ་ཁག་ཆེ་བས་ལགས། ཏེ་ད་ཨ་ནི་འབད་སྦེ་སྡོདཔ་ད་ལུ་ང་བཅས་ནི་ད་ཅི་ངེའི་ཆ་རོགས་ཀྱིས་ཨ་ནི་ཞུ་དོ་བཟུམ་སྦེ་ལགས། ང་བཅས་བྷུ་ཊཱན་ཕེཀཊ་ཅེཀ་ཟེར་ཕེསི་བུཀ་ནང་ཡོད། ཨིནསི་ཊ་གརམ་ནང་ཡོད། ཊུ་ཝི་ཊར་ནང་ཡོད། དེ་ལས་ང་བཅས་ར་ཝེབ་སའིཊ་ཡང་ཆུང་ཀུ་ཅིག་ཡོད་ལགས། ད་ཨ་ནི་འབད་སྦེ་སྡོདཔ་ད་ལུ་ནཱ་བུ་གིས་གནས་ཚུལ་ཅིག་མཐོངམ་ཅིག་ཨ་ནི་གནས་ཚུལ་འདི་བདེན་པ་ཨིན་ན་རྫུན་པ་ཨིན་ན་ཨ་ནི་དོགས་པ་ཅིག་ཡོད་པ་ཅིན་ལགས། ཨ་ནི་གནས་ཚུལ་འདི་ང་བཅས་ལུ་བཀལ་བཏང་ད་པ་ཅིན་དེ་ལས་ང་བཅས་ཀྱིས་ཞིབ་འཚོལ་ང་བཅས་ཀྱིས་འབད་སྦེ་སྦེ་དེ་ལས་ཕེསི་བུཀ་ནང་ལས་ཕར་བཏང་ཡི་ར་འགྱོ་འོང་ལགས། ལགས་ལགས་ལགས། ད་ཅི་ནཱ་ལུ་ད་ད་རེས་ཀྱི་ད་ཨ་ནི་བཟུམ་མའི་གི་ཏེ་ལམ་སྟོན་གྱི་དཔེ་དེབ་ཅིག་བཟོ་སྦེ་ཏེ་དེ་གི་ཤུལ་ལས་ཏེ་ང་བཅས་ར་སྤྱི་ཚོགས་ཀྱི་འཐུས་མི་དེ་ལས་གཞུང་གི་ནང་ལུ་ཕྱག་ལཱ་གནང་མི་དང་དེ་ལས་བརྡ་བརྒྱུད་འདི་ཚུ་ལུ་སྦྱོང་བརྡར་བྱིན་སྦེ་འབདཝ་ད་ལུ་ད་སྤྱི་ཚོགས་ནང་ལུ་ཕྱག་ལཱ་གནང་མི་དང་གཞུང་དེ་ལས་བརྡ་བརྒྱུད་ཚུ་ལུ་རྐྱངམ་ཅིག་ཏེ་སྦྱོང་བརྡར་འདི་བྱིན་དགོ་མི་འདི་ག་ཅི་ལས་བརྟེན་ཏེ་གིས་སྦེ་ཨིན་ན་ཟེར་ལགས། ང་བཅས་ཀྱིས་ད་ཨ་ནི་སྨོ་ལགས། པོརོ་པོ་ཟལ་འདི་འབྲིཝ་ད་ལུ་ལགས་པྲོ་ཇེཀཊ་ཀྱི་ད་ང་བཅས་ཀྱིས་ཨ་ནི་འདི་མ་དངུལ་རྒྱབ་སྐྱོར་འདི་ཨེ་ཤི་ཡ་ཕའུན་ཌེ་ཤཱན་གྱི་ཐོག་ལས་སྦེ་བརྩམས་བརྩམསཔ་ཨིན་ལགས། ཨ་ནི་ཀི་དེབ་འདི་དང་དེ་ལས་འདི་དང་འདྲཝ་སྦེ་སྦྱོང་བརྡར་འདི་ཚུ་ཨ་ནི་མ་དངུལ་རྒྱབ་སྐྱོར་ད་ཨ་ནི་ཨེ་ཤི་ཡ་ཕའུན་ཌེ་ཤཱན་གྱི་ཐོག་ལས་སྦེ་འབད་ཡི་པ་ལགས། ཏེ་ཨ་ནི་འདི་ང་བཅས་པོརོ་པོ་ཟལ་ཊུ་སྦེ་འབདཝ་ད་ལུ་ལགས། ཏེ་ང་བཅས་ཀྱིས་ཨ་ནི་སྡེ་ཚན་བཞི་སྦེ་བཟོ་ཡི་ལགས། ཁག་བཞི་སྦེ། ཨ་ནི་ཁག་དང་པམ་ནང་ལུ་ད་ཡུཐ་ཟེར་ལགས། ཡུཐ་འདི་ཚུ་ཡོད་ལགས། ཏེ་གཉིས་པ་ལུ་ཇར་ནལ་ལིསཊ་སྨོ་ལགས། ཏེ་ཨ་ནི་འབདཝ་ཇར་ནལ་ལིསཊ་དེ་ལས་སི་ཨེསི་ཨོསི་ལགས། མི་སྡེ་བརྡ་བརྒྱུད་མཐུན་ཚོགས་འདི་ཚུ་དེ་ལས་ཨ་ནི་པར་ལི་མེནཊ་སྤྱི་ཚོགས་ཀྱི་འཐུས་མི་འདི་ཚུ་ལགས། ཏེ་ཨ་ནི་བཞི་སྦེ་འབདཝ་ད་ལུ་ང་བཅས་ཀྱི་མི་ཚངམ་སྦེ་ཡོད་པ་ལགས་མ་པ་འདི། ད་གོ་ཝར་མེནཊ་ཨོ་ཕི་ཤལ་ཟེར་སླབ་ད་ཨ་ནཱ་ལུ་ད་ལོ་ཀལ་གོ་ཝར་མེནཊ་གིས་ཚུདཔ་སྦེ་ཨིན་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ཀྱིས་འབད་བ་ཅིན་ད་མི་ག་ར་ཚངམ་སྦེ་ཨ་ནི་སྦེ་ཚུདཔ་སྦེ་སྦེ་པོརོ་པོ་ཟལ་འདི་ཨ་ནི་སྦེ་བཙུགས་བཙུགསཔ་ཨིན་ལགས་ཧེ་མ། ཏེ་ཨ་ནི་སྦེ་བཙུགས་འབད་ཞིནམ་ལས་ད་སྦྱོང་བརྡར་འདི་ཨ་ནི་སྦེ་ཨ་ནཱ་མི་ལགས། འགོ་འདྲེན་འཐབ་ཅི་ཟེར་སྨོ་ལགས། ལགས། ད་ཅི་ནཱ་ལུ་ཞུ་གེ་ལགས། ད་ང་བཅས་ར་ད་གནས་ཚུལ་འདི་ཏེ་ངོ་མ་ཨིན་ན་རྫུན་པ་ཨིན་ན་དབྱེ་བ་འདི་ག་དེ་སྦེ་ཅིག་དགོཔ་སྨོ་ལགས། ད་ཨ་ནི་ཅིག་ཏེ་ནཱ་ལུ་ད་ལྟོ་ཞུ་ཚུགས་པ་ཅིན་ལགས། ལགས། ཨ་ནི་ཨིན་ནི་འདི་ད་ཕྲང་སྟེ་ར་ཞུ་བ་ཅིན་སྨོ་ལགས། ཨ་ནི་སྦྱོང་བརྡར་འདི་འབད་འབདཝ་ལས་ཉིནམ་གཉིས་འགོརཝ་མས་པ་ལགས། ཏེ་དེ་འབདཝ་ད་མདོར་བསྡུས་ཅིག་འབད་འབདཝ་ནཱ་ལུ་སླབ་པ་ཅིན་ཨ་ནི་ང་བཅས་ཨིང་ལིཤ་ནང་ལུ་འབདཝ་ད་ལུ་ཀྲེབ་ཊེསཊ་ཟེར་ཅིག་འབད་ནི་ཡོད་ལགས། ཨ་ནི་ཁོང་འདི་ཚུ་ལུ་སྦྱོང་བརྡར་བྱིན་ཏེ་དེ་ལས་ང་བཅས་ར་བྷུ་ཊཱན་ཕེཀཊ་ཅེཀ་ནང་ལུ་ཨ་ནི་སྦེ་བདེན་རྫུན་བལྟ་སྦེ་སྦེ་སྡོདཔ་ད་ལུ་ཨ་ནི་དྲག་ཤོས་འདི་ར་ཀྲེབ་ཊེསཊ་འདི་སྦེ་འདུག་ལགས། ང་འབད་བ་ཅིན་ད་ཀྲེབ་ཊེསཊ་འབདཝ་ད་ལུ་ ཨིང་ལིཤ་ནང་འབད་བ་ཅིན་CRAAP སྦེ་མས་པ་ལགས། ཨ་ནི་སྦེ་འབདཝ་ད་ལུ་ག་ཅི་བལྟ་དགོཔ་འདུག་ཟེར་བ་ཅིན་གནས་ཚུལ་ཅིག་མཐོངམ་ཅིག་སྨོ་ལགས། དང་པ་འདི་ར་གནས་ཚུལ་ཅིག་མཐོངམ་ཅིག་ཨ་ནི་རང་སེམས་ཀྱི་ནང་ལས་ཚོར་བ་ཅིག་འོང་དགོ་པས་ལགས། ཝའེ་ཨ་ནི་གནས་ཚུལ་འདི་འབདན་རྫུན་མ་ཨིན་མས་མས་ཟེར་ཨ་ནི་སྦེ་ཚ་གྱང་ཅིག་འབག་དགོ་པས་ལགས། ད་ཨ་ནི་ཚ་གྱང་འབག་ཚར་བའི་སྒང་ལས་ཏེ་དེ་ལས་ག་ཅི་བལྟ་དགོཔ་འདུག་ཟེར་བ་ཅིན་དང་པ་དང་པ་ང་བཅས་འབྲུག་རྒྱལ་ཁབ་ནང་ལུ་གནས་ཚུལ་རྫུན་པ་ཅིག་འདི་མངམ་འདི་ར་ཨ་ནི་ཝཊས་ཨེཔ་ནང་ལས་ཕར་སི་ཀེམ་འདི་ཚུ་འོང་འདུག་པ་ལགས། ཕར་ཁྱོད་ལོ་ཊ་རི་རྒྱལ་སྲིད་ཟེར། ཨོསི་ཊ੍ރེ་ལི་ཡ་ལུ་འགྱོ་བ་ཅིན་100%སྦེ་ཐོབ་ཟེར། ཨ་ནི་བཟུམ་སྦེ་སྦེ་ཡོད་མི་གི་སི་ཀེམ་འདི་ཚུ་མས་པ་ལགས། ད་ཨ་ནི་སྦེ་འབདཝ་ད་ལུ་དང་པ་འདི་ར་ག་ཅི་བལྟ་དགོཔ་འདུག་ཟེར་བ་ཅིན་ཨ་ནི་སླབ་མི་གནས་ཚུལ་འདི་གནམ་མེད་ས་མེད་ལེགས་ཤོམ་ཡོད་པ་ཅིན་འདི་ཚར་གཅིག་ཚ་གྱང་ལང་དགོཔ་འདུག་པ་ལགས། ཝའེ་ནཱ་ལས་ཕར་ཏི་རུ་ཤི་གི་ཅིག་ཚུད་ཚུདཔ་མེད་པས་སྨོ་ལགས། ལོ་ཊ་རི་ཨ་ནི་ཕུད་རྡོག་ཅིག་ཉོ་ཉོཝ་མེད་པས། ཕར་ལས་ནཱ་ཏི་རུ་ས་ཡ་ས་ཡ་སྦེ་རྒྱལ་སོང་ཟེར་ག་ལགས་ཟེར་མནོ་བསམ་ཅིག་བཏང་དགོ་པས་ལགས། དང་པ་འདི་ཨ་ནི་ལགས། ཏེ་དེ་ལས་ཀྲེབ་ཊེསཊ་འབད་འབདཝ་ད་ལུ་དང་པ་འདི་སི་འདི་ཀ་རེན་སི་ཟེར་ལགས། ཀ་རེན་སི་ཟེར་བ་ཅིན་གནས་ཚུལ་འདི་ད་ལྟོ་གི་ཨིན་མས་ག་ཟེར་ལགས། དཔེ་འབད་བ་ཅིན་ང་བཅས་ན་ཧིང་ཕྱི་ཁ་ལུ་མི་འདི་ཚུ་འབྲུགཔ་འདི་ཚུ་མངམ་གིས་ར་ཝཊས་ཨེཔ་བཀོ་བཞག་སྦེ་ཊེ་ལི་གརམ་ནང་འགྱོ་ཡི་པ་ཏེ་སྨོ་ལགས། ཨ་ནི་འགྱོ་མི་འདི་ག་ཅི་སྨོ་ཟེར་བ་ཅིན་ཝཊས་ཨེཔ་གིས་ང་བཅས་ཁོང་དང་ལུ་བྱིན་མི་གི་ཨིན་ཕོར་མེ་ཤཱན་འདི་ཕེསི་བུཀ་ལུ་བྱིན་ནི་མས་ཟེར་ཚ་གྱང་ལང་སྟེ་མས་པ་ལགས། ཏེ་དེ་འབདཝ་ད་ལུ་ཨ་ནི་གནས་ཚུལ་འདི་ལེགས་ཤོམ་སྦེ་བལྟ་སྦེ་འབད་བ་ཅིན་2016གི་གནས་ཚུལ་ཨིན་པ་ལགས། ཏེ་དེ་འབདཝ་ད་ང་བཅས་འབྲུག་མི་འདི་ཚུ་ཡང་2021ནང་བལྟ་སྦེ་སྦེ་ཏེ་དེ་ལས་འདྲོག་སྦེ་སྦེ་ཨིན་ནི་འདི་གནས་ཚུལ་རྫུན་མ་ཨིན་ལགས། ཨིན་ནི་འདི་སོ་ཨ་ནི་སྦེ་འདྲོག་སྦེ་སྦེ་ཝཊས་ཨེཔ་བཀོ་བཞག་ཊེ་ལི་གརམ་ནང་ཡར་སོང་ལགས། སོ་དང་པ་དང་པ་འདི་ར་ཀ་རེན་སི་ཟེར་མི་འདི་ཨིན་ལགས། ནམ་གཉིས་པ་འདི་རེ་ལི་ཝེནསི་ཟེར་མི་འདི་ཨིན་ལགས། སོ་རེ་ལི་ཝེནསི་ཟེར་མི་འདི་འབད་འབདཝ་ད་ལུ་གནས་ཚུལ་འདི་བདེན་མས་ག་ཟེར་མས་པ་ལགས། དཔེ་འབད་བ་ཅིན་སྨོ་ལགས། ད་ང་བཅས་ཀྱིས་ད་ལྟོ་ཕར་ཝརལཌ་ཀཔ་མཇུག་བསྡུ་ཅིག་འབད་འབདཝ་ད་ལུ་དཔེ་འབད་བ་ཅིན་ཨ་ནི་མི་སྦོམ་ཅིག་ལགས་རོ་ཇར་ཕེ་ཌེ་རར་བཟུམ་ཅིག་སྨོ་ལགས། ཨ་ནི་ཊེ་ནིས་རྩེད་མི་ཁོ་བཟུམ་ཅིག་I don't like Qatar ཟེར་སླབ་སྦེ་ང་ཀ་ཊར་མི་དགའ་ཡི་ཟེར་སླབ་སྦེ་སྦེ་ཁོ་གིས་ཨ་ནི་གནས་ཚུལ་ཅིག་ཐོན་ད་པ་ཅིན་སྨོ་ལགས། ཏེ་ད་ཨ་ནི་འདི་གནས་ཚུལ་འདི་ང་བཅས་ཝརལཌ་ཀཔ་འདི་ཚུ་ཨ་ནི་འོང་སྦེ་སྡོད་པའི་སྐབས་ལུ་འབད་འབད་བ་ཅིན་ང་བཅས་ག་ཅི་མནོ་ལགས། ཁོ་ཀ་ཊར་འདི་རྒྱལ་ཁབ་སྦེ་མི་དགའ་ཡི་ཟེར་མནོ་སྡོད་འོང་པ་ཏེ་སྨོ་ལགས། ཏེ་དེ་འབདཝ་ད་ལུ་ལེགས་ཤོམ་སྦེ་བལྟ་སྦེ་འབད་བ་ཅིན་ཁོ་ར་དེ་འདི་ག་ཅི་ནང་སླབ་ཅི་ག་འདི་ཚུ་བལྟ་སྦེ་འབད་བ་ཅིན་དཔེ་འབད་བ་ཅིན་ཡང་ཅིན་ཁོ་ཕར་ལུ་རྩེདམོ་རྩེ་དགོ་མི་མནོ་ཡི་ཟེར་སླབ་ད་འོང་པ་ཏེ་སྨོ་ལགས། I don't like Qatar ཟེརཝ་ད་ཁོ་ཕར་ལུ་ཨ་ནི་ཊེ་ནིས་རྩེ་དགོ་མི་མནོ་ཡི་ཟེར་ཕར་གྲོས་ཀྱི་འབད་མི་ཚུགས་པས་ཟེར་སླབ་སླབ་འོང་མས་པ་ལགས། ཏེ་དེ་འབདཝ་ད་ང་བཅས་འདི་ཚུ་གིས་གནས་ཚུལ་འདི་ཚུ་ཨ་ནི་གནས་ཚུལ་རྫུན་མ་སྤེལ་མི་འདི་ཚུ་གིས་ག་དེ་འབད་ད་མས་ཟེར་བ་ཅིན་ཨ་ནི་རེ་ལི་ཝེནསི་འདི་སྟོན་བཏང་ད་མས་པ་ལགས། ཀོན་ཊེགསི་འདི་ལགས། ཨ་ནི་གཉིས་པ་འདི་ཨ་ནི་ལགས། དེ་ལས་ཨེ་ཀུ་རེ་སི་ཟེར་ལགས། བདེན་མས་ག་ཟེར། ཁོ་སླབ་མི་འདི་བདེན་མས་ག་ཟེར། དཔེ་འབད་བ་ཅིན་ད་ལྟོ་རོ་ཇར་ཕེ་ཌེ་རར་གྱིས་ང་ཀ་ཊར་མི་དགའ་ཟེར་སླབ་པ་ཅིན་ཨ་ནི་འདི་ཁོ་སླབ་ནུག་ག་མ་སླབ་ནུག་ག་བལྟ་མི་འདི་ཨེ་ཀུ་རེ་སི་ཟེར་སླབ་ཨིན་ལགས། ཏེ་དེ་ལས་ལཱསཊ་པི་འདི་ཨ་ནི་པར་པོསི་ཟེར་མི་འདི་ཨིན་ལགས། ང་བཅས་འབྲུག་རྒྱལ་ཁབ་ནང་ལུ་འབད་འབདཝ་ད་འབད་བ་ཅིན་གནས་ཚུལ་རྫུན་མ་མངམ་ར་ཨ་ནཱ་ལས་བདའ་སོང་མས་ལགས། ང་འབད་བ་ཅིན་པར་པོསི་ཟེར་མི་འདི་ག་ཅི་སྦེ་སླབ་ཨིན་ན་ཟེར་མི་འདི་ཧ་གོ་དགོ་པས་ལགས། དཔེ་འབད་འབད་བ་ཅིན་སྨོ་ལགས། ང་བཅས་རྒྱ་མིའི་གུ་ལས་བློ་གང་ངམ་ཅིག་སླབ་སྦེ་འབད་བ་ཅིན་ད་ནཱ་ལས་བློ་གང་ངམ་སླབ་མི་འདི་ག་ཨིན་ན་བུ་ཚ་སྦེ་བལྟ་དགོཔ་ཁག་ཆེ་བས་ལགས། ཏེ་རུང་ཡང་རྒྱ་མི་མ་པ་ལས་མ་དགའ་མི་མི་ཅིག་འོང་སྨོ་ལགས། ཡང་མ་རྒྱ་གར་གཞུང་མ་དགའ་མི་མི་ཅིག་འོང་། ཁོང་གུ་ལས་བློ་གང་ངམ་ཅིག་སླབ་སྦེ་འབད་བ་ལགས། ང་བཅས་ཝའེ་ཨ་ནི་མི་འདི་གིས་བློ་ཨ་ནི་སྦེ་སླབ་ད་ལུ་ག་ཅི་སྦེ་སླབ་ཨིན་ན། ཁོ་ལུ་ཕན་པ་ཨ་ནི་ཁེ་སང་ག་ཅི་འདུག་ག་ཨ་ནི་བལྟ་དགོཔ་ཁག་ཆེ་བས་ལགས། ཨ་ནི་ཀྲེབ་ཊེསཊ་འདི་ང་བཅས་ཀྱིས་གནས་ཚུལ་རྫུན་མ་ཨིན་མས་ཟེར་མནོ་མི་དོགས་པ་ཡོད་མི་མཐོང་རེ་མཐོང་ཚད་ཨ་ནི་ཀྲེབ་ཊེསཊ་འདི་འབད་ད་པ་ཅིན་གནས་ཚུལ་རྫུན་མ་ཨིན་ཟེར་བདའ་སོང་མས་ལགས། ཏེ་ད་ལྟོ་ནཱ་ལས་ཏེ་ཞུ་དོ་བཟུམ་འབད་བ་ཅིན་ད་ཨ་ནི་བཟུམ་མའི་གི་དབྱེ་བ་དཔྱད་ཚུགས་དགོཔ་འདྲཝ་ཅིག་འབད་བ་ཅིན་མི་འདི་ཡོན་ཏན་དང་ཁྱད་ཆོས་ཅིག་ར་ཚང་དགོཔ་བཟུམ་སྦེ་ང་ར་གིས་ཨ་ནི་སྦེ་མནོ་བསམ་བཏངམ་ཨིན་པས་ལགས། ཨ་ནི་འབད་བ་ཅིན་ད་མི་སྤྱིར་བཏང་གི་ང་བཅས་ར་ཡོན་ཏན་མེད་མི་ཏེ་གཡུས་ཁ་ལས་ཕར་སོ་ནམ་གྱི་འཚོ་བ་སྐྱོང་སྡོད་མི་ཏེ་ཆོས་ཡོན་ཏན་མ་དར་མི་ཚུ་གིས་འབད་བ་ཅིན་ཏེ་དབྱེ་བ་དཔྱད་མི་ཚུགས་ནི་བཟུམ་ཅིག་མི་མཐོང་མས་ག་ལགས། དེ་མེན་ལགས། ག་དེ་སྨོ་ཟེར་བ་ཅིན་ད་དང་པ་འདི་ང་བཅས་འབྲུག་རྒྱལ་ཁབ་ནང་ལུ་70%དེ་ཅིག་ད་ཨ་ནི་དཔེ་ཆ་ཤེས་མི་མས་སྨོ་ལགས། ཨ་ནི་འབདཝ་ད་ལུ་ཁོང་ར་གིས་ཧ་ཚུགས་པས་ལགས། གཅིག་འདི། ཏེ་ད་གཉིས་པ་འདི་ག་ཅི་སྨོ་ཟེར་བ་ཅིན་ཨ་ནི་རང་གིས་འབད་ཚུགས་མི་འདི་རང་གིས་འབད་སྨོ་ལགས། རང་གིས་འབད་མ་ཚུགས་མི་འདི་རོགས་ལུ་འབད་བཅུག་པ་ཁྱད་ར་མིན་ནུག་པ་ལགས། ཏེ་ཨ་ནི་འབདཝ་ད་ལུ་ད་ནཱ་བུ་གིས་འབད་དེ་འབད་རུང་གནས་ཚུལ་བདེན་རྫུན་འདི་ཁྱོད་ར་གིས་བལྟ་མི་ཚུགས་པས་ཟེར་མནོ་སྦེ་སྦེ་ཚ་གྱང་ཅིག་ཡོད་སྦེ་འབད་བ་ཅིན་གནས་ཚུལ་བདེན་རྫུན་འདི་མཐོངམ་ཅིག་ཨིན་ན་མེན་ན་དོགས་པ་ཅིག་ཡོད་མི་འདི་མཐོངམ་ཅིག་ང་བཅས་བཟུམ་ཅིག་ལུ་སྨོ་ལགས། ཡང་རོགས་ཤེས་མི་ཅིག་ལུ་བཀལ་ད་པ་ཅིན་ཁྱད་ར་མིན་ནུག་པ་ལགས། ཨ་ནི་འདི་ཨིན་ལགས། རང་གིས་འབད་ཚུགས་པ་ཅིན་རང་གིས་འབད་ནི། དེ་མེན་པ་ཅིན་རོགས་ལུ་འབད་བཅུག་ནི་ལགས། ད་ནཱ་ལུ་ད་ང་བཅས་ར་འབྲུག་པའི་གི་ཏེ་གནས་ཚུལ་གྱི་ཏེ་བསྡུ་ལེན་པ་འདི་ཚུ་འབད་རུང་འདྲ། ཏེ་དེ་བཟུམ་སྦེ་ཏེ་ང་བཅས་ར་གནས་ཚུལ་ག་ཏེ་ལས་ལེན་དགོ་དེ་འབད་ས་ཅིག་རུང་གནས་ཚུལ་གྱི་ཏེ་ཐོབ་ནི་ནང་ལུ་ལཱ་ཁག་བཏང་ཧིང་ག་དེ་སྦེ་འདུག་ག་ཟེར། འཇམ་ཏོང་ཏོ་སྦེ་ཐོབ་ཚུགས་པས་ག་ཟེར། ད་ལ་ལུ་ཅིག་གིས་ད་ང་བཅས་ར་བརྡ་བརྒྱུད་འདི་ཚུ་ལུ་ཏེ་དབང་ཆ་ཡོད་ཟེར། ཏེ་གནས་ཚུལ་གྱི་ཐོབ་དབང་ཡོད་ཟེར། ཏེ་ཁྲིམས་ནང་ལས་ཕར་ཡང་དེ་སྦེ་ར་ཡོད། ཨིན་དེ་འབད་ས་ཅིག་རུང་ཏེ་ད་དེ་གི་སྐོར་ལས་ཏེ་གནད་དོན་ཅིག་སྐོར་ལས་སྟབས་མ་བདེཝ་ཅིག་ཐོན་སྦེ་སྦེ་ཏེ་ཕར་ཞུ་བར་འགྱོ་བ་ཅིན་ག་ར་གིས་ཏེ་བློ་སླབ་ནི་འདི་ཏེ་སྣང་མེད་རྒྱབ་བཅུག་བཅུག་ས་ཅིག་ར་ཨ་ནི་སྦེ་འགྱོཝ་ཨིན་པས། དེ་ཚུ་གི་ཐད་ཁར་ལུ་ག་དེ་སྦེ་ར་གཟིགས་མས་གོ་ལགས། ད་འདི་གནས་ཚུལ་བསྡུ་ལེན་པ་ཚུ་གིས་སྨོ་ལགས། ད་ང་བཅས་ར་ཁོང་གིས་གནས་ཚུལ་བསྡུ་ལེན་འབད་བར་འགྱོཝ་ད་ལ་ལུ་ཅིག་གིས་གནས་ཚུལ་ཐོབ་ཚུགས་པས་ལགས་སྨོ། ཏེ་ལ་ལུ་ཅིག་གིས་འབད་བ་ཅིན་ད་གནས་ཚུལ་ཐོབ་མ་ཚུགས་པའི་དཀའ་ངལ་ཏོག་ཏོ་འདུག་ལགས། ལ་ལུ་གིས་འདི་ཨ་ནི་ནཱ་ཨ་ནི་སྦེ་ནཱ་སྦེ་བཞག་སྦེ་ནངས་པ་ལས་ཨ་ནི་སྦེ་ག་ཅི་ལོ་ཨེ་པོའིནཊ་མེནཊ་སླབ་མས་སྨོ་ལགས། ཨ་ནི་སྦེ་བཟོ་བཞག། དེ་ལས་ཨ་ནི་སྦེ་གནས་ཚུལ་འབྲི་བར་འགྱོཝ་ད་མ་ཐོབ་པའི་དཀའ་ངལ་འདུག། ཏེ་ལ་ལུ་ཅིག་གིས་ཏེ་གནས་ཚུལ་ད་ཀི་རི་ཊི་ཀལ་སི་ཊོ་རིས་སླབ་མས་སྨོ་ལགས། ཨ་ནི་བཟུམ་གྱི་ཐད་ཁར་ལུ་འབད་བ་ཅིན་ཁོང་གིས་ད་ཨིན་ཊར་བིའུ་འདི་ཚུ་སྨོ་ལགས། ཨ་ནི་ཐོབ་ནི་གི་ལཱ་ཁག་འདུག་ཟེར་ཨ་ནི་ཤེར་འབད་ནི་འདུག་ལགས། ལགས། ད་ཨ་ནི་བཟུམ་མའི་དཀའ་ངལ་འདི་ཡོདཔ་འདྲཝ་ཅིག་འབད་བ་ཅིན་ད་ནཱ་བུ་གི་ཡིག་ཚང་གིས་ཏེ་ད་འབྲུག་བརྡ་བརྒྱུད་མཐུན་ཚོགས་ཟེར་འབདཝ་ད་ལུ་ཏེ་བརྡ་བརྒྱུད་ཚུ་ལུ་རྒྱབ་སྐྱོར་བྱིན་ནི་འདི་ཨིན་མས། ཏེ་དེ་ཚུ་གི་ཐད་ཁར་ལུ་ཏེ་ཡིག་ཚང་གི་ཁ་ཐུག་ལས་སེལ་ཐབས་ཀྱི་ཐབས་ལམ་ཅིག་མི་མཐོང་མས་ག་ལགས། ད་ང་བཅས་སྨོ་ལགས། མདང་ཞག་ཁམས་ཅིག་ཁར་མས་ལགས། ད་ན་ཧིང་དེ་ཅིག་འོང་ནི་མས། ཨ་ནི་ནང་ལུ་ལགས་ཀྱི་གཞུང་གི་ཡིག་ཚང་ཚུ་གིས་སྨོ་ལགས། ད་བརྡ་བརྒྱུད་ཚུ་ལུ་གནས་ཚུལ་མི་བྱིན་ཟེར་ཨ་ནི་བཟུམ་ཅིག་མ་པ་ཡི་གུ་སྦེ་འདི་ཨ་ནི་སྦེ་ཨོ་ཕི་ཤལ་ལེ་ཊར་སྦེ་འདི་མ་ལྷོད་པ་ལགས། ཨ་ནི་བཟུམ་གྱི་རུ་མར་ཟེར་སླབ་མས་ལགས། ཨ་ནི་ཨ་ནི་བཟུམ་ཅིག་གོ་སྟེ་གིས་སྦེ་བརྡ་བརྒྱུད་འདི་ཚུ་ལགས་ཚུ་ཞལ་འཛོམས་ཅིག་ཚོགས་ཡི་ལགས། ཨ་ནི་སྦེ་འབདཝ་ད་ལུ་ད་ག་ཅི་བསྟུན་གྲོས་འབད་ཡི་ཟེར་སླབ་པ་ཅིན་ད་གནས་ཚུལ་ཨ་ནི་གཞུང་གི་ཡིག་ཚང་ཟེར་སླབ་སྦེ་ད་ཨ་ནི་ཁོ་ར་གཅིག་སྦེ་ཨ་ནི་མིན་འདུག་ལགས། ཡིག་ཚང་གཅིག་སྦེ་ང་གིས་མིང་སྦེ་མི་སྟོན་ལགས། ཏེ་ཡིག་ཚང་འདི་ཚུ་ཟེར་ཨ་ནི་སྦེ་སླབ་དེས་པ་ལགས། དེ་ག་ཨ་ནི་སྦེ་ཡིག་ཚང་འདི་ཚུ་གིས་ད་བརྡ་བརྒྱུད་ཚུ་ལུ་གནས་ཚུལ་འདི་ཨ་ནི་སྦེ་མི་བྱིན་ཟེར། ཏེ་ཨ་ནི་ཡོད་ཞིནམ་ལས་ད་ཨ་ནི་ཞལ་འཛོམས་འདི་འབད་འབད་ཞིནམ་ལས་ག་ཅི་འབད་ཡི་ཟེར་སླབ་པ་ཅིན་ད་ག་ར་འཛོམས་ཞིནམ་སྨོ་ལགས། ཨེ་ཌི་ཊར་འདི་ཚུ་མས་པ་ལགས། འཛོམས་སྦེ་ང་བཅས་ཀྱིས་ད་ཨ་ནི་གཞུང་ལུ་ཡི་གུ་ཅིག་ཨ་ནི་སྦེ་བཙུགས་ནི་གི་སྦེ་ལགས། ད་ཡི་གུ་ཟེར་སླབ་ཡི་གུ་ཟེར་བཙུགས་ཡི་ལགས། ཡི་གུ་ཅིག་བཙུགས་ཡི། ཏེ་ཡི་གུ་ཟེར་བཙུགསཔ་ད་ལུ་ད་ཕར་ལུ་མཐའམ་ཚུད་དེ་གིས་ཨ་ནི་སྦེ་མེན་པ་སྨོ་ལགས། ད་ཨ་ནི་བཟུམ་ཅིག་མས། ག་དེ་སྦེ་ཨིན་ན་སེལ་ནི་གི་ཅིག་ལགས། ཨ་ནི་བཟུམ་ཅིག་བྲིས་སྦེ་འབདཝ་ད་ལུ་རུང་ད་གཞུང་གི་ཡིག་ཚང་གིས་འབད་རུང་ཁོང་གིས་ད་ལྟོ་ཨ་ནི་སྦེ་ཨོ་ཕི་ཤལ་སྦེ་ལས་ཨ་ནི་ཡི་གུ་འདི་མ་བཏང་ཟེར་ཨ་ནི་སྦེ་མ་གསུངས་ཟེར་མས་པ་ལགས། ཏེ་དཀའ་ངལ་ལས་མི་ཐོན་ཟེར་ཨིན་པས་ལགས། དེ་འབདཝ་ད་ལུ་ད་རི་ཡ་ལི་ཊི་ཟེར་སླབ་མས་སྨོ་ལགས། ངོ་མ་ནང་འདི་ཏེ་ད་ཨ་ཙི་ཞུ་མི་ཤེས་པས་ལགས། ད་ད་ལྟོ་དཀའ་ངལ་འདི་འབྱུང་འབྱུང་ས་ར་འདུག་ལགས། ད་ཨ་ནི་སེལ་ནི་གི་དོན་ལུ་ཐབས་ལམ་ཟེར་སླབ་རུང་སྨོ་ལགས། ད་ང་བཅས་ཨ་ནི་པོརོ་སེསི་ནང་སྦེ་ཡོད་པ་ལགས། ཏེ་ད་ལྟོ་ང་བཅས་ཀྱིས་ཏན་ཏན་ཅིག་སྦེ་ཨ་ནི་སྦེ་འབད་ནི་ཟེར་སླབ་རུང་དེ་སྦེ་འགྱོ་མི་བཏུབ་པས་ལགས། ཏེ་ཨ་ནི་འདི་ཚུ་ང་བཅས་ཀྱིས་འཆར་གཞི་འདི་ཚུ་བརྩམས་ཏེ་ར་ཡོད་ཟེར་ལགས་ལགས། ད་ག་ཅི་ར་ཨིན་རུང་ཏེ་མགྱོགས་པ་ར་ཏེ་ད་ལམ་ལུགས་འདི་ཚུ་ཡང་ཏེ་ད་ལྟོ་བ་དྲགཔ་སྦེ་ཡར་རྒྱས་འགྱོ་འོང་མནོ་བའི་རེ་བ་ཡོད། ད་ནཱ་ལུ་ཅིག་ལགས་ད་རུང་ད་ཨ་ནི་བཟུམ་སྦེ་གནས་ཚུལ་རྫུན་པ་བཀག་ནི་གི་དོན་ལུ་འབད་བ་ཅིན་ཏེ་གོ་བ་བརྡ་སྤྲོད་རྐྱངམ་ཅིག་མེན་པར་འབད་ཞིནམ་ད་ལུ་ཁྲིམས་ཀྱི་ཐོག་ལས་སྦེ་འབད་ཐངས་ཀྱི་ཐོག་ལས་ད་ཅི་ཞུ་དོ་བཟུམ་སྦེ་ར་ད་མི་སྡེ་བརྡ་བརྒྱུད་འབད་བ་ཅིན་ཨ་ནི་བརྡ་བརྒྱུད་ད་ང་བཅས་ར་མི་སྡེ་བརྡ་བརྒྱུད་ནང་ལུ་ཨེཔ་ཟེར་སླབ་ཨིན་པས། ཏེ་ད་ཝི་ཅེཊ་འབད་བ་ཅིན་ཝི་ཅེཊ་གི་ཁ་ཐུག་ལས་ར་ཏེ་གནས་ཚུལ་འདི་ཚུ་བཀག་ནི་གི་ལམ་ལུགས་ཏེ་ཨ་ནི་ནང་ལུ་བརྩོན་ཤུགས་བསྐྱེད་དགོཔ་ཅིག་ག་དེ་སྦེ་ར་མཐོངམ་ག་ཨ་ནི་ཅིག་ལགས། ད་ཨ་ནི་ནང་ལུ་འབད་བ་ཅིན་ད་ཅི་ཨ་ནི་ཞུ་དོ་བཟུམ་སྦེ་ཨིན་ལགས། ཨ་ནི་སོ་ཤལ་མི་ཌི་ཡ་ནང་ལུ་སྨོ་ལགས། རང་པར་བཙུགས་ན་མ་བཙུགས་ན་ཡི་གུ་ག་དེ་སྦེ་བྲིས་ན་ཨ་ནི་འདི་ཨ་ནི་ང་འབད་དེ་འབད་རུང་འགྲོ་བ་མིའི་དབང་ཆ་སྦེ་ར་བརྩི་བས་ལགས། རང་གི་རང་གི་ལག་པར་སྦེ་སྨོ་ལགས། ཏེ་ད་ང་བཅས་གཞུང་གི་ཁ་ཐུག་ལས་འབད་བ་ཅིན་ཨ་ནི་ཁྲིམས་གནམ་མེད་ས་མེད་ཨ་ནི་ཉེས་བྱ་དང་ཁྲིམས་འདི་ཚུ་བཀལ་སྦེ་མེན་པར་ཨ་ནི་གི་དོན་ལས་དང་པ་དང་པ་འདི་ར་ང་བཅས་གོ་བ་བརྡ་སྤྲོད་སྨོ་ལགས། མི་འདི་ཚུ་ལུ་མི་འདི་ཚུ་གིས་གནས་ཚུལ་རྫུན་པ་འདི་མཐོངམ་ཅིག་རྫུན་པ་ཨིན་མས་ཟེར་ཆ་མ་བཞག་ནི་གི་བློ་འདི་རང་གི་སེམས་ཁ་ལས་ར་འོང་ཚུགསཔ་སྦེ་ཨ་ནི་འདི་ཨིན་ལགས། དང་པ་དང་པ་འདི་ཨ་ནི་རབ་རུབ་སྦེ་འབད་བ་ཅིན་ཨ་ནི་འདི་ཨིན་ལགས། ཏེ་དེ་འབདཝ་ད་ལུ་ཨ་ནི་ད་བམ་དང་དྲིང་སྦེ་སྟོན་དགོ་པ་ཅིན་གཞུང་གི་ཁ་ཐུག་ལས་ཨ་ནི་ངོ་མ་འདི་ར་འདི་ད་ཨ་ནི་ང་བཅས་བཙག་འཐུ་གི་ལོ་ནང་འགྱོ་ནི་སྦེ་འདུག་སྨོ་ལགས། ཨ་ནི་འབདཝ་ད་བཙག་འཐུ་གི་སྐབས་ལུ་བཙག་འཐུ་གི་ཨི་ལེག་ཤཱན་ཀོ་མི་ཤཱན་འབད་དེ་འབད་རུང་ལགས། ག་ར་ཨིན་ཏེ་འབད་དེ་འབད་རུང་གཅིག་ཁར་ལཱ་འབད་སྦེ་ལགས། གནས་ཚུལ་ཨ་ནི་བཙག་འཐུ་གི་སྐོར་ལས་ཡོད་མི་གི་གནས་ཚུལ་འདི་གོ་བ་ཅིན་ང་བཅས་ཀྱིས་ཨ་ནི་བྷུ་ཊཱན་ཕེཀཊ་ཅེཀ་འདི་ཚུ་ནང་ལས་ཕར་གནས་ཚུལ་ཨ་ནི་བདེན་རྫུན་འདི་བཏང་ནི་ཡོདཔ་ཅིག་སྦེ་སྨོ་ལགས། ཕེཀཊ་ཅེཀ་འདི་བཏང་ནི་ཡོདཔ་ཅིག་སྦེ། ཏེ་དེ་ལས་ང་བཅས་མི་སྡེ་འདི་ཚུ་ག་ར་གཅིག་ཁར་བསྡོམས་སྦེ་སྦེ་ལགས། ཨ་ནི་ད་མི་སྡེ་བརྡ་བརྒྱུད་འདི་ཚུ་ག་ར་གཅིག་ཁར་བསྡོམས་སྦེ་སོ་ཤལ་མི་ཌི་ཡ་ཨིན་རུང་བི་བི་ཨེསི་ཀུན་གསལ་ལོ་ག་ར་ཨིན་མི་འདི་ཚུ་གཅིག་ཁར་བསྡོམས་སྦེ་སྦེ་གནས་ཚུལ་རྫུན་པ་ཨ་ནི་བཟུམ་ཅིག་ད་ག་ར་གིས་གོ་གོ་འོང་། ཨ་ནི་འདི་མི་བདེན་པས་ཟེར་ང་བཅས་ཀྱིས་ཨ་ནི་ཞིབ་འཚོལ་འབད་དེ་ཡི་ཟེར། ཨ་ནི་བཟུམ་ཅིག་སྟོན་ཚུགསཔ་ཅིག་འབད་དགོ་ལགས། ད་ཨ་ནི་ཁྲིམས་དང་ཉེས་བྱ་འདི་གཞུང་གི་ཁ་ཐུག་ལས་བཀལ་དགོཔ་མིན་ནུག་པ་ལགས། ངོ་མ་འདི་གཞུང་གི་ཁ་ཐུག་ལས་འབད་དགོཔ་འདི་ང་བཅས་ཨ་ནི་སྒེར་ཨ་ནི་སི་ཨེསི་ཨོསི་སྨོ་ལགས། ཏེ་དེ་ལས་ང་བཅས་ཀྱི་བརྡ་བརྒྱུད་འདི་ཚུ་ག་ར་གཅིག་ཁར་བསྡོམས་སྦེ་སྦེ་འཆར་གཞི་ཅིག་བཟོ་དགོཔ་འདི་ཁག་ཆེ་ལགས། གཞུང་གིས་འབད་ཚུགས་ཚུགས་རང་ཅིག་ར་ཨིན་ལགས། ལགས་ལགས། ད་དུས་ཚོད་དང་འཁྲིལཝ་ད་ལུ་ཏེ་དྲི་བ་ཅིག་ལས་ཞུ་མི་ཚུགས་ནི་མས། ད་ཨ་ནི་འབདཝ་ད་ལུ་ད་མཇུག་ར་ད་ཅི་ནཱ་ལས་ཞུ་དོ་བཟུམ་སྦེ་ར་ད་ང་བཅས་ར་མགྱོགས་པ་ར་ཏེ་བཙག་འཐུ་གི་ཏེ་འདི་ཚུ་འགོ་འདྲེན་འཐབ་ནི་ཨིན་པས། ཨ་ནི་འབདཝ་ད་ལུ་བཙག་འཐུ་གི་སྐབས་ལུ་འབད་བ་ཅིན་ད་གནས་ཚུལ་འདྲ་མི་འདྲ་ཏེ་ཁྱབ་སྤེལ་འགྱོ་ནི་གི་ཏེ་ཉེན་ཁ་ཡང་འདུག། ཨ་ནི་འབདཝ་ད་ལུ་ང་བཅས་ར་འབྲུག་མི་རེ་རེ་བཞིན་དུ་གིས་བཙག་འཐུ་གི་སྐབས་ལུ་གནས་ཚུལ་འདི་ཚུ་ལྷག་པའི་སྐབས་ལུ་འགན་ཁུར་ཅིག་ག་ཅི་མཐོངམ་མས་ག་ཟེར། ལགས། ད་བཙག་འཐུ་འདི་རན་འབད་ཞིནམ་ལས་སྨོ་ལགས། ད་མི་སྡེ་བརྡ་བརྒྱུད་ནང་ལས་ཕར་ད་གནས་ཚུལ་འདྲ་མ་འདྲཝ་སྤེལ་ནི་གི་འོས་འབབ་སྦོམ་འདུག་པ་ལགས། འོས་འབབ། ཏེ་ཨ་ནི་ཉེན་ཁ་སྦོམ་འདུག་ལགས། ཨ་ནི་གནས་ཚུལ་རྫུན་མ་འདི་ཚུ་སྤེལ་ནི་གི། ཏེ་ཨ་ནི་གི་སྐབས་ལུ་མི་སེར་འདི་ཚུ་གིས་ག་ཅི་འབད་དགོཔ་ཁག་ཆེ་ཟེར་བ་ཅིན་ད་གནས་ཚུལ་རྫུན་མ་ཨིནམ་འདྲཝ་ཅིག་འབད་བ་ཅིན་སྨོ་ལགས། རོགས་ལུ་ད་ཅི་ཞུ་དོ་བཟུམ་སྦེ་མིས་ཨིན་ཕོར་མེ་ཤཱན་ཟེར་སྨོ་ལགས། རོགས་ལུ་གོ་བ་བརྡ་སྤྲོད་ཆུང་ཆུང་སྦེ་སྤེལ་ནི་འདི་ཁག་མི་ཆེ་ཟེར་ཞུ་ནི་ལགས། དེ་དང་འདྲཝ་སྦེ་ཏེ་ད་རུང་གནས་ཚུལ་རོགས་ལུ་སྨོ་ལགས། རང་ཁེ་ཕན་ཐོབ་ནི་གི་དོན་ལུ་རོགས་ལུ་གནོད་པ་བཟུམ་ཅིག་མས་པ་ལགས། ཨ་ནི་འབད་ནི་གི་དོན་ལུ་ ཏེ་ད་གནས་ཚུལ་འདྲཝ་མ་འདྲཝ་འདི་ཚུ་ཡང་དེ་སྦེ་ཝི་ཅེཊ་དང་མི་སྡེ་བརྡ་བརྒྱུད་ཀྱི་པི་ལེཊ་ཕོམསི་ལུ་མེན་སྨོ་ལགས། སོ་ཤལ་མི་ཌི་ཡ་པི་ལེཊ་ཕོམསི་ཚུ་ལས་ཕར་ད་ཤེར་དང་རོགས་ལུ་བཀྲམ་སྤེལ་འབད་ནི་འདི་འཛེམ་གནང་ཟེར་ཞུ་ནི། ལགས། ཏེ་ག་དེམ་ཅིག་སྦེ་ཨ་ནི་གནས་ཚུལ་རྫུན་མ་འདི་ཚུ་ད་མཐོང་སྦེ་ཁོང་གིས་བདེན་རྫུན་བལྟ་མ་ཚུགསཔ་འབད་བ་ཅིན་སྨོ་ལགས། ད་ཨ་ནི་འདི་ཊུལ་ཀིཊ་བཟུམ་ཅིག་ཨིན་པས་ལགས། ལགས། རྒྱལ་ཁབ་འདི་ཨ་ནི་འདི་ད་ཡུཐ་སེལ་ཨ་ནི་ན་གཞོན་རྐྱངམ་ཅིག་མེན་ལགས། ཡང་གཞུང་གཡོགཔ་རྐྱངམ་ཅིག་གིས་མེན་པར་ད་མི་སེར་ཆེ་འབྲིང་ཆུང་གསུམ་ག་གིས་འབད་རུང་ཨ་ནི་འདི་ཊུལ་ཀིཊ་བཟུམ་ཅིག་སྦེ་འདི་ལག་ལེན་འཐབ་སྦེ་འབད་བ་ཅིན་ཨ་ནཱ་ལས་ཤེས་ཚུགས་ཟེར་ཞུ་ནི་ལགས། ཏེ་མཇུག་ར་གནས་ཚུལ་རྫུན་མ་ལས་སྤེལ་ནི་འདི་ཨ་ཙི་འཛེམ་གནང་ཟེར་ཞུ་ནི། ལགས། བཀའ་དྲིན་ཆེ་ལགས། ད་རེས་ནཱ་ངེ་གི་ཏེ་ནཱ་བྱོན་ཏེ་གིས་སྦེ་གཙོ་བོ་ར་ཏེ་གནས་ཚུལ་རྫུན་མ་འདི་ག་དེ་སྦེ་འབད་དགོཔ་ཨིན་ན་ག་དེ་སྦེ་བཀག་དགོཔ་ཨིན་ན་གི་སྐོར་ལས་གོ་བ་མ་ཐོབ་པར་ནཱ་བཀའ་དྲིན་ཆེ་ཟེར་ཞུ་ནི། དེ་བཟུམ་སྦེ་ར་ལས་རིམ་གཟིགས་མི་ག་ར་གིས་ཏེ་ད་ང་བཅས་ར་རྒྱལ་ཁབ་ཡར་རྒྱས་དང་བསྟུན་ཏེ་གིས་སྦེ་གནས་ཚུལ་ག་ཏེ་ལས་ཐོབ་ཨིན་པས། ཏེ་ཨ་ནི་ཚུ་ཏེ་གཙོ་བོ་ར་ཏེ་གནས་ཚུལ་རྫུན་མ་འདི་སྤེལ་བ་ཅིན་དེ་གི་གནོད་པ་ག་དེ་སྦེ་ཡོད་ག་འདི་ག་ར་མ་མཁྱེནམ་མེད་ལགས། གནོད་པ་གི་ཐད་ཁར་ལས་འབད་བ་ཅིན་ཏེ་མི་གི་ལཱ་འབད་ནི་ནང་ལུ་གནོདཔ་ཨིན་པས། དང་པ་ཅིག་དེ་ལས་གཉིས་པ་ཟེརཝ་ད་ལུ་སེམས་ཁམས་ནང་ལུ་གནོདཔ་ཨིན་པས། དེ་བཟུམ་སྦེ་གནོད་པ་ལེ་ཤ་ར་འདུག། ཏེ་ཨ་ནི་འབདཝ་ད་ལུ་གནས་ཚུལ་རྫུན་མ་འདི་ཚུ་སྤེལ་ནི་ལས་བཀག་དགོ་པའི་ཁར་ལུ་གཙོ་བོ་ར་ཏེ་གནས་ཚུལ་ལྷག་མི་ཆ་ཁྱབ་ཀྱིས་ཏེ་གནས་ཚུལ་འདི་ལྷགཔ་ད་ལུ་ཏེ་ངོ་མ་ཨིན་ན་རྫུན་མ་ཨིན་ན་རང་གིས་དབྱེ་བ་དཔྱད་དགོ་པས། རང་གིས་དཔྱད་མ་ཚུགསཔ་འདྲཝ་ཅིག་འབད་བ་ཅིན་དེ་དང་བསྟུན་མི་གི་ཡིག་ཚང་འདུག། དེ་དང་བསྟུན་མི་རང་གི་ངོ་ཤེས་འདྲིས་ཤེས་འདི་ཚུ་དང་གཅིག་ཁར་ལུ་འབྲེལ་བ་འཐབ་སྟེ་གིས་སྦེ་ཏེ་མཛད་དགོཔ་འདི་ག་ནི་བ་ཁག་ཆེ་ནི་མས་ཟེར་ཞུ་ནི་ལགས། གནས་ཚུལ་ལེགས་ཤོམ་འདི་ཚུ་ཏེ་ལེགས་ཤོམ་ངོ་མ་སྦེ་ཏེ་ག་ཨིན་ན་ཏེ་ལེགས་ཤོམ་སྦེ་དབྱེ་བ་དཔྱད་དེ་གིས་སྦེ་འབད་ཞིནམ་ད་ལུ་དེ་གི་ཁེ་ཕན་འབྱུང་ཚུགས་པའི་གི་རེ་བ་དང་གཅིག་ཁར་ལུ་ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ལགས། མ་འོངས་པ་ཆུ་ལེགས་བཅོས་སྒེར་སྡེ་ཚད་འཛིན་འདི་རྒྱལ་ཁབ་ནང་ལུ་གནང་བ་ཡོད་པའི་གི་གྲན་ཕོསི་པམཔསི་བཀྲམ་སྤེལ་འབད་མི་ལས་སྡེ་ཅིག་འབདཝ་ལས་དེ་ཚུ་ཚོང་དང་བཟོ་གྲྭ་དེ་ལས་རང་གི་ཁྱིམ་ཚུ་ནང་ལས་ཕར་ལག་ལེན་གྱི་ཐབས་ཤེས་ཚུ་གུ་ལུ་གྲོས་བསྟུན་གྱི་ལས་རིམ་ཅིག་སྤྱི་ཟླ་དང་པའི་གི་སྤྱི་ཚེས་3དང་4ལུ་འགོ་འདྲེན་འཐབ་ནི་ཨིནམ་ལས་རྒྱལ་ཁབ་ནང་གི་འབྲེལ་ཡོད་བཟོ་རིག་འགོ་དཔོན་དང་གྲོས་བསྟུན་པ་ཁག་འབགཔ་དེ་ལས་གཞན་སྤྲོ་བ་ཡོད་མི་ངོ་བཅར་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17115539དང་17223170། ཡང་ཅིན་གློག་འཕྲིན་ཁ་བྱང་sales@maongpa.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཡོངས་གློག་བརྙན་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་12པའི་གི་སྤྱི་ཚེས་28ལས་འབྲུག་བརྡ་བརྒྱུད་ཚོགས་སྡེ་དང་རྒྱལ་ཡོངས་གློག་བརྙན་ལྷན་ཚོགས་ཡིག་ཚང་འདི་ཐིམ་ཕུག་མུ་ཏིག་ཐང་བདག་མེད་ས་ལུ་ཡོད་པའི་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱི་སྒྲིང་ཁྱིམ་ནང་ལུ་སྤོ་ནི་ཨིནམ་ལས་ད་ལས་ཕར་འབྲུག་བརྡ་བརྒྱུད་ཚོགས་སྡེ་དང་རྒྱལ་ཡོངས་གློག་བརྙན་ལྷན་ཚོགས་དང་འབྲེལ་བའི་གི་ཞབས་ཏོག་ཚུ་ག་ར་ཡིག་ཚང་གསརཔ་དེ་ནང་ལས་ལེན་གནང་ཟེར་ཨིན་མས། དར་དཀར་ན་རྫོང་ཁག་གི་ལོ་ལྟར་ཚེས་བཅུ་འདི་རང་ཟླ་11པའི་གི་ཚེས་11ལས་15སྤྱི་ལོ་2023སྤྱི་ཟླ་དང་པའི་སྤྱི་ཚེས་2ལས་6ཚུན་བྱིན་རླབས་ཅན་གྱི་སྐུ་འཆམ་ཚུ་ཉིན་ལྟར་བཞིན་དུ་མི་མང་ལུ་མཇལ་ཁ་གནང་ནི་གཏན་འཁེལ་སོང་ཡོདཔ་ལས་རང་ཟླ་11པའི་གི་ཚེས་11ལས་13ཚུན་ཉིནམ་གསུམ་གྱི་རིང་ལུ་དར་དཀར་ན་རྫོང་ཁག་མངའ་འོག་ལུ་ཡོད་པའི་གཞུང་གི་ཡིག་ཚང་ལས་ཁུངས་དང་ལས་སྡེ་ཡིག་ཚང་དེ་ལས་ས་གནས་གཞུང་གི་ཡིག་ཚང་ཚུ་ག་ར་ཚེས་བཅུ་གི་ངལ་འཚོ་སྦེ་བཞག་གནང་ནི་ཨིནམ་ལས་དད་ཅན་མི་སེར་ཡོངས་ཀྱིས་རང་ལུགས་རྒྱུན་སྤྱོད་ཚུ་ཚུལ་མཐུན་ཐོག་ལུ་ཚེས་བཅུ་མཇལ་བར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁ་གསར་ཤོག་པའི་གི་ངག་ཐོག་ཆོས་རྒྱུགས་འདི་སྤྱི་ཟླ་དང་པའི་གི་སྤྱི་ཚེས་3ལས་6ཚུན་འགོ་འདྲེན་འཐབ་ནི་ཨིནམ་ལས་ཞུ་ཡིག་བཙུགས་མི་ཚུ་གིས་ང་བཅས་ཀྱི་ཡོངས་འབྲེལ་འཆར་སྒོ་ནང་ལུ་བྱིན་ཡོད་པའི་གི་ཚེས་གྲངས་དང་དུས་ཚོད་དང་འཁྲིལ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ས་ཁོངས་ནང་ལུ་བྱོན་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2326000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་གནས་སྐོར་ལས་རིམ་ཚུ་སྤུས་ཚད་དང་ལྡན་པའི་བློ་འགེལ་ག་ནི་ཡང་མེད་པའི་གནས་སྐོར་འཁྱིད་ནི་གི་ལས་རིམ་ཡོདཔ་བཞིན་དུ་ད་རུང་འགྲུལ་འཁོར་བཱསི་ཀྱི་ཐོག་ལས་ཉིནམ་10གྱི་རིང་འཐུས་དངུལ་ཀྲམ་18500སྦེ་ནེ་པཱལ་གྱི་གནས་ཆེན་སྟག་མོ་ལུས་སྦྱིན་དང་སྒྲོལ་མ་གསུང་འབྱོན། བསང་ཁུག་རྡོ་རྗེ་ཕགམོ། སངས་རྒྱས་སྟོང་སྐུ། ཇོ་བོ་ཤཱཀྱ་མུ་ནི། འཕགས་པ་ཤིང་ཀུན། ཡར་ལས་ཤོད་དང་ཀླུ་མོ་གངས་སྐྱེས། ཆུ་མིག་བྱང་ཆུབ། མ་ར་ཏི་ཀ་དང་ལུམ་བི་ནི་ལ་སོགས་པའི་གི་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་གི་ཐུགས་འདོད་རེ་ཡོད་མི་ཚུ་གིས་ཐོ་བཀོད་འབད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཁ་གླིང་བར་གཞུང་ཀརྨ་ཐེག་གསུམ་བདེ་ཆེན་གླིང་ལུ་སྤྱི་ཟླ་12པའི་སྤྱི་ཚེས་25ལས་གཟུངས་རིང་རིན་པོ་ཆེ་དབུ་བཞུགས་ཀྱི་ཐོག་དགེ་སློང་ཞལ་གྲངས་150ལྷགཔ་ཅིག་གིས་ མི་དབང་མངའ་བདག་ཡབ་མེས་སྲས་གསུམ་དང་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ནི་དང་རྒྱལ་ཁབ་ཞི་བདེའི་དོན་ལུ་མགོན་པོ་མ་ཧཱ་ཀཱ་ལའི་དགུ་གཏོར་ཚོགས་གནང་ནི་ཨིནམ་ད་སྤྱི་ཚེས་31ལས་འགོ་བཙུགས་ཉིན་གྲངས་གཉིས་ཀྱི་རིང་ལུ་སྐུ་འཆམ་དང་མཐོང་གྲོལ་ཡང་མཇལ་ཁ་གནང་ནི་ཨིནམ་ལས་ག་ར་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། བྷུ་ཊཱན་ཨི་སུ་ཛུ་མོ་ཊརསི་གིས་ལོ་གསརཔ་ཚེས་པའི་དུས་སྟོན་དང་འབྲེལ་འབྲེལ་ཡོད་ཚོང་མགྲོན་པ་ཚུ་ལུ་སྤྱི་ཟླ་དང་པའི་སྤྱི་ཚེས་31ཚུན་དམིགས་བསལ་གྱི་གོང་ཚད་ཕབ་ཆག་སྦེ་བྱིན་ནི་ཟེར་ཨིན་མས། དམིགས་བསལ་གྱི་ཕབ་ཆག་ཡང་དངུལ་ཀྲམ་10000མར་ཕབ་དང་དངུལ་3500གནས་པའི་ཕུཊ་མེཊ་དེ་ལས་དངུལ་7000དེ་ཅིག་གི་ཐིམ་ཕུག་ནང་འཁོད་སྐྱེལ་བྱིན་ནི་ཚུ་ཨིན་མས། བཙོང་ཆས་གསརཔ་ཚུ་སྤྱི་ལོ་2023སྤྱི་ཟླ་དང་པའི་ནང་འཁོད་ལྷོད་ནི་ཨིནམ་ལས་ག་ར་གིས་ཞབས་ཏོག་བཞེས་གནང་ཟེར་ཨིན་མས། ཁུངས་ལྔ་གི་དོན་ལུ་17884057དང་17980569དེ་ལས་bhutanisuzu@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་ཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱན་འདྲ་པར་ལག་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། མི་དབང་མངའ་བདག་རྒྱལ་པོའི་གསོ་བའི་སྐྱིད་སྡུག་ཞབས་ཏོག་ལས་རིམ་གྱིས་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་ཞབས་ཏོག་འགོ་བཙུགས་ཅི་ཟེར་མས། དེ་སྦེ་ལས་རིམ་འགོ་བཙུགས་དགོ་མི་འདི་ཡང་དད་ཅན་གྱི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འགྱོ་མི་ཚུ་ལུ་སྨན་བཅོས་ཞབས་ཏོག་བྱིན་ཐབས་ལུ་དམིགས་ཏེ་ཨིནམ་ད་ཞབས་ཏོག་འདི་ཡང་སྤྱི་ལོ་2023སྤྱི་ཟླ་2པའི་སྤྱི་ཚེས་25ཚུན་ཐོབ་ཚུགས་ནི་ཨིནམ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919905841531དང་སྨན་གཡོགམ་དང་གཅིག་ཁར་9192790070དེ་ལས་སྨན་བྱིན་མི་དང་གཅིག་ཁར་919279011787གྱི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་མཐོང་གཉིས་པའི་ནང་ཨིང་སྐད་ལས་རིམ་བཟོ་མི་དྲུག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་གཙུག་ལག་མཐོ་རིམ་ཤེས་ཚད་ཡོད་པའི་ཁར་སྐུ་ཚེ་དམའ་ཤོས་60%ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དང་པའི་སྤྱི་ཚེས་4གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་0232260000ནང་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། བར་ན་ཤ་བ་རི་གསར་བ་ཛོ་ར་བར་ཤ་མ་ན་ཡར་སོང་། ཨོཾ་པི་ཤ་ཙི་བར་ན་ཤ་བ་རི་གསར་བ་ཛོ་ར་བར་ཤ་མ་ན་ཡར་སོང་། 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 བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ཆེ་ལྡན་འདི་འབྲུག་རྗེས་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། རྒྱང་བསྒྲགས་འཕྲིན་ཁང་འདི་ནང་ལས་གནས་ཚུལ་རྒྱང་བསྒྲགས་ཞུ་ནི། དང་པ་ར་གནས་ཚུལ་འདི། རིན་པོ་ཆེ་གིས་བདེ་སྲུང་རྒྱལ་ཡོངས་འཁོར་ལམ་ཞབས་ཏོག་ལས་འགུལ་གྱི་འོག་ལུ་ཀུ་རི་ཟམ་པ་དང་རྒྱལ་པོའི་ཞིང་གི་གཞུང་ལམ་སྒོ་འབྱེད་ཀྱི་ནང་ལུ་དབུ་བཞུགས་མཛད་གནང་ཡི། མདང་ཞག་གནམ་བྱཱར་ཆརཔ་ཤུགས་སྦེ་ར་རྐྱབ་པའི་ཤུལ་ལུ་བསམ་གྲུབ་ལྗོངས་མཁར་བདེ་བ་ཐང་རྒེད་འོག་མར་ཐང་སྤྱི་འོག་གི་ནང་ལུ་བཟའ་ཚང་11གི་ཁྱིམ་མེདཔ་བཏང་སྟེ་ཡོདཔ་ལས་ཏེ་ད་ལྟོ་ཡང་ཁོང་བཟའ་ཚང་འདི་ཚུ་གནས་སྐབས་ཀྱི་སྡོད་ཁྱིམ་ཚུ་ནང་ར་སྡོད་དོ་ཡོདཔ་ཨིན་པས། ད་གནས་ཚུལ་ཁ་གསལ་དེ་སྦེ་རྒྱང་བསྒྲགས་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་བདེ་སྲུང་རྒྱལ་ཡོངས་འཁོར་ལམ་ཞབས་ཏོག་ལས་འགུལ་གྱི་འོག་ལུ་ཀུ་རི་ཟམ་པ་དང་རྒྱལ་པོའི་ཞིང་གི་གཞུང་ལམ་སྒོ་འབྱེད་འདི་ནང་ལུ་དབུ་བཞུགས་མཛད་གནང་ཡི། ཏེ་གཞུང་ལམ་སྒོ་འབྱེད་ཀྱི་རྟེན་འབྲེལ་དེ་ཡང་སྐྱབས་རྗེ་རིན་པོ་ཆེ་གིས་མཛད་གནང་ནུག། ཏེ་མི་དབང་མཆོག་གིས་རྒྱལ་པོའི་ཞིང་ལུ་བཞུགས་པའི་གི་སྐབས་ལུ་བོང་སྡེ་མ་རྒྱལ་སྲུང་སྦྱོང་བརྡར་ས་གོ་ནང་ལུ་གཟིགས་སྐོར་གནང་སྟེ་སྦེ་ལཱ་འབད་མི་ཚུ་དང་གཅིག་ཁར་ལུ་མཇལ་འཕྲད་མཛད་གནང་ནུག། གཞུང་ལམ་འདི་ཡང་འཁོར་ལམ་གྱི་སྤུས་ཚད་ཡོདཔ་སྦེ་བཟོ་ནི་གི་དམིགས་ཡུལ་བསྐྱེད་མི་དང་བསྟུན་རྒྱ་སྐྱེད་དང་ལེགས་བཅོས་ཚུ་འབད་ཡོདཔ་ཨིན་མས། ཏེ་འདས་པའི་ལོ་ཚུ་ནང་ལུ་བདེ་སྲུངཔ་ཚུ་གིས་རྫོང་ཁག་20ནང་ལུ་ཆུའི་ལས་འགུལ་ཚུ་གྲུབ་འབྲས་ཅན་ཅིག་སྦེ་མཐར་འཁྱོལ་ཡོད་མི་དང་བསྟུན་འཁོར་ལམ་གྱི་ལས་འགུལ་འདི་ཡང་བདེ་སྲུང་གི་ལམ་སེལ་ལས་ཁུངས་དང་གཅིག་ཁར་མཉམ་འབྲེལ་འབད་དེ་ལཱ་འབད་ནི་འགོ་བཙུགས་ནུག། ལས་འགུལ་འདི་ཡང་བདེ་སྲུངཔ་ཚུ་གིས་ལམ་སེལ་གྱི་ལཱ་ཚུ་ནང་ལུ་ལྕོགས་གྲུབ་ཡོདཔ་སྦེ་བཟོ་སྟེ་མ་འོངས་པའི་ནང་ལུ་ལཱ་གི་རིག་རྩལ་གྱིས་མ་དོ་བར་ལས་འགུལ་གྱི་ལྟ་རྟོག་འབད་མི་དང་འཛིན་སྐྱོང་འཐབ་ནི་དེ་ལས་ཁག་འབག་གི་ལཱ་ཚུ་ནང་ལུ་ལྕོགས་གྲུབ་ཡོདཔ་སྦེ་བཟོ་ནི་གི་དོན་ལུ་ཨིན་མས། ཝཱལ་རྐྱབ་ཐངས་ཀྱི་ཐད་ཁར་ལས་འབད་དེ་ར་འབད་ཞུ་རུང་ཝཱལ་འདི་ག་དེ་སྦེ་རྐྱབ་དགོཔ་ཨིན་ན། ཟུར་རྡོ་འདི་ག་དེ་སྦེ་བཙུགས་དགོཔ་ཨིན་ན། ཨ་ནི་འདི་ཚུ་ཉམས་མྱོང་མ་འདྲཝ་ལེ་ཤ་ཐོབ་ཅི་ཟེར་ཞུ་ནི་ཨིན་ལགས། ཏེ་ང་བཅས་བེལེཀ་ཊོབ་ཟེར་སླབ་མས་ལགས། རྩི་ནག་འདི། ཨ་ནི་འདི་ཚུ་རོགས་རྒྱ་གར་འདི་ཚུ་གིས་བཏང་སྟེ་ཏེ་མ་གཏོགས་ང་བཅས་འབྲུག་པ་མི་གིས་འདི་རྩ་དང་སྤུ་ལས་ཧ་མི་གོ་ཡ་ལགས། ཨ་ནི་འདི་ཚུ་ཡང་ག་དེ་སྦེ་བཏངམ་ཨིན་ན། ཨ་ནི་འདི་ཚུ་ཉམས་མྱོང་མ་བཏུབ་བཏུབ་སྦེ་ཐོབ་ཅི་ཟེར་ཞུ་ནི་ཨིན། དེ་གིས་སྦེ་ལས་འགུལ་འདི་གི་དོན་ལུ་བདེ་སྲུངཔ་ཚུ་ལུ་སྦྱོང་བརྡར་བྱིན་ནི་དང་ལས་འགུལ་ལྟ་རྟོག་འབད་ནི་གི་དོན་ལས་ཇ་པཱན་ལུ་མིང་གཏམ་ཅན་གྱི་ལས་སྡེ་ཅིག་ནང་ལས་འཁོར་ལམ་གྱི་བཟོ་བཀོད་ཅིག་དང་བཟོ་རིག་འགོ་དཔོན་ཅིག་དེ་ལས་ལས་འཛིན་འཛིན་སྐྱོང་པ་ཅིག་བཙུགས་ནུག། ད་རུང་ལས་འགུལ་འདི་འབྲུག་པའི་འཁོར་ལམ་བཟོ་སྐྲུན་གྱི་ལཱ་ཚུ་རྒྱལ་སྤྱིའི་གནས་ཚད་དང་བསྟུན་འཁོར་ལམ་གྱི་བཟོ་བཀོད་དང་ཉེན་སྲུང་གི་ལཱ་ཆུའི་གཡོག་དང་ལམ་དང་སྣུམ་འཁོར་དང་བསྟུན་གྱི་བརྡ་བྱང་ཚུ་ཡོདཔ་སྦེ་བཟོ་ནི་གི་དོན་ལུ་ཨིན་མས། དེ་བཟུམ་སྦེ་ལཱ་འབད་ཐངས་དང་ཁྱད་རིག་ཚུ་འབྲུག་པའི་ན་གཞོན་ཚུ་ལུ་གོ་བརྡ་སྤྲོད་ནི་གི་དོན་ལུ་ཨིན་མས། ཧེ་མ་ལས་ར་ཊེ་ནིང་འབད་ནཱ་འོང་ལོ་གཅིག་གི་རིང་ལུ་ལཱ་འབད་བའི་སྐབས་སུ་ལུ་ང་བཅས་འབྲུག་གིས་འབད་མ་ཚུགས་མིན་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་མེ་ཤིན་འདི་ཚུ་ག་དེ་སྦེ་དཀྲོག་ནི་ཨིན་ན་ག་དེ་སྦེ་བཏང་ནི་ཨིན་ན་རྩི་ནག་ག་དེ་སྦེ་བཏང་ནི་ཨིན་ན་ག་ར་མར་བཅོ་ཁ་རྐྱབ་ནི་ལས་འགོ་བཟུང་སྟེ་གིས་སྦེ་ཡོན་ཏན་མ་འདྲཝ་མ་འདྲཝ་ལེ་ཤ་ཐོབ་ཅི་ཟེར་ཞུ་ནི་ཨིན་ལགས། ཀི་ལོ་མི་ཊར་7ལྷགཔ་ཅིག་ཡོད་མི་འཁོར་ལམ་དེ་ཡང་ན་ཧིང་སྤྱི་ཟླ་12པའི་སྤྱི་ཚེས་17ལས་འགོ་བཙུགས་ལོ་གཅིག་ཀྲིག་ཀྲི་ནང་ལུ་མཇུག་བསྡུ་ནུག། ཏེ་ལས་འགུལ་འདི་ནང་ལུ་འཕྲུལ་ཆས་ཉོ་ནི་དང་རྒྱལ་སྤྱིའི་ཁྱད་ཆོས་ལ་ཁར་ལེན་ནི་དེ་ལས་གཞན་མི་སྦྱོང་བརྡར་དང་བཅའ་སྒྲིག་ཚུ་གི་དོན་ལས་ཟད་འགྲོ་དངུལ་ཀྲམ་ས་ཡ་238གནས་ནུག། ད་རུང་ལས་འགུལ་འདི་ནང་བདེ་སྲུང་167གྱི་གྲལ་ཁར་གཏོགས་ཡོདཔ་ད་འདི་ནང་ལས་ད་རེས་བདེ་སྲུངཔ་དྲུག་འཕྲུལ་ཆས་ལག་ལེན་འཐབ་མི་དང་གསུམ་ས་བརྗེ་མི་དེ་ལས་13བཟོ་སྐྲུན་ནང་ལཱ་འབད་ནི་དང་ཁྱད་རིག་གི་སྦྱོང་བརྡར་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱིས་སྙན་ཞུ་ཕུལཝ་ཨིན། གཞུང་གིས་སྤྱི་ཟླ་དང་པའི་ནང་ལས་ད་ལྟོ་ཚུན་ཚོད་ཁྲལ་ཡངས་ཆག་གི་ཏེ་ཅ་ཆས་ཐོབ་ལམ་ཡོད་མི་དེ་མེདཔ་སྦེ་བཟོ་ནི་ཨིན་པས། བློན་ཆེན་ཡིག་ཚང་ནང་ལས་གནས་ཚུལ་གསལ་སྟོན་ཅིག་བཏང་མི་དང་འཁྲིལ་འགྱོ་ཅིག་འབད་བ་ཅིན་དེ་སྦེ་ཐག་བཅད་མི་དེ་ཡང་ལྷན་རྒྱས་གཞུང་ཚོགས་ཀྱིས་བསྐྱར་ཞིབ་འབད་བའི་སྐབས་ལུ་ཐོབ་ལམ་དེ་དམིགས་གཏད་བསྐྱེད་དེ་ཡོད་མི་དང་འཁྲིལ་ཏེ་སྦེ་ལག་ལེན་མི་འཐབ་དོ་ཡོདཔ་སྦེ་མཐོང་མི་གི་ཤུལ་ལུ་ཨིན་ཟེར་བཀོད་དེ་འདུག། དེ་ཡང་ཧེ་མ་གི་ལོ་ཚུ་གི་ནང་ལས་འཐུས་མི་གི་གྱངས་ཁ་ཡར་སེང་འགྱོ་མི་དང་བསྟུན་ཏེ་སྦེ་འོང་འབབ་ལུ་ཐོ་ཕོག་སྟེ་ཡོད་པའི་གི་ཁར་ལུ་ཏེ་ཐོབ་ལམ་དེ་ཚུ་ཡང་ལོག་སྤྱོད་འབད་དེ་སྦེ་ཡོདཔ་ཨིན་པས། དངུལ་རྩིས་ལྷན་ཁག་དང་འཁྲིལ་འགྱོ་ཅིག་འབད་བ་ཅིན་སྤྱི་ལོ་2021གི་ལོ་ནང་ར་ཐོབ་ལམ་དེ་ལས་བཏོན་པའི་གི་ཁྲལ་དེ་དངུལ་ཀྲམ་ས་ཡ་108ལྷགཔ་ཅིག་གྱོང་གུད་ཕོག་སྟེ་སྦེ་འདུག་ཟེར་ཨིན་པས། ཏེ་ད་ལྟོ་ཚུན་ཚོད་མི་ངོམ་1200ལྷགཔ་ཅིག་གིས་ཐོབ་ལམ་དེ་ལེན་ཏེ་སྦེ་ཡོདཔ་ད་ཏེ་ཐོབ་ལམ་ཡོད་མི་དེ་ཚུ་གིས་ངོས་འཛིན་འབད་དེ་སྦེ་ཡོད་པའི་གི་ཚོང་ཁང་དེ་ཚུ་གི་ནང་ལས་ཆང་དང་བཟོ་བཟོ་ནི་གི་སྨན་ཚུ་བརྩིས་ཏེ་སྦེ་སྤུས་ཚད་ལེགས་ཤོམ་ཡོད་པའི་གི་ཅ་ཆས་དེ་ཚུ་ཁྲལ་མ་ཕོགཔ་སྦེ་ཉོ་ཚུགས་ཏེ་སྦེ་ཡོདཔ་ཨིན་པས། ཏེ་དེ་དང་གཅིག་ཁར་ལུ་ཁྲལ་ཡངས་ཆག་གི་ཐོབ་ལམ་དེ་འབྲེལ་བ་ཡོད་པའི་གི་རྒྱལ་སྤྱིའི་ཁྲིམས་ལུགས་དང་ཆིངས་ཡིག་དེ་ལས་སྤྱི་ཚོགས་ཀྱི་རྒྱབ་སྣོན་ཆ་འཇོག་འབད་མི་དང་འཁྲིལ་ཏེ་སྦེ་གཞུང་ཚབ་ཚུ་ལུ་རྐྱངམ་ཅིག་བྱིན་ནི་ཨིན་པས། དང་ཞག་གནམ་བྱཱར་ལུ་ཆརཔ་ཤུགས་སྦེ་ར་རྐྱབ་མི་དེ་གིས་བསམ་གྲུབ་ལྗོངས་མཁར་བདེ་བོ་ཐང་རྒེད་འོག་མར་ཐང་སྤྱི་འོག་གི་ནང་ལུ་བཟའ་ཚང་11གི་ཁྱིམ་དེ་མེདཔ་བཏང་དཔ་ཨིན་པས། ཏེ་དེ་གིས་སྦེ་ད་རེས་ཁོང་བཟའ་ཚང་དེ་ཚུ་གནས་སྐབས་ཀྱི་སྡོད་ཁྱིམ་ཚུ་ནང་ལུ་སྡོད་དོ་ཡོདཔ་སྦེ་བཤད་ཅི། ཏེ་རྒེད་འོག་བདག་སྐྱོང་གིས་ཏེ་མར་ཐང་སྤྱི་འོག་དེ་མི་གཞིས་ཆགས་ཏེ་སྦེ་སྡོད་ནི་གི་ས་ཆ་བརྟན་ཏོག་ཏོ་ཅིག་མེད་ནི་དེ་གིས་སྦེ་སྤྱི་འོག་དེ་གི་ཁྱིམ་གུང་པ་28ཡོད་མི་ཚུ་ག་ར་ས་གནས་གནམ་གཤིས་འོག་ལུ་སྤོ་ནི་གི་དོན་ལུ་ཏེ་ལཱ་ཚུ་འབད་དོ་ཡོདཔ་ཨིན་པས། མར་ཐང་སྤྱི་འོག་ནང་ལས་ཤཱཀྱ་བཟང་པོ་གིས་ལོ་ལྔ་གི་ཧེ་མ་རྐྱབ་མི་ཁོ་གི་ཁྱིམ་ཐོག་གཉིས་འབད་མི་དེ་དུས་ཅི་སྤྱི་ཟླ་དྲུག་པའི་ནང་ཆརཔ་ཤུགས་སྦེ་རྐྱབ་པའི་ཤུལ་འགག་འགྲམ་ཐོན་ཡོདཔ་སྦེ་བཤད་ཅི། ཏེ་ཁོ་གིས་སླབ་མིའི་ནང་ཆརཔ་ཤུགས་སྦེ་རྐྱབ་སྟེ་ས་རྡིབ་ནི་འགོ་བཙུགས་པའི་ཤུལ་ཁྱིམ་ཚུ་གུ་འགག་འགྲམ་ཐོན་ནི་འགོ་བཙུགས་ཡི་ཟེར་ཨིན་མས། ཁྱིམ་གྱི་གྱང་དང་ཐེམ་ཤིང་ཚུ་བརྩིས་ཏེ་གཞན་མི་ག་ར་འགག་འགྲམ་སྦོམ་སྦེ་ཐོན་ཏེ་ཡོད། ཏེ་ཤཱཀྱ་གིས་ག་དེམ་ཅིག་སྦེ་རང་བཞིན་གྱི་རྐྱེན་ངན་ཚུ་བྱུང་པ་ཅིན་ཁྱིམ་རམ་འགྱོ་ནི་གི་ཉེན་ཁ་ཡོདཔ་ལས་ད་རེས་ཁོ་གིས་གཡུས་ཀྱི་སྦོ་ལོགས་ཁར་གནས་སྐབས་ཀྱི་ཁྱིམ་རྐྱབ་སྟེ་སྡོདཔ་ཨིན་མས། ཁྱིམ་འདི་ས་རུད་ཀྱི་འོག་ལུ་མ་ཚུད་རུང་འགག་འགྲམ་ལེ་ཤ་ཐོན་ཏེ་ཡོདཔ་ལས་གནས་སྐབས་ཀྱི་ཁྱིམ་རྐྱབ་སྟེ་འདི་ནང་ལུ་སྡོད་དོ། ཏེ་ཤཱཀྱ་བཟུམ་སྦེ་གཞན་མི་བཟའ་ཚང་10གིས་ཡང་ཁོང་རའི་ཁྱིམ་ཚུ་ནང་ལས་ཐོན་ཏེ་གནས་སྐབས་ཀྱི་ཁྱིམ་ཚུ་ནང་ལུ་སྡོད་དོ་ཡོདཔ་ཨིན་མས། ཁྱིམ་གྱི་འོག་ལས་ཕར་དང་གཞན་མི་མཐའ་འཁོར་ལས་ཕར་འགག་འགྲམ་ཚུ་ཐོན་ཏེ་ཡོདཔ་ལས་ཁྱིམ་ནང་སྡོད་ནི་འདི་ཉེན་ཁ་ཆེ་བས། ཁྱིམ་ཚུ་ཆརཔ་ཤུགས་སྦེ་རྐྱབ་ནི་དེ་གིས་མེདཔ་བཏང་སྟེ་ཡོདཔ་ལས་སྡོད་མ་ཚུགས། དེ་གིས་སྦེ་གནས་སྐབས་ཀྱི་ཁྱིམ་ནང་སྡོད་དགོ་པའི་སྒང་ལས་སྟབས་མ་བདེཝ་ལེ་ཤ་འདུག། ངེའི་ཁྱིམ་འདི་རྐྱེན་སྦོམ་སྦེ་མ་ཕོག་རུང་ཁྱིམ་གྱི་ཕྱི་ཁ་ལས་ཕར་ས་གོ་ཚུ་ས་རྡིབ་འགྱོ་སྟེ་ཡོདཔ་ལས་ཁྱིམ་ནང་མི་སྡོད་ནི་འདི་ཉེན་ཁ་འདུག། དེ་གིས་སྦེ་གཡུས་ཁའི་མི་ཚུ་གིས་ཉེན་སྲུང་གི་ས་གོ་ཅིག་ནང་གཞིས་ཆགས་སྡོད་ནི་གི་དོན་ལུ་ས་ཚབ་ཀྱི་ཞུ་བ་འབད་དོ་ཡོདཔ་ཨིན་མས། ཉེན་སྲུང་གི་ས་གོ་ནང་ས་ཚབ་ཐོབ་ཚུགས་པ་ཅིན་དྲག་ནི་མས། ནཱ་ལུ་ཉེན་ཁ་འདུག། དེ་གིས་སྐྱིད་སྡུག་ཅིག་གཟིགས་གནང་པ་ཅིན་བཀའ་དྲིན་ཆེ་ནི་མས། ད་ལྟོ་ང་བཅས་ཀྱི་ཁྱིམ་ཡོད་སའི་ས་གོ་ནང་འགག་འགྲམ་ལེ་ཤ་ཐོན་ཏེ་ཡོདཔ་ལས་སྡོད་མི་ཚུགས་པས། དེ་ནང་སྡོད་ནི་ལས་གནམ་བྱཱར་ལུ་འདི་ཧེང་སྐལ་ར་ཚ་གྱང་ལངམ་མས། ཏེ་བདེ་བ་ཐང་རྒེད་འོག་བདག་སྐྱོང་གིས་མར་ཐང་སྤྱི་འོག་འདི་ནང་ས་ཆ་བརྟན་ཏོག་ཏོ་མེདཔ་ལས་རྒེད་འོག་འདི་ནང་གི་ཁྱིམ་གུང་པ་28ཡོད་མི་ག་ར་གནམ་གཤིས་འོང་ལུ་སྤོ་ནི་གི་དོན་ལུ་ས་གོ་ཅིག་ངོས་འཛིན་འབད་ནུག། སུ་སྡོད་ནི་གི་འདི་ས་ཨ་ཙི་ཅིག་བརྟན་ཏོག་ཏོ་ཅིག་མིན་ནུག་ཟེར་ཐོན་འོངམ་ལས་ད་ང་བཅས་ས་ཡང་ངོས་འཛིན་འབད་ཚར་ཡི་ལགས་ཡར་ལུ། ཏེ་ནམ་ཤུལ་ཟེར་ས་ངོས་འཛིན་འབད་འབད་ད་ལྟོ་ད་ཀི་ལི་རེནསི་དང་ཨ་ནི་ཚུ་གི་ཏེ་ལཱ་འབད་བའི་སྒང་ར་ཨིན་ཟེར་ཞུ་ནི་སྦེ་ལགས། ང་བཅས་ཧོན་ཏོ་ལས་འདི་གནམ་མེད་ས་མེད་ཅིག་མི་དགོ་ལགས། ཏེ་ད་ལྟོ་མར་ལས་ཀི་ལི་རེནསི་དང་ཨ་ནི་ཚུ་ཉོག་མེད་ད་ག་ར་ཧེ་ཚར་ཞིནམ་ལས་ཏེ་ཟླཝ་གཉིས་དང་གསུམ་གྱི་བར་ན་འབད་བ་ཅིན་ང་བཅས་ག་ར་བཟོ་སྦེ་བཏང་ནི་སྦེ་ཨིན་ལགས། ཏེ་ཁོང་འདི་ཚུ་གིས་ཁྱིམ་རྐྱབ་ནི་ལུ་ཨ་ནི་འབད་ནི་འདི་ཨ་ཙི་ཅིག་འགོར་ནི་སྦེ་ཟེར། ལཱ་འབད་དེ་ཏེ་དེ་སྦེ་སྒང་ལས་ར་ཏེ་ང་བཅས་ཨ་ནི་སྣུམ་འཁོར་གྱི་ལམ་འདི་གཅིག་ཁར་གཅིག་ཁར་སྦེ་ར་འབག་ནི་གི་དོན་ལས་ཏེ་ང་བཅས་ལཱ་འབད་དོ་ཟེར་ཞུ་ནི་ལགས། ཏེ་ད་རེས་རྒེད་འོག་གི་གཞིས་གསར་ནང་སྤོ་ནི་གི་ལཱ་འདི་མཇུག་བསྡུ་སྟེ་ས་ཚབ་མ་ཐོབ་ཚུན་ཚོད་ཁྱིམ་གུང་པ་11གི་བཟའ་ཚང་ཚུ་གནས་སྐབས་ཀྱི་སྡོད་ཁྱིམ་ཚུ་ནང་ལུ་ར་སྡོད་དགོཔ་ཐོན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། མོང་སྒར་རྫོང་ཁག་ས་གླིང་རྒེད་འོག་བདག་སྐྱོང་གིས་རི་ས་གཡུས་ཚན་གྱི་ནང་ལས་མི་སྡེ་ཚན་གཅིག་དང་སྒོམ་སྡེ་སློབ་དཔོན་གཅིག་གི་བར་ན་ལུ་སྟབས་མ་བདེཝ་ཐོན་ཏེ་སྦེ་ཡོད་མི་གི་གནད་དོན་འདི་སེལ་ནི་གི་རྩིས་རྐྱབ་དོ་ཡོདཔ་ཨིན་པས། མི་སྡེ་ཚན་གཅིག་གིས་རྒེད་འོག་ ཡིག་ཚང་ནང་ལུ་འོང་སྟེ་གི་སྦེ་གོམས་འདྲིས་ལྷོད་པའི་དེ་གིས་མི་སྡེ་ནང་ལུ་དགའཝ་སྐྱིདཔ་མེདཔ་སྦེ་བཟོ་ཡི་ཟེར་བའི་གི་ཉོགས་བཤད་བཀོད་པར་འོང་ནུག། སྡེ་ཚན་དང་འཁྲིལཝ་ད་ཁོང་ཆ་ཁྱབ་ཀྱིས་སྒེར་གྱི་དགོན་པ་ཅིག་ཉམས་གསོ་ཞུ་ནི་གི་དོན་ལས་ཉོ་མི་གི་ཡིག་ཆ་གུ་ལུ་ས་ཡིག་རྐྱབ་མ་བཏུབ་པའི་ཤུལ་མ་གོམས་འདྲིས་ལྷོད་པའི་དེ་གིས་ཁོང་ལུ་ཁ་ངན་དང་ཚིག་ངན་ཚུ་སླབ་སྟེ་ཡོད་ཟེར་ཨིན་པས། དེ་ཡང་ཁོང་ཆ་ཁྱབ་ཀྱིས་སླབ་མི་ནང་ད་རེས་ཀྱི་ཟླཝ་འགོ་བཙུགས་ཁམས་ཅིག་ཁར་ཆོས་ཕྱོགས་ཀྱི་ལས་རིམ་ཅིག་འགོ་འདྲེན་འཐབ་ས་ལུ་གོམས་འདྲིས་ལྷོད་པའི་དེ་གིས་མི་དང་སེམས་ཅན་ཚུ་བརྩིས་ཏེ་གཡུས་ཚན་འདི་ར་རབས་ཆད་འོང་ཟེར་སླབ་སྟེ་ཡོདཔ་ཨིན་པས། ང་བཅས་ཆ་ཁྱབ་ཁྱེད་ལུ་དད་པ་ར་མིན་འདུག་ཟེར་སླབ་སྟེ་ད་རུང་ཁོ་གིས་ལོ་ལྔ་གི་ནང་འཁོད་ནོར་སེམས་ཅན་ཚུ་ག་ར་ཤི་སྟེ་མི་ཚུ་ཡང་ཤི་འོང་ཟེར་སླབ་སྟེ་དེ་བཟུམ་སྦེ་ལོ་བཅུ་ཐམ་གྱི་ནང་འཁོད་གཡུས་ཚན་ར་སྟོངམ་ཐལ་འོང་ཟེར་སླབ་སྟེ། ད་ང་བཅས་ཆ་ཁྱབ་མི་སྦེ་སྡོད་འོང་ག་སྨོ་ཟེར་བའི་ཚ་གྱང་ཡང་ལང་སྟེ་ཡོད། ཁོ་གིས་མི་ག་ར་ཤི་འོང་ཟེར་སླབ་པའི་ཤུལ་མ་ང་བཅས་ག་ར་ཚ་གྱང་ལང་སྟེ་ཡོད། མི་ཚུ་གིས་སླབ་མི་ནང་སློབ་དཔོན་འདི་གིས་རབ་གནས་འབད་མི་སྐུ་ཅིག་རིང་བསྲེལ་ཅིག་འགྱོ་མི་དང་རྩིས་ཏེ་མིག་འཕྲུལ་དང་རྫུ་འཕྲུལ་ཡོད་པའི་ལོ་རྒྱུས་ལེ་ཤ་ཅིག་ར་གོ་ཡི་ཟེར་བཤད་ཅི། འབྲུག་རྒྱང་བསྒྲགས་ཀྱིས་སློབ་དཔོན་འདི་དང་གཅིག་ཁར་འབྲེལ་བ་འཐབ་ནི་རྩིས་རྐྱབ་ཡོད་རུང་དེ་སྒང་ཁོ་ར་པདྨ་དགའ་ཚལ་ལུ་སོང་ཡོདཔ་ལས་འབྲེལ་བ་འཐབ་མ་ཚུགསཔ་ཨིན། ཨིན་རུང་བརྒྱུད་འཕྲིན་ནང་འབྲེལ་བ་འཐབ་པའི་སྐབས་སྐྱེས་ལོ་33ལང་མི་སྒོམ་སྡེ་སློབ་དཔོན་གྱིས་འབད་བ་ཅིན་ཁོ་ལུ་དེ་སྦེ་ཉེས་འཛུགས་བཀལ་མི་ཚུ་མི་བདེན་ཟེར་ཨིན་མས། དེ་དང་གཅིག་ཁར་རྒེད་འོག་ཡིག་ཚང་གིས་ཁ་ཙ་ཁ་ཉིནམ་ཅིག་ཁར་རྩ་ཕན་གཉིས་ཆ་ར་འབོ་སྟེ་ཞིབ་དཔྱད་ཅིག་འབད་ནུག། ཨིན་རུང་ཐེ་ཚོམ་ལས་གྲོལ་བའི་སྒྲུབ་བྱེད་ཅིག་ཐོབ་མ་ཚུགསཔ་ལས་ཐག་བཏོག་མ་ཚུགས་པར་འདུག། མི་ཚུ་གིས་གནད་དོན་འདི་ལོག་སྟེ་ར་ཞིབ་དཔྱད་འབད་དགོ་པའི་སྐོར་ལས་ཡི་གུ་ཐེངས་གཉིས་པ་བཙུགས་ཏེ་ཡོདཔ་ལས་རྒེད་འོག་ཡིག་ཚང་གིས་གནད་དོན་འདི་ཁྲིམས་སྲུང་འགག་སྡེ་ལུ་བཏང་ནི་སྦེ་ཐག་བཏོག་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་མོང་སྒར་ལས་བསོད་ནམས་ཚེ་རིང་གིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་འབད་ཞུ་ཡི། བུམ་ཐང་ཆུ་སྨད་རྒེད་འོག་གི་ནང་ལུ་འབྲུག་ཚོང་འབྲེལ་ལས་འཛིན་གྱིས་སོ་ནམ་དངུལ་ཚང་གི་ས་གོ་ཅིག་རྐྱབ་པའི་ཁར་ཡོདཔ་ལས་བརྟེན་ཏེ་སྦེ་རྒེད་འོག་དེ་ནང་གི་མི་སེར་དེ་ཚུ་སེམས་དགའ་སྟེ་སྦེ་འདུག། ཏེ་དུས་ཅི་སྤྱི་ཟླ་དགུ་པའི་ནང་ལས་རྐྱབ་ནི་འགོ་བཙུགས་ཏེ་སྦེ་ཡོད་པའི་སོ་ནམ་དངུལ་ཚང་གི་ས་གོ་དེ་ཤུལ་མ་གི་ཟླཝ་བཞི་གི་ནང་ལུ་རྐྱབ་ཚར་བའི་གི་རེ་བ་བསྐྱེདཔ་ཨིན་པས། ཨིན་རུང་མི་ལ་ལུ་ཅིག་གིས་སླབ་དོ་བཟུམ་འབད་བ་ཅིན་ཏེ་ས་གོ་དེ་གིས་ཤར་དང་ནུབ་ཀྱི་བར་ན་ལུ་རྒྱུན་འབྲེལ་འཐབ་མི་དང་ཆུ་སྨད་ཀྱི་མི་སྡེ་ལུ་ཕན་ཐོགས་ནི་ཨིན་ཏེ་ར་འབད་རུང་ཏེ་ལྕམ་མཁར་ལུ་ཡོད་པའི་གི་སོ་ནམ་དངུལ་ཚང་གི་ས་གོ་དེ་ལུ་ཐོ་སྦོམ་སྦེ་ར་ཕོག་ནི་བཟུམ་ཅིག་འདུག་ཟེར་ཨིན་པས། སོ་ནམ་དངུལ་ཚང་གི་ས་གོ་དེ་ཡང་ཤར་དང་ནུབ་ཀྱི་གཞུང་ལམ་ཁར་ས་གནས་རབ་བརྟན་ཟམ་ལུ་རྐྱབ་པའི་སྒང་ཡོད་རུང་གནམ་དགུན་གྱི་དུས་ཚོད་ཁར་བུམ་ཐང་ལུ་རྩི་ས་དང་འབྲེལ་བའི་ལཱ་ཚུ་འབད་ནི་ནང་འོས་འབབ་མེད་མི་ལུ་བརྟེན་ད་རེས་ལཱ་ཚུ་མཚམས་འཇོག་འབད་དེ་འདུག། ད་རེས་མི་ཚུ་གིས་སོ་ནམ་དང་འབྲེལ་བའི་ཞབས་ཏོག་ཚུ་ལེན་པར་ལྕམ་མཁར་ལུ་འགྱོ་དགོ་དོ་ཡོདཔ་ཨིན་མས། ཆུ་སྨད་ལུ་འདི་གནམ་མེད་ས་མེད་ཕན་ཐོགས་ནི་མས་ཟེར་མནོཝ་མས་ལགས། ང་བཅས་སྦོ་ལོགས་ཁར་འབད་མི་འདི་གིས། དེ་ལས་དེ་མེན་པ་ཅིན་ཕར་ལྕམ་མཁར་ཚུན་ཚོད་ར་འགྱོ་དགོ་པས་ལགས། ང་བཅས་ཀི་ལོ་མི་ཊར་15 16དེམ་ཅིག་ཨ་ནེམ་ཅིག་ཕར་ཚུན་ཚོད་འགྱོ་དགོ་པས་ལགས། དེ་ལས་ཨ་ནི་གཅིག་ཁར་གེསི་ཅིག་ཐོབ་པ་ཅིན་འདི་ནཱ་སྦོ་ལོགས་ཁར་འབད་ནི་འདི་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་ཨིན་ལགས། ཧེ་མ་ལས་ར་ང་བཅས་ས་ལང་སྟེ་ཡོད་ལགས། ཕྲང་ཞུ་དགོ་ག་ཅི་སྨོ་ཟེར་ད་བུམ་ཐང་ལུ་ཡོད་ནི་འདི་ལྕམ་མཁར་ལུ་ཡོད། ཨིན་ཏེ་འབད་རུང་ཏེ་ང་བཅས་ནཱ་ཆུ་སྨད་ཐ་ན་ཆུ་སྨད་རྐྱངམ་ཅིག་མེན་དོ་ལགས། ཏེ་ཕར་ཤར་ཕྱོགས་ཧོ་ཏོ་ཡང་གནམ་མེད་ས་མེད་ཕན་པ་རྒྱ་ཆེཝ་སྦེ་ར་ཡོད་ཟེར་ཞུ་ནི་ཨིན། དེ་གིས་ལགས། དེ་ནང་ལས་ཡང་ཏེ་ང་བཅས་ནཱ་ཆུ་སྨད་ལུ་འདི་གནམ་མེད་ས་མེད་ཕན་པ་ཏེ་ཡར་རྒྱས་སྦོམ་འགྱོ་འོང་ཟེར་མནོ་བསམ་བཏངམ་མས་ལགས། ད་ལཱ་འདི་ཨ་ཙི་ཡུན་ཅང་རིང་དོ་བཟུམ་སྦེ་ར་ཚོརཝ་མས་ལགས། ད་ཨ་ཙི་མགྱོགས་སུ་ཅིག་སྦེ་མཛད་གནང་བ་ཅིན་ཏེ་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ཨིན། ཏེ་ས་གོ་དེ་ནང་ལས་སོ་ནམ་རྐྱངམ་ཅིག་མེན་པར་འཁོར་ལོ་དང་སོ་ནམ་ཆས་དེ་ལས་གཞན་མི་འཕྲུལ་ཆས་ཚུ་བརྩིས་ཏེ་འབྲུག་ཚོང་འབྲེལ་ལས་འཛིན་མཐུན་རྐྱེན་ཆ་མཉམ་ར་ཐོབ་ཚུགས་ནི་ཨིན་མས། དེ་བཟུམ་སྦེ་མི་ཚུ་གིས་སྣུམ་འཁོར་དང་འབྲེལ་བའི་སོར་ཐབ་ཅ་ཆས་ཚུ་ཡང་ཐོབ་ཚུགས་ནི་ཨིནམ་མ་ཚད་ལས་འཛིན་དེ་གིས་མཇུག་ལས་མཇུག་ཚུ་མེ་རླུང་འཇའ་ཟེར་གསོག་ནི་གི་ཞབས་ཏོག་ཚུ་ཡང་བྱིན་ནི་གི་འཆར་གཞི་འདུག། Chumey outlet will be our fifth. ད་རེས་ཀྲོང་གསར་དང་གླིང་མི་ཐང་གི་བར་ན་ང་བཅས་ཀྱི་སོ་ནམ་བླུགས་སའི་ས་གོ་ཅིག་མེདཔ་ལས་ཆུ་སྨད་འདི་འོས་འབབ་ཀྱི་ས་གོ་ཅིག་སྦེ་མཐོང་ཅི། ཏེ་ས་གོ་འདི་འབྲུག་ཚོང་འབྲེལ་ལས་འཛིན་གྱིས་ངོས་འཛིན་འབད་མི་དང་བསྟུན་ཚོང་འབྲེལ་ལས་ཁུངས་དང་བུམ་ཐང་རྫོང་ཁག་བདག་སྐྱོང་གིས་ཆ་འཇོག་འབད་དེ་སྦེ་ཡོདཔ་ཨིན། Benefit the customer in terms of price ལགས། ཨིན་རུང་ལྕམ་མཁར་ལུ་ཡོད་པའི་སོ་ནམ་བླུགས་སའི་ས་གོ་གི་ཚོང་ལཱ་ལུ་ཨུ་ར་དང་ནང་སྒར་གྱི་འཕྲང་ལམ་དེ་གིས་ཐོ་ཕོག་སྟེ་ཡོད་པའི་གུ་ས་གོ་དེ་ལས་བརྟེན་ཧེང་སྐལ་ར་ཐོ་ཕོག་ནི་བཟུམ་ཅིག་ཡོདཔ་ཨིན་མས། ད་རེས་མི་མང་སྐྱེལ་འདྲེན་བཱསི་དང་གཞན་མི་སྣུམ་འཁོར་ཚུ་སོ་ནམ་བླུགས་པར་ལྕམ་མཁར་ལུ་འགྱོ་ཡོདཔ་ཨིན་མས། ཨིན་རུང་ད་རེས་ནང་མཁར་ལུ་མི་མང་སྐྱེལ་འདྲེན་བཞག་ས་དང་ཟ་ཁང་ལེ་ཤ་ཅིག་ར་རྐྱབ་དོ་ཡོདཔ་མ་ཚད་ཆུ་སྨད་ལུ་སོ་ནམ་བླུགས་སའི་ས་གོ་ཡང་རྐྱབ་དོ་ཡོདཔ་ལས་མི་ཚུ་གིས་སླབ་མིའི་ནང་ཤར་དང་ནུབ་ཀྱི་བར་ན་རྒྱུན་འགྲུལ་འཐབ་པའི་སྐབས་ལཱ་ཁག་སྦེ་ལྕམ་མཁར་ལུ་འགྱོ་དགོཔ་མི་འཐོན་ཟེར་བཤད་ཅི། ཏེ་འབྲུག་ཚོང་འབྲེལ་ལས་འཛིན་གྱིས་བཀོད་མིའི་ནང་ཁོང་རའི་སོ་ནམ་བླུགས་སའི་ས་གོ་ལས་བརྟེན་ལྕམ་མཁར་གྱི་ཚོང་ལཱ་ལུ་ཐོ་དུམ་གྲ་རེ་ཕོག་ནི་ཨིན་རུང་མི་ཚུ་ལུ་གདམ་ཁ་ཚུ་བྱིན་དགོཔ་དེ་ཡང་ཁག་ཆེ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བུམ་ཐང་ལས་སྐྱིད་ཆུ་གི་གནས་ཚུལ་དེ་བཀྲ་ཤིས་དབྱངས་སྒྲོན་གྱིས་བསྡུ་སྒྲིག་འབདཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ལོག་ཚར་ཞུ་བ་ཅིན། མི་དབང་མངའ་བདག་རིན་པོ་ཆེ་གིས་བདེ་སྲུང་རྒྱལ་ཡོངས་འཁོར་ལམ་ཞབས་ཏོག་ལས་འགུལ་གྱི་འོག་ལུ་ཀུ་རི་ཟམ་པ་དང་རྒྱལ་པོ་ཤིང་གི་གཞུང་ལམ་སྒོ་འབྱེད་ནང་ལུ་དབུ་བཞུགས་མཛད་གནང་ཡི། མདང་ཞག་གནམ་བྱཱར་ཆརཔ་ཤུགས་སྦེ་ར་རྐྱབ་པའི་གི་ཤུལ་ལུ་བསམ་གྲུབ་ལྗོངས་མཁར་བདེ་བ་ཐང་རྒེད་འོག་མར་ཐང་སྤྱི་འོག་གི་ནང་ལུ་བཟའ་ཚང་11གི་ཁྱིམ་མེདཔ་བཏང་དཔ་ལས་ད་ལྟོ་ཡང་ཏེ་བཟའ་ཚང་འདི་ཚུ་གནས་སྐབས་ཀྱི་སྡོད་ཁྱིམ་ཚུ་ནང་ལུ་སྡོད་དོ་ཡོདཔ་ཨིན་པས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཏེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་དུམ་གྲ་རེ་འཕུ་སྟེ་སྦེ་སྡོད་ནི་བཟུམ་ཅིག་སྦེ་སྔོན་བརྡ་འབད་དེ་འདུག། དེ་དང་གཅིག་ཁར་ལུ་ནུབ་དང་བྱང་ཁ་ཐུག་གི་ས་གནས་དེ་ཚུ་ནང་ལུ་རླུང་འཚུབ་སྦེ་འཕུ་ནི་བཟུམ་ཅིག་ཡོདཔ་ཨིན་པས། ད་ནངས་པ་དང་གནངས་ཚེ་གི་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན་ཏེ་ནངས་པ་རང་ཟླ་11པའི་ཚེས་4ཆད་པའི་གི་ཚེས་5གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ལེགས་ཤོམ་ཡོདཔ་ལས་བརྟེན་ཏེ་སྦེ་གོ་གནས་གསརཔ་བསྐོ་ནི་དང་ལྷ་སྲུང་གསོལ་ནི་ཕྱྭ་འགུགས་རྐྱབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་རྩིས་ལྷབ་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་སྐྱེ་ཤིང་མེ་ཏོག་བཙུགས་ནི་དང་ཞིང་ཁ་ལུ་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་གཉེན་རྐྱབ་ནི་དང་གཉེན་གྱི་དགའ་སྟོན་རྟེན་འབྲེལ་བརྩི་ནི་ཚུ་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་11པའི་ཚེས་6གཟའ་ཕུརཔ་ལུ་འབད་བ་ཅིན་ཏེ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་ཏེ་སྦེ་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཙམ་ཅིག་མ་གཏོགས་གཞན་ཁང་བཟང་རབ་གནས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས་ཞུ་གེ། གནས་ཚུལ་དང་ཏེ་གནམ་བཟང་ངན་དེ་ལས་དེ་བཟུམ་ར་ཞིནམ་ལས་ཏེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དེམ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ཏེ་ནཱ་ལས་མར་ལུ་མི་མང་གསལ་བསྒྲགས་ཁག་དང་པ་རྒྱང་བསྒྲགས་ཞུ་ཞིནམ་ལས་ཏེ་རྒྱལ་ཁབ་ནང་ལུ་ཞབས་ཁྲ་དང་ཞབས་ཁྲ་གི་ཚིག་དེ་ཚུ་ཏེ་ད་བརྩི་སྲུང་མེད་པའི་གི་གནད་དོན་དེ་ག་ཅི་ལས་བརྟེན་ཏེ་ཨིན་ན་གི་སྐོར་ལས་གྲོས་བསྡུར་འབད་དེ་ཡོད་པའི་གི་ཏེ་ལས་རིམ་དེ་གཟིགས་ཞུ་ནི། མ་འོངས་པ་ཆུ་ལེགས་བཅོས་སྒེར་སྡེ་ཚད་འཛིན་འདི་རྒྱལ་ཁབ་ནང་ལུ་གནང་བ་ཡོད་པའི་གི་གྲན་ཕོསི་པམཔསི་བཀྲམ་སྤེལ་འབད་མི་ལས་སྡེ་ཅིག་འབདཝ་ལས་དེ་ཚུ་ཚོང་དང་བཟོ་གྲྭ་དེ་ལས་རང་གི་ཁྱིམ་ཚུ་ནང་ལས་ཕར་ལག་ལེན་གྱི་ཐབས་ཤེས་ཚུ་གུ་ལུ་གྲོས་བསྟུན་གྱི་ལས་རིམ་ཅིག་སྤྱི་ཟླ་དང་པའི་གི་སྤྱི་ཚེས་3དང་4ལུ་འགོ་འདྲེན་འཐབ་ནི་ཨིནམ་ལས་རྒྱལ་ཁབ་ནང་གི་འབྲེལ་ཡོད་བཟོ་རིག་འགོ་དཔོན་དང་གྲོས་བསྟུན་པ་ཁག་འབགཔ་དེ་ལས་གཞན་སྤྲོ་བ་ཡོད་མི་ངོ་བཅར་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17115539 དང་17123170ཀླད་ཀོར་ཡང་ཅིན་གློག་འཕྲིན་ཁ་བྱང་sales@maungpa.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཡོངས་གློག་བརྙན་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་12པའི་གི་སྤྱི་ཚེས་28ལས་འབྲུག་བརྡ་བརྒྱུད་ཚོགས་སྡེ་དང་རྒྱལ་ཡོངས་གློག་བརྙན་ལྷན་ཚོགས་ཡིག་ཚང་འདི་ཐིམ་ཕུག་མུ་ཏིག་ཐང་བདག་མེད་ས་ལུ་ཡོད་པའི་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱི་སྒྲིང་ཁྱིམ་ནང་ལུ་སྤོ་ནི་ཨིནམ་ལས་ད་ལས་ཕར་འབྲུག་བརྡ་བརྒྱུད་ཚོགས་སྡེ་དང་རྒྱལ་ཡོངས་གློག་བརྙན་ལྷན་ཚོགས་དང་འབྲེལ་བའི་གི་ཞབས་ཏོག་ཚུ་ག་ར་ཡིག་ཚང་གསརཔ་དེ་ནང་ལས་ལེན་གནང་ཟེར་ཨིན་མས། དར་དཀར་ན་རྫོང་ཁག་གི་ལོ་ལྟར་ཚེས་བཅུ་འདི་རང་ཟླ་11པའི་གི་ཚེས་11ལས་15སྤྱི་ལོ་2023སྤྱི་ཟླ་དང་པའི་སྤྱི་ཚེས་2ལས་6ཚུན་བྱིན་རླབས་ཅན་གྱི་སྐུ་འཆམ་ཚུ་ཉིན་ལྟར་བཞིན་དུ་མི་མང་ལུ་མཇལ་ཁ་གནང་ནི་གཏན་འཁེལ་སོང་ཡོདཔ་ལས་རང་ཟླ་11པའི་གི་ཚེས་11ལས་13ཚུན་ཉིནམ་གསུམ་གྱི་རིང་ལུ་དར་དཀར་ན་རྫོང་ཁག་ལྔ་འོག་ལུ་ཡོད་པའི་གཞུང་གི་ཡིག་ཚང་ལས་ཁུངས་དང་ལས་སྡེ་ཡིག་ཚང་དེ་ལས་ས་གནས་གཞུང་གི་ཡིག་ཚང་ཚུ་ག་ར་ཚེས་བཅུ་གི་ཉེས་ཚོགས་སྦེ་བཞག་གནང་ནི་ཨིནམ་ལས་དད་ཅན་མི་སེར་ཡོངས་ཀྱིས་རང་ལུགས་རྒྱུན་སྤྱོད་ཚུ་ཚུལ་མཐུན་ཐོག་ལུ་ཚེས་བཅུ་མཇལ་བར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁ་གསར་ཤོག་པའི་གི་ངག་ཐོག་ཆོས་རྒྱུགས་འདི་སྤྱི་ཟླ་དང་པའི་གི་སྤྱི་ཚེས་3ལས་6ཚུན་འགོ་འདྲེན་འཐབ་ནི་ཨིནམ་ལས་ཞུ་ཡིག་བཙུགས་མི་ཚུ་གིས་ང་བཅས་ཀྱི་ཡོངས་འབྲེལ་འཆར་སྒོ་ནང་ལུ་བྱིན་ཡོད་པའི་གི་ཚེས་གྲངས་དང་དུས་ཚོད་དང་འཁྲིལ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ས་གོ་ནང་ལུ་བྱོན་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2323600 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་གནས་སྐོར་ལས་རིམ་ཚུ་སྤུས་ཚད་དང་ལྡན་པའི་བློ་འགེལ་ག་ནི་ཡང་མེད་པའི་གནས་སྐོར་འཁྱིད་ནི་གི་ལས་རིམ་ཡོདཔ་བཞིན་དུ་ད་རུང་འགྲུལ་འཁོར་བཱསི་ཀྱི་ཐོག་ལས་ཉིནམ་10གྱི་རིང་འཐུས་དངུལ་ཀྲམ་18500སྦེ་ནེ་པཱལ་གྱི་གནས་ཆེན་སྟག་མོ་ལུས་སྦྱིན་དང་སྒྲོལ་མ་གསུང་འབྱོན་བསང་ཁུག་རྡོ་རྗེ་ཕགམོ་སངས་རྒྱས་སྟོང་སྐུ་ཇོ་བོ་ཤཱཀྱ་མུ་ནི་འཕགས་པ་ཤིང་ཀུན་ཡར་ལས་ཤོད་དང་ཀླུ་མོ་གངས་སྐྱེས་ཆུ་མིག་བྱང་ཆུབ་མཱ་ར་ཏི་ཀ་དང་ལུམ་བི་ནི་ལ་སོགས་པའི་གི་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་གི་ཐུགས་འདོད་རེ་ཡོད་མི་ཚུ་གིས་ཐོ་བཀོད་འབད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཁ་གླིང་བར་གཞུང་ཀརྨ་ཐེག་གསུམ་བདེ་ཆེན་གླིང་ལུ་སྤྱི་ཟླ་12པའི་སྤྱི་ཚེས་25ལས་གཟུ་རི་རིན་པོ་ཆེ་དབུ་བཞུགས་ཀྱི་ཐོག་དགེ་སློང་ཞལ་གྲངས་150ལྷགཔ་ཅིག་གིས་མི་དབང་མངའ་བདག་ཡབ་མེས་སྲས་གསུམ་དང་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ནི་དང་རྒྱལ་ཁབ་ཞི་བདེའི་དོན་ལུ་མགོན་པོ་མ་ཧཱ་ཀཱ་ལའི་དགུ་གཏོར་ཚོགས་གནང་ནི་ཨིནམ་ད་སྤྱི་ཚེས་31ལས་འགོ་བཙུགས་ཉིན་གྲངས་གཉིས་ཀྱི་རིང་ལུ་སྐུ་འཆམ་དང་མཐོང་གྲོལ་ཡང་མཇལ་ཁ་གནང་ནི་ཨིནམ་ལས་ག་ར་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། བྷུ་ཊཱན་ཨི་སུ་ཛུ་མོ་ཊརསི་གིས་ལོ་གསརཔ་ཚེས་པའི་དུས་སྟོན་དང་འབྲེལ་འབྲེལ་ཡོད་ཚོང་མགྲོན་པ་ཚུ་ལུ་སྤྱི་ཟླ་དང་པའི་སྤྱི་ཚེས་31ཚུན་དམིགས་བསལ་གྱི་གོང་ཚད་ཕབ་ཆག་སྦེ་བྱིན་ནི་ཟེར་ཨིན་མས། དམིགས་བསལ་གྱི་ཕབ་ཆག་ཡང་དངུལ་ཀྲམ་10000མར་ཕབ་དང་དངུལ་3500གནས་པའི་ཕུཊ་མེཊ་དེ་ལས་དངུལ་7000དེ་ཅིག་གི་ཐིམ་ཕུག་ནང་འཁོད་སྐྱེལ་བྱིན་ནི་ཚུ་ཨིན་མས། བཙོང་ཆས་གསརཔ་ཚུ་སྤྱི་ལོ་2023སྤྱི་ཟླ་དང་པའི་ནང་འཁོད་ལྷོད་ནི་ཨིནམ་ལས་ག་ར་གིས་ཞབས་ཏོག་བཞེས་གནང་ཟེར་ཨིན་མས། ཁུངས་ལྔ་གི་དོན་ལུ་17884057དང་17980569དེ་ལས་bhutanisuzu@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱན་འདྲ་པར་ལག་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། མི་དབང་མངའ་བདག་རྒྱལ་པོའི་གསོ་བའི་སྐྱིད་སྡུག་ཞབས་ཏོག་ལས་རིམ་གྱིས་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་ཞབས་ཏོག་འགོ་བཙུགས་ཅི་ཟེར་མས། དེ་སྦེ་ལས་རིམ་འགོ་བཙུགས་དགོ་མི་འདི་ཡང་དད་ཅན་གྱི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འགྱོ་མི་ཚུ་ལུ་སྨན་བཅོས་ཞབས་ཏོག་བྱིན་ཐབས་ལུ་དམིགས་ཏེ་ཨིནམ་ད་ཞབས་ཏོག་འདི་ཡང་སྤྱི་ལོ་2023སྤྱི་ཟླ་2པའི་སྤྱི་ཚེས་25ཚུན་ཐོབ་ཚུགས་ནི་ཨིནམ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919905841531དང་སྨན་གཡོགམ་དང་གཅིག་ཁར་9192794087དེ་ལས་སྨན་བྱིན་མི་དང་གཅིག་ཁར་9192790187གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་མཐོང་གཉིས་པའི་ནང་ཨིང་སྐད་ཡིག་ལས་རིམ་བཟོ་མི་དྲུག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་གཙུག་ལག་མཐོ་རིམ་ཤེས་ཚད་ཡོད་པའི་ཁར་སྐུ་ཚེ་དམའ་ཤོས་60%ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དང་པའི་སྤྱི་ཚེས་4གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་0232260000ནང་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། ལགས། ཟས་ཟ་བ་སྐྱོན་མི་ཐོགས་ཟེར་བའི་གི་བརྗོད་དོན་ཐོག་ལུ་ཏེ་ཁ་ཙ་ཧིང་སངས་ཀྱི་ལས་རིམ་ཕུལཝ་ད་གཅིག་ཁར་ལས་རིམ་གཟིགས་ཞུ་མི་ཡོངས་ལུ་ཏེ་ལས་རིམ་ཕུལ་མི་ཕུར་པ་གིས་སྐུ་གཟུགས་བཟང་པོ་ཟེར་ཞུ་ནི། ད་ཁ་ཙ་ཧིང་སངས་ཀྱི་ལས་རིམ་འདི་ནང་ལུ་ཏེ་ད་རིས་ཀྱི་དོན་ཚན་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ལམ་སྲོལ་ལེ་ཤ་ཡོད་པའི་གི་གྲས་ལས་ཏེ་གཅིག་འདི་ཏེ་གླུ་གཞས་ཀྱི་ལམ་སྲོལ་འདི་ཨིན་པས་ཟེར་ཞུ་ནི། ད་དེ་གུ་ཡང་ཏེ་ད་རིས་རྒྱལ་ཁབ་ཀྱི་འགྱུར་བ་དང་བསྟུན་ཏེ་གིས་སྦེ་ཏེ་དེ་བཟུམ་སྦེ་ར་གླུ་གཞས་ལས་བརྟེན་པའི་གི་ཚོང་འབྲེལ་མང་སུ་ཐོནམ་ལས་བརྟེན་ཏེ་གིས་སྦེ་གླུ་གཞས་དང་འབྲེལ་བའི་གི་ལས་རིམ་མང་སུ་ཐོནམ་ལས་བརྟེན་ཏེ་གིས་སྦེ་དེ་ནང་ལུ་གཅིག་མཚུངས་མེད་པའི་གི་ཏེ་སྟབས་བདེཝ་མ་བདེཝ་དང་ཏེ་དེ་བཟུམ་སྦེ་ར་ཏེ་འབྲེལ་ཡོད་ལས་སྡེ་ཚུ་དང་གཅིག་ཁར་ལུ་མཉམ་འབྲེལ་མེད་པའི་གི་བྱ་ཐབས་བདེཝ་མ་བདེཝ་ཡོདཔ་ལས་བརྟེན་ཏེ་གིས་སྦེ་ད་རིས་ཀྱི་ཁ་ཙ་ཧིང་སངས་འདི་ཏེ་དོན་ཚན་ཏེ་ང་བཅས་ར་གླུ་གཞས་དང་འབྲེལ་བའི་གི་ཐོག་ལུ་ཕུལ་ནི་ཨིན་ཟེར་ཞུ་ནི། ད་ལས་རིམ་གྱི་ནང་ལུ་ཏེ་ག་བྱོན་ཏེ་གིས་སྦེ་ཡོད་གོ་ཟེར་ཞུ་དོ་ཅིག་འབད་བ་ཅིན་དང་པ་ར་ཏེ་སྒེར་གཞུང་ཟློས་གར་ལྟེ་བའི་གི་སློབ་དཔོན་ཏེ་པདྨ་བསམ་གྲུབ་ལགས། དེ་ལས་དེ་བཟུམ་སྦེ་ར་ཏེ་སྒེར་གཞུང་ཟློས་གར་སློབ་སྦྱོང་ལྟེ་བའི་གི་ནང་ལུ་ཏེ་སློབ་དཔོན་སྦེ་ཕྱག་ལཱ་གནང་མི་གི་པདྨ་ལྷམོ་ལགས། དེ་ལས་ད་སྤྱིར་བཏང་ང་བཅས་ར་སྒེར་གཞུང་ཏེ་འཆམ་དང་ཟློས་གར་སློབ་སྦྱོང་ལྟེ་བ་རྐྱངམ་ཅིག་མེན་པར་ཞིནམ་ལས་རྒྱལ་ཁབ་ནང་གི་ཏེ་ད་གསུང་སྐད་འགྲན་བསྡུར་དང་ཞིབ་འཚོལ་དང་འབྲེལ་བའི་གི་གནས་སྟངས་རེ་ཧ་གོ་དགོཔ་འདུག་ཟེར་མནོ་སྟེ་གིས་སྦེ་ཏེ་རྒྱལ་འཛིན་མཐོ་རིམ་སློབ་གྲྭ་གི་ལས་འཆར་བ་ཏེ་བསོད་ནམས་སྟོབས་རྒྱས་ལགས། དེ་ལས་ད་དེ་བཟུམ་སྦེ་ར་ཏེ་གླུ་གཞས་ཀྱི་ནང་ལུ་ཏེ་ཆེད་ག་ར་ཚང་དགོཔ་ལས་བརྟེན་ཏེ་གིས་སྦེ་ཏེ་དོ་རུང་ཏེ་སྒེར་གཞུང་ཟློས་གར་སློབ་སྦྱོང་ལྟེ་བའི་གི་ནང་ལས་སློབ་དཔོན་ཚེ་རིང་རྡོ་རྗེ་ལགས། ཏེ་དང་པ་ར་ཏེ་ནཱ་བཞི་ཏེ་ད་རིས་དུས་ཚོད་བཏོན་ཏེ་གིས་སྦེ་བྱོན་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན། ད་དང་པ་ར་ནཱ་སློབ་དཔོན་པདྨ་བསམ་གྲུབ་ལས་སྦེ་འགོ་བཙུགས་གེ་ལགས། ད་རིས་ང་བཅས་ཀྱི་གནས་སྟངས་ཅིག་བལྟ་སྦེ་འབདཝ་ད་ལུ་ཏེ་ད་མང་ཆེ་ཤོས་ཅིག་གསུང་སྐད་འགྲན་བསྡུར་འདི་ནང་ཨིན་པས། གསུང་སྐད་འགྲན་བསྡུར་ཚུ་ནང་ལས་མོ་ཏེ་ལས་རིམ་རེ་གཞུང་བསྒྲགས་འབོད་སྒྲ་གི་གནས་སྟངས་ནང་ཐོན་པའི་གི་སྐབས་ལུ་ཏེ་འཐེན་མི་འདི་གིས་གཅིག་འཐེན། དྲང་པོ་འདི་གིས་ཅིག་གསུངམ་ད་ལུ་འདི་དཔེ་ཆ་ཨ་ནི་ནང་ལས་བལྟ་ཡི་ཟེར་འདི་ཀི་དེབ་ཨ་ནི་ནང་ལས་བལྟ་ཡི་ཟེར་བའི་གི་གནས་སྟངས་ཅིག། སློབ་གྲྭ་ཁག་ནང་འབད་དེ་འབད་ས་ཅིག་རུང་གླུ་གཞས་ཀྱི་ཚིག་དང་འབྲེལ་བའི་གི་བྱ་ཐབས་བདེཝ་མ་བདེཝ་འདི་ཚུ་ཐོན་པའི་གི་ལོ་རྒྱུས་འདི་ཚུ་ང་བཅས་ཀྱིས་དེ་སྦེ་གོཝ་ཨིན་མས། གནས་སྟངས་ནི་ཨ་ཙི་རེ་མཐོངམ་ཨིན་པས་ལགས། ཨ་ནི་གི་གནས་སྟངས་ཅིག་ནང་ལུ་གཅིག་མཚུངས་མེད་པའི་གི་དཀའ་ངལ་ཅིག་འདུག་ཟེར་མི་འདི་རྒྱལ་གཞུང་ཟློས་གར་ལྟེ་བ་གི་ཁ་ཐུག་ལས་ག་དེ་སྦེ་རིག་སྟེ་ཡོད་ག། འདི་ནང་ལུ་ཏེ་གནས་སྟངས་ཅིག་ག་དེ་སྦེ་མཐོང་སྟེ་ཡོད་ག་ཅིག་ལགས། ལགས་སོ་ལགས། ཏེ་ད་རིས་ནཱ་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ཏེ་ང་བཅས་ཀྱི་ད་སྔར་སྲོལ་གྱི་ཏེ་གཞུང་སྒྲ་དང་བོད་སྒྲ་དེ་ལས་འདི་དང་གཅིག་ཁར་སྙན་ཆ་ལ་སོགས་པ་འདི་དེ་ལས་འདི་དང་གཅིག་ཁར་ཏེ་ད་ང་བཅས་ར་གི་ཏེ་གླུ་གཞས་ཀྱི་རིགས་ག་ཅི་ར་འབད་དེ་ར་འབད་རུང་ཏེ་ད་འདི་ནང་ལུ་ཏེ་ད་ལ་ལུ་གི་ཚིག་གི་གོ་བརྡ་དང་དེ་ལས་འདི་ཚུ་སྦེ་ཏེ་སྟབས་བདེཝ་མ་བདེཝ་གི་སྐོར་ལས་ཏེ་ལེ་ཤ་ར་ཐོན་དོ་ཡོད་པའི་གི་སྐོར་ལས་ཏེ་དྲི་བ་དེ་སྦེ་བཀོད་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། ཏེ་ལྷག་པར་དུ་ཡང་ཏེ་ང་བཅས་ནཱ་ལུ་ཏེ་ད་འདི་གི་སྐོར་ལས་ཏེ་ད་དྲི་བ་དྲིས་ལན་གྱི་དོན་ལུ་ཏེ་ང་བཅས་ར་གི་དོགས་པ་སེལ་ནི་གི་གོ་སྐབས་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་མ་གཞི་གི་ང་བཅས་ཀྱི་མང་ཤོས་ཅིག་གིས་ར་ད་ང་བཅས་ར་ལུ་ཏེ་དེ་སྦེ་སླབ་མི་མ་ཐོན་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཀི་དེབ་འདི་དེ་སྦེ་ཨིན་པས། ཏེ་ད་ཚིག་ལ་ལུ་ནང་ཨ་ནི་སྦེ་འདུག་ལ་ལུ་ནང་ཨ་ནི་སྦེ་འདུག་ཟེར་མི་གི་ཏེ་ང་བཅས་ལུ་དེ་སྦེ་ཏེ་ཁོང་ཆ་ཁྱབ་གསུང་མི་གིས་མ་ཐོན་ཟེར་ཞུ་ནི་སྦེ་ཨིན་ལགས། ཏེ་ཨིན་དེ་ར་འབད་རུང་ཡང་ཏེ་ད་ང་བཅས་ར་ལུ་མར་རྒྱལ་གཞུང་སློབ་སྦྱོང་ལྟེ་བ་ནང་བཟུམ་ཅིག་འབད་བ་ཅིན་དོན་ཅིག་ར་ཨ་ནི་བཟུམ་ཅིག་གི་དཀའ་ངལ་རེ་ཐོན་འོང་མནོ་སྟེ་གིས་སྦེ་ར་ཏེ་ང་བཅས་ཀྱི་ཞབས་ཁྲ་འདི་ཚུ་ཏེ་ད་དང་ཕུ་ལས་ར་མ་པ་ཀི་དེབ་རྣམ་པ་མ་འདྲཝ་སྦེ་ལེ་ཤ་ཅིག་ར་བཟོ་སྟེ་འདུག་ལགས། འདུག་ལགས། ཏེ་ཨིན་དེ་ར་འབད་རུང་འདི་ནང་ལུ་ལ་ལུ་རོགས་ཀི་དེབ་ནང་ལུ་ཐོ་བཀོད་འབད་བའི་སྐབས་སུ་ལ་ལུ་ཁ་རྒྱུན་སྦེ་ཏེ་དེ་སྦེ་འབྲི་བའི་སྐབས་སུ་ལུ་ཏེ་ད་ཡི་གུ་དེབ་དང་འདི་ཚུ་གི་སྐོར་ལས་ཨ་ཙི་རེ་འཛོལ་བ་དང་ནོར་བ་ཐོན་ཏེ་གིས་སྦེ་ཏེ་ཚིག་འདི་ཚུ་ཨ་ཙི་རེ་ཏེ་མ་འདྲཝ་སྦེ་དེ་སྦེ་འགྱུར་བཅོས་ཏེ་འགྱོ་སྟེ་གིས་སྦེ་འདུག་ཟེར་ཞུ་ནི་སྦེ། ཨ་ནི་ཚུ་ཡང་ག་ར་གཅིག་མཚུངས་སྦེ་བཟོ་ནི་གི་དོན་ལུ་ཏེ་ང་བཅས་ཀྱིས་ཏེ་མ་བཏུབ་བཏུབ་སྦེ་ད་མར་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་ནང་ལས་ར་ཏེ་ད་ཀི་དེབ་འདི་ཚུ་ཏེ་ལོ་གཅིག་བ་ལོ་གཅིག་ཏེ་ང་བཅས་ཀྱིས་ཏེ་ད་ཚར་གཅིག་གུ་གཅིག་མཚུངས་སྦེ་ད་ཅོག་ར་གཅིག་སྦེ་བཟོ་བཏང་གེ་ཟེར་འདི་འགྱོ་མི་བཏུབ་པས་ལགས། དེ་ག་ཅི་སྨོ་ཟེར་བ་ཅིན་ད་རུང་འདི་ནང་ལུ་ང་བཅས་ར་གི་མཁས་མཆོག་འདི་ཚུ་ཡང་རོགས་མ་ཧེ་བཟུམ་ཅིག་ཞུཝ་ད་ལུ་འདི་ནང་ལུ་ལ་ལུ་རོགས་ཕྱག་ལཱ་ཏེ་རང་རང་སོའི་སྒེར་སྡེ་གི་ཕྱག་ལཱ་ཏེ་མངམ་སྦེ་ཡོད་ནི་འདི་གིས་འདི་ནང་ལུ་ཏེ་ད་བྱོན་མི་ཚུགས་པས་ལགས། ད་ཨ་ནི་འབདཝ་ད་རུང་ལོག་སྟེ་གིས་སྦེ་ང་བཅས་ཀྱིས་ཀི་དེབ་འདི་ཚར་གཅིག་བཟོ་བཞག་སྦེ་ཏེ་ཕར་ཞུ་བའི་སྐབས་སུ་ད་རུང་འདི་ནང་ལུ་ཨ་ཙི་ཅིག་མ་བཏུབ་པས་ཟེར། ཨ་ནི་ཨ་ནི་སྦེ་ཨིན་ཟེར་ཏེ་ཁོང་གིས་ལོག་ལོག་ཅིག་ཏེ་རོགས་ཁོང་རའི་མཁས་མཆོག་འདི་ཚུ་དེ་སྦེ་གསུངས་པ་ལུ་བརྟེན་ཏེ་གིས་སྦེ་ཏེ་ད་དང་པ་གཉིས་པ་གསུམ་པ་སྦེ་ར་ཨ་ནི་སྦེ་བཏོན་དགོ་པས་ལགས་ཀི་དེབ། ད་ཨ་ནི་འབད་ནི་འདི་གིས་ད་ལྟོ་ད་མ་གཞི་གིས་ང་བཅས་སྔོན་མ་ལས་ར་བཟོ་སྟེ་ཡོད་ལགས། ཀི་དེབ་རྣམ་པ་གསུམ་དེ་ཅིག་ང་བཅས་ཀྱིས་བསྡུ་སྒྲིག་འབད་དེ་གིས་སྦེ་ཏེ་འདི་ནང་ལུ་མཁས་མཆོག་འདི་ཚུ་ཡང་ག་ར་ཏེ་འདི་ནང་ལུ་ཏེ་ང་བཅས་ཀྱིས་ཞུ་སྟེ་གིས་སྦེ་ཏེ་ད་ཀི་དེབ་འདི་ཚུ་ཡང་ཏེ་ད་དཔེར་ན་གཞུང་སྒྲ་དང་ཏེ་བོད་སྒྲ་ཨིན་པས་ལགས། འདི་ཚུ་ཡང་ག་ར་ང་བཅས་ཀྱིས་བཟོ་སྟེ་གིས་སྦེ་ཡོད་ལགས། ལྷག་པར་དུ་འདི་ཚུ་ང་བཅས་ཀྱིས་ད་ཚར་གཅིག་མཇུག་ར་ཏེ་མར་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་ནང་ལུ་སྦེ་ད་འདི་ནང་མཁས་དབང་འདི་ཚུ་ཡང་ག་ར་ཞུ་སྟེ་གིས་སྦེ་ད་ཀི་དེབ་ཅིག་ད་རུང་ང་བཅས་ཀྱིས་འདི་ནང་ལུ་བཏུབ་མ་བཏུབ་འདི་ཚུ་བཅོ་ཁ་རྐྱབ་སྟེ་གིས་སྦེ་དེ་ལས་འདི་ནང་ལུ་ངེས་ཏིག་སྦེ་ཨ་ནེམ་ཅིག་ཕོག་ནི་ཨིན་པས་ཟེར་མི་གི་ཏེ་རོགས་མཁས་དབང་འདི་ཚུ་ཡང་ག་ར་ཞུ་སྟེ་གིས་སྦེ་ཏེ་ཀི་དེབ་ཅིག་བཟོ་སྟེ་ཡོད་ཟེར་དེ་སྦེ་ཞུ་ནི་སྦེ་ཨིན་ལགས། ལགས་ལགས་ལགས། བཀའ་དྲིན་ཆེ། ད་འཕྲོ་མཐུད་དེ་གིས་སྦེ་ད་མར་ཞུ་གེ་ལགས། ད་ནཱ་སློབ་དཔོན་བསོད་ནམས་སྟོབས་རྒྱས་ལུ་ཏེ་ཅིག་ད་དཔེ་འཇོག་དགོ་ནི་མས་ལགས། ཞིབ་འཚོལ་མཛད་དེ་གིས་སྦེ་ཞུ་མི་ཅིག་སྦེ་འབདཝ་ད་ལུ་ཀི་དེབ་ག་ཅི་བཟུམ་སྦེ་ལྷག་དགོ་པས་ལགས། མི་ག་བཟུམ་དང་གཅིག་ཁར་ལུ་ཡང་འབྲེལ་བ་འཐབ་དགོ་པས་ལགས། དེ་ལས་དེ་བཟུམ་སྦེ་ར་ཏེ་གནས་སྟངས་ག་ཅི་བཟུམ་ཅིག་ནང་ཡང་བཅའ་མར་གཏོགས་ཏེ་གིས་སྦེ་བལྟ་དགོ་པས་ལགས། དང་པ་ཟེརཝ་ད་ཞིབ་འཚོལ་མཛད་མི་ཅིག་ཨིན་པའི་ཁར་ལུ་གཉིས་པ་ཟེརཝ་ད་ལུ་ཏེ་མཐོ་རིམ་སློབ་གྲྭ་ནང་ལུ་སློབ་སྟོན་པ་ཅིག་སྦེ། གསུམ་པ་ཟེརཝ་ད་ད་གསུང་སྐད་འགྲན་བསྡུར་དང་འབྲེལ་བའི་གི་ལས་རིམ་ནང་ལས་མར་དྲང་དཔོན་རེ་མཛད་དེ་གིས་སྦེ་བཞུགས་དགོཔ་ད་ལུ་ད་དཔེ་ཆ་འདི་ཚུ་འདྲ་མི་འདྲ་སྦེ་ལྷག། མི་ཚུ་གི་ངག་རྒྱུན་འདི་ཚུ་སོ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 ་སྦེ་ཉནམ་ད་ལུ་ང་བཅས་ར་གི་འབྲུག་རྒྱལ་ཁབ་ནང་གི་གླུ་གཞས་འདི་ཚུ་གཅིག་མཚུངས་ཀྱི་འདི་འདུག་ཟེར་བའི་གི་གནས་སྟངས་ཅིག་ག་དེ་སྦེ་ཤར་ཡི་ལགས། ལགས་སོ་ལགས། ད་རེས་ཏེ་དམིགས་བསལ་གྱིས་ང་བཅས་འབྲུག་རྒྱལ་ཁབ་ཀྱི་ཟེར་རུང་ཟེར་ནི་ཞུ་ནི་མེད། ཏེ་སྤྱིར་བཏང་འཛམ་གླིང་རྒྱལ་ཁབ་ག་ཏེ་ར་འབད་དེ་ར་འབད་ས་ཅི་རུང་ཏེ་རྒྱལ་ཁབ་འདི་རང་དབང་དང་རང་བཙན་སྦེ་ཏེ་རྒྱལ་ཁབ་འདི་གི་སྲུང་སྐྱོབ་ཟེར་རུང་བཏུབ་པས། ཏེ་ང་བཅས་ཀྱི་གཙོ་གཙོ་ཅིག་འདི་ལམ་སྲོལ་ཨིན་པས་ཟེར་ཞུ་ནི། ཏེ་ནམ་ར་འབད་རུང་ག་ཏེ་ར་འབད་རུང་ང་གིས་དེ་སྦེ་ར་ཞུ་དོ་ཟེར་ཞུ་ནི་ལགས། ང་བཅས་རའི་གི་ལམ་སྲོལ་འདི་ནང་ལས་ཡང་ཏེ་ཞབས་ཁྲ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་ཟེར། ཏེ་ཁག་ཆེ་དགོ་པའི་གི་ཁུངས་འདི་ཡང་ཏེ་ང་གིས་ག་ཅི་ཞུ་ནི་སྨོ་ཟེར་བ་ཅིན་འབད་བ་ཅིན་ཏེ་ང་བཅས་ཀྱི་ཞབས་ཁྲ་གི་ནང་ན་ལུ་ཨིནམ་འདྲཝ་ཅིག་འབད་བ་ཅིན་ལམ་སྲོལ་གཞན་མི་ནང་ལུ་ཡང་མེད་ཟེར་འདི་ཞུ་ནི་མེད། ཏེ་ཞབས་ཁྲ་བཟུམ་ཅིག་ལུ་འདི་ཏེ་ཁྱད་ཆོས་མ་འདྲཝ་མ་འདྲཝ་ཚང་སྟེ་འདི་ཚར་ཐད་རི་བ་རི་མེད་ཟེར་ཞུ་ནི་ཨིན་ལགས། ལགས། ད་ང་བཅས་ཀྱི་ཞབས་ཁྲ་བཟུམ་ཅིག་ལུ་ཆ་བཞག་པ་ཅིན་ཞབས་ཁྲ་ནང་ལུ་ག་ཅི་ཡོད་ཟེར་བ་ཅིན་གནས་སྟངས་འདི་ཚུ་ཆ་མཉམ་ར་ལགས་ཞབས་ཁྲ་ནང་ལུ་ཚང་སྟེ་ཡོད་ཟེར་ཞུ་ནི་ལགས། ཏེ་དཔེ་ཅིག་ཆ་བཞག་པ་ཅིན་དགའ་དགའ་བའི་གི་ཚོར་སྣང་འདི་ཞབས་ཁྲ་ནང་ལུ་ཡོད། སྐྱོ་སྐྱོ་བའི་གི་ཚོར་སྣང་འདི་ཞབས་ཁྲ་ནང་ལུ་ཡོད། བསོད་ནམས་བསགས་པའི་གི་གོ་སྐབས་ བླམ་དཀོན་མཆོག་གསུམ་དང་སྒོམ་མི་དབང་མངའ་བདག་རིན་པོ་ཆེ་ལ་སོགས་པ་ལུ་བསྟོད་པ་ཕུལ་ཏེ་གི་སྦེ་ཏེ་ཐོན་ནི་གི་ཏེ་ཨ་ནི་གི་གནས་སྟངས་འདི་ཡང་ཞབས་ཁྲ་ནང་ལུ་ཡོད། ལགས། ཞབས་ཁྲ་ནང་ལུ་ཡི་གུ་གི་སྐོར་ལས་ཞབས་ཁྲ་ནང་ཡོད། ཁ་སྐད་ཀྱི་སྐོར་ལས་ཞབས་ཁྲ་ནང་ཡོད། དེ་ལས་འདི་བཟུམ་སྦེ་གནས་སྟངས་དཔེ་འབད་བ་ཅིན་ནོར་རྫིཔ་ཅིག་ཨིན་པ་ཅིན་ད་ཁོ་ནོར་རྫིཔ་ཨིན་པའི་གི་ཆ་ལས་སྦེ་ཏེ་ནོར་རྫིཔ་འདི་དང་བསྟུན་བསྟུན་པའི་གི་ཁོ་ར་གི་ཞབས་ཁྲ་རེ་བརྩམས་འབདཝ་ད་ལུ་འདི་གི་གནས་སྟངས་ཡང་ཞབས་ཁྲ་ནང་ཐོན་ཚུགས་པས། ཏེ་སོ་ནམ་པ་ཨིན་པ་ཅིན་སོ་ནམ་གྱི་ལཱ་དང་འབྲེལ་བའི་གི་ཞབས་ཁྲ་འདི་ཡང་ཏེ་ཁོ་ར་ཁོ་ར་འདི་དང་བསྟུན་ཚུགས་པས། ཏེ་ཨ་ནི་སྦེ་འབདཝ་ད་ལུ་ཞབས་ཁྲ་འདི་ཨིན་ཅི་མིན་ཅི་ཏེ་སྲུང་སྐྱོབ་འབད་དགོཔ་འདི་གོང་འཕེལ་གཏང་དགོཔ་འདི་གནམ་མེད་ས་མེད་ཁག་ཆེ་བས་ཟེར་ཞུ་ནི་ལགས། ལགས། ད་འདི་དང་གཅིག་ཁར་ལུ་ད་སློབ་དཔོན་གྱིས་གསུངས་མི་གི་ལན་བཟུམ་ཅིག་སྦེ་ཞུ་བ་ཅིན་ད་ཞབས་ཁྲ་ལུ་ལེ་ཤ་འདུག་ཟེར་ཞུ་ནི་ལགས། ད་ཞབས་ཁྲ་ལུ་ཏེ་ད་གཅིག་མཚུངས་འོང་ནི་འདི་ལུ་ཏེ་གནམ་མེད་ས་མེད་དཀའ་ངལ་སྦེ་ར་ཚོར་ཡི་ཟེར་ཞུ་ནི་ལགས། ལགས། དཀའ་ངལ་ཚོར་མི་གི་ཁུངས་འདི་ག་ཅི་སྨོ་ཟེར་བ་ཅིན་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་རྒྱལ་ཁབ་ཆུང་ཀུ་ཅིག་བ་ལྷག་མེད་དེ་ར་འབད་ས་ཅི་རུང་ལུང་ཕྱོགས་ཁ་མ་འདྲཝ་ལེ་ཤ་འདུག་ཟེར་ཞུ་ནི་ལགས། ལགས། ལུང་ཕྱོགས་རེ་རེ་ལུ་ལམ་སྲོལ་ཁ་མ་འདྲཝ་ལེ་ཤ་འདུག་ཟེར་ཞུ་ནི། ལམ་སྲོལ་ཡོད་དོ་བཟུམ་སྦེ་ར་དེ་ལས་ཁ་སྐད་མ་འདྲཝ་སོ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 ་སྦེ། ཁ་སྐད་ཀྱི་ནང་ལུ་ཡང་ད་རུང་དུམ་གྲ་རེ་ཁ་སྐད་སྤྱིར་བཏང་གི་གཞུང་འདི་ཅོག་ར་འཐད་དེ་ར་འབད་ས་ཅི་རུང་གཟུགས་ཨ་ཙི་རེ་མ་འདྲཝ་ཡོད་གི། དཔེ་འབད་བ་ཅིན་ང་བཅས་ཀྱི་ཚང་ལ་ཁ་བཟུམ་ཅིག་ཆ་བཞག་སྟེ་ར་འབད་ས་ཅི་རུང་མོང་སྒར་ཁ་ཐུག་སླབ་མི་གི་ཁ་དུམ་གྲ་ཅིག་མི་འདྲ་བས། གཡང་རྩེ་ཁ་ཐུག་སླབ་མི་ཁ་ཨ་ཙི་མི་འདྲ། དེ་ལས་སྐུར་སྟོད་ཀྱི་ཡར་ཐིམ་གཞུང་ཁ་ཐུག་སླབ་མི་ཁ་དུམ་གྲ་རེ་མི་འདྲ། ཏེ་མར་བསམ་གྲུབ་ལྗོངས་མཁར་པདྨ་དགའ་ཚལ་གྱི་ནང་ན་ལུ་མི་འདྲ། ད་ཨ་ནི་མ་འདྲ་ནི་འདི་གིས་ར་དེ་ལས་ཞབས་ཁྲ་གི་ཚིག་གི་བརྗོད་སྒྲ་འདི་ཚུ་ཡང་མ་འདྲཝ་སྦེ་ཐོན། ཏེ་བརྗོད་སྒྲ་མ་འདྲཝ་སྦེ་ཐོན་མི་སྒང་ལས་ཏེ་ལ་ལུ་ཅིག་འདི་ཡིབ་ཅིག་ཁ་ལས་དོན་དག་འདི་ར་བྱང་། ཏེ་ལ་ལུ་ཅིག་དོན་དག་འདི་འོང་སྟེ་ར་འབད་ས་ཅི་རུང་ཏེ་སླབ་ཐངས་མ་འདྲཝ་སྦེ་སྒང་ལས་ཏེ་ལ་ལུ་ཅིག་ག་ལུ་ཆ་བཞག་ནི་མ་ཤེས་པའི་ཐེབས་པའི་གི་ཏེ་ཨ་ནི་བཟུམ་མའི་གི་གནས་སྟངས་འདི་འདུག་ཟེར་ཞུ་ནི་ལགས། ལགས། དེ་ལས་འདི་དང་གཅིག་ཁར་ལུ་ཨ་ནི་བཟུམ་མའི་གི་དཀའ་ངལ་སེལ་ནི་འདི་ད་ཅི་ནཱ་སློབ་དཔོན་པདྨ་གི་ཁ་ཐུག་ལས་ཞུ་དོ་བཟུམ་སྦེ་ཏེ་ཁོང་རྒྱལ་གཞུང་ཟློས་གར་གྱི་ཁ་ཐུག་ལས་དེ་ལས་གསུང་སྐད་འགྲན་བསྡུར་འགོ་འདྲེན་འཐབ་མི་གི་དྲང་དཔོན་སྦེ་མཛད་མི་ཆ་ཁྱབ་ཀྱི་ཁ་ཐུག་ལས་ག་དེ་དྲག་དྲག་ཅིག་ཅོག་ཁུ་རྐྱབ་སྟེ་གི་སྦེ་ཏེ་ཕར་གཞུང་ངོ་མ་གུ་བཀལ་ནི་གི་ཏེ་གོ་སྐབས་ལེན་ཏེ་ར་ཡོད་ཟེར་ཞུ་ནི་ལགས། ལགས། ཏེ་ནམ་ཅིག་གི་ཚེ་ཨ་ནི་ཞབས་ཁྲ་མ་འདྲཝ་མ་འདྲཝ་སྦེ་ཐོན་མི་འདི་ཚུ་དཔེ་འབད་བ་ཅིན་ང་བཅས་ཀྱི་ཕར་དཔེ་ཅིག་སྦེ་ཞུ་བ་ཅིན་ཏེ་ང་བཅས་ཀྱི་ཨོ་ལོ་གཞོན་པ་མི་ཆེན་ཟེར་ཏེ་ད་རིས་ནངས་པ་ང་བཅས་ཡོངས་གྲགས་ལུ་ཨ་ནི་སྦེ་ཐོནམ་ཨིན་པས། ཏེ་ངོ་མ་ངོ་མ་འབད་བ་ཅིན་ཨ་ནི་ཞབས་ཁྲ་འདི་ཚུ་ལས་ཅོག་ཁུ་རྐྱབ་པའི་སྐབས་ལུ་གཅིག་འདི་ག་ཅི་ལས་བརྟེན་ཏེ་ཡར་སོང་ཟེར་བ་ཅིན་ལུང་ཕྱོགས་ཀྱི་ཁ་སྐད་ལས་བརྟེན་ཏེ་སྦེ་ལམ་སྲོལ་ལས་བརྟེན་ཡར་སོང་ནུག། གཅིག་འདི་ག་ཅི་ལས་བརྟེན་ཡར་སོང་ཟེར་བ་ཅིན་ང་བཅས་ཀྱི་གཞུང་སྒྲ་འབོད་སྒྲ་ཟེར་མི་འདི་ཚུ་མང་ཤོས་ར་ག་ཅི་ལུ་བཞག་སྟེ་འདུག་གོ་ཟེར་བ་ཅིན་བྱུང་རབས་གུ་གཞི་བཞག་སྟེ་གི་སྦེ། ལགས། ལོ་རྒྱུས་གུ་གཞི་བཞག་སྟེ་གི་སྦེ། རྣམ་ཐར་གུ་གཞི་བཞག་སྟེ་གི་སྦེ། གནས་དང་ས་གནས་ཁག་གི་དང་འབྲེལ་བ་ཡོད་པའི་གི་ཞབས་ཁྲ་མང་རུང་ཨ་ནི་ཨིན་མས་པ་ལགས། ལགས་ལགས། ཨ་ནི་འབདཝ་ད་ལུ་ཏེ་ལ་ལུ་ཅིག་གིས་ད་ཧེ་མ་གནམ་མེད་ས་མེད་ཡར་རྒྱས་ཅིག་མ་འགྱོ་སྟེ་ཞབས་ཁྲ་ལྷབ་པའི་གི་སྐབས་ལུ་ཏེ་ཁ་རྒྱུན་སྦེ་ལྷབ་བཞག། ལགས། ཏེ་ཁ་རྒྱུན་སྦེ་བཏོན་མི་འདི་ཧེ་མ་ཁོ་གིས་སློབ་དཔོན་ཨིན་རུང་མོ་གིས་སློབ་དཔོན་ཨིན་རུང་ར་ཏེ་ཁ་རྒྱུན་སྦེ་ལྷབ་སྦེ་འབད་སྒང་ལས་ཏེ་དང་ཕུ་གི་ལོ་རྒྱུས་དང་བྱུང་རབས་འདི་ཚུ་མ་མཁྱེན། དེ་ལས་རྣམ་ཐར་འདི་ཚུ་མ་མཁྱེན་པའི་སྒང་ལས་ཨ་ནེམ་ཅིག་ཨིནམ་འོང་ནི་མས་ཟེར་ཡིབ་ཅིག་ཕོ་ཚོད་གུ་སྐྱེ་སུ་ཅིག་འགྱོ་བའི་སྒང་ལས་ལགས་ལགས། ད་ཨ་ནི་སྦེ་འདུག་ཟེར། དཔེ་འབད་བ་ཅིན་ད་ལྟོ་ང་བཅས་ཀྱིས་བཀོད་སྦེ་ཞུཝ་མེན། ཏེ་ཨོ་ལོ་གཞོན་པ་མི་ཆགས་ཟེར་ར་ཨིན་མས་པ་ལགས། ངོ་མ་འདི་ལགས། དང་ཕུ་གི་ལོ་རྒྱུས་དང་འཁྲིལ་བ་ཅིན། ལགས། ཏེ་ཨིན་རུང་ར་ད་རིས་ནངས་པ་ཨོ་ལོ་གཞོན་པ་མི་ཆེན་ཟེར་ཏེ་དེ་སྦེ་ར་ཏེ་ཐོནམ་ཨིན་པས་ལགས། ལགས། ཏེ་ཨ་ནི་འདི་ཚུ་ག་ཅི་སྨོ་ཟེར་བ་ཅིན་ཨོ་ལོ་གཞོན་པ་མི་ཆགས་ཟེར་མི་འདི་ཚུ་ཞབས་ཁྲ་བཟུམ་ཅིག་ལུ་ཆ་བཞག་པ་ཅིན་ཏེ་བྱུང་རབས་དང་འབྲེལ་བའི་གི་ཞབས་ཁྲ། ལགས་ལགས། རྒྱལ་རབས་དང་འབྲེལ་བའི་ཞབས་ཁྲ་ཅིག་ཨིན་པས་ཟེར་ལགས་ལགས། ཞུ་དོ་ལགས། བཀའ་དྲིན་ཆེ། ད་ཁ་གསལ་སྦེ་ལྟག་མ་ང་བཅས་ཞུ་ནི་གི་གོ་སྐབས་འདི་འཕྲོ་མཐུད་དེ་ར་ཕུལ་གེ་ཟེར་ཞུ་ནི། ད་ནཱ་ད་སློབ་དཔོན་པདྨ་ལྷ་མོ་ལུ་ཅིག་ད་རེས་ཀྱི་གནས་སྟངས་ནང་ལྷོད་པ་ཅིན་ཞབས་ཁྲ་འདི་ཚུ་ད་ཚིག་རྐྱངམ་ཅིག་མེན་པས་ལགས། འཐེན་ཐངས་དེ་ལས་དེ་བཟུམ་སྦེ་ར་ཏེ་ཞབས་ཁྲ་གི་གདངས་དབྱངས་འདི་ཚུ་གི་ནང་ལས་མར་ཏེ་འདི་ཀྲོང་གསར་པའི་ཁ་ཐུག་གི་ཨིན་ཟེར། ཏེ་འདི་སྤ་རོ་གི་ཁ་ཐུག་ལུ་ཨིན་ཟེར། ཏེ་འདི་ཤར་གྱི་ཁ་ཐུག་ལུ་ཨིན་ཟེར་བའི་གི་ཏེ་ལོ་རྒྱུས་ལེ་ཤ་ཅིག་ར་ཐོནམ་མས་པ་སྨོ་ཤིག་ལགས། ཨིན་རུང་ཡང་རྒྱལ་ཡོངས་ཀྱི་གནས་ཚད་འདི་ནང་ཐོན་དགོཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་བལྟཝ་ད་ལུ་འདི་ཆ་འདི་ཏེ་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་ནང་ར་བཞག་དགོཔ་བཟུམ་སྦེ་ར་ཚོརཝ་མས་ལགས། ད་ཨ་ནི་འབདཝ་ད་ད་རེས་ཀྱི་གནས་སྟངས་ཅིག་ནང་ལྷོད་པ་ཅིན་ཀྲོང་གསར་པའི་གི་ཨིན་ལོ། དེ་ལས་དེ་བཟུམ་སྦེ་ར་སྤ་རོ་པའི་ཨིན་ལོ། དེ་ལས་ཤར་གྱི་ཨིན་ལོ་ཟེར། དེ་ལས་རྒྱལ་གཞུང་ཟློས་གར་ལྟེ་བ་གི་ཟེར། རྒྱལ་གཞུང་ཟློས་གར་ལྟེ་བ་འདི་དབུས་ཕྱོགས་ཅིག་བཟུམ་སྦེ་ས་གོ་སོ་སོ་ཅིག་བཟུམ་སྦེ་ཏེ་འགྱོ་བའི་གི་གནས་སྟངས་འདི་མཐོངམ་མས་ལགས། ཨ་ནི་ཚུ་གི་ནང་ལུ་ཅིག་ཐུགས་བཞེད་ག་དེ་སྦེ་གནང་དོ་ལགས། ལགས་སོ་ལགས། ད་ད་རེས་ནཱ་འབྲུག་རྒྱང་བསྒྲགས་ལས་འཛིན་ཏེ་ལྷག་པར་དུ་སློབ་དཔོན་ཕུར་པ་ཆོས་ར་གི་ཏེ་ཁ་གསལ་མཁྱེན་གསལ་གྱི་ལས་རིམ་ནང་ལུ་ཏེ་ང་བཅས་ལུ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་ད་ནཱ་གི་དྲི་བ་གི་ལན་ཐད་ཀར་དུ་ཞུ་བ་ཅིན་ལགས། ཏེ་མ་གཞི་གི་འདི་ད་མི་གིས་དེ་སྦེ་མནོ་བསམ་བཏང་མི་འདི་ཡང་འཛོལ་བ་མི་འོང་ཟེར་མནོ་ཡི་ལགས། ཏེ་ད་ལགས། ག་ ག་ཅི་སྦེ་ཟེར་བ་ཅིན་ང་བཅས་དང་པ་ད་ཀྲོང་གསར་ལས་གདངས་དབྱངས་སོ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 ་ཡོད་མི་འདི་ཀྲོང་གསར་གྱི་ཧོངས་ལས་ད་བུམ་ཐང་གི་ཧོངས་ལས་སྤ་རོ་སྦེ་སྦེ་ཡོད་མི་འདི་ད་འདི་ར་ད་ཅི་ནཱ་སློབ་དཔོན་བསོད་ནམས་ཀྱིས་ཞུ་དོ་བཟུམ་སྦེ་རང་རང་སོ་གི་ལུང་ཕྱོགས་སོ་སོ་གཡུས་ཕྱོགས་སོ་སོ་འབདཝ་ད་ལུ་འབད་ཐངས་བྱ་ཐངས་སོ་སོ་སྦེ་འདུག་པ་ལགས། ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་འདི་མནོ་བསམ་བཏང་སྟེ་དེ་སྦེ་འགྱོ་དོ་འོང་ལགས། ཏེ་འདི་དང་གཅིག་ཁར་ལུ་ད་ང་བཅས་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་གིས་ཟེར་སླབ་པའི་སྒང་ལས་ཏེ་ང་བཅས་ཡང་ཏེ་ད་སྔར་སྲོལ་ལམ་ལུགས་ཏེ་མི་ཉམས་གོང་འཕེལ་དང་ཏེ་ཉམས་པ་སོར་ཆུད་ཀྱི་དོན་ལས་ང་བཅས་འདི་ནང་ལུ་གཙུག་སྡེ་ཅིག་ཡང་བཙུགས་སྦེ་ཏེ་ད་ལྟོ་ཚུན་ཚོད་ཀྱི་རིང་ལུ་ཏེ་ལོ་མ་ཧིང་ཙམ་ཅིག་ཡར་སོ་ནུག་ལགས། ཏེ་ཨ་ནི་འབད་ནི་འདི་གིས་ད་ང་བཅས་ཀྱི་འཐེན་མི་དང་ཏེ་དེ་ལས་ང་བཅས་ཀྱི་སྤེལ་མི་གི་ཏེ་ཕར་སྤྱན་འབུལ་ཕུལ་མི་གི་ཞབས་ཁྲ་འདི་ཚུ་ལུ་གཞི་བཞག་སྟེ་གིས་སྦེ་ཏེ་རྒྱལ་གཞུང་ཟློས་གར་ལྟེ་བ་གི་ཨིན་ཟེར་དེ་སྦེ་ཐུགས་བཞེད་གནང་ཐངས་འདི་དེ་སྦེ་འགྱོ་དོ་འོང་ཟེར་མནོ་ཡི་ལགས་ང་ར་གིས། ལགས། ཏེ་ད་དེ་སྦེ་ཨིནམ་ད་ལུ་ཏེ་ད་ང་ར་གིས་ཧ་གོ་དོ་བཟུམ་ཅིག་དང་ཏེ་ང་ར་གི་ཚོར་བ་ཅིག་ནཱ་ལུ་ཞུ་བ་ཅིན་ལགས། ལགས། ཏེ་དེ་སྦེ་མེན་པར་འབད་ཞིནམ་ལས་མ་པ་ང་བཅས་ཀྱིས་ཏེ་ད་བཞག་ནི་འདི་རང་རང་སོ་གི་ལུང་ཕྱོགས་ཀྱི་འདི་ཏེ་ང་བཅས་ཀྱིས་ག་གིས་ར་འཐེན་ཏེ་འབད་རུང་ག་གིས་ར་རྐྱབ་སྟེ་འབད་རུང་ད་ད་རེས་ནངས་པ་གི་དུས་ཁར་བཟུམ་ཅིག་འབད་བ་ཅིན་ཏེ་ད་ང་བཅས་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་རྐྱངམ་ཅིག་མེན་པར་ལགས། ཏེ་ལགས། གསུང་གི་འགྲན་བསྡུར་འདི་ཚུ་ཡང་རོགས་སྒེར་སྡེ་གི་ཧོངས་ལས་ཐེམ་ཐད་ཁ་ལས་ཕར་འགོ་འདྲེན་འཐབ་སྟེ་འདུག་པ་ལགས། ལགས། ཏེ་ཨ་ནི་སྦེ་ལེ་ཤ་སྦེ་འགོ་འདྲེན་འཐབ་སྦེ་འབདཝ་ད་ལུ་ཏེ་འདི་ཚུ་གིས་སྦེ་ང་བཅས་ཀྱི་ཏེ་ང་བཅས་མ་པ་འགན་ཁུར་འདི་ཧྲིལ་བུམ་སྦེ་ང་བཅས་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་ལུ་ཕོགཔ་ཨིན་པས། ལགས། ཏེ་ཨིན་དེ་ར་འབད་རུང་ང་བཅས་ཀྱིས་བདག་མ་འཛིན་མི་ང་བཅས་ཀྱིས་ཏེ་ཕར་སྤེལ་མ་ཚུགས་མི་འདི་ཚུ་ཏེ་ཁོང་གིས་འབད་དེ་གིས་སྦེ་ཏེ་གནམ་མེད་ས་མེད་མི་ལུ་དར་ཁྱབ་དང་ཨ་ལུ་ན་གཞོན་འདི་ཚུ་ལུ་ཏེ་སྤྲོ་བ་ལེན་བཅུག་སྦེ་ཏེ་ད་ལྟོ་འདི་ཏེ་ད་གནམ་མེད་ས་མེད་ང་གིས་འདི་གཅིག་མཚུངས་མེདཔ་སྦེ་མ་མཐོང་ཟེར་ཞུ་ནི་ཨིན་ལགས། ལགས། ཏེ་ལགས། མི་གི་སྣང་བ་དེ་སྦེ་མཐོང་དགོ་མི་འདི་ཚོར་དགོ་མི་འདི་གཙོ་བོ་ར་ཏེ་ད་ང་བཅས་ཀྱི་ད་ལྟོ་ཨ་ནི་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་གི་བཟུམ་ཅིག་འབད་བ་ཅིན་ཏེ་ང་བཅས་ཀྱི་ཕར་ང་བཅས་རའི་རྐངམ་གིས་ལྷོད་ང་བཅས་ར་གིས་དགོ་མི་ཏེ་མི་བདག་འཛིན་འདི་གིས་སྦེ་རྒན་ཤོས་འདི་ཚུ་ལས་ལྷབ་ཚུགས་མི་རྐྱངམ་ཅིག་འདི་ནང་ཚུད་དེ་ཡོད་པ་ལགས། ལགས། ཏེ་ད་ལྟོ་ནཱ་ལས་ཕར་ཏེ་དོ་རུང་ད་གདངས་དབྱངས་ལེ་ཤ་འོང་པ་ལགས། ང་བཅས་ཀྱིས་ལགས། ཨ་ནི་རྐྱངམ་ཅིག་གུ་གཞི་བཞག་དགོ་ཟེར་མེན་ལགས། ད་དཔེ་འབད་བ་ཅིན་ཨོ་ལས་གཞོན་པ་མི་ཆེན་ཨོ་ལས་གཞོན་པ་མི་ཆག་ཟེར་སླབ་དོ་བཟུམ་སྦེ་ད་ང་བཅས་ཀྱི་ལྷོད་སའི་ས་གོ་ནང་གི་བདག་འཛིན་མེད་ལགས། ཏེ་མ་ལྷོད་སའི་ས་གོ་ནང་ལུ་དེ་ཡང་དོ་རུང་སོ་སོ་སྦེ་ཐོན་སྲོལ་ཡོདཔ་བཟུམ་སྦེ་ཏེ་དེ་སྦེ་འགྱོ་དོ་འོང་ཟེར་ཏེ་ང་རའི་བསམ་འཆར་ཅིག་ཨིན་ཟེར། ལགས་ལགས། བཀའ་དྲིན་ཆེ་ལགས། ད་ནཱ་སློབ་དཔོན་ཚེ་རིང་རྡོ་རྗེ་ལེའུ་གི་ཏེ་མཁས་མཆོག་ཅིག་སྦེ་འབདཝ་ད་ད་རེས་ཀྱི་གནས་སྟངས་ཅིག་ནང་ལུ་དེ་སྒང་ཨིནམ་འདྲཝ་ཅིག་འབད་བ་ཅིན་བླ་མའི་གི་སྐུ་མདུན་དུ་ཞབས་ཁྲ་ཅིག་ཕུལ་དགོཔ་འདྲཝ་ཅིག་འབད་བ་ཅིན་ལེའུ་གི་ཐོབ་ཐང་ཟེར། དེ་ལས་ད་དཔོན་པོའི་གི་སྐུ་མདུན་དུ་ཕུལ་དགོཔ་འདྲཝ་ཅིག་འབད་བ་ཅིན་དེ་གི་ཐོབ་ཐང་། སྤྲོ་བ་སྟོན་ས་འབད་བ་ཅིན་ལེའུ་འདི་ཚུ་ག་དེ་སྦེ་འཇུག་དགོཔ་ཨིན་ན། ཨ་ནི་བཟུམ་མའི་གི་གནས་སྟངས་ཡང་ཏེ་དེ་སྒང་གི་རུང་སྒྲིག་གཞི་ཚུ་ནང་ལུ་ཏེ་དེ་སྒང་ཕམ་རྒན་ཤོས་ཚུ་གི་ཁ་ལས་ཉནམ་ད་ལུ་ཡོད་དོ་བཟུམ་མའི་གི་ཚོར་སྣང་། ཏེ་ད་རེས་ཅིག་ད་ཕྱི་ཁ་གི་གནས་སྟངས་ཅིག་བལྟ་སྦེ་འབད་བ་ཅིན་དེ་ཚུ་གི་གནས་སྟངས་ཡང་ཆེམ་ཆེམ་ཅིག་མེད་པའི་གི་གནས་སྟངས། ད་སྐུ་མགྲོན་ག་ར་ཨིན་ཏེ་འབད་ཟེར་བཅུག་རུང་ཏེ་རྒྱབ་སྒོ་ས་ལས་སྒོ་ཡར་མཆོང་ས་ལས་མཆོང་མར་སྡོད་ས་ལས་སྡོད་དེ་གིས་སྦེ་གནས་སྟངས་ཨ་ནི་བཟུམ་རེ་སྦེ་འབདཝ་ད་ལུ་ད་ལྟོ་མར་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་ནང་བཟུམ་ཅིག་ཨིནམ་འདྲཝ་ཅིག་འབད་བ་ཅིན་ཨ་ནི་འཆམ་མི་གི་ལེའུ་ཞབས་ཁྲ་གི་ལེའུ་འདི་ཚུ་ཏེ་ང་བཅས་གཞི་ག་ཅི་ལུ་བཞག་སྟེ་གིས་སྦེ་དེ་ཚུ་གི་གནས་སྟངས་ཅིག་ག་དེ་སྦེ་ཡོད་ལགས། ལགས་སོ་ལགས། ད་ད་རེས་འབྲུག་རྒྱང་བསྒྲགས་ལས་འཛིན་གྱིས་ཏེ་ང་བཅས་ལུ་འདི་བཟུམ་མའི་གི་ལས་རིམ་ནང་གོ་སྐབས་བཏོན་ནི་གི་གོ་སྐབས་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་འདི་དང་གཅིག་ཁར་ད་ལྟོ་གི་ནཱ་ལས་གསུངས་མི་གི་དྲི་བ་འདི་ཏེ་ང་ལུ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་པས་ཟེར་ཏེ་ག་ར་ལུ་ཕན་ཐོགས་འོང་ནི་གི་རེ་བ་ཡོད་ལགས། ཏེ་ད་ལྟོ་ལན་ཐད་ཀར་དུ་ཞུ་བ་ཅིན་ད་ལེའུ་གི་སྐོར་ལས་ཏེ་ང་ར་གནམ་ལོ་92ལས་ཏེ་ང་ར་མར་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་ནང་ལུ་འཛུལ་ཡི་ཟེར་ཞུ་ནི་ལགས། ཏེ་ཨ་ནི་སྐབས་ལས་རུང་ཧེ་མ་འབྲུག་རྒྱལ་གསུམ་པ་བཞུགས་པའི་གི་སྐབས་ལས་ཏེ་ད་ལེའུ་དང་འདི་ཚུ་ནང་ལུ་གནམ་མེད་ས་མེད་གཙོ་བོ་བཏོན་ཏེ་སྦེ་ཏེ་རུང་ཡོད་པའི་གི་ལོ་རྒྱུས་ཨིན་པས་ཟེར་ཞུ་ནི་ལགས། ཏེ་ང་བཅས་མར་འཛུལ་ང་ར་མར་འཛུལ་སྐབས་སུ་ལས་ཏེ་རུང་ང་བཅས་ར་གི་ང་རའི་གི་སློབ་དཔོན་འདི་ཚུ་གིས་ཏེ་ལེའུ་འདི་ཚུ་སྟོནམ་ད་ལས་ཏེ་མ་སྤྲོ་སྦེ་ཏེ་ད་རེས་ནངས་པ་དང་ཧེ་མ་འབདཝ་ད་ལུ་ཏེ་ཨ་ཙི་ཁྱད་པར་ཡོད་ཟེར་ཞུ་ནི་ལགས། ཏེ་ཧེ་མ་རུང་ཐོབ་ཐང་འདི་ཚུ་ཡང་འདུག་ཟེར་ཞུ་ནི་ལགས། ཏེ་ང་བཅས་ཀྱི་ད་ལགཔ་འཐུ་ཐངས་རྐངམ་བརྡབ་ཐངས་ལས་འགོ་བཙུགས་ཏེ་དེ་ལས་ད་ལྟོ་ནཱ་ལས་གསུངས་དོ་བཟུམ་སྦེ་བླམ་དང་དཔོན་གྱི་སྐུ་མདུན་ལུ་ཕུལ་དགོཔ་འདྲཝ་ཅིག་འབད་བ་ཅིན་ཏེ་ད་བླམ་གྱི་སྐུ་མདུན་ལུ་གཞུང་གྲྭ་ཅིག་ཕུལ་བའི་འདྲཝ་ཅིག་འབད་བ་ཅིན་ཏེ་གཞུང་གྲྭ་འདི་ཏེ་ད་ག་མར་ལས་ཡར་བླམ་གྱི་སྐུ་མདུན་ལུ་ཏེ་གྱལ་བཅའ་ཐངས་ལས་འགོ་བཙུགས་ཏེ་ཕར་ལས་གྱལ་བཟོ་སྟེ་འཇའ་ཆི་ཆི་སྦེ་ཏེ་རྐངམ་འདི་ཏེ་དྲིལ་བཏང་སྟེ་རྐངམ་འཇུ་ད་ཡང་མེདཔ་བཟུམ་སྦེ་ལགས། ཏེ་ཕར་ལས་ཚུར་དྲིལ་བཏང་སྟེ་ཐལཝ་འདི་མ་པ་ལས་མེདཔ་སྦེ་མ་ལོང་པ་སྦེ་ཚུར་ལྷོད། གཞུང་གྲྭ་གི་གྱལ་འདི་ཚུར་བཟོ་བཟོཝ་ཅིག་ཏེ་གཞུང་གྲྭ་གི་གྱལ་འདི་ཏེ་རུང་སླབ་སྲོལ་འདུག་ལགས། ཧེ་མ་ལེའུ་འདི་ག་ཅི་ལས་བརྟེན་དར་ཡི་ཟེར་བ་ཅིན་ཆོས་ནང་ལས་དར་དོ་ཅིག་མེན་པ་ལགས། གྲྭ་ཚང་གི་ཆོས་ནང་ལས་ཏེ་འདི་གུ་རུང་བླམ་གསུང་ཆོས་གནངམ་ད་ལུ་ཟེར་ནི་གདངས་འཐེན་ཏེ་སྦེ་གནང་དགོཔ་འདུག་པ་ལགས། ཏེ་ཨ་ནི་ཁྲིད་ཅིག་སྦེ་ཏེ་ཞུ་ཨ་ནི་ཕར་དང་ཚུར་ལུ་ཏེ་ཨ་ནི་སྦེ་ཏེ་ཆོས་ཀྱི་གདངས་ནང་སྦེ་ཏེ་ཨ་ནི་ཕར་མ་རེགཔ་ཅིག་སྦེ་ ཨ་ནི་སྦེ་ཏེ་ཨ་ནི་སྦེ་ཨིན་ཟེར་དང་ཕུ་ང་བཅས་སློབ་དཔོན་འདི་ཚུ་གིས་ཨ་ནི་གསུང་ནི་འདུག་ལགས། ཏེ་དེ་ལས་ཏེ་གཞུང་སྒྲ་རྐྱབ་ད་ལུ་ཏེ་ད་ཨ་ནི་སླབ་སྟེ་འཐུས་འབད་སོང་ཅིན་ཏེ་ཨ་ནི་གཞུང་སྒྲ་གི་གདངས་དང་འཁྲིལ་ཏེ་སྦེ་ཏེ་ཕར་དང་ཚུར་ཨ་ནི་སྦེ་འགྱོ་དགོ་པས། ཏེ་འདི་ད་ནངས་པ་ང་བཅས་ཀྱིས་ཏེ་ད་ཧེ་མ་ང་བཅས་རའི་སློབ་དཔོན་ང་བཅས་བསྟེན་མི་འདི་ཚུ་ཏེ་ང་བཅས་ཀྱིས་ཏེ་ང་ར་ཧེ་མ་རྒན་གཞོན་འདུས་ཁར་སློབ་སྦྱོང་སྟོན་པ་ནང་སློབ་དཔོན་ཅིག་སྦེ་ཕྱག་ཞུ་ནི་འདི་ཏེ་བསྟེན་ཏེ་དེ་སྦེ་ར་བསྟེན་དོ་ལགས། ལགས། ཏེ་སླབ་པའི་དེ་སྦེ་ར་སླབ་དོ་མ་གི་ལམ་ལུགས་ནང་ལས་དེ་སྦེ་ར་འོ་དེ་སྦེ་ར་ཡོད་ཟེར་ཞུ་དོ་ལགས། ཏེ་ད་ད་ནངས་པ་རྐྱབ་སྲོལ་རྐྱབ་ནི་དེ་སྦེ་སླབ་དོ། ཏེ་ད་གཞོན་སྐྱེས་འདི་ཚུ་གིས་ལ་ལུ་གིས་ཏེ་ད་སྣང་བ་གང་ཤར་སྦེ་ལུས་དོ་འོང་ནི་མས། ཏེ་ཁྲེ་ཁྲེ་སྦེ་ར་མཇལ་མཇལ་དོ་མས་ལགས། ལགས། ཏེ་ད་ལགས། ད་ནངས་པ་འབདཝ་ད་ཨ་ཙི་ཅིག་ཕར་བསྟེན་ས་ལྷོདཔ་ད་ལུ་ར་ཏེ་ང་དྲན་གསོ་ཅིག་མ་འབད་བ་ཅིན་ད་རུང་ཁོང་གིས་ཅིག་ཨ་ནི་ཨ་ཙི་ཅིག་ར་ཁོ་ག་ཨ་ནི་ཟེར་ཞུ་དོ་ལགས། ལགས། ཏེ་དེ་བཟུམ་སྦེ་ད་འབོད་སྒྲ་ནང་ལས་ཏེ་ད་འབོད་སྒྲ་གི་ཞབས་ཁྲ་འདི་ཚུ་རྐྱབ་འབདཝ་ད་དང་ཕུ་རུང་ང་བཅས་སློབ་དཔོན་འདི་ཚུ་གིས་གསུངམ་ད་ལུ་ཏེ་ད་དཔོན་དང་བླ་མའི་སྐུ་མདུན་ལུ་ཏེ་རྐྱབ་ད་ལུ་ཏེ་ཕར་ལས་ང་ར་ད་ཅི་ཤོ་བཟུམ་སྦེ་ཏེ་གོང་མ་ལུ་ཏེ་ཐལ་བ་མེདཔ་བཟུམ་སྦེ་ཏེ་ལྗིད་མེདཔ་བཟུམ་སྦེ་འོང་འབད་ཞིནམ་ཏེ་ཚུར་ལུ་ཕྱག་རྒྱ་བསྐྱལཝ་ཅིག་ར་ཏེ་འདི་གོ་ང་བཅས་སློབ་དཔོན་འདི་ཚུ་གིས་རྐྱབ་ད་ལུ་གོང་མ་མ་རབས་བཟུམ་སྦེ་རྐྱབ་ནི་འདུག་ལགས། ལགས། ཞབས་ཁྲ་རྐྱབ་ད་འབོད་སྒྲ་རྐྱབ་རུང་ར། ཏེ་ད་ནངས་པ་མ་པ་ང་ར་གིས་ཏེ་སེམས་ཁར་བཞག་སྟེ་ང་གིས་བསྟེན་ནི་ཏེ་ག་ཏེ་བསྟེན་རུང་ང་རའི་མ་རྒན་གཞོན་འདུས་ཁར་སློབ་སྦྱོང་སྟོན་པ་ནང་ར་འབད་རུང་ང་ར་དེ་སྦེ་སླབ་དོ་ལགས། ང་ར་གིས་བསྟེནམ་ད་ལུ་ཁོང་ལུ་ངེའི་གོངམ་ལྟ་སྨ་རེ་ཟེར་སླབ་སྦེ་ཏེ་ཞབས་ཁྲ་གནམ་མེད་ས་མེད་ཙབ་དྲགས་ཅིག་འབད་རུང་དང་ཕུ་འབདན་ཏེ་ཞབས་ཁྲ་གི་འབོད་སྒྲ་གོར་གོམ་སྦེ་རྐྱབ་ད་ལུ་ཏེ་འཛོམས་པ་ལགས་ཟེར་ཟེར་གནམ་མེད་ས་མེད་ཤུགས་སྦེ་རྐྱབ་ངོ་ནང་ཐོན་ནི་ཅིག་ཡོད་ལགས། ཏེ་འདི་ང་བཅས་སློབ་དཔོན་འདི་ཚུ་གིས་རྐྱབ་ད་ལུ་ངོ་ནང་ཐོན་ནི་མེདཔ་སྦེ་ཤུགས་གོངམ་མ་དག་ད་ཟེར་གདམ་ནི་མེད་ལགས་གནམ་མེད་ས་མེད། ལགས་ལགས། འདི་གོ་སྦེ་དཔོན་དང་བླ་མའི་སྐུ་མདུན་ལུ་ཏེ་ཨ་ནི་ཕུ་དོ་བཟུམ་སྦེ་ཏེ་ཨ་ནི་དེ་ནངས་པ་ཨ་ནི་སྦེ་བསྟེན་ནི་ང་ར་གིས་དེ་སྦེ་མར་ལུ་བསྟེན་དོ། ཏེ་དེ་འབདཝ་ད་ད་གཞོན་སྐྱེས་འདི་ཚུ་ཏེ་ད་ད་ལ་ལུ་གིས་ཏེ་གོངམ་བཏབ་ཐལ་བ་ལང་ཏེ་ཨ་ནི་འབདཝ་ལས་ཏེ་སྐུ་ཆེན་པོའི་སྐུ་མདུན་དང་ཏེ་དཔོན་གྱི་སྐུ་མདུན་ལས་ཕར་ཏེ་ད་གསོལཝ་ཉི་མ་གི་ཚོགས་ཕྱི་རུ་གི་ཚོགས་གསོལཝ་འདི་ཚུ་བཞེས་སྦེ་བཞུགསཔ་ད་ལུ་ཏེ་ག་ར་ཐལ་བ་ལང་དོ་མས་ལགས། ལགས། ཏེ་ཨ་ནི་ཚུ་ནང་ཏེ་ད་ང་བཅས་ར་ད་ད་རེས་ཀྱི་འདི་གནམ་མེད་ས་མེད་ཁག་ཆེ་ཏོག་ཏོ་མས། ཏེ་རྫོང་ཁག་21ནང་ཕར་གྱི་ཏེ་ད་ང་བཅས་ར་རྫོང་ཁག་ནང་ཕར་གྱི་ལམ་སྲོལ་ཏེ་ང་བཅས་ར་གི་འཆམ་དང་ཞབས་ཁྲ་འདི་ཚུ་བཙུགས་ཏེ་ཡོད་པ་ལགས། ལགས། ཏེ་ད་ག་ར་གིས་གསན་འོང་གཟིགས་འོང་མནོ་བའི་རེ་བ་ཡོད། ཏེ་ཨ་ནི་ང་བཅས་ར་སྐུ་ཆེན་འདི་ཚུ་སྐུ་མདུན་ལུ་ཞབས་ཁྲ་རྐྱབ་འབདཝ་ད་ལུ་ཏེ་ད་ལགས། ག་དེ་དྲག་དྲག་ཏེ་དེ་ལས་ལྷོད་ཏོག་ཏོ་སྦེ་ཏེ་ལགས་ཐལ་བ་འདི་ཚུ་མ་ལང་པར་སྦེ་ལགས། རྐྱབ་དགོཔ་འདི་ཁག་ཆེ་ཟེར། ལགས་བཀའ་དྲིན་ཆེ་ལགས། ད་ནཱ་སློབ་དཔོན་པདྨ་ལུ་འཕྲོ་མཐུད་འདྲཝ་ཅིག་འབད་བ་ཅིན་ད་རེས་ཏེ་ང་བཅས་ཏེ་ཀི་དེབ་ནང་ལུ་མཇལ་འདྲཝ་ཅིག་འབད་བ་ཅིན་གླུ་གཞས་ཀྱི་ནང་ལུ་སྙན་ཆ་འདི་ཨིན་པས། ཏེ་སྙན་ཆ་གི་རྩ་ཚིག་གི་ཀི་དེབ་དེ་བཟུམ་སྦེ་ར་གཞུང་སྒྲ་གི་ལམ་སྟོན་དེ་ལས་འབོད་སྒྲ་གི་འདི་ཚུ་གླུ་དེབ་གཞོན་པའི་དགའ་སྟོན་ཟེར་ཏེ་ཤུལ་བཏོན་ཏེ་གི་སྦེ་ད་ཨ་ནི་ནང་ལུ་ཏེ་གཅིག་མཚུངས་བཟོ་སྟེ་གི་སྦེ་ཡོད་ཟེར་སྦེ་འབདཝ་ད་ལུ་ལ་ལུ་ཅིག་ཁར་ལུ་ཨ་ནི་ཀི་དེབ་འདི་ལྷོདཔ་འདྲཝ་ཅིག་འབད་བ་ཅིན་ཏེ་རྒྱལ་གཞུང་ཟློས་གར་ལྟེ་བ་གི་ཁ་ཐུག་ལས་ཐག་བཅད་དེ་གི་སྦེ་འབདཝ་བཟུམ་མའི་གི་སྣང་བ་ཡང་ཤར་ནི་ཨིན་པས་ལགས། ད་ཨ་ནི་འབདཝ་ད་ལུ་ཨ་ནི་ཀི་དེབ་ཚུ་བཟོཝ་ད་ལུ་ཁྱད་ཆོས་ག་དེ་སྦེ་ཞུ་སྟེ་གི་སྦེ་ཡོད་ག། དེ་དང་འབྲེལ་བ་གི་ཁྱད་ཆོས་ཙམ་ཅིག་གིས་ད་གཞུང་རིག་གནས་ལུ་མཁསཔ་ཅིག་གིས་མི་བཏུབ་པས་ལགས། ག་ཅི་སྦེ་ཟེར་བ་ཅིན་གནད་དོན་ངོ་མ་ཤེས་དགོ་པས། ཨ་ནི་འབདཝ་ད་ཨ་ནི་གི་འདི་ད་མི་གིས་ངོས་ལེན་དགོཔ་འདྲཝ་ཅིག་འབད་བ་ཅིན་འདི་ང་བཅས་ཀྱི་འདི་ཁྱད་ཆོས་ཨ་ནི་སྦེ་ཚང་ཟེར་མི་གི་ངོ་སྤྲོད་ཅིག་ཕུལ་དགོཔ་འདི་ཁག་ཆེ་ནི་ཨིན་པས། ཨ་ནི་ཁྱད་ཆོས་ཅིག་ཚང་པའི་གི་ཚང་ལུགས་ཅིག་ག་གསུང་ནི་ཡོད་ལགས། ལགས་ལགས། ད་ང་བཅས་ནི་སྙན་ཆ་གི་ཀི་དེབ་བཟུམ་ཅིག་འབད་བ་ཅིན་ཏེ་ད་གནམ་ལོ་2009ལུ་ད་ཚར་གཅིག་ལས་བརྒལ་མ་བཏོན་པས་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ག་ཅི་སྨོ་ཟེར་བ་ཅིན་ད་མ་པ་གཞི་བཙུགས་འབད་དེ་ཏེ་སྔོན་མ་ལས་ར་ཏེ་ད་སྤྱི་ལོ་1954ལུ་ཏེ་ང་བཅས་མར་རྒྱལ་གཞུང་ཟློས་གར་ལྟེ་བ་འདི་གཞི་བཙུགས་ནུག། གཞི་བཙུགས་པའི་སྐབས་ལུ་ར་ལགས། ཏེ་ང་བཅས་ཀྱི་སྙན་ཆ་འདི་ཚུ་ཡང་འདི་ལས་ར་འདུག་པ་ལགས་འགོ་བཙུགས། ལགས་ལགས། ཏེ་ཨིནམ་ད་ལུ་ད་རུང་སློབ་དཔོན་ཚུ་གིས་ཁོང་ར་གི་ཕྱག་གིས་སྦེ་བྲིས་བཞག་བཞགཔ་གི་ཅིག་མ་གཏོགས་ཅིག་ཏེ་ཀི་དེབ་བཟོ་སྟེ་འདི་མིན་འདུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་ལགས། སྙན་ཆ་གི་རྩ་ཚིག་འདི་ཚུ་ཡང་ལགས། ལགས། ད་ཨ་ནི་འབདཝ་ད་ད་རྩ་ཚིག་ཀི་དེབ་ཅིག་མེདཔ་འདྲཝ་ཅིག་འབད་བ་ཅིན་ཏེ་ད་ཕར་བཏོན་ནི་ལུ་ཨ་ཙི་ལཱ་ཁག་རྐྱབ་ནི་མས་ཟེར་མནོ་སྟེ་གི་སྦེ། ལགས། ཏེ་གནམ་ལོ་འབད་བ་ཅིན་2009ལུ་ཏེ་ད་ཅི་ང་བཅས་ཀྱི་མར་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་གིས་བཟོ་ནུག་ཟེར་ཞུ་ནི་སྦེ་ཨིན་ལགས། ལགས། དེ་སྒང་ཏེ་ང་ད་ལས་འགན་འདི་སྙན་ཆ་ནང་མེད་པ་ལས་བརྟེན་ཏེ་གི་སྦེ་རུང་ཏེ་ཁོང་སྙན་ཆ་སློབ་དཔོན་ཏེ་དེ་སྒང་སློབ་དཔོན་ཤར་མི་སློབ་དཔོན་བཀྲ་ཤིས་ཀྱིས་སྦེ་འགོ་འདྲེན་ཐོག་ལུ་སྦེ་ཏེ་ཁོང་ར་ཨ་ནི་སྦེ་བཟོ་ནུག་ཟེར་ཞུ་ནི་སྦེ་ཨིན་ལགས། ལགས། ད་ཨིན་ད་དེ་འབད་རུང་ཡང་ད་ལོ་མང་ཡི་བཟོ་ཅན་ཅིག་འགྱོ་རུང་ད་སྙན་ཆ་ཀི་དེབ་དམ་ཅིག་ལས་བརྒལ་ཐོན་མ་ཚུགས་པས་མནོ་སྟེ་གི་སྦེ་ད་དུས་ཅི་ལས་ང་བཅས་ཀྱིས་ལོག་གསརཔ་ཅིག་ང་བཅས་བཟོ་ནི་གི་སྦེ་ཏེ་འདི་ནང་ལུ་ཡང་ག་ར་ད་ཁྱད་ཆོས་འདི་ཚུ་ཚང་དགོ་པས་གསུངས་སྡོད་པ་ནཱ་གིས་སྨོ་ལགས། ལགས། ད་ཨ་ནི་ཁྱད་ཆོས་འདི་ཚུ་ཡང་དགོ་ཟེར་ཞུ་ནི་སྦེ་ཨིན་ལགས། ལགས། ཨ་ནཱ་ལུ་ད་ག་ཅི་སྨོ་ཟེར་བ་ཅིན་ད་སྙན་ཆ་གི་ཐད་ཁར་ལུ་ཨིན་པ་ཅིན་སྙན་ཆ་གི་རྒྱལ་རབས་ཟེར་ད་སྔོན་མ་གི་ཁོང་གི་གསུང་འདི་ཚུ་གི་ནང་ལུ་གཞི་བཞག་སྟེ་གི་སྦེ་ཏེ་དེ་སྦེ་བཟོ་བཞག་བཞགཔ་ཅིག་ལས་བརྒལ་མིན་འདུག་པ་ལགས། ལགས། ཐད་ཀར་དུ་སྙན་ཆ་འདི་དཔེར་ན་སྒྲ་སྙན་དབྱངས་ཅན་སྤྱི་དབང་གླིངམ་འདི་ཨ་ནི་སྦེ་བྱུང་ནུག་ཟེར་བའི་གི་མིན་འདུག་པ་ལགས། ལགས་ལགས། ད་ཨ་ནི་ང་གིས་ཀི་དེབ་ག་ར་ཚར་གཅིག་མཇལ་བལྟཝ་ད་ལུ་KMT་གི་ཨ་ནི་ཞིབ་འཚོལ་སྡེ་ཚན་གྱི་ཁ་ཐུག་ལས་ཀི་དེབ་ཅིག་བཟོ་སྟེ་འདུག་ལགས། ལགས། ད་ཨ་ནི་ཞིབ་འཚོལ་ཀི་དེབ་ནང་ལུ་མཇལཝ་ད་ལུ་ཏེ་ད་རུང་གསུང་འདི་གུ་ལུ་གཞི་བཞག་སྟེ་གི་སྦེ་ཏེ་དེ་སྦེ་བཟོ་གནང་གནངམ་ཨིན་ཟེར། དེ་ཡང་ག་གིས་གསུངས་སོང་སྨོ་ཟེར་བ་ཅིན་ང་བཅས་ར་ད་རེས་ཏེ་ད་ འབྲུག་གི་ཐུགས་སྲས་ཏེ་ཨཔ་རྡོ་པའི་གི་གསུང་ལགས། ཨ་ནི་གི་དེ་སྦེ་བཞག་བཞགཔ་ཨིན་ཟེར་མ་གཏོགས་ཅིག་ལགས། ཐད་ཀར་དུ་དེ་སྦེ་བྱུང་ནུག་ཟེར། ཨ་ནི་སྦེ་ཨིན་ཟེར། གྲམ་ནད་འདི་ཨ་ནི་སྦེ་ཏེ་ང་བཅས་ར་འཛམ་བུ་གླིང་ནང་ལུ་ང་བཅས་ར་གི་རྒྱལ་ཁབ་ནང་ལུ་ཨ་ནི་སྦེ་དར་དརཝ་ཨིན་ཟེར་མི་གི་ཏེ་མིན་འདུག་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ང་གིས་ཨ་ནི་སྦེ་མཇལ་བལྟཝ་ད་ལུ་ལགས། ད་ཨ་ནི་གི་ཐོག་ལུ་སྦེ་གཞི་འདི་རོགས་ཕར་ལུ་ཨ་ནི་སྦེ་ད་KMT་གིས་བཟོ་བཞག་མི་འདི་གུ་ལུ་གཞི་བཞག་སྟེ་གི་སྦེ། ལགས། དེ་ལས་འདི་དང་གཅིག་ཁར་ད་ང་བཅས་ར་གི་ནཱ་ལས་ཕར་ང་གིས་རྩ་ཚིག་ཡང་ཡོདཔ་ཅིག་200་དེ་ཅིག་ཡོད་ལགས། ལགས། ཞབས་གྲངས་200་དེ་ཅིག་གི་རྩ་ཚིག་200་དེ་ཅིག་བཟོ་བཞག་སྟེ་གི་སྦེ་གྲ་སྒྲིག་སྦེ་ཡོད་ལགས། ལགས། ད་ཨ་ནི་འདི་ཚུ་ཡང་ག་ར་ནཱ་གནམ་མེད་ས་མེད་མཁས་དབང་འདི་ཚུ་ཡང་ཞུ། འདི་དང་གཅིག་ཁར་ང་བཅས་ར་སྒེར་སྡེ་གི་སྙན་ཆ་སྤྲོད་མི་འདི་ཚུ་ཡང་ག་ར་ང་བཅས་ཀྱིས་གདན་འདྲེན་ཞུ་ཞིནམ་ལས་ཏེ་ཨ་ནཱ་ལུ་གཅིག་མཚུངས་སྦེ་བཟོ་ནི་གི་འཆར་གཞི་འདི་ཨ་ནཱ་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་འདི་ཚུ་ཡང་མ་པ་ཏེ་ད་གྲ་སྒྲིག་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ད་ཕྲན་ཚེ་སྦེ་ར་ང་བཅས་ཀྱིས་ཨ་ནི་སྙན་ཆ་ཀི་དེབ་འདི་དེ་སྦེ་ར་ཏེ་ད་གསར་རྩོམ་འབད་དེ་གི་སྦེ་ཏེ་ཕར་ལུ་དེ་སྦེ་ར་སྤྱན་འབུལ་ཞུ་འོང་ཟེར་ཞུ་ནི་སྦེ་ཨིན་ལགས། ལགས། ད་མཐོང་སྣང་ནང་ལུ་ད་ཅི་ནཱ་གིས་ཅིག་གསུངས་དེ་ལགས། ད་མ་ང་བཅས་ཀི་དེབ་དང་དེ་ལས་འདི་ཚུ་བཟོ་བའི་སྐབས་སུ་ལུ་མཁས་དབང་འདི་ཚུ་ག་ཡང་མ་འབོ་བར་འབད་ཞིནམ་ལས་ང་བཅས་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་རྐྱངམ་གཅིག་གིས་ཏེ་བཏོན་ཞིནམ་ལས་ཏེ་ང་བཅས་ཀི་དེབ་འདི་དེ་སྦེ་བཀྲམ་སྤེལ་འབད་དོ་འདྲས་ཟེར་བའི་གི་ཐུགས་བསམ་ཡང་ད་བཞེས་མི་རེ་ཡོད་དོ་འོང་། ད་འོང་སྲིད་ཟེར་ཞུ་ནི་སྦེ་ཨིན་ལགས། དེ་སྦེ་རྩ་དང་སྤུ་ལས་མེན་ཟེར་ཞུ་ནི་སྦེ་ཨིན་ལགས། ལགས། འདི་ནང་ལུ་ད་ག་བ་ཡང་མཁསཔ་ག་བ་ཡང་དྲགཔ་ད་ང་བཅས་ར་ནཱ་སློབ་དཔོན་ཏེ་ཨ་ཅཱརྱ་བསོད་ནམས་ཀྱིས་ག་དེ་ཅིག་མཁྱེན་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ང་བཅས་ར་མ་ཨ་ནེམ་ཅིག་ཀི་དེབ་ཅིག་བཟོ་སྟེ་འབད་རུང་ག་ཅི་ར་འབད་རུང་མཁས་དབང་འདི་ཚུ་ཞུ་བའི་སྐབས་སུ་ཅིག་འདི་ཨིན་ཅི་མིན་ཅི་ཏེ་ཁོ་ར་ར་གདན་འདྲེན་ཞུ་ཡི་ཟེར་ཞུ་ནི་སྦེ་ཨིན་ལགས། ལགས། ད་ཨ་ནི་སྦེ་འབདཝ་ད་ད་ང་བཅས་ཨ་ནི་སྦེ་བཟོཝ་ད་ལུ་ཀི་དེབ་འདི་བཟོ་བའི་སྐབས་སུ་ལུ་གནམ་མེད་ས་མེད་ཐག་ཐོག་ཏེ་ཐག་རང་བཅད་ཀྱི་ཐོག་ལས་སྦེ་རྩ་དང་སྤུ་ལས་བཟོ་ནི་མེད་ལགས། ལགས། ག་ར་མཁས་དབང་འདི་ཚུ་རུང་ཞབས་གྲངས་ཀྱི་ནང་ལུ་མཁས་དབང་ཡོད་མི་གི་ཞབས་གྲངས་ལུ་རང་དབང་ཐོབ་པའི་གི་མི་འདི་དཔེར་ན་འབད་བ་ཅིན་སྔོན་མ་གཞུང་གྲྭ་བཟོ་བའི་སྐབས་སུ་ལས་ང་བཅས་ད་གུ་ལུ་ར་ག་སྨོ་ད་རྒན་ཤོས་ར་ང་བཅས་ར་གི་འབྲུག་གི་ཐུགས་སྲས་ཨཔ་ཟླཝ་དཔལ་ལྡན་མས་སྨོ་ལགས། ལགས། ཁོ་ར་ར་གདན་འདྲེན་ཞུ་སྟེ་གི་སྦེ་ང་བཅས་མར་ལུ་ཏེ་ཨ་ནི་སྦེ་བཟོ་ཡི་ཟེར་ཞུ་ནི་སྦེ་ཨིན་ལགས། ལགས། འདི་ནང་ལུ་རུང་མཁས་མཆོག་མི་ཡོདཔ་ཅིག་ང་བཅས་30 40་དེ་ཅིག་འབོ་སྟེ་གི་སྦེ་ཏེ་ཀི་དེབ་འདི་ཚུ་ཨ་ནི་སྦེ་བཟོ་སྟེ་གི་སྦེ་ཡོད་ཟེར་ཞུ་ནི། ལགས། ཐད་ཀར་དུ་ང་བཅས་ར་གི་མ་གི་ཐག་ཐོག་ཏེ་གི་སྦེ་ཞབས་གྲངས་ད་ཨ་ནི་སྦེ་ཚུད་ནི་མས་ཟེར་ཨ་ནི་ཨིན་པས་ཟེར་ད་མ་པ་བཟོ་ནི་གི་རང་དབང་ཡང་མིན་འདུག། དེ་མ་ཚད་གནས་སྟངས་དང་འཁྲིལ་ད་འདི་བཟོ་ད་ཡང་མི་ཆོག་པས་ལགས། ལགས། ད་ཨ་ནི་འབདཝ་ད་རུང་མཁས་དབང་ཅིག་འབོ་སྟེ་གི་མཁས་དབང་ཚུ་འབོ་སྟེ་གི་སྦེ་ར་གྲུབ་འབྲས་བཏོན་ཏེ་གི་ཀི་དེབ་ཙང་ཙ་ར་ཨིན། ཨིན་ཏེ་ར་འབད་རུང་ད་ཅི་ནཱ་རུང་ང་བཅས་ར་གི་ནཱ་མཁས་དབང་ད་སློབ་དཔོན་བསོད་ནམས་ཀྱིས་ད་ང་བཅས་ར་ད་ཅི་གསུང་དོ་བཟུམ་སྦེ་ར་ཨིན་ལགས། ལགས། ག་དེ་ཅིག་ཀི་དེབ་འདི་ང་བཅས་གཅིག་མཚུངས་སྦེ་བཟོ་ནི་གི་སྦེ་ཨ་ནི་སྦེ་འབད་དེ་འབད་རུང་མཐའ་མཇུག་ལུ་འདི་རྩ་དང་སྤུ་ལས་འགྱོ་མི་བཏུབ་པས་ལགས། ལགས། ཨ་ནི་མ་འགྱོ་མ་བཏུབ་མི་འདི་ག་ཅི་སྨོ་ཟེར་བ་ཅིན་དོ་རུང་རུང་གཡུས་སྒོ་སོ་སོ་ནང་ལུ་ང་བཅས་ཀྱིས་ནཱ་ལས་ཞབས་གྲངས་ཀི་དེབ་ཅིག་བཟོ་ཚརཝ་ཅིག་ཕི་ནང་ལུ་གཡུས་སྒོ་ནང་ལུ་ཞབས་གྲངས་ཨ་ནེམ་ཅིག་འདུག་ཟེར་སོ་སོ། ལགས། དེ་ལས་ཨ་ནི་ནང་ལུ་ཨ་ནི་སྦེ་ཡོད་ཟེར་དོ་རུང་ཨ་ནི་བཟུམ་ཐོན་འོང་མས་ལགས། ད་ཨ་ནི་གི་གནས་སྟངས་ནང་ལུ་འཕྲོ་མཐུད་དེ་གི་སྦེ་ཅིག་ཞུ་དགོ་ནི་མས་ལགས། ནཱ་ལུ་ཀི་དེབ་འདི་བཀོད་ཚར་བའི་གི་ཤུལ་ལུ་དོ་རུང་གཡུས་སོ་སོ་ཅིག་ནང་ལས་མར་ཞབས་གྲངས་འདི་ཨ་ནི་སྦེ་ཡོད་ཟེར་སྦེ་འབད་བ་ཅིན་བཟོ་བའི་གི་སྐབས་ལུ་ཁྱད་ཆོས་ག་ར་མ་ཚངམ་བཟུམ་སྦེ། ག་ཅི་སྦེ་ཟེར་སླབ་པ་ཅིན་ད་གཡུས་ག་ཏེ་ལུ་འཐེན་སྲོལ་ཡོད་ག་ག་ཏེ་ལུ་འབད་སྲོལ་ཡོད་ག་དེ་ག་གིས་འཐེན་དོ་ག་གི་ཞིབ་འཚོལ་ཅིག་མཐར་ཕྱིནམ་སྦེ་མ་འགྱོ་བཟུམ་མའི་གི་ཚོར་སྣང་རེ་ཤར་ནི་མས་ལགས། ད་ཨ་ནི་སྦེ་ད་ཅི་ང་གིས་ཞུ་དོ་བཟུམ་སྦེ་ཨིན་ལགས། ང་བཅས་ད་ཅི་འགོ་ལས་ར་ཞུ་དོ་བཟུམ་སྦེ་ལགས། ག་ཅི་སྨོ་ཟེར་བ་ཅིན་ཀི་དེབ་ཚར་གཅིག་བཟོ་ཚར་ཞིནམ་ལས་གཅིག་མཚུངས་སྦེ་འགྱོ་མི་བཏུབ་པས་ཟེར་ཞུ་མི་འདི་ར། ད་དཔེར་ན་ལུ་ང་བཅས་ནཱ་རྒྱལ་ས་ལྟེ་བ་ལུ་ད་ག་དཔེར་ན་འབད་བ་ཅིན་ང་བཅས་ར་ཨཔ་འདྲེན་མགོ་འདྲཝ་དེ་ལས་ཨཔ་ཚེ་བརྟན་རྡོ་རྗེ་འདྲཝ་དེ་ལས་འདི་བ་མཁས་མཆོག་ལེ་ཤ་ར་ཡོད་པ་ལགས། ལགས། ད་ཁོང་ཚུ་འབོ་སྟེ་གི་སྦེ་ང་བཅས་ནཱ་གདན་འདྲེན་ཞུ་སྟེ་གི་སྦེ་བཟོཝ་མས་སྨོ་ཤིག་ལགས། ལགས། དེ་འབདཝ་ད་དོ་རུང་ར་ཁོང་ར་གཡུས་སྒོ་ནང་ལས་ད་ང་བཅས་ཀྱི་མཁས་མཆོག་ག་ཏེ་ཡོདཔ་ཨིན་ན། ད་འདི་ཚུ་ང་བཅས་ཧ་གོ་མི་ཚུགས་པས་ལགས། ཤུལ་ལས་ལགས། ག་ཏེ་ལས་ཐོནམ་སྨོ་ཟེར་བ་ཅིན་དོ་རུང་འདི་ཡང་ང་བཅས་གསུང་གི་འགྲན་བསྡུར་སྦྱང་བ་འབད་བའི་སྐབས་སུ་ལུ། ལགས། ད་ཨ་ནཱ་ལུ་སྦེ་ཁོང་གིས་འགྲན་བསྡུར་སྦྱང་བ་འབད་མི་འདི་ཚུ་གིས་ཨ་ཙི་རེ་ག་ཅི་ལོ་མ་འདྲཝ་མ་འདྲཝ་ཐོན་འོང་མས་ལགས། ཨ་ནཱ་ད་འཛོལ་མས་པ་ལགས། ད་ཨ་ནི་འབད་བའི་སྐབས་སུ་ལུ་དེ་ང་བཅས་དགོ་པས་ཟེར། དེ་འབདཝ་ད་ཀི་དེབ་འདི་མཐའ་གཅིག་གུ་ལུ་དེ་སྦེ་བཞགཔ་ཨིན་ན་ཟེར་དེ་སྦེ་རྩ་དང་སྤུ་ལས་མེན་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ཨ་ནི་ཀི་དེབ་འདི་དོ་རུང་ཁོང་གིས་འབག་འོང་ཞིནམ་ལས་ད་ང་བཅས་ཀྱི་ཀི་དེབ་ཨ་ནི་ནང་ལུ་ར་ད་ལྟོ་ང་བཅས་མར་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་འབད་བ་ཅིན་ལེའུ་དང་འདི་ཚུ་འཁྲབ་ནི་གི་དོན་ལུ་ཀི་དེབ་ནང་ལུ་ཞབས་གྲངས་ཡོདཔ་ཅིག་ཐོན་260་དེ་ཅིག་ལགས། ཨ་ནེམ་ཅིག་ལས་བརྒལ་མེད་པ་ལགས། ལགས། ད་ལྟོ་ཀི་དེབ་ནང་ལུ་ཨ་ནེམ་ཅིག་ཚུད་དེ་ཡོད་ལགས། ལགས་ལགས། ཏེ་དེ་མེན་པའི་གི་ཏེ་ཞབས་གྲངས་འདི་ཚུ་ཡང་ང་བཅས་ཀྱིས་བསྡུ་སྒྲིག་འབད་དེ་གི་སྦེ་ལགས། དོ་རུང་ར་ང་བཅས་ཀྱིས་དེ་ཀི་དེབ་འདི་ཏེ་འཕྲོ་མཐུད་དེ་སྦེ་ར་དེ་སྦེ་ར་ལགས། ཨ་ནི་སྦེ་འབད་འོང་ཟེར་ཞུ་ནི་ཨིན། ལགས་བཀའ་དྲིན་ཆེ་ལགས། ད་ད་ལྟོ་ཏེ་ང་བཅས་ར་ད་གྲོས་བསྡུར་འདི་ཏེ་འཕྲོ་མཐུད་དེ་གི་སྦེ་ཏེ་མ་ཕུལ་བའི་གི་ཧེ་མ་ཏེ་དང་པ་ར་ང་བཅས་ར་ད་གནས་ཚུལ་གྱི་དོན་ལུ་དུས་ཚོད་ཅིག་བཞག་གེ་ཟེར་ཞུ་ནི་སྦེ། ད་གནས་ཚུལ་གྱི་དོན་ལུ་དུས་ཚོད་འདི་ཏེ་གནས་ཚུལ་འདི་བཏང་ཚར་ཞིནམ་ལས་དོ་རུང་ང་བཅས་ར་ལས་རིམ་འདི་འཕྲོ་མཐུད་དེ་གི་སྦེ་ཕུལ་གེ་ལགས། ལགས་ད་ད་ལྟོ་ཏེ་ང་བཅས་དུས་ཡུན་དུམ་གྲ་ཅིག་ཏེ་ལེན་ཏེ་གི་སྦེ་ད་དོ་རུང་ནཱ་ལས་མར་གྲོས་བསྡུར་གྱི་ནང་ལུ་ཏེ་གཅིག་མཚུངས་འགྱོ་དགོཔ་འདྲཝ་ཅིག་འབད་བ་ཅིན་གནས་སྟངས་ག་ཅི་བཟུམ་ཅིག་ཡོདཔ་ཨིན་ན། འགན་ཁུར་ག་གིས་འབག་དགོཔ་ཨིན་ན། དེ་དང་འབྲེལ་བའི་གི་ཐབས་ལམ་ག་ཅི་སྟོན་དོ་ག། ཐབས་ལམ་དེ་གུ་གནས་དགོ་པའི་གི་གནས་སྟངས་ག་ཅི་འདུག་ག། དེ་ཚུ་གུ་གྲོས་བསྡུར་འབད་དེ་གི་སྦེ་ཕུལ་འོང་། ཏེ་གནས་ཚུལ་གྱི་བསྟུན་བདའ་སྟེ་གི་སྦེ་ལས་རིམ་ཕུལཝ་ད་གཅིག་ཁར་ལོག་མཇལ་གེ་ལགས། མ་འོངས་པར་ཆུ་ལེགས་བཅོས་སྒེར་སྡེ་ཚད་འཛིན་འདི་རྒྱལ་ཁབ་ནང་ལུ་གནང་བ་ཡོད་པའི་གི་གྲན་ཕོསི་པམཔསི་བཀྲམ་སྤེལ་འབད་མི་ལས་སྡེ་ཅིག་འབདཝ་ལས་དེ་ཚུ་ཚོང་དང་བཟོ་གྲྭ་དེ་ལས་རང་གི་ཁྱིམ་ཚུ་ནང་ལས་ཕར་ལག་ལེན་གྱི་ཐབས་ཤེས་ཚུ་གུ་ལུ་གྲོས་བསྟུན་གྱི་ལས་རིམ་ཅིག་སྤྱི་ཟླ་དང་པའི་གི་སྤྱི་ཚེས་3དང་4ལུ་འགོ་འདྲེན་འཐབ་ནི་ཨིནམ་ལས་རྒྱལ་ཁབ་ནང་གི་འབྲེལ་ཡོད་བཟོ་རིག་འགོ་དཔོན་དང་གྲོས་བསྟུན་པ་ཁག་འབགཔ་དེ་ལས་གཞན་སྤྲོ་བ་ཡོད་མི་ངོ་བཅར་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17115539དང་17123170ཀླད་ཀོར་ཡང་ཅིན་གློག་འཕྲིན་ཁ་བྱང་sales@maungpa.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཡོངས་གློག་བརྙན་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་12པའི་གི་སྤྱི་ཚེས་28ལས་འབྲུག་བརྡ་བརྒྱུད་ཚོགས་སྡེ་དང་རྒྱལ་ཡོངས་གློག་བརྙན་ལྷན་ཚོགས་ཡིག་ཚང་འདི་ཐིམ་ཕུག་མུ་སྟེགས་ཐང་བདག་མེད་ས་ལུ་ཡོད་པའི་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱི་སྒྲིང་ཁྱིམ་ནང་ལུ་སྤོ་ནི་ཨིནམ་ལས་ད་ལས་ཕར་འབྲུག་བརྡ་བརྒྱུད་ཚོགས་སྡེ་དང་རྒྱལ་ཡོངས་གློག་བརྙན་ལྷན་ཚོགས་དང་འབྲེལ་བའི་གི་ཞབས་ཏོག་ཚུ་ག་ར་ཡིག་ཚང་གསརཔ་དེ་ནང་ལས་ལེན་གནང་ཟེར་ཨིན་མས། དར་དཀར་ན་རྫོང་ཁག་གི་ལོ་ལྟར་ཚེས་བཅུ་འདི་རང་ཟླ་11པའི་གི་ཚེས་11ལས་15སྤྱི་ལོ་2023སྤྱི་ཟླ་དང་པའི་སྤྱི་ཚེས་2ལས་6ཚུན་བྱིན་རླབས་ཅན་གྱི་སྐུ་འཆམ་ཚུ་ཉིན་ལྟར་བཞིན་དུ་མི་མང་ལུ་མཇལ་ཁ་གནང་ནི་གཏན་འཁེལ་སོང་ཡོདཔ་ལས་རང་ཟླ་11པའི་གི་ཚེས་11ལས་13ཚུན་ཉིནམ་གསུམ་གྱི་རིང་ལུ་དར་དཀར་ན་རྫོང་ཁག་མངའ་འོག་ལུ་ཡོད་པའི་གཞུང་གི་ཡིག་ཚང་ལས་ཁུངས་དང་ལས་སྡེ་ཡིག་ཚང་དེ་ལས་ས་གནས་གཞུང་གི་ཡིག་ཚང་ཚུ་ག་ར་ཚེས་བཅུ་གི་ངལ་འཚོ་སྦེ་བཞག་གནང་ནི་ཨིནམ་ལས་དད་ཅན་མི་སེར་ཡོངས་ཀྱིས་རང་ལུགས་རྒྱུན་སྤྱོད་ཚུ་ཚུལ་མཐུན་ཐོག་ལུ་ཚེས་བཅུ་མཇལ་བར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁ་གསར་ཤོག་པའི་གི་ངག་ཐོག་ཆོས་རྒྱུགས་འདི་སྤྱི་ཟླ་དང་པའི་གི་སྤྱི་ཚེས་3ལས་6ཚུན་འགོ་འདྲེན་འཐབ་ནི་ཨིནམ་ལས་ཞུ་ཡིག་བཙུགས་མི་ཚུ་གིས་ང་བཅས་ཀྱི་ཡོངས་འབྲེལ་འཆར་སྒོ་ནང་ལུ་བྱིན་ཡོད་པའི་གི་ཚེས་གྲངས་དང་དུས་ཚོད་དང་འཁྲིལ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ས་གོ་ནང་ལུ་བྱོན་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2326000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་གནས་སྐོར་ལས་རིམ་ཚུ་སྤུས་ཚད་དང་ལྡན་པའི་བློ་འགེལ་ག་ནི་ཡང་མེད་པའི་གནས་སྐོར་འཁྱིད་ནི་གི་ལས་རིམ་ཡོད་བཞིན་དུ་ད་རུང་འགྲུལ་འཁོར་བཱསི་ཀྱི་ཐོག་ལས་ཉིནམ་10གྱི་རིང་འཐུས་དངུལ་ཀྲམ་18500སྦེ་ནེ་པཱལ་གྱི་གནས་ཆེན་སྟག་མོ་ལུས་སྦྱིན་དང་སྒྲོལ་མ་གསུང་འབྱོན་བསང་ཁུག་རྡོ་རྗེ་ཕགམ་སངས་རྒྱས་སྟོང་སྐུ་ཇོ་བོ་ཤཱཀྱ་མུ་ནི་འཕགས་པ་ཤིང་ཀུན་ཡར་ལས་ཤོད་དང་ཀླུ་མོ་གངས་སྐྱེས་ཆུ་མིག་བྱང་ཆུབ་མཱ་ར་ཏི་ཀ་དང་ལུམ་བི་ནི་ལ་སོགས་པའི་གི་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་གི་ཐུགས་འདོད་རེ་ཡོད་མི་ཚུ་གིས་ཐོ་བཀོད་འབད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཁ་གླིང་བར་གཞུང་ཀརྨ་ཐེག་གསུམ་བདེ་ཆེན་གླིང་ལུ་སྤྱི་ཟླ་12པའི་སྤྱི་ཚེས་25ལས་གཟུངས་རིག་རིན་པོ་ཆེ་དབུ་བཞུགས་ཀྱི་ཐོག་དགེ་སློང་ཞལ་གྲངས་150ལྷགཔ་ཅིག་གིས་མི་དབང་མངའ་བདག་ཡབ་མེས་སྲས་གསུམ་དང་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ནི་དང་རྒྱལ་ཁབ་ཞི་བདེའི་དོན་ལུ་མགོན་པོ་མ་ཧཱ་ཀཱ་ལའི་དགུ་གཏོར་ཚོགས་གནང་ནི་ཨིནམ་ད་སྤྱི་ཚེས་31ལས་འགོ་བཙུགས་ཉིན་གྲངས་གཉིས་ཀྱི་རིང་ལུ་སྐུ་འཆམ་དང་མཐོང་གྲོལ་ཡང་མཇལ་ཁ་གནང་ནི་ཨིནམ་ལས་ག་ར་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། བྷུ་ཊཱན་ཨི་སུ་ཛུ་མོ་ཊརསི་གིས་ལོ་གསརཔ་ཚེས་པའི་དུས་སྟོན་དང་འབྲེལ་འབྲེལ་ཡོད་ཚོང་མགྲོན་པ་ཚུ་ལུ་སྤྱི་ཟླ་དང་པའི་སྤྱི་ཚེས་31ཚུན་དམིགས་བསལ་གྱི་གོང་ཚད་ཕབ་ཆག་སྦེ་བྱིན་ནི་ཟེར་ཨིན་མས། དམིགས་བསལ་གྱི་ཕབ་ཆག་ཡང་དངུལ་ཀྲམ་10000མར་ཕབ་དང་དངུལ་3500གནས་པའི་ཕུཊ་མེཊ་དེ་ལས་དངུལ་7000དེ་ཅིག་གི་ཐིམ་ཕུག་ནང་འཁོད་སྐྱེལ་བྱིན་ནི་ཚུ་ཨིན་མས། བཙོང་ཆས་གསརཔ་ཚུ་སྤྱི་ལོ་2023སྤྱི་ཟླ་དང་པའི་ནང་འཁོད་ལྷོད་ནི་ཨིནམ་ལས་ག་ར་གིས་ཞབས་ཏོག་བཞེས་གནང་ཟེར་ཨིན་མས། ཁུངས་སྣ་གི་དོན་ལུ་17884057དང་17980569དེ་ལས་bhutanisuzu@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་ཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱན་འདྲ་པར་ལག་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། མི་དབང་མངའ་བདག་རྒྱལ་པོའི་གསོ་བའི་སྐྱིད་སྡུག་ཞབས་ཏོག་ལས་རིམ་གྱིས་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་ཞབས་ཏོག་འགོ་བཙུགས་ཅི་ཟེར་མས། དེ་སྦེ་ལས་རིམ་འགོ་བཙུགས་དགོ་མི་འདི་ཡང་དད་ཅན་གྱི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འགྱོ་མི་ཚུ་ལུ་སྨན་བཅོས་ཞབས་ཏོག་བྱིན་ཐབས་ལུ་དམིགས་ཏེ་ཨིནམ་ད་ཞབས་ཏོག་འདི་ཡང་སྤྱི་ལོ་2023སྤྱི་ཟླ་2པའི་སྤྱི་ཚེས་25ཚུན་ཐོབ་ཚུགས་ནི་ཨིནམ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919905841531དང་སྨན་གཡོགམ་དང་གཅིག་ཁར་9192794070དེ་ལས་སྨན་བྱིན་མི་དང་གཅིག་ཁར་9192790087གྱི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་མཐོང་གཉིས་པའི་ནང་ཨིང་སྐད་ལས་རིམ་བཟོ་མི་དྲུག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་གཙུག་ལག་མཐོ་རིམ་ཤེས་ཚད་ཡོད་པའི་ཁར་སྐུ་ཚེ་མ་ཤོར་60%ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དང་པའི་སྤྱི་ཚེས་4གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་2023226000ནང་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women and children. It came and took over the world, little by little, place by place. It took our lives and what we lived for, fading our will and fading our grace. It took our jobs, it took our lifestyle, filled us in debts and fear of unknown, and left nothing that was worthwhile, with just despair that had grown. When hope reached its limit, hands raised of generous, compassionate people. Without meeting each other, they embraced, igniting hope in a small Himalayan country, inspiring others to raise their hands too, swelling volunteers and amplifying charity, increasing helping hands in our community. In these times when we can raise hands to help, to save, to love, and to care, why raise our hand to harm and hurt? Why raise our hands to bring despair? Why raise our hands on our vulnerable ones? Why raise our hands to bring despair? People are putting the best of their efforts, all the while bringing the best in them. When we can bring the best out of each other, why tangle ourselves in hate and condemn? Why point fingers for what isn't? Why bolster the need to condemn? We have the opportunity to connect. We have the help and support we need. We have the benevolent leadership and the determination to exceed. Let's embrace each other in such times, families, friends, children, and all. Let's tackle this shift in paradigm and raise ourselves from this fall. Humanity shall win this fight. Empathy shall best this endeavor. Let's raise our hands for our children's sake. Let's all raise our hands together. རྒྱང་བསྒྲགས་འཕྲུལ་ཁང་དེ་ནང་ལས་གནས་ཚུལ་རྒྱས་ཤིང་རྒྱསཔ་དེ་རྒྱང་བསྒྲགས་ཞུ་ནི། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་བདེ་སྲུང་རྒྱལ་ཡོངས་འཁོར་ལམ་ཞབས་ཏོག་ལས་འགུལ་གྱི་འོག་ལུ་ཀུ་རི་ཟམ་པ་དང་རྒྱལ་པོ་ཤིང་གི་གཞུང་ལམ་སྒོ་འབྱེད་གནང་ས་ལུ་དབུ་བཞུགས་མཛད་གནང་ཡི། ད་ལས་ཕར་གཞུང་གིས་གསལ་བསྒྲགས་མ་འབད་ཚུན་ཚོད་ལུ་ནང་འདྲེན་འཐབ་སྟེ་སྦེ་ཡོད་པའི་གི་ཅ་ཆས་འདི་ཚུ་ལུ་ཚོང་འབྲེལ་འགྲེམས་སྟོན་འབད་ནི་དེ་བཀག་ཆ་འབད་དེ་འདུག། གཞུང་གིས་སྤྱི་ཟླ་དང་པའི་ནང་ལས་ཁྲལ་ཡངས་ཆག་གི་ཅ་ཆས་ཐོབ་ལམ་ཡོད་མི་དེ་མེདཔ་སྦེ་བཟོ་ནི་ཨིན་པས། ད་གནས་ཚུལ་ཁ་གསལ་དེ་སྦེ་རྒྱང་བསྒྲགས་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་བདེ་སྲུང་རྒྱལ་ཡོངས་འཁོར་ལམ་ཞབས་ཏོག་ལས་འགུལ་གྱི་འོག་ལུ་ཀུ་རི་ཟམ་པ་དང་རྒྱལ་པོ་ཤིང་གི་གཞུང་ལམ་སྒོ་འབྱེད་དེ་ནང་ལུ་དབུ་བཞུགས་མཛད་གནང་ཡི། ཏེ་གཞུང་ལམ་སྒོ་འབྱེད་ཀྱི་རྟེན་འབྲེལ་དེ་ཡང་སྐྱབས་རྗེ་རིན་པོ་ཆེ་གིས་མཛད་གནང་ནུག། མི་དབང་མཆོག་གིས་རྒྱལ་པོའི་ཤིང་ལུ་བཞུགས་པའི་གི་རིང་ལུ་ཏེ་བོང་སྡེ་མ་རྒྱལ་སྲུང་སྦྱོང་བརྡར་ས་གོ་ནང་ལུ་གཟིགས་སྐོར་གནང་སྟེ་སྦེ་ལཱ་འབད་མི་ཚུ་དང་གཅིག་ཁར་ལུ་མཇལ་འཕྲད་མཛད་གནང་ནུག། གཞུང་ལམ་དེ་ཡང་འཁོར་ལམ་གྱི་སྤུས་ཚད་ཡོདཔ་སྦེ་བཟོ་ནི་གི་དམིགས་ཡུལ་བསྐྱེད་མི་དང་བསྟུན་རྒྱ་སྐྱེད་དང་ལེགས་བཅོས་ཚུ་འབད་ཡོདཔ་ཨིན་མས། ཏེ་འདས་པའི་ལོ་ཚུ་ནང་ལུ་བདེ་སྲུངཔ་ཚུ་གིས་རྫོང་ཁག་20ནང་ལུ་ཆུའི་ལས་འགུལ་ཚུ་གྲུབ་འབྲས་ཅན་ཅིག་སྦེ་མཐར་འཁྱོལ་ཡོད་མི་དང་བསྟུན་འཁོར་ལམ་གྱི་ལས་འགུལ་དེ་ཡང་བདེ་སྲུང་གི་ལམ་སེལ་ལས་ཁུངས་དང་གཅིག་ཁར་མཉམ་འབྲེལ་འབད་དེ་ལཱ་འབད་ནི་འགོ་བཙུགས་ནུག། ལས་འགུལ་དེ་ཡང་བདེ་སྲུངཔ་ཚུ་གིས་ལམ་སེལ་གྱི་ལཱ་ཚུ་ནང་ལུ་ལྕོགས་གྲུབ་ཡོདཔ་སྦེ་བཟོ་སྟེ་མ་འོངས་པའི་ནང་ལུ་ལཱ་གི་རིག་རྩལ་གྱིས་མ་དོ་བར་ལས་འགུལ་གྱི་ལྟ་རྟོག་འབད་མི་དང་འཛིན་སྐྱོང་འཐབ་ནི་དེ་ལས་ཁག་འབག་གི་ལཱ་ཚུ་ནང་ལུ་ལྕོགས་གྲུབ་ཡོདཔ་སྦེ་བཟོ་ནི་གི་དོན་ལུ་ཨིན་མས། ཝཱལ་རྐྱབ་ཐངས་ཀྱི་ཐད་ཁར་ལས་འབད་དེ་ར་འབད་ཞུ་རུང་ཝཱལ་འདི་ག་དེ་སྦེ་རྐྱབ་དགོཔ་ཨིན་ན། ཟུར་རྡོ་འདི་ག་དེ་སྦེ་བཙུགས་དགོཔ་ཨིན་ན། ཨ་ནི་འདི་ཚུ་ཉམས་མྱོང་མ་འདྲཝ་ལེ་ཤ་ཐོབ་ཅི་ཟེར་ཞུ་ནི་ཨིན་ལགས། ཏེ་ང་བཅས་བེལེཀ་ཊོབ་ཟེར་སླབ་མས་ལགས། རྩི་ནག་འདི། ཨ་ནི་འདི་ཚུ་ཡང་རོགས་རྒྱ་གར་འདི་ཚུ་གིས་བཏང་སྟེ་ཏེ་མ་གཏོགས་ང་བཅས་འབྲུག་པ་མི་གིས་འདི་རྩ་དང་སྤུ་ལས་ཧ་མི་གོ་ཡ་ལགས། ཨ་ནི་འདི་ཚུ་ཡང་ག་དེ་སྦེ་བཏངམ་ཨིན་ན། ཨ་ནི་འདི་ཚུ་ཡང་ཉམས་མྱོང་མ་བཏུབ་བཏུབ་སྦེ་ཐོབ་ཅི་ཟེར་ཞུ་ནི་ཨིན། དེ་གིས་སྦེ་ལས་འགུལ་འདི་གི་དོན་ལུ་བདེ་སྲུངཔ་ཚུ་ལུ་སྦྱོང་བརྡར་བྱིན་ནི་དང་ལས་འགུལ་ལྟ་རྟོག་འབད་ནི་གི་དོན་ལས་ཇ་པཱན་ལུ་མིང་གཏམ་ཅན་གྱི་ལས་སྡེ་ཅིག་ནང་ལས་འཁོར་ལམ་གྱི་བཟོ་བཀོད་ཅིག་དང་བཟོ་རིག་འགོ་དཔོན་ཅིག་དེ་ལས་ལས་འཛིན་འཛིན་སྐྱོང་པ་ཅིག་བཙུགས་ནུག། ད་རུང་ལས་འགུལ་འདི་འབྲུག་པའི་འཁོར་ལམ་བཟོ་སྐྲུན་གྱི་ལཱ་ཚུ་རྒྱལ་སྤྱིའི་གནས་ཚད་དང་བསྟུན་འཁོར་ལམ་གྱི་བཟོ་བཀོད་དང་ཉེན་སྲུང་གི་ལཱ་ཆུའི་གཡོ་བ་དང་ལམ་དང་སྣུམ་འཁོར་བརྡ་སྟོན་གྱི་བརྡ་བྱང་ཚུ་ཡོདཔ་སྦེ་བཟོ་ནི་གི་དོན་ལུ་ཨིན་མས། དེ་བཟུམ་སྦེ་ལཱ་འབད་ཐངས་དང་ཁྱད་རིག་ཚུ་འབྲུག་པའི་ན་གཞོན་ཚུ་ལུ་གོ་བརྡ་སྤྲོད་ནི་གི་དོན་ལུ་ཨིན་མས། ཧེ་མ་ལས་ར་ཊེ་ནིང་འབད་ནཱ་འོང་ལོ་གཅིག་གི་རིང་ལུ་ལཱ་འབད་བའི་སྐབས་སུ་ལུ་ང་བཅས་འབྲུག་གིས་འབད་མ་ཚུགས་མིན་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་མེ་ཤིན་འདི་ཚུ་ག་དེ་སྦེ་དཀྲོག་ནི་ཨིན་ན་ག་དེ་སྦེ་བཏང་ནི་ཨིན་ན་རྩི་ནག་ག་དེ་སྦེ་བཏང་ནི་ཨིན་ན་ག་ར་མར་བཅོ་ཁ་རྐྱབ་ནི་ལས་འགོ་བཟུང་སྟེ་གིས་སྦེ་ཡོན་ཏན་མ་འདྲཝ་མ་འདྲཝ་ལེ་ཤ་ཐོབ་ཅི་ཟེར་ཞུ་ནི་ཨིན་ལགས། ཀི་ལོ་མི་ཊར་7ལྷགཔ་ཅིག་ཡོད་མི་འཁོར་ལམ་དེ་ཡང་ན་ཧིང་སྤྱི་ཟླ་12པའི་སྤྱི་ཚེས་17ལས་འགོ་བཙུགས་ལོ་གཅིག་ཀྲིག་ཀྲི་ནང་ལུ་མཇུག་བསྡུ་ནུག། ཏེ་ལས་འགུལ་དེ་ནང་ལུ་འཕྲུལ་ཆས་ཉོ་ནི་དང་རྒྱལ་སྤྱིའི་ཁྱད་ཆོས་གླ་ཁར་ལེན་ནི་དེ་ལས་གཞན་མི་སྦྱོང་བརྡར་དང་བཅའ་སྒྲིག་ཚུ་གི་དོན་ལས་ཟད་འགྲོ་དངུལ་ཀྲམ་ས་ཡ་238གནས་ནུག། ད་རུང་ལས་འགུལ་དེ་ནང་བདེ་སྲུང་167གྱི་གྲལ་ཁར་གཏོགས་ཡོདཔ་ད་དེ་ནང་ལས་ད་རེས་བདེ་སྲུངཔ་དྲུག་འཕྲུལ་ཆས་ལག་ལེན་འཐབ་མི་དང་གསུམ་ས་བརྗེ་མི་དེ་ལས་13བཟོ་སྐྲུན་ནང་ལཱ་འབད་ནི་དང་ཁྱད་རིག་གི་སྦྱོང་བརྡར་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱིས་སྙན་ཞུ་ཕུལཝ་ཨིན། བུམ་ཐང་ཆུ་སྨད་རྒེད་འོག་ནང་ལུ་འབྲུག་ཚོང་འབྲེལ་ལས་འཛིན་གྱིས་ས་སྣུམ་བླུག་ས་གི་ས་གོ་ཅིག་རྐྱབ་པའི་ཁར་ཡོདཔ་ལས་བརྟེན་ཏེ་སྦེ་རྒེད་འོག་དེ་ནང་གི་མི་སེར་ཚུ་སེམས་དགའ་སྟེ་འདུག། ཏེ་དུས་ཅི་སྤྱི་ཟླ་9པའི་ནང་ལས་རྐྱབ་ནི་འགོ་བཙུགས་ཏེ་སྦེ་ཡོད་པའི་གི་ས་སྣུམ་བླུག་ས་གི་ས་གོ་དེ་ཡང་ཤུལ་མ་གི་ཟླཝ་བཞི་ནང་ལུ་རྐྱབ་ཚར་བའི་གི་རེ་བ་བསྐྱེདཔ་ཨིན་པས། ཨིན་རུང་མི་ལ་ལུ་ཅིག་གིས་ཤེས་དོ་བཟུམ་འབད་བ་ཅིན་ས་གོ་དེ་གིས་ཤར་དང་ནུབ་ཀྱི་བར་ན་ལུ་རྒྱུན་འབྲེལ་འཐབ་མི་དང་ཆུ་སྨད་ཀྱི་མི་སྡེ་ལུ་ཕན་ཐོགས་ནི་ཨིན་དེ་ར་འབད་རུང་ལྕམ་མཁར་ལུ་ཡོད་པའི་གི་ས་སྣུམ་བླུག་ས་གི་ས་གོ་དེ་ལུ་ཐོ་སྦོམ་སྦེ་ར་ཕོག་ནི་བཟུམ་ཅིག་འདུག་ཟེར་ཨིན་པས། ས་སྣུམ་བླུག་སའི་ས་གོ་དེ་ཡང་ཤར་དང་ནུབ་ཀྱི་གཞུང་ལམ་ཁར་ས་གནས་རབ་བརྟན་ཟམ་ལུ་རྐྱབ་པའི་སྒང་ཡོད་རུང་གནམ་དགུན་གྱི་དུས་ཚོད་ཁར་བུམ་ཐང་ལུ་རྩི་ས་དང་འབྲེལ་བའི་ལཱ་ཚུ་འབད་ནི་ནང་འོས་འབབ་མེད་མི་ལུ་བརྟེན་ད་རེས་ལཱ་ཚུ་མཚམས་འཇོག་འབད་དེ་འདུག། ད་རེས་མི་ཚུ་གིས་ས་སྣུམ་དང་འབྲེལ་བའི་ཞབས་ཏོག་ཚུ་ལེན་པར་ལྕམ་མཁར་ལུ་འགྱོ་དགོ་དོ་ཡོདཔ་ཨིན་མས། ཆུ་སྨད་ལུ་འདི་གནམ་མེད་ས་མེད་ཕན་ཐོགས་ནི་མས་ཟེར་མནོཝ་མས་ལགས། ང་བཅས་སྦོ་ལོགས་ཁར་འབད་འབད་ནི་འདི་གིས་དེ་ལས་དེ་མེན་པ་ཅིན་ཕར་ལྕམ་མཁར་ཚུན་ཚོད་ར་འགྱོ་དགོ་པས་ལགས། ང་བཅས་ཀི་ལོ་མི་ཊར་15 16དེམ་ཅིག་ཨ་ནེམ་ཅིག་ཕར་ཚུན་ཚོད་འགྱོ་དགོ་པས་ལགས། དེ་ལས་ཨ་ནི་གཅིག་ཁར་གེསི་ཅིག་ཐོབ་པ་ཅིན་འདི་ནཱ་སྦོ་ལོགས་ཁར་འབད་ནི་འདི་གིས་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་ཨིན་ལགས། ཧེ་མ་ལས་ར་ང་བཅས་ས་ལང་སྟེ་ཡོད་ལགས། འཕྲང་ཤུག་གོ་ག་ཅི་སྨོ་ཟེར་ད་བུམ་ཐང་ལུ་ཡོད་ནི་འདི་ལྕམ་མཁར་ལུ་ཡོད། ཨིན་དེ་འབད་རུང་ཏེ་ང་བཅས་ནཱ་ཆུ་མིག་ཐ་ན་ཆུ་མིག་ཙམ་ཅིག་མེད་དོ་ལགས། ཏེ་ཕར་ཤར་ཕྱོགས་ཧོ་ཏོ་ཡང་གནམ་མེད་ས་མེད་ཕན་པ་རྒྱ་ཆེཝ་སྦེ་ར་ཡོད་ཟེར་ཞུ་ནི་ཨིན། དེ་གིས་ལགས། དེ་ནང་ལས་ཏེ་ང་བཅས་ནཱ་ཆུ་མིག་ལུ་འདི་གནམ་མེད་ས་མེད་ཕན་པ་ཏེ་ཡར་རྒྱས་སྦོམ་འགྱོ་འོང་ཟེར་མནོ་བསམ་བཏངམ་མས་ལགས། ད་ལཱ་འདི་ཨ་ཙི་ཡུན་ཅང་རིང་དོ་བཟུམ་སྦེ་ར་ཚོརཝ་མས་ལགས། ད་ཨ་ཙི་མགྱོགས་སུ་ཅིག་སྦེ་མཛད་གནང་བ་ཅིན་ཏེ་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ཨིན། ཏེ་ས་གོ་འདི་ནང་ལས་ས་སྣུམ་རྐྱངམ་ཅིག་མེན་པར་འཁོར་ལོ་དང་སོ་ནམ་ཆས་དེ་ལས་གཞན་མི་འཕྲུལ་ཆས་ཚུ་བརྩིས་ཏེ་འབྲུག་ཚོང་འབྲེལ་ལས་འཛིན་ཐོན་སྐྱེད་ཆ་མཉམ་ར་ཐོབ་ཚུགས་ནི་ཨིན་མས། དེ་བཟུམ་སྦེ་མི་ཚུ་གིས་སྣུམ་འཁོར་དང་འབྲེལ་བའི་སོར་ཐབས་ཅ་ཆས་ཚུ་ཡང་ཐོབ་ཚུགས་ནི་ཨིནམ་མ་ཚད་ལས་འཛིན་འདི་གི་རྒྱུ་ལས་རྒྱུ་ཚུ་མེ་རླུང་འཇའ་ཟེར་གསོག་ནི་གི་ཞབས་ཏོག་ཚུ་ཡང་བྱིན་ནི་གི་འཆར་གཞི་འདུག། Chumey outlet will be our fifth. ད་རེས་ཀྲོང་གསར་དང་གླིང་མེ་ཐང་གི་བར་ན་ང་བཅས་ཀྱི་ས་སྣུམ་བླུག་སའི་ས་གོ་ཅིག་མེདཔ་ལས་ཆུ་མེ་འདི་འོས་འབབ་ཀྱི་ས་གོ་ཅིག་སྦེ་མཐོང་ཅི། ཏེ་ས་གོ་འདི་འབྲུག་ཚོང་འབྲེལ་ལས་འཛིན་གྱིས་ངོས་འཛིན་འབད་མི་དང་བསྟུན་ཚོང་འབྲེལ་ལས་ཁུངས་དང་བུམ་ཐང་རྫོང་ཁག་བདག་སྐྱོང་གིས་ཆ་འཇོག་འབད་དེ་སྦེ་ཡོདཔ་ཨིན། Benefit the customer in terms of price ལགས། ཨིན་རུང་ལྕམ་མཁར་ལུ་ཡོད་པའི་ས་སྣུམ་བླུག་སའི་ས་གོ་གི་ཚོང་ལཱ་ལུ་ཨུ་ར་དང་ནང་སྒར་གྱི་འཕྲང་ལམ་འདི་གི་ཐོ་ཕོག་སྟེ་ཡོད་པའི་གུ་ས་གོ་དེ་ལས་བརྟེན་ཧེང་སྐལ་ར་ཐོ་ཕོག་ནི་བཟུམ་ཅིག་ཡོདཔ་ཨིན་མས། ད་རེས་མི་མང་སྐྱེལ་འདྲེན་བཱསི་དང་གཞན་མི་སྣུམ་འཁོར་ཚུ་ས་སྣུམ་བླུག་པར་ལྕམ་མཁར་ལུ་འགྱོ་ཡོདཔ་ཨིན་མས། ཨིན་རུང་ད་རེས་ནང་མཁར་ལུ་མི་མང་སྐྱེལ་འདྲེན་བཞག་ས་དང་ཟ་ཁང་ལེ་ཤ་ཅིག་ར་རྐྱབ་དོ་ཡོདཔ་མ་ཚད་ཆུ་མེ་ལུ་ས་སྣུམ་བླུག་སའི་ས་གོ་ཡང་རྐྱབ་དོ་ཡོདཔ་ལས་མི་ཚུ་གིས་སླབ་མིའི་ནང་ཤར་དང་ནུབ་ཀྱི་བར་ན་རྒྱུན་འགྲུལ་འཐབ་པའི་སྐབས་ལཱ་ཁག་སྦེ་ལྕམ་མཁར་ལུ་འགྱོ་དགོཔ་མི་འཐོན་ཟེར་བཤད་ཅི། ཏེ་འབྲུག་ཚོང་འབྲེལ་ལས་འཛིན་གྱིས་བཀོད་མིའི་ནང་ཁོང་རའི་ས་སྣུམ་བླུག་སའི་ས་གོ་ལས་བརྟེན་ལྕམ་མཁར་གྱི་ཚོང་ལཱ་ལུ་ཐོ་དུམ་གྲ་རེ་ཕོག་ནི་ཨིན་རུང་མི་ཚུ་ལུ་གདམ་ཁ་ཚུ་བྱིན་དགོཔ་འདི་ཡང་ཁག་ཆེ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བུམ་ཐང་ལས་སྐྱིད་ཆུ་གི་གནས་ཚུལ་འདི་བཀྲ་ཤིས་དབྱངས་སྒྲོན་གྱིས་བསྡུ་སྒྲིག་འབདཝ་ཨིན། མདང་ཞག་གནམ་བྱཱར་ལུ་ཆརཔ་ཤུགས་སྦེ་ར་རྐྱབ་མི་འདི་གིས་སྦེ་བསམ་གྲུབ་ལྗོངས་མཁར་བདེ་བ་ཐང་རྒེད་འོག་མར་ཐང་སྤྱི་འོག་གི་ནང་ལུ་བཟའ་ཚང་11གི་ཁྱིམ་ཚུ་མེདཔ་བཏང་དཔ་ཨིན་པས། ཏེ་འདི་གིས་སྦེ་ད་རེས་ཁོང་བཟའ་ཚང་འདི་ཚུ་ཡང་གནས་སྐབས་ཀྱི་སྡོད་ཁྱིམ་ཚུ་ནང་ལུ་སྡོད་དོ་ཡོདཔ་སྦེ་བཤད་ཅི། ཏེ་རྒེད་འོག་བདག་སྐྱོང་གིས་མར་ཐང་སྤྱི་འོག་གི་ཏེ་མར་ཐང་སྤྱི་འོག་འདི་མི་གཞིས་ཆགས་སྡོད་ས་གི་ས་ཆ་བརྟན་ཏོག་ཏོ་ཅིག་མེད་ནི་འདི་གིས་སྦེ་སྤྱི་འོག་འདི་གི་ཁྱིམ་གུང་པ་28ཡོད་མི་ག་ར་ས་གནས་གནམ་གཤིས་འོག་ལུ་སྤོ་ནི་གི་དོན་ལུ་ཏེ་ལཱ་ཚུ་འབད་ཡོད་ག་ར་ཡོདཔ་ཨིན་པས། མར་ཐང་སྤྱི་འོག་ནང་ལས་ཤཱཀྱ་བཟང་པོ་གིས་ལོ་ལྔ་གི་ཧེ་མ་རྐྱབ་མི་ཁོ་གི་ཁྱིམ་ཐོག་གཉིས་འབད་མི་འདི་དུས་ཅི་སྤྱི་ཟླ་དྲུག་པའི་ནང་ཆརཔ་ཤུགས་སྦེ་རྐྱབ་པའི་ཤུལ་འགག་འགྲམ་ཐོན་ཡོདཔ་སྦེ་བཤད་ཅི། ཏེ་ཁོ་གིས་སླབ་མིའི་ནང་ཆརཔ་ཤུགས་སྦེ་རྐྱབ་སྟེ་ས་རྡིབ་ནི་འགོ་བཙུགས་པའི་ཤུལ་ཁྱིམ་ཚུ་གུ་འགག་འགྲམ་ཐོན་ནི་འགོ་བཙུགས་ཡི་ཟེར་ཨིན་མས། ཁྱིམ་གྱི་གྱང་དང་ཐེམ་ཤིང་ཚུ་བརྩིས་ཏེ་གཞན་མི་ག་ར་འགག་འགྲམ་སྦོམ་སྦེ་ཐོན་ཏེ་ཡོད། ཏེ་ཤཱཀྱ་གིས་ག་དེམ་ཅིག་སྦེ་རང་བཞིན་གྱི་རྐྱེན་ངན་ཚུ་བྱུང་པ་ཅིན་ཁྱིམ་རམ་འགྱོ་ནི་གི་ཉེན་ཁ་ཡོདཔ་ལས་ད་རེས་ཁོ་གིས་གཡུས་ཀྱི་སྦོ་ལོགས་ཁར་གནས་སྐབས་ཀྱི་ཁྱིམ་རྐྱབ་སྟེ་སྡོདཔ་ཨིན་མས། ཁྱིམ་འདི་ས་རུད་ཀྱི་འོག་ལུ་མ་ཚུད་རུང་འགག་འགྲམ་ལེ་ཤ་ཐོན་ཏེ་ཡོདཔ་ལས་གནས་སྐབས་ཀྱི་ཁྱིམ་རྐྱབ་སྟེ་འདི་ནང་ལུ་སྡོད་དོ། ཏེ་ཤཱཀྱ་བཟུམ་སྦེ་གཞན་མི་བཟའ་ཚང་10གིས་ཡང་ཁོང་རའི་ཁྱིམ་ཚུ་ནང་ལས་ཐོན་ཏེ་གནས་སྐབས་ཀྱི་ཁྱིམ་ཚུ་ནང་ལུ་སྡོད་དོ་ཡོདཔ་ཨིན་མས། ཁྱིམ་གྱི་འོག་ལས་ཕར་དང་གཞན་མི་མཐའ་འཁོར་ལས་ཕར་འགག་འགྲམ་ཚུ་ཐོན་ཏེ་ཡོདཔ་ལས་ཁྱིམ་ནང་སྡོད་ནི་འདི་ཉེན་ཁ་ཆེ་བས། ཁྱིམ་ཚུ་ཆརཔ་ཤུགས་སྦེ་རྐྱབ་ནི་འདི་གིས་མེདཔ་བཏང་སྟེ་ཡོདཔ་ལས་སྡོད་མ་ཚུགས། དེ་གིས་སྦེ་གནས་སྐབས་ཀྱི་ཁྱིམ་ནང་སྡོད་དགོ་པའི་སྒང་ལས་སྟབས་མ་བདེཝ་ལེ་ཤ་འདུག། ངེའི་ཁྱིམ་འདི་སྐྱོན་སྦོམ་སྦེ་མ་ཕོག་རུང་ཁྱིམ་གྱི་ཕྱི་ཁ་ལས་ཕར་ས་གོ་ཚུ་ས་རྡིབ་འགྱོ་སྟེ་ཡོདཔ་ལས་ཁྱིམ་ནང་མི་སྡོད་ནི་འདི་ཉེན་ཁ་འདུག། དེ་གིས་སྦེ་གཡུས་ཁའི་མི་ཚུ་གིས་ཉེན་སྲུང་གི་ས་གོ་ཅིག་ནང་གཞིས་ཆགས་སྡོད་ནི་གི་དོན་ལུ་ས་ཚབ་ཀྱི་ཞུ་བ་འབད་དོ་ཡོདཔ་ཨིན་མས། ཉེན་སྲུང་གི་ས་གོ་ནང་ས་ཚབ་ཐོབ་ཚུགས་པ་ཅིན་དྲག་ནི་མས། ནཱ་ལུ་ཉེན་ཁ་འདུག། དེ་གིས་སྐྱིད་སྡུག་ཅིག་གཟིགས་གནང་པ་ཅིན་བཀའ་དྲིན་ཆེ་ནི་མས། ད་ལྟོ་ང་བཅས་ཀྱི་ཁྱིམ་ཡོད་སའི་ས་གོ་ནང་འགག་འགྲམ་ལེ་ཤ་ཐོན་ཏེ་ཡོདཔ་ལས་སྡོད་མི་ཚུགས་པས། དེ་ནང་སྡོད་ནི་ལས་གནམ་བྱཱར་ལུ་འདི་ཧེང་སྐལ་ར་ཚ་གྱང་ལངམ་མས། ཏེ་བདེ་བ་ཐང་རྒེད་འོག་བདག་སྐྱོང་གིས་མར་ཐང་སྤྱི་འོག་འདི་ནང་ས་ཆ་བརྟན་ཏོག་ཏོ་མེདཔ་ལས་རྒེད་འོག་འདི་ནང་གི་ཁྱིམ་གུང་པ་28ཡོད་མི་ག་ར་གནམ་གཤིས་འོང་ལུ་སྤོ་ནི་གི་དོན་ལུ་ས་གོ་ཅིག་ངོས་འཛིན་འབད་ནུག། སུ་སྡོད་ནི་གི་འདི་ས་ཨ་ཙི་ཅིག་བརྟན་ཏོག་ཏོ་ཅིག་མིན་ནུག་ཟེར་ཐོན་འོངམ་ལས་ད་ང་བཅས་ས་ཡང་ངོས་འཛིན་འབད་ཚར་ཡི་ལགས་ཡར་ལུ། ཏེ་ནམ་ཤི་འོང་ཟེར་ས་ངོས་འཛིན་འབད་འབད་ད་ལྟོ་ད་ཀི་ལི་ཡ་རེནསི་དང་ཨ་ནི་ཚུ་གི་ཏེ་ལཱ་འབད་བའི་སྒང་ར་ཨིན་ཟེར་ཞུ་ནི་སྦེ་ལགས། ང་བཅས་ཧོང་ཏོ་ལས་འདི་གནམ་མེད་ས་མེད་ཅིག་མི་དགོ་ལགས། ཏེ་ད་ལྟོ་མར་ལས་ཀི་ལི་ཡ་རེནསི་དང་ཨ་ནི་ཚུ་ཉོ་མི་དང་ག་ར་ལྷོད་ཚར་ཞིནམ་ལས་ཏེ་ཟླཝ་གཉིས་དང་གསུམ་གྱི་བར་ན་འབད་བ་ཅིན་ང་བཅས་ག་ར་བཟོ་སྦེ་བཏང་ནི་སྦེ་ཨིན་ལགས། ཏེ་ཁོང་འདི་ཚུ་གིས་ཁྱིམ་རྐྱབ་ནི་ལུ་ཨ་ནི་འབད་ནི་འདི་ཨ་ཙི་ཅིག་འགོར་ནི་པས་ཟེར། ལཱ་འབད་དེ་སྡོད་པའི་སྒང་ལས་ར་ཏེ་ང་བཅས་ཨ་ནི་སྣུམ་འཁོར་གྱི་ལམ་འདི་གཅིག་ཁར་གཅིག་ཁར་སྦེ་ར་འབག་ནི་གི་དོན་ལས་ཏེ་ང་བཅས་ལཱ་འབད་དོ་ཟེར་ཞུ་ནི་ལགས། ཏེ་ད་རེས་རྒེད་འོག་གིས་གཞིས་གསར་ནང་སྤོ་ནི་གི་ལཱ་འདི་མཇུག་བསྡུ་སྟེ་ས་ཚབ་མ་ཐོབ་ཚུན་ཚོད་ཁྱིམ་གུང་པ་11གི་བཟའ་ཚང་ཚུ་གནས་སྐབས་ཀྱི་སྡོད་ཁྱིམ་ཚུ་ནང་ལུ་ར་སྡོད་དགོཔ་ཐོན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ལུ་ཕྱི་ཚོང་དང་ནང་འདྲེན་གྱི་ཁྱད་པར་འདི་ཡར་སོང་འགྱོ་དོ་ཡོད་མི་འདི་སེལ་ནི་གི་དོན་ལས་སྦེ་གཞུང་གིས་ད་ལས་ཕར་ལུ་གསལ་བསྒྲགས་མ་འབད་ཚུན་ཚོད་ལུ་ནང་འདྲེན་འཐབ་སྟེ་སྦེ་ཡོད་པའི་གི་ཅ་ཆས་ཚུ་གུ་ཚོང་འབྲེལ་འགྲེམས་སྟོན་འདི་འབད་ནི་འདི་བཀག་ཆ་འབད་དེ་སྦེ་འདུག། ཨིན་རུང་ད་རེས་ཀྱི་བཀག་ཆ་གི་ལམ་ལུགས་འདི་ནང་འཁོད་ཀྱི་ཐོན་སྐྱེད་གོང་འཕེལ་བཏང་ནི་དང་ཕྱི་ཚོང་འཐབ་བཏུབ་པའི་གི་ཅ་ཆས་འདི་ཚུ་འགྲེམས་སྟོན་འབད་ནི་གི་ཐད་ཁར་ལུ་ལག་ལེན་མི་འཐབ་ནི་ཨིན་པས། ཏེ་ད་ལྟོ་ཚུན་ཚོད་རྒྱལ་ཁབ་ནང་ལུ་ཚོང་འབྲེལ་འགྲེམས་སྟོན་ལྔ་འགོ་འདྲེན་འཐབ་སྟེ་སྦེ་ཡོད་མི་འདི་ཡང་མང་ཤོས་ཅིག་ར་བཟོ་སྐྲུན་གྱི་ཅ་ཆས་ཚུ་འགྲེམས་སྟོན་འབད་དེ་སྦེ་འདུག། ཐི་མེ་ཊིག་ཕེར་འབད་བ་ཅིན་འདི་ཏའི་ཏའི་རོགས B2B, business to business discussions, dialogues འབད་ཚུགས་པས། ཏེ་དེ་འཕྲོ་ལས་ར་ཉོ་ནི་མེན་པར་ཞིནམ་ལས to display and to exhibit different kind of technologies, the innovation དང་ཨ་ནི་ཚུ་སྦེ་འབད་བ་ཅིན་འདི་ཏེ་ང་བཅས་ཀྱིས་སཔོརཊ་འབད་འོང་ལགས། Mostly the consumer fairs ཨིན། And you know that ང་བཅས་ཀྱི་རི་སརབ་དང་འདི་ཚུ་གི་པོ་ཟི་ཤཱན་ཨི་ཀོ་ནོ་མིཀ་པོ་ཟི་ཤཱན་ཡང་ག་དེ་སྦེ་ཡོདཔ་ཨིན་ན་ན་བུ་གིས་ག་ར་མཁྱེན་ལགས། ཨ་ནི་འབད་ནི་དེ་གིས more and more consumer fair འདི་ཚུ་འབད་བ་ཅིན་ཏེ་ཨིམ་པོརཊ་འབད་དགོ་པས་ལགས། ཅ་ལ་ཌོ་ལར་ནང་ལས་འབད་རུང་འབད་INR ནང་འབད་རུང་འབད། ཏེ་དེ་ལས་ཨོལ་རེ་ཌི་མར་ཀེཊ་ནང་ལས་འདི་ཅ་ལ་ལངམ་མ་ལངམ་ཡང་འདུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་ནི་དེ་གིས་འདི་ཨིན་ཅི་མིན་ཅི་ང་བཅས་ཀྱིས་ཏེ་ད་ལྟོ་འབད་དགོཔ་མིན་ནུག་ཟེར་ཨིན་ཟེར་ཞུ་ནི་སྦེ་ཨིན་ལགས། འབྲུག་གི་ཚོང་འབྲེལ་གནས་སྡུད་དང་འཁྲིལཝ་ད་དུས་ཅི་སྤྱི་ཟླ་བདུན་པ་ལས་དགུ་པ་ཚུན་རྐྱངམ་ཅིག་ར་ཕྱི་ཚོང་དང་ནང་འདྲེན་གྱི་ཁྱད་པར་འདི་དངུལ་ཀྲམ་ཐེར་འབུམ་14མ་ལངམ་ཅིག་ཐོན་ཏེ་ཡོདཔ་ཨིན་མས། ཏེ་ན་ཧིང་ལོ་གཅིག་ནང་འབད་བ་ཅིན་ཕྱི་ཚོང་དང་ནང་འདྲེན་གྱི་ཁྱད་པར་འདི་དངུལ་ཀྲམ་ཐེར་འབུམ་32ལྷགཔ་ཅིག་ཐོན་ནུག། འབྲུག་རྒྱལ་ཁབ་ཀྱིས་དུས་ཅི་སྤྱི་ཟླ་བདུན་པ་ལས་དགུ་པ་ཚུན་གློག་མེ་ནང་འདྲེན་འབད་མི་འདི་བརྩིས་ཏེ་དངུལ་ཀྲམ་ཐེར་འབུམ་34ལྷགཔ་ཅིག་གནས་པའི་ཅ་ཆས་ཚུ་ནང་འདྲེན་འབད་དེ་ཡོད་རུང་ཕྱི་ཚོང་གི་གནས་གོང་འདི་དངུལ་ཀྲམ་ཐེར་འབུམ་20ལྷགཔ་ཅིག་ལས་བརྒལ་མེདཔ་ཨིན་མས། ཏེ་འབྲུག་རྒྱལ་ཁབ་ཀྱིས་ནང་འདྲེན་མང་ཤོས་ཅིག་འབད་མི་གི་ཐོག་ནང་དངུལ་ཀྲམ་ཐེར་འབུམ་2ལྷགཔ་ཅིག་གནས་པའི་ས་སྣུམ་ནང་འདྲེན་འབད་མི་འདི་ཡང་ཚུད་དེ་ཡོདཔ་ཨིན་མས། དེ་དང་གཅིག་ཁར་རྒྱལ་ཁབ་ཀྱིས་ཕྱི་ཚོང་མཐོ་ཤོས་འཐབ་མི་འདི་དངུལ་ཀྲམ་ཐེར་འབུམ་4ལྷགཔ་ཅིག་གནས་པའི་སི་ལི་ཀོན་ཟེར་མི་ས་གཏེར་འདི་ཨིན་མས། ཏེ་འབྲུག་རྒྱལ་ཁབ་ཀྱིས་ནང་འདྲེན་མང་ཤོས་ཅིག་ར་རྒྱ་གར་ལས་དངུལ་ཀྲམ་ཐེར་འབུམ་23ལྷགཔ་ཅིག་གནས་པའི་ཅ་ཆས་ཚུ་ནང་འདྲེན་འབད་མི་འདི་ཨིནམ་ད་དེ་གི་འོག་ལས་ར་ཧོང་ཀོང་ལས་འབད་དེ་ཡོདཔ་ཨིན་མས། དེ་དང་གཅིག་ཁར་འབྲུག་རྒྱལ་ཁབ་ཀྱིས་ཕྱི་ཚོང་མང་ཤོས་ཅིག་ར་རྒྱ་གར་ལུ་འཐབ་སྟེ་ཡོདཔ་ད་དེ་ཡང་དངུལ་ཀྲམ་ཐེར་འབུམ་7ལྷགཔ་ཅིག་གནས་པའི་ཅ་ཆས་ཚུ་ཕྱི་ཚོང་འཐབ་སྟེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱི་གནས་ཚུལ་འདི་བཀྲ་ཤིས་དབྱངས་སྒྲོན་གྱིས་བསྡུ་སྒྲིག་འབདཝ་ཨིན། མོང་སྒར་རྫོང་ཁག་ས་གླིང་རྒེད་འོག་བདག་སྐྱོང་གི་རི་ས་གཡུས་ཚན་གྱི་ནང་ལས་མི་སྡེ་ཚན་གཅིག་དང་སྒོམ་སྡེ་སློབ་དཔོན་གཅིག་གི་བར་ན་ལུ་སྟབས་མ་བདེཝ་ཐོན་ཏེ་ཡོད་པའི་གི་གནད་དོན་དེ་ཏེ་སེལ་ནི་གི་རྩིས་རྐྱབ་དོ་ཡོདཔ་ཨིན་པས། ཏེ་མི་སྡེ་ཚན་གཅིག་གིས་རྒེད་འོག་གི་ས་ནང་ལུ་འོང་སྟེ་གི་སྦེ་སྒོམ་སྡེ་སློབ་དཔོན་དེ་གིས་མི་སྡེ་ནང་ལུ་དགའཝ་སྐྱིདཔ་མེདཔ་བཟོ་ཡི་ཟེར་བའི་གི་ཏེ་ཉོག་བཤད་བཀོད་དེ་སྦེ་ཡོདཔ་ཨིན་པས། སྡེ་ཚན་དང་འཁྲིལཝ་ད་ཁོང་ཆ་ཁྱབ་ཀྱིས་སྒེར་གྱི་དགོན་པ་ཅིག་ཉམས་གསོ་ཞུ་ནི་གི་དོན་ལས་ཉོ་མི་གི་ཡིག་ཆ་གུ་ལུ་ས་ཡིག་རྐྱབ་མ་བཏུབ་པའི་ཤུལ་མ་སྒོམ་སྡེ་སློབ་དཔོན་དེ་གིས་ཁོང་ལུ་ཁ་ངན་དང་ཚིག་ངན་ཚུ་སླབ་སྟེ་ཡོད་ཟེར་ཨིན་པས། དེ་ཡང་ཁོང་ཆ་ཁྱབ་ཀྱིས་སླབ་མི་ནང་ད་རེས་ཀྱི་ཟླཝ་འགོ་བཙུགས་ཁམས་ཅིག་ཁར་ཆོས་ཕྱོགས་ཀྱི་ལས་རིམ་ཅིག་འགོ་འདྲེན་འཐབ་ས་ལུ་སྒོམ་སྡེ་སློབ་དཔོན་དེ་གིས་མི་དང་སེམས་ཅན་ཚུ་བརྩིས་ཏེ་གཡུས་ཚན་འདི་ར་རབ་ཆེ་འོང་ཟེར་སླབ་སྟེ་ཡོདཔ་ཨིན་པས། ང་བཅས་ཆ་ཁྱབ་ཆོས་ལུ་དད་པ་ར་མིན་འདུག་ཟེར་སླབ་སྟེ་ད་རུང་ཁོ་གིས་ལོ་ལྔ་གི་ནང་འཁོད་ནོར་སེམས་ཅན་ཚུ་ག་ར་ཤི་སྟེ་མི་ཚུ་ཡང་ཤི་འོང་ཟེར་སླབ་སྟེ་དེ་བཟུམ་སྦེ་ལོ་10གྱི་ནང་འཁོད་གཡུས་ཚན་ར་སྟོངམ་ཐལ་འོང་ཟེར་སླབ་སྟེ། ད་ང་བཅས་ཆ་ཁྱབ་མི་སྦེ་སྡོད་འོང་ག་སྨོ་ཟེར་བའི་ཚ་གྱང་ཡང་ལངས་ཏེ་ཡོད། ཁོ་གིས་མི་ག་ར་ཤི་འོང་ཟེར་སླབ་པའི་ཤུལ་མ་ང་བཅས་ག་ར་ཚ་གྱང་ལངས་ཏེ་ཡོད། མི་ཚུ་གིས་སླབ་མི་ནང་སློབ་དཔོན་དེ་གིས་རབ་གནས་འབད་མི་སྐུ་ཅིག་རིང་བསྲེལ་ཅིག་འགྱོ་མི་དང་བརྩིས་ཏེ་མིག་འཕྲུལ་དང་རྫུ་འཕྲུལ་ཡོད་པའི་ལོ་རྒྱུས་ལེ་ཤ་ཅིག་ར་གོ་ཡི་ཟེར་བཤད་ཅི། འབྲུག་རྒྱང་བསྒྲགས་ཀྱིས་སློབ་དཔོན་དེ་དང་གཅིག་ཁར་འབྲེལ་བ་འཐབ་ནི་རྩིས་རྐྱབ་ཡོད་རུང་དེ་སྒང་ཁོ་ར་པདྨ་དགའ་ཚལ་ལུ་སོང་ཡོདཔ་ལས་འབྲེལ་བ་འཐབ་མ་ཚུགསཔ་ཨིན། ཨིན་རུང་བརྒྱུད་འཕྲིན་ནང་འབྲེལ་བ་འཐབ་པའི་སྐབས་སྐྱེས་ལོ་33ལང་མི་སྒོམ་སྡེ་སློབ་དཔོན་གྱིས་འབད་བ་ཅིན་ཁོ་ལུ་དེ་སྦེ་ཉེས་འཛུགས་བཀལ་མི་ཚུ་མི་བདེན་ཟེར་ཨིན་མས། དེ་དང་གཅིག་ཁར་རྒེད་འོག་ཡིག་ཚང་གིས་ཁ་ཙ་ཁ་ཉིནམ་ཅིག་ཁར་རྩ་ཕན་གཉིས་ཆ་ར་འབོ་སྟེ་ཞིབ་དཔྱད་ཅིག་འབད་ནུག། ཨིན་རུང་ཐེ་ཚོམ་ལས་གྲོལ་བའི་སྒྲུབ་བྱེད་ཅིག་ཐོབ་མ་ཚུགསཔ་ལས་ཐག་བཏོག་མ་ཚུགས་པར་འདུག། མི་ཚུ་གིས་གནད་དོན་འདི་ལོག་སྟེ་ར་ཞིབ་དཔྱད་འབད་དགོ་པའི་སྐོར་ལས་ཡི་གུ་ཐེངས་གཉིས་པ་བཙུགས་ཏེ་ཡོདཔ་ལས་རྒེད་འོག་ཡིག་ཚང་གིས་གནད་དོན་འདི་ཁྲིམས་སྲུང་འགག་སྡེ་ལུ་བཏང་ནི་སྦེ་ཐག་བཏོག་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་མོང་སྒར་ལས་བསོད་ནམས་ཚེ་རིང་གིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་འབད་ཞུ་ཡི། གཞུང་གིས་སྤྱི་ཟླ་དང་པའི་ནང་ལས་ད་ལྟོ་ཚུན་ཚོད་ཁྲལ་ཡངས་ཆག་གི་ཏེ་ཅ་ཆས་ཐོབ་ལམ་ཡོད་མི་འདི་མེདཔ་སྦེ་བཟོ་ནི་ཨིན་པས། ཏེ་བློན་ཆེན་ཡིག་ཚང་ནང་ལས་གནས་ཚུལ་གསལ་སྟོན་ཅིག་བཏང་མི་དང་འཁྲིལཝ་འདྲཝ་ཅིག་འབད་བ་ཅིན་དེ་སྦེ་ཐག་བཅད་མི་འདི་ལྷན་རྒྱས་གཞུང་ཚོགས་ཀྱིས་བསྐྱར་ཞིབ་འབད་བའི་སྐབས་ལུ་ཐོབ་ལམ་འདི་དམིགས་གཏད་བསྐྱེད་མི་དང་འཁྲིལ་ཏེ་སྦེ་ལག་ལེན་མ་འཐབ་པར་ཡོདཔ་སྦེ་མཐོང་བའི་གི་ཤུལ་ལུ་ཨིན་ཟེར་བཀོད་དེ་འདུག། དེ་ཡང་ཧེ་མ་གི་ལོ་ཚུ་གི་ནང་ལུ་ཏེ་འཐུས་མི་གི་གྱངས་ཁ་འདི་ཡར་སེང་འགྱོ་མི་དང་བསྟུན་ཏེ་སྦེ་འོང་འབབ་འདི་ལུ་ཐོ་ཕོག་སྟེ་སྦེ་ཡོད་པའི་ཁར་ལུ་ཐོབ་ལམ་ཚུ་ལོག་སྤྱོད་འབད་དེ་ཡོདཔ་ཨིན་པས། དངུལ་རྩིས་ལྷན་ཁག་དང་འཁྲིལ་བ་ཅིན་སྤྱི་ལོ་2021གི་ལོ་ནང་ར་ཐོབ་ལམ་ལས་བཏོན་ཏེ་ཏེ་ཁྲལ་འདི་དངུལ་ཀྲམ་ས་ཡ་108ལྷགཔ་ཅིག་གྱོང་གུད་ཕོག་སྟེ་སྦེ་འདུག་ཟེར་ཨིན་པས། ཏེ་ད་ལྟོ་ཚུན་ཚོད་མི་ངོམ་1200ལྷགཔ་ཅིག་གིས་ཐོབ་ལམ་འདི་སྤྱོད་དེ་སྦེ་ཡོདཔ་ད་ཏེ་ཐོབ་ལམ་ཡོད་མི་འདི་ཚུ་གིས་ངོས་འཛིན་འབད་དེ་ཡོད་པའི་གི་ཚོང་ཁང་འདི་ཚུ་གི་ནང་ལས་ཆང་དང་བཟོ་བཟོ་ནི་གི་སྨན་ཚུ་བརྩིས་ཏེ་སྦེ་སྤུས་ཚད་ལེགས་ཤོམ་ཡོད་པའི་གི་ཅ་ཆས་ཚུ་ཁྲལ་མ་ཕོགཔ་སྦེ་ཉོ་ཚུགས་ཏེ་ཡོདཔ་ཨིན་པས། ཏེ་དེ་དང་གཅིག་ཁར་ལུ་ཁྲལ་ཡངས་ཆག་གི་ཐོབ་ལམ་འདི་ཏེ་འབྲེལ་བ་ཡོད་པའི་གི་རྒྱལ་སྤྱིའི་ཁྲིམས་ལུགས་དང་ཆིངས་ཡིག་དེ་ལས་སྤྱི་ཚོགས་ཀྱི་རྒྱབ་སྣོན་ཆ་འཇོག་འབད་དེ་ཡོད་པའི་གི་གཞུང་ཚབ་ཚུ་ལུ་རྐྱངམ་ཅིག་བྱིན་ནི་ཨིན་པས། འབྲུག་གི་མི་ནི་ཌེ་གོནསི་ལིག་ཟེར་མི་ཨ་ལོ་ཆུང་ཀུ་ཚུ་གི་རྐང་རྩེད་འགྲན་བསྡུར་ཐེངས་གཉིས་པ་འདི་ད་རིས་ལས་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་རྩེད་འགྲན་འབད་ནི་འགོ་བཙུགས་ཅི། ཏེ་རྩེད་འགྲན་དེ་ནང་ལུ་སྤ་རོ་དང་ཐིམ་ཕུག་ལས་སྡེ་ཚན་13གྱིས་གྲལ་ཁར་གཏོགས་ནུག། ཏེ་འགྲན་བསྡུར་འདི་ཨ་ལོ་དེ་ཚུ་ལུ་རྐང་རྩེད་གོང་འཕེལ་བཏང་ནི་དང་ཕམ་ཚུ་གིས་རྒྱབ་སྐྱོར་འབད་ནི་གི་ནང་ལུ་སེམས་ཤུགས་བྱིན་ནི་གི་དོན་ལུ་སྦེ་འགོ་འདྲེན་འཐབ་ཨིན་པས། ཏེ་ཟླཝ་ཕྱེད་དང་གཉིས་ཀྱི་རིང་ལུ་ཏེ་རྩེད་འགྲན་འབད་ནི་ཨིན་མི་གི་རྐང་རྩེད་འགྲན་བསྡུར་འདི་ཡང་འབྲུག་རྐང་རྩེད་ཚོགས་པ་གིས་སྦེ་འགོ་འདྲེན་འཐབ་ཨིན་པས། སྤྱི་ལོ་2022དང་23གྱི་ཨ་ལོའི་རྐང་རྩེད་འགྲན་བསྡུར་ནང་ལུ་སྤ་རོ་དང་ཐིམ་ཕུག་ལས་རྐང་རྩེད་སྡེ་ཚན་13གྱིས་གྲལ་ཁར་གཏོགས་ནུག། རྐང་རྩེད་ཀྱི་ལས་རིམ་དེ་ཡང་འགྲན་བསྡུར་དེ་ནང་ལུ་ཨ་ལོ་མང་སུ་སྦེ་གྲལ་ཁར་གཏོགས་བཅུག་ནི་དང་དགུན་ངལ་གསོ་གི་སྐབས་ལུ་དུས་ཚོད་འཕྲོ་བརླག་མ་བཏང་བར་ལས་རིམ་ཚུ་ནང་གྲལ་ཁར་གཏོགས་ཏེ་སྦེ་བཞག་ནི་གི་དོན་ལུ་ཨིན་མས། ང་བཅས་ཀྱི་ཁ་ཐུག་ལས་ངལ་གསོ་གི་སྐབས་ཨ་ལོ་ཚུ་ལུ་དོན་སྨིན་ཅན་ཅིག་སྦེ་བཞག་ནི་གི་དོན་ལུ་ཨིན་མས། དེ་དང་གཅིག་ཁར་ཕམ་ཚུ་གི་ཁ་ཐུག་ལས་ཡང་ཁོང་རའི་ཨ་ལོ་ཚུ་ལུ་རྒྱབ་སྐྱོར་བྱིན་ནི་ནང་སེམས་ཤུགས་བསྐྱེད་བཅུག་ནི་འདི་ཨིན། དེ་ལས་གཅིག་འདི་ཨ་ལོ་ཚུ་རྐང་རྩེད་ལུ་སྤྲོ་བ་དང་དང་འདོད་བསྐྱེད་དེ་རྩེད་བཅུག་ནིའི་དོན་ལུ་ཨིན། ཏེ་ཕམ་ཚུ་གིས་འབད་རུང་རྩེད་འགྲན་དེ་གིས་ཨ་ལོ་ཚུ་ལུ་རྩེད་རིགས་ཀྱི་རིག་རྩལ་ཡར་དྲག་བཏང་ནི་ནང་ལུ་ཕན་ཐོགས་འབྱུང་ནི་མས་ཟེར་བཤད་ཅི། ངེའི་བུམོ་འདི་ནཱ་ཨ་ནི་གྲཱསི་རུཊ་ལེ་ཝེལ་ནང་བཅའ་མར་གཏོགས་ཏེ་ཡོད་པས་ལགས། ཏེ་ཧི་ཌེན་ཊེ་ལེནཊསི་ལགས་མེན་པ་ལགས། ཨ་ནི་ག་དེམ་ཅིག་ཡོད་ག། ད་ཨ་ནི་སྟོན་ནི་གི་ས་གོ་ཅིག་མེད་པ་ལགས། ཏེ་ཤུལ་ལས་ཨིན་ཅི་མིན་ཅི་ང་བཅས་ཏེ་གཞུང་གཡོག་རྐྱབ་སྟེ་ས་གོ་ཟེར་མིན་འདུག་པ་ལགས། ཏེ་ཕུཊ་བོལ་ནང་རྩེད་དེ་གིས་འབད་རུང་འདི་ནང་ལས་འབད་རུང་ང་བཅས་མི་ཚེ་མཐའ་འཁྱོལ་ཚུགས་པས་ཞུ་ནི་ཨིན་ལགས། The only reason that I'm supporting his sport is he's very passionate about ང་གིས་ང་རའི་བུ་ལུ་རྒྱབ་སྐྱོར་འབད་དགོ་མི་འདི་ཁོ་ར་ཆུང་ཀུ་སྒང་ལས་ར་རྐང་རྩེད་ལུ་སྤྲོ་བ་དང་དང་འདོད་སྦོམ་སྦེ་ར་བསྐྱེད་མི་ཅིག་འབད་ནི་དེ་གིས་ཨིན། ཏེ་གཞུང་གི་ཁ་ཐུག་ལས་འབད་རུང་ཨ་ལོ་ཚུ་ལུ་རྐང་རྩེད་ཀྱི་རིག་རྩལ་བྱིན་མི་འདི་གོ་སྐབས་ལེགས་ཤོམ་ཨིན་མས། I could help my son pursue his passion. རྐང་རྩེད་འགྲན་བསྡུར་འདི་ཡང་དབྱེ་ཁག་གསུམ་སྦེ་བཟོ་ཡོདཔ་ད་དེ་ཡང་ལོ་12དང་10དེ་ལས་8མན་ཆད་འབད་མི་བུ་ཚ་བུམོ་གི་དབྱེ་ཁག་སོ་སོ་སྦེ་བཟོ་ནུག། སེམས་དགའ་ཡི་ལགས། ག་ཅི་སྦེ་ཟེར་བ་ཅིན་ང་བཅས་ཀྱི་གོ་སྐབས་ཨ་ནི་གོལ་ཌེན་ཅཱནསི་ཅིག་ཨིན་མས་ལགས། ག་ཅི་སྦེ་ཟེར་བ་ཅིན་ང་བཅས་གོ་སྐབས་ཨ་ནི་བཟུམ་ནམ་ཡང་མི་ཐོབ་ཟེར་ཨིན་ལགས། རང་གི་ཊེ་ལེནཊ་ཤོ་འབད་ནི་འདི་ད་རེས་རང་གི་ཨེཇ་ཀེ་ཊ་གོ་རི་ཝའིཛ་སྦེ་བཟོ་སྟེ་འདུག་ལགས། གོ་སྐབས་ལེགས་ཤོམ་ཐོབ་ད་ཨ་ནི་འདི་ང་གིས་ལེགས་ཤོམ་སྦེ་རྩིས་འབད་འབད་ནི་ལེགས་ཤོམ། ཨ་ནི་བཟུམ་ཧེ་པི་དེ་ལས་ཆ་རོགས་འདི་ཚུ་གཅིག་ཁར་ཏེ་ཊིམ་ཨ་ནི་ཕུཊ་བོལ་རྩེད་ཨ་ནི་ཁོང་དང་གཅིག་ཁར་རྩེད་གོལ་འདི་ཚུ་བཙུགས་ཨ་ནི་འབདཝ་ད་ཧེ་པི་ར་ཕིལ་འབད་མས་ཁོ། ཏེ་ད་རེས་ལོ་12མན་ཆད་ཀྱི་བུ་ཚ་དང་ལོ་10མན་ཆད་ཀྱི་བུ་ཚ་བུམོ་གི་འགྲན་བསྡུར་འདི་འགོ་བཙུགས་ཡོདཔ་ད་གཞན་མི་དབྱེ་ཁག་ཚུ་གཟའ་ཕུརཔ་ལས་འགོ་བཙུགས་ནི་སྦེ་འདུག། དེ་དང་གཅིག་ཁར་འབྲུག་རྐང་རྩེད་ཚོགས་པ་གིས་ད་རེས་ཀྱི་རྩེད་འགྲན་ནང་ལས་ཨ་ལོའི་རྐང་རྩེདཔ་དྲག་ཤོས་ཚུ་གདམ་འཐུ་འབད་དེ་སྦེ་སྦྱོང་བརྡར་བྱིན་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤྱན་སྔ་ཟླ་བ་གི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཞུ་བ་ཅིན། མི་དབང་མངའ་བདག་རིན་པོ་ཆེ་གིས་བདེ་སྲུང་རྒྱལ་ཡོངས་འཁོར་ལམ་ཞབས་ཏོག་ལས་འགུལ་གྱི་འོག་ལུ་ཀུ་རི་ཟམ་པ་དང་རྒྱལ་པོ་ཤིང་གི་གཞུང་ལམ་སྒོ་འབྱེད་ནང་ལུ་དབུ་བཞུགས་མཛད་གནང་ཡི། ད་ལས་ཕར་གཞུང་གིས་གསལ་བསྒྲགས་མ་འབད་ཚུན་ཚོད་ལུ་ནང་འདྲེན་འཐབ་སྟེ་ཡོད་པའི་གི་ཅ་ཆས་གུ་ལུ་ཚོང་འབྲེལ་འགྲེམས་སྟོན་འབད་ནི་དེ་བཀག་ཆ་འབད་དེ་འདུག། གཞུང་གིས་སྤྱི་ཟླ་དང་པའི་ནང་ལས་ཁྲལ་ཡངས་ཆག་གི་ཏེ་ཅ་ཆས་ཐོབ་ལམ་ཡོད་མི་དེ་མེདཔ་སྦེ་བཟོ་ནི་ཨིན་པས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་ཉིནམ་གསུམ་གྱི་རིང་ལུ་ཏེ་རྒྱལ་ཁབ་ནང་ལུ་ས་སྨུག་དུམ་གྲ་རེ་སྤུབ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། ཏེ་དེ་དང་གཅིག་ཁར་ལུ་ནུབ་དང་བྱང་ཁ་ཐུག་གི་ས་གནས་དེ་ཚུའི་ནང་ལུ་རླུང་འཚུབ་སྦེ་འཕུ་ནི་བཟུམ་ཅིག་འདུག་ཟེར་ཨིན་པས། ད་ནངས་པ་དང་གནངས་ཚེ་གི་གཟའ་སྐར་འཕྲོད་སྦྱོར་དེ་ཞུ་བ་ཅིན་ཏེ་ནངས་པ་རང་ཟླ་11པའི་གི་ཚེས་4ཆད་པའི་ཚེས་5གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ལེགས་ཤོམ་ཡོདཔ་ལས་བརྟེན་ཏེ་སྦེ་གོ་གནས་གསརཔ་བསྐོ་ནི་དང་ལྷ་སྲུང་གསོལ་ནི་ཕྱྭ་འགུགས་རྐྱབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། ཡིག་ཚང་རིག་གནས་ཡིག་རྩིས་ལྷབ་ནི་དང་ཏེ་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་སྐྱེ་ཤིང་མེ་ཏོག་བཙུགས་ནི་དང་ཞིང་ཁ་ལུ་སོན་བཏབ་ནི་སོགས་ལེགས་ཤོམ་འདུག། ཨིན་རུང་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་11པའི་ཚེས་6གཟའ་ཕུརཔ་ལུ་འབད་བ་ཅིན་ཏེ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་ཏེ་སྦེ་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཙམ་ཅིག་མ་གཏོགས་གཞན་ཁང་བཟང་རབ་གནས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས་ཞུ་གེ། རྒྱང་བསྒྲགས་འཕྲུལ་ཁང་དེ་ནང་ལས་གནས་ཚུལ་དང་ཏེ་གནམ་བཟང་ངན་གྱི་སྐོར་ལས་དེ་ལས་དེ་བཟུམ་སྦེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་ག་དེ་སྦེ་ཡོདཔ་ཨིན་ན་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་ལུ་མི་མང་གསལ་བསྒྲགས་ཁག་དང་པ་རྒྱང་བསྒྲགས་ཞུ། དེ་ལས་དེ་གི་ཤུལ་ལས་རྒྱལ་ཁབ་ནང་ལུ་ཞབས་ཁྲ་དང་དེ་ཚུ་གི་ཚིག་དང་གདངས་དེ་ཚུ་གཅིག་མཚུངས་སྦེ་མེད་པའི་གི་སྐོར་ལས་གྲོས་བསྡུར་འབད་དེ་ཡོད་པའི་གི་ལས་རིམ་དེ་གཟིགས་ཞུ་ནི། བཀའ་དྲིན་ཆེ། མ་འོངས་པ་ཆུ་ལེགས་བཅོས་སྒེར་སྡེ་ཚད་འཛིན་འདི་རྒྱལ་ཁབ་ནང་ལུ་གནང་བ་ཡོད་པའི་གི་གྲན་ཕོསི་པམཔསི་བཀྲམ་སྤེལ་འབད་མི་ལས་སྡེ་ཅིག་འབདཝ་ལས་དེ་ཚུ་ཚོང་དང་བཟོ་གྲྭ་དེ་ལས་རང་གི་ཁྱིམ་ཚུ་ནང་ལས་ཕར་ལག་ལེན་གྱི་ཐབས་ཤེས་ཚུ་གུ་ལུ་གྲོས་བསྟུན་གྱི་ལས་རིམ་ཅིག་སྤྱི་ཟླ་དང་པའི་གི་སྤྱི་ཚེས་3དང་4ལུ་འགོ་འདྲེན་འཐབ་ནི་ཨིནམ་ལས་རྒྱལ་ཁབ་ནང་གི་འབྲེལ་ཡོད་བཟོ་རིག་འགོ་དཔོན་དང་གྲོས་བསྟུན་པ་ཁག་འབགཔ་དེ་ལས་གཞན་སྤྲོ་བ་ཡོད་མི་ངོ་བཅར་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17715539དང་17123170ཀླད་ཀོར་ཡང་ཅིན་གློག་འཕྲིན་ཁ་བྱང་ sales@maungpa.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཡོངས་གློག་བརྙན་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་12པའི་གི་སྤྱི་ཚེས་28ལས་འབྲུག་བརྡ་བརྒྱུད་ཚོགས་སྡེ་དང་རྒྱལ་ཡོངས་གློག་བརྙན་ལྷན་ཚོགས་ཡིག་ཚང་འདི་ཐིམ་ཕུག་མུ་སྟེགས་ཐང་བདག་མེད་ས་ལུ་ཡོད་པའི་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱི་སྒྲིང་ཁྱིམ་ནང་ལུ་སྤོ་ནི་ཨིནམ་ལས་ད་ལས་ཕར་འབྲུག་བརྡ་བརྒྱུད་ཚོགས་སྡེ་དང་རྒྱལ་ཡོངས་གློག་བརྙན་ལྷན་ཚོགས་དང་འབྲེལ་བའི་གི་ཞབས་ཏོག་ཚུ་ག་ར་ཡིག་ཚང་གསརཔ་དེ་ནང་ལས་ལེན་གནང་ཟེར་ཨིན་མས། དར་དཀར་ན་རྫོང་ཁག་གི་ལོ་ལྟར་ཚེས་བཅུ་འདི་རང་ཟླ་11པའི་གི་ཚེས་11ལས་15སྤྱི་ལོ་2023སྤྱི་ཟླ་དང་པའི་སྤྱི་ཚེས་2ལས་6ཚུན་བྱིན་རླབས་ཅན་གྱི་སྐུ་འཆམ་ཚུ་ཉིན་ལྟར་བཞིན་དུ་མི་མང་ལུ་མཇལ་ཁ་གནང་ནི་གཏན་འཁེལ་སོང་ཡོདཔ་ལས་རང་ཟླ་11པའི་གི་ཚེས་11ལས་13ཚུན་ཉིནམ་གསུམ་གྱི་རིང་ལུ་དར་དཀར་ན་རྫོང་ཁག་མངའ་འོག་ལུ་ཡོད་པའི་གཞུང་གི་ཡིག་ཚང་ལས་ཁུངས་དང་ལས་སྡེ་ཡིག་ཚང་དེ་ལས་ས་གནས་གཞུང་གི་ཡིག་ཚང་ཚུ་ག་ར་ཚེས་བཅུ་གི་ཉེས་ཚོགས་སྦེ་བཞག་གནང་ནི་ཨིནམ་ལས་དད་ཅན་མི་སེར་ཡོངས་ཀྱིས་རང་ལུགས་རྒྱུན་སྤྱོད་ཚུ་ཚུལ་མཐུན་ཐོག་ལུ་ཚེས་བཅུ་མཇལ་བར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁ་གསར་ཤོག་པའི་གི་ངག་ཐོག་ཆོས་རྒྱུགས་འདི་སྤྱི་ཟླ་དང་པའི་གི་སྤྱི་ཚེས་3ལས་6ཚུན་འགོ་འདྲེན་འཐབ་ནི་ཨིནམ་ལས་ཞུ་ཡིག་བཙུགས་མི་ཚུ་གིས་ང་བཅས་ཀྱི་ཡོངས་འབྲེལ་འཆར་སྒོ་ནང་ལུ་བྱིན་ཡོད་པའི་གི་ཚེས་གྲངས་དང་དུས་ཚོད་དང་འཁྲིལ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ས་ཁོངས་ནང་ལུ་བྱོན་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2326000 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་གནས་སྐོར་ལས་རིམ་ཚུ་སྤུས་ཚད་དང་ལྡན་པའི་བློ་འགེལ་ག་ནི་ཡང་མེད་པའི་གནས་སྐོར་འཁྱིད་ནི་གི་ལས་རིམ་ཡོདཔ་བཞིན་དུ་ད་རུང་འགྲུལ་འཁོར་བཱསི་གི་ཐོག་ལས་ཉིནམ་10 གྱི་རིང་ འཐུས་དངུལ་ཀྲམ་18500སྦེ་ནེ་པཱལ་གྱི་གནས་ཆེན་སྟག་མོ་ལུས་སྦྱིན་དང་སྒྲོལ་མ་གསུང་འབྱོན། བསང་ཁུག་རྡོ་རྗེ་ཕགམོ། སངས་རྒྱས་སྟོང་སྐུ། ཇོ་བོ་ཤཱཀྱ་མུ་ནི། འཕགས་པ་ཤིང་ཀུན། ཡར་ལས་ཤོད་དང་ཀླུ་མོ་གངས་སྐྱེས། ཆུ་སྨད་བྱང་ཆུབ། མཱ་ར་ཏི་ཀ་དང་ལུམ་བི་ནི་ལ་སོགས་པའི་གི་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་གི་ཐུགས་འདོད་རེ་ཡོད་མི་ཚུ་གིས་ཐོ་བཀོད་འབད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཁ་གླིང་བར་གཞུང་ཀརྨ་ཐེག་གསུམ་བདེ་ཆེན་གླིང་ལུ་སྤྱི་ཟླ་12པའི་སྤྱི་ཚེས་25ལས་གཟུངས་རིང་རིན་པོ་ཆེ་དབུ་བཞུགས་ཀྱི་ཐོག་དགེ་སློང་ཞལ་གྲངས་150ལྷགཔ་ཅིག་གིས་མི་དབང་མངའ་བདག་ཡབ་མེས་སྲས་གསུམ་དང་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ནི་དང་རྒྱལ་ཁབ་ཞི་བདེའི་དོན་ལུ་མགོན་པོ་མ་ཧཱ་ཀཱ་ལའི་དགུ་གཏོར་ཚོགས་གནང་ནི་ཨིནམ་ད་སྤྱི་ཚེས་31ལས་འགོ་བཙུགས་ཉིན་གྲངས་གཉིས་ཀྱི་རིང་ལུ་སྐུ་འཆམ་དང་མཐོང་གྲོལ་ཡང་མཇལ་ཁ་གནང་ནི་ཨིནམ་ལས་ག་ར་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། བྷུ་ཊཱན་ཨི་སུ་ཛུ་མོ་ཊརསི་གིས་ལོ་གསརཔ་ཚེས་པའི་དུས་སྟོན་དང་འབྲེལ་འབྲེལ་ཡོད་ཚོང་མགྲོན་པ་ཚུ་ལུ་སྤྱི་ཟླ་དང་པའི་སྤྱི་ཚེས་31ཚུན་དམིགས་བསལ་གྱི་གོང་ཚད་ཕབ་ཆག་སྦེ་བྱིན་ནི་ཟེར་ཨིན་མས། དམིགས་བསལ་གྱི་ཕབ་ཆག་ཡང་དངུལ་ཀྲམ་10000མར་ཕབ་དང་དངུལ་3500གནས་པའི་ཕུཊ་མེཊ་དེ་ལས་དངུལ་7000དེ་ཅིག་གི་ཐིམ་ཕུག་ནང་འཁོད་སྐྱེལ་བྱིན་ནི་ཚུ་ཨིན་མས། བཙོང་ཆས་གསརཔ་ཚུ་སྤྱི་ལོ་2023སྤྱི་ཟླ་དང་པའི་ནང་འཁོད་ལྷོད་ནི་ཨིནམ་ལས་ག་ར་གིས་ཞབས་ཏོག་བཞེས་གནང་ཟེར་ཨིན་མས། ཁུངས་སྐྱེལ་གྱི་དོན་ལུ་17884057དང་17980569དེ་ལས་bhutanisuzu@gmail.comནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱུན་གྲྭ་པ་ལཱ་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། མི་དབང་མངའ་བདག་རྒྱལ་པོའི་གསོ་བའི་སྐྱིད་སྡུག་ཞབས་ཏོག་ལས་རིམ་གྱིས་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་ཞབས་ཏོག་འགོ་བཙུགས་ཅི་ཟེར་མས། དེ་སྦེ་ལས་རིམ་འགོ་བཙུགས་དགོ་མི་འདི་ཡང་དད་ཅན་གྱི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འགྱོ་མི་ཚུ་ལུ་སྨན་བཅོས་ཞབས་ཏོག་བྱིན་ཐབས་ལུ་དམིགས་ཏེ་ཨིནམ་ད་ཞབས་ཏོག་འདི་ཡང་སྤྱི་ལོ་2023སྤྱི་ཟླ་2པའི་སྤྱི་ཚེས་25ཚུན་ཐོབ་ཚུགས་ནི་ཨིནམ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919905841531དང་སྨན་གཡོགམ་དང་གཅིག་ཁར་9192794087དེ་ལས་སྨན་བྱིན་མི་དང་གཅིག་ཁར་9192790187གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་མཐོང་གཉིས་པའི་ནང་ཨིང་སྐད་ལས་རིམ་བཟོ་མི་དྲུག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་གཙུག་ལག་མཐོ་རིམ་ཤེས་ཚད་ཡོད་པའི་ཁར་སྐུ་ཚེ་མ་ཤོར་60%ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དང་པའི་སྤྱི་ཚེས་4གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02322600ནང་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། ལགས། ད་དོ་རུང་ལོག་སྟེ་ར་ཏེ་ཟས་བཟའ་བ་སྐྱོན་མེད་དུ་ཟེར་བའི་གི་བརྗོད་དོན་ཐོག་ལུ་ཁ་གསལ་ཧིང་གསལ་གྱི་ལས་རིམ་འདི་ཕུལ་ནི་འགོ་བཙུགསཔ་ཨིན་ཟེར་ཞུ་ནི། ཏེ་ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། ཏེ་ད་རིས་ཀྱི་འདི་ནང་ལུ་གཙོ་བོ་ཏེ་ང་བཅས་ར་གླུ་གཞས་ལས་བརྟེན་པའི་གི་ཏེ་བྱ་ཐབས་མ་བདེཝ་ག་ཅི་ཡོད་ག་མི་སྡེ་ནང་ལུ་དེ་ཚུ་སེལ་དགོཔ་འདྲཝ་ཅིག་འབད་བ་ཅིན་ཐབས་ལམ་དང་ཏེ་དེ་བཟུམ་སྦེ་ར་གནས་སྟངས་དེ་ཚུ་ག་དེ་སྦེ་འགྱོ་དགོཔ་འདུག་ག་ཏེ་དེ་གུ་གྲོས་བསྡུར་འབད་དེ་གིས་སྦེ་ཕུལཝ་ཨིན་ཟེར་ཞུ་ནི་ལགས། ད་འཕྲོ་མཐུད་ཀྱི་ནང་ལུ་སློབ་དཔོན་བསོད་ནམས་སྟོབས་རྒྱས་ལུ་ཅིག་ཞུ་དགོ་པས་ལགས། ད་ཡོན་ཏན་ཡོད་མི་ཚུ་གི་ཁ་ཐུག་ལས་ཞིབ་འཚོལ་རེ་གནང་སྦེ་འབདཝ་ད་ལུ་ཞིབ་འཚོལ་འདི་གུ་བཀལ་ཏེ་གིས་སྦེ་ཕྲད་དང་རྣམ་དབྱེ་ཡི་གུ་གི་ཐོབ་ཐང་ཨ་ནི་སྦེ་ཨིན་ཟེར། ཡི་གུ་གི་གོ་བ་དང་འཁྲིལཝ་ད་ཨ་ནི་སྦེ་འགྱོ་དགོ་ཟེར་ཞིནམ་ད་ལུ་ང་བཅས་ར་གླུ་གཞས་འདི་ཚུ་གུ་ལུ་ཏེ་དེ་སྒང་གཡུས་ཁ་ལུ་འཐེན་སྲོལ་ཡོད་པའི་གི་གླུ་གཞས། དེ་ལས་ཏེ་གཡུས་ཁ་ལུ་འཁྲབ་སྲོལ་ཡོད་པའི་གི་གླུ་གཞས་ཚུ་ནང་ལས་མར་ཚིག་གི་ཐད་ཁར་ལས་ཏེ་གནམ་མེད་ས་མེད་ཀྱི་ཏེ་ཨེབ་སུ་ཙམ་ཅིག་སྦེ་ཏེ་བག་རེ་གིས་སྦེ་ཏེ་མཐའ་མཇུག་ལྷོདཔ་ད་ལུ་ཚིག་ངོ་མ་འདི་མེདཔ་བཏངམ་མས་ཟེར་བའི་གི་གནས་སྟངས་རེ་བྱུངམ་མས་ལགས། ད་ཨ་ནི་བཟུམ་སྦེ་འབདཝ་ད་ལུ་ཞིབ་འཚོལ་གྱི་གནས་སྟངས་ནང་ལུ་འདི་ཅིག་སྟབས་ བདེ་སྡུག་གི་ཅིག་གནས་སྟངས་ཅིག་ག་དེ་སྦེ་ར་ཚོར་དོ་ལགས། ལགས་སོ་ལགས། བཀའ་དྲིན་ཆེ་ལགས། ཏེ་ད་ལྟོ་སློབ་དཔོན་གྱིས་དྲི་བ་བཀོད་གནང་མི་འདི་གི་ཨ་ནི་གི་དཀའ་ངལ་འདི་ཏེ་ཐོན་དང་ཐོན་བཞིན་དུ་ར་ཏེ་ཨ་ནི་སྦེ་ར་འདུག་ཟེར་ཞུ་ནི་སྦེ་ཨིན། ཏེ་ཨ་ནི་སྦེ་འབདཝ་ད་ལུ་ང་རའི་གི་ཁ་ཐུག་ལས་ད་མཐའ་ཐུག་འདི་ཏེ་ག་ནི་ཞུ་ནི་མེད། ཏེ་ཨིན་རུང་ར་ང་རའི་གི་བསམ་འཆར་བཟུམ་ཅིག་སྦེ་ཏེ་ཞུ་དོ་ཅིག་འབད་བ་ཅིན་ཨ་ནཱ་ལུ་དབྱེ་ཁག་གཉིས་སྦེ་སྦེ་བཏང་པར་འདུག་ལགས། ལགས། ཞབས་ཁྲ་འདི་ང་བཅས་ཀྱི་རྒྱལ་ཡོངས་ཀྱི་ཁ་སྐད་རྫོང་ཁ་གི་ཐོག་ལས་སྦེ་བརྩམས་བརྩམསམ་ཅིག་ཨིན་པས་ག་མེན་པས་ག། གཉིས་པ་ཟེརཝ་ད་ལུ་ཆོས་སྐད་ཀྱི་ཐོག་ལས་སྦེ་བརྩམས་བརྩམསམ་གཞི་ཆོས་སྐད་གུ་བཞག་སྟེ་གིས་སྦེ་བརྩམས་བརྩམསམ་ཨིན་ན་མེན་ན་ཅིག་ཏེ་བལྟ་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་ཚོར་ཡི་ཟེར་ཞུ་ནི་ཨིན་ལགས། ལགས། ད་ཨ་ནི་འབདཝ་ད་ལུ་དེ་འབདཝ་ད་ལུ་དཔེ་འབད་བ་ཅིན་ང་བཅས་ཀྱི་ཆོས་སྐད་ཀྱི་ཐོག་ལས་ཡི་གུ་གི་བརྗོད་སྒྲ་འདི་ལ་འདི་ཐོན་དགོ་པའི་གི་སྐབས་ལུ་ཏེ་ཨིན་ནི་འདི་ཆོས་སྐད་ཀྱི་ཞབས་ཁྲ་ཨིན་པས། དེ་འབདཝ་ད་ལུ་ལུ་གུ་བཙུགས་ཏེ་གིས་སྦེ་ལ་ཞབས་ཀྱུ་ལུ་གི་བརྗོད་སྒྲ་བཏོན་ཏེ་གིས་སྦེ་འགྱོ་མི་མ་ཧེ་ཙོགས་ཅིག་འདུག་ཟེར་ཞུ་ནི་ལགས། ལགས། ད་ཨ་ནི་འདི་ཚུ་ཡང་ཏེ་ད་ལྟོ་ནཱ་གི་བརྗོད་དོན་འདི་ཡང་ཏེ་གསལ་བ་བཀོད་མི་ཚུགས་ཟེར་མས། ཏེ་ཨ་ནི་འབདཝ་ད་ལུ་ཏེ་ཧིང་སངས་ས་དགོཔ་ར་ཏུ་སེལ་ཏེ་ར་སེལ་ཏེ་གིས་སྦེ་ཏེ་ཨ་ནི་སྦེ་འབདཝ་ད་ལུ་ག་དེ་སྦེ་སེལ་ནི་ཨིནམ་ཟེར་བ་ཅིན་ང་རའི་ཁ་ཐུག་ལས་འབད་བ་ཅིན་ཏེ་ཕར་ད་ང་བཅས་ཀྱི་ད་དཔེ་འབད་བ་ཅིན་ད་ལྟོ་རྒྱལ་གཞུང་ཟློས་གར་ཨིན་པས། ཏེ་ཨ་ནཱ་ལུ་འབྲི་བའི་གི་སྐབས་ལུ་འབྲི་ཐངས་འདི་དེ་སྦེ་ཨིན་ཟེར། ཏེ་ང་བཅས་ཀྱི་སུམ་རྟགས་དང་བརྡ་གཞུང་གུ་གཞི་བཞག་སྟེ་གིས་སྦེ་ཏེ་འབྲི་དགོ་ཟེར། ཏེ་ལགས། རྣམ་དབྱེ་གི་ཐོབ་ལམ་འདི་ཚུ་ཕྲད་ཀྱི་ཐོབ་ལམ་འདི་ཚུ་དེ་ལས་ཏེ་ཕྲད་ལུ་ཡང་ཕྲད་རང་དབང་ཅན་དང་གཞན་དབང་ཅན། ཏེ་རང་དབང་ཅན་གྱི་འདི་ལོ་རྒྱུས་གནམ་མེད་ས་མེད་ཞུ་དགོཔ་ཡང་མིན་འདུག། ལགས། ད་ཨ་ནི་འདི་ཚུ་ཁ་གསལ་སྦེ་སྦེ་ཏེ་ཨ་ནི་སྦེ་གོ་བ་བརྡ་སྤྲོད་འབད་དགོཔ་འདི་ཁག་ཆེ་བས་ཟེར་ཞུ་ནི་ལགས། ལགས། ཏེ་ག་དེམ་ཅིག་སྦེ་རྣམ་དབྱེ་དང་ཕྲད་རྣམ་དབྱེ་འདི་ཚུ་གུ་གཞི་བཞག་སྟེ་གིས་སྦེ་ཞབས་ཁྲ་གི་ཚིག་འདི་ང་བཅས་ཀྱིས་ཕར་ཀི་དེབ་གུ་བཀོད་པའི་གི་སྐབས་ལུ་ཡིག་ཐོག་ལུ་བཀོད་པའི་གི་སྐབས་ལུ་དེ་སྦེ་མ་བཀོདཔ་འདྲཝ་ཅིག་འབད་བ་ཅིན་དེ་ལས་ཨ་ནི་ཞབས་ཁྲ་གི་དོན་དག་འདི་ར་བྱང་ད་འོང་ཟེར་ཞུ་ནི་ལགས། ལགས། ཨ་ནི་འབད་ནི་འདི་གིས་ངེའི་ཁ་ཐུག་ལས་འདི་ཨིན་ཅི་མིན་ཅི་ར་ཞབས་ཁྲ་གི་མིང་ཚིག་འདི་ཚུ་འདི་འབྲི་བའི་གི་སྐབས་ལུ་འདི་རོགས་ཕར་བརྡ་གཞུང་སུམ་རྟགས་ཀྱི་ཏེ་བརྡ་སྦྱོར་གྱི་རྣམ་དབྱེ་དང་ཨ་ནི་གི་ཡིག་སྦྱོར་གྱི་ཨ་ནི་ལམ་ལུགས་དང་འཁྲིལ་ཏེ་ར་ཏེ་བཀོད་ནི་འདི་ཁག་ཆེ་བས་ཟེར། ལགས། དེ་འབདཝ་ད་ལུ་འཐེན་པའི་གི་སྐབས་ལུ་ང་བཅས་རྫོང་ཁ་ནང་ལུ་འབད་བ་ཅིན་དཔེ་འབད་བ་ཅིན་ཏེ་རྣམ་དབྱེ་གི་ཕྲད་རྣམ་དབྱེ་དྲུག་པ་གི་ཕྲད་ལྔ་འདུག་སྨོ་ལགས། ལགས། དེ་འབདཝ་ད་ལུ་ཁ་ལས་འཐེན་པའི་གི་སྐབས་ལུ་ཆ་མཉམ་ར་ཏེ་གི་གི་བརྗོད་སྒྲ་མ་གཏོགས་ཅིག་གི་ཐོན་ནི་མིན་འདུག་པ་ལགས། ལགས། དཔེ་འབད་བ་ཅིན་བསོད་ནམས་སྟོབས་ཀྱིས་གི་སླབ་དེས་ཟེར་མ་གཏོགས་བསོད་ནམས་སྟོབས་ཀྱིས་ཀི་སླབ་དེས་ཟེར་མིན་འདུག་པ་ལགས། ལགས། ད་ཨ་ནི་བཟུམ་སྦེ་ཁ་ལས་སླབ་པའི་གི་སྐབས་ལུ་ང་བཅས་རྫོང་ཁ་གི་ངག་གཤིས་དང་འཁྲིལ་ཏེ་སྦེ་ཨ་ནི་སྦེ་སླབ་དགོ། དེ་འབདཝ་ད་ལུ་ཕར་ཡིག་ཐོག་ལུ་བཀོད་པའི་གི་སྐབས་ལུ་ཏེ་ཁོ་ར་གི་བརྡ་གཞུང་གི་ལམ་ལུགས་དང་འཁྲིལ་ཏེ་དེ་སྦེ་ཏེ་འབྲི་དགོ་ཟེར་ཏེ་གོ་བ་ཁ་གསལ་ཅིག་འབད་འབད་བ་ཅིན་ཏེ་ནད་སེང་སེང་གི་དཀའ་ངལ་ལས་མི་ཐོན་ནི་བཟུམ་ཅིག་སྦེ་འགྱོཝ་མས་ཟེར་ཞུ་ནི་ལགས། ལགས་ལགས། བཀའ་དྲིན་ཆེ་ལགས། ད་ཅི་ནཱ་སློབ་དཔོན་པདྨ་ལྷ་མོ་ལུ་ཅིག་ཞུ་དགོ་ནི་མས་ལགས། ད་རིས་ང་བཅས་ཀྱི་མཐོང་སྣང་ནང་ལུ་ཨིན་མས། ཏེ་དེ་ལས་མི་སྡེ་སྤྱིར་བཏང་གི་ཁ་ཐུག་ལས་འབད་རུང་ཡང་གསུང་སྐད་འགྲན་བསྡུར་ཚུ་ནང་ལས་མར་དང་དཔོན་སྦེ་རྒྱལ་གཞུང་ཟློས་གར་ལྟེ་བ་གི་ཏེ་ནང་ལས་བྱོན་པའི་གི་ནམ་དུས་འདི་ལུ་དེ་གི་ཞབས་ཁྲ་གི་ཚིག་ཅིག་སོ་སོ་སྦེ་འཐེན་ད་དེ་འབད་ཟེར་ཅི་རུང་མ་པ་ཆོས་སྡེ་མེན་ཟེར་སླབ་ནི་མེད། ཏེ་དེ་འབདཝ་ད་ང་བཅས་རྒྱལ་གཞུང་འཆམ་དང་དུང་སློབ་སྦྱོང་ལྟེ་བ་གི་འདི་ཨ་ནི་སྦེ་ཨིན་ཟེར་ཅིག་མང་ཤོས་ར་ཨ་ནི་སྦེ་གསུངས་ས་ལུ་ང་བཅས་ཀྱིས་དེ་སྦེ་གོ་ཡང་གོཝ་ཨིན་མས། དེ་བཟུམ་སྦེ་ར་མཐོང་སྣང་ཡང་དེ་སྦེ་ར་མཐོངམ་ཨིན་མས་ལགས། ཏེ་ཨ་ནི་གི་བཟུམ་གྱི་ནང་ལུ་འཛོལ་བ་འདི་ཐོནམ་ད་ལུ་ང་བཅས་མར་ལུ་བསྟུན་གྲོས་ཨ་ནི་སྦེ་རྐྱབ་ཅི། བསྟུན་གྲོས་ཨ་ནི་སྦེ་རྐྱབ་ད་ལུ་གནས་སྟངས་གཞི་ཨ་ནི་གུ་བཞག་སྟེ་གི་སྦེ་ཐག་བཅད་ཅི། ཐག་བཅད་འབདཝ་ད་ལུ་ནཱ་ལས་ཕར་ཁྱོད་ཀྱིས་ཏེ་ཨ་ནི་གུ་ལུ་གནས་ཏེ་གི་སྦེ་འགྱོ་དགོ་ཟེར་མི་གི་ཅིག་ཕྲང་ཕྲང་ས་ཅིག་གསུང་ནི་མེད་པས། འབདཝ་ད་ལུ་གནས་སྟངས་འདི་དོ་རུང་ཨ་ནི་སྦེ་ར་གཅིག་གིས་གཅིག་འཐེན་གཅིག་གིས་གཅིག་འཐེན་ཏེ་གི་སྦེ་ཏེ་མཐའ་མཇུག་ཟེརཝ་ད་ལུ་ཞབས་ཁྲ་གཅིག་གུ་ལུ་ཚིག་མ་འདྲཝ་ཞབས་ཁྲ་གཅིག་གུ་ལུ་ད་གདངས་མ་འདྲཝ་ད་ཨ་ནི་སྦེ་ཐོན་དོ་འདྲཝ་ཅིག་འབད་བ་ཅིན་ཏེ་མཐའ་མའི་མཐའ་མཇུག་གཅིག་མཚུངས་ཟེར་གྲུབ་པའི་གི་ཞབས་ཁྲ་འདི་ཨ་ནི་ཅིག་ཨིན་ཟེར་མི་ཅིག་ནང་འོང་ནི་ལུ་དཀའ་ངལ་ཡོད་དོ་བཟུམ་སྦེ་ཚོརཝ་མས་ལགས། དེ་གི་གནས་སྟངས་ཅིག་ག་དེ་སྦེ་ཚོར་དོ་ལགས། ལགས་སོ་ལགས། ད་འདི་ཏེ་ནཱ་སློབ་དཔོན་ཕུརཔ་གསུངས་དོ་བཟུམ་སྦེ་ར་ཨིན་ལགས། ཏེ་ད་ང་བཅས་ཀྱི་ཐད་ཀར་དུ་ལུ་ད་དཔེ་ཅིག་འབད་བ་ཅིན་ད་ཞབས་ཁྲ་ད་སྤ་རོ་སྐྱིད་ཆུ་ལྷ་ཁང་ཨིན་པས་སྨོ་ལགས། ད་ཨ་ནི་གི་སྐོར་ལས་ལ་ལུ་སྤ་རོ་སྐྱིད་ཆུ་ལྷ་ཁང་ཟེར་སླབ་མི་ལ་ཧེ་མ་ལས་ཏེ་རོགས་སྤ་རོ་སྐྱིད་ཆུ་ལྷ་ཁང་ཟེར་འཐེན་ཏེ་འདུག། ཏེ་ཨ་ནི་བཟུམ་སྦེ་ང་བཅས་ཀྱིས་ད་མ་པ་འདི་ད་ནཱ་སློབ་དཔོན་ཕུརཔ་གསུངས་དོ་བཟུམ་སྦེ་ར་ཨིན། ང་བཅས་ཀྱི་འདི་ང་བཅས་ཀྱི་འགན་ཁུར་ངོ་མ་ཅིག་ཨིན་ལགས། ཏེ་ང་བཅས་ཀྱིས་ར་གཞན་ཐག་ཏོ་བཏང་དགོ། ཨིན་དེ་ར་འབད་རུང་ཡང་ཏེ་ད་ང་བཅས་ད་ལྟོ་འདི་ཏེ་ད་མ་པ་གཞི་བཙུགས་འབད་དེ་ཏེ་ཧ་ལམ་ཡར་སོང་ལགས། ང་བཅས་ཀྱིས་བཙུགས་ཏེ་ཏེ་ཨིན་དེ་ར་འབད་རུང་ཡང་ད་ལྟོ་འདི་ཏེ་ད་འགྱུར་བ་འདི་ཚུ་འོང་པའི་ཁར་ར་ཡོད་ནི་འདི་གིས་ཏེ་ནམ་ཅིག་གི་ཚེ་ལུ་འདི་ཏེ་ང་བཅས་ཀྱི་ད་མ་འོངས་བུ་གཞི་འདི་ཚུ་གི་དོན་ལས་འདི་ཡུན་བརྟན་གྱི་དོན་ལས་འདི་ཏེ་བརྟན་ཏོག་ཏོ་སྦེ་ར་འགྱོ་འོང་ཟེར་མནོ་སྟེ་གི་སྦེ་དེ་སྦེ་ར་ཡོད་ཟེར་ཞུ་ནི་ཨིན་ལགས། ཏེ་ཨིན་རུང་ད་ནཱ་གི་ད་ཅི་ཏེ་ད་ཡར་དྲང་དཔོན་སྦེ་འགྱོཝ་ད་ལུ་ཏེ་ང་བཅས་ཀྱིས་ཐད་ཀར་དུ་ཨ་ནི་སྦེ་ཨ་ནེམ་ཅིག་ཨིན་ཟེར་ཏེ་ད་ཁུངས་བསྒྲགས་ཏེ་གི་སྦེ་ཏེ་སླབ་ཚུགས་པ་ཅིན་ཟེར་བའི་གི་ཏེ་ནཱ་གི་ཐུགས་འཆར་ཨིན་པས་ལགས། ཏེ་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་བཟུམ་ཅིག་ར་འབད་རུང་ཏེ་མ་པ་ད་ཞབས་ཁྲ་ གཅིག་ཐོན་རུང་གཉིས་ཐོན་རུང་ཡང་ཏེ་བདག་པོ་སོ་སོ་སྦེ་ཐོནམ་ད་ལུ་དུས་ཚོད་ཀྱིས་ལངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་བཤིག་བྱིན་ནི་གི་འདི་ང་བཅས་རའི་རེ་བ་དེ་སྦེ་ཡོད་ཟེར་ཞུ་ནི་ལགས། ཏེ་ད་མདོར་བསྡུས་སུ་ཅིག་སྦེ་བཞག་དགོ་མི་འདི་ཏེ་ད་ང་བཅས་ཀྱི་ནང་ལུ་ཀི་དེབ་ཅིག་ཡང་ང་བཅས་ར་གིས་བཙུགས་ཏེ་གི་སྦེ་བརྩམས་བཞག། ཏེ་དེ་ལས་འདི་ང་བཅས་ཀྱིས་ལག་ལེན་མ་འཐབ་འབད་བ་ཅིན་སྨོ་ལགས། ཏེ་ང་བཅས་ཀྱིས་དེ་སྦེ་ཡང་ད་རྒྱང་མཐོང་ནང་ལུ་ཏེ་ཁོང་གིས་ཨ་ནི་གསུང་གི་འགྲན་བསྡུར་འདི་ཚུ་འབདཝ་ད་ལུ་ང་བཅས་ཀྱིས་འདི་ནང་ལས་སྦེ་ཏེ་དར་ཁྱབ་གཏང་དགོ་པས་པ་ལགས། ཏེ་ངོ་མ་འདི་ར་ཏེ་སློབ་གྲྭ་ཁག་དང་ཏེ་ན་གཞོན་འདི་ཚུ་ལུ་ཨིན་པས་ལགས། ཏེ་ད་ང་བཅས་ར་གི་ལོ་ཚད་ནང་ལུ་ལྷོད་མི་ཆ་ཁྱབ་ལུ་ཏེ་ཨ་ཙི་ཅིག་འདི་འཕྲོ་ལས་སླབ་པ་ལུ་ཡང་གོ་བ་ལེན་པ་ཨ་ཙི་ཅིག་ལཱ་ཁག་འདུག་ཟེར་ཞུ་ནི་ལགས། ཏེ་ནཱ་ལས་ཞུཝ་ད་ཡང་ཕར་ལས་ཏེ་འཇམ་ཏོང་ཏོ་སྦེ་གོ་བ་ལེན་མི་ཅིག་དགོ་པས། ཏེ་འདི་དང་གཅིག་ཁར་ལུ་ཏེ་ད་ང་བཅས་ཀྱིས་ཡར་ལུ་ཞུ་ནི་འདི་ཞུ་ར་ཞུ་མི་འདི་ཏེ་ད་ང་བཅས་ཀྱི་ཀི་དེབ་ནང་འབད་བ་ཅིན་ཨ་ནི་སྦེ་ཨིན། ཏེ་ཁྱོད་ཀྱིས་འདི་ད་ལྟོ་ཨ་ནི་སྦེ་འཐོན་ཏེ་ཏེ་ད་ལས་ཕར་དེ་སྦེ་འཐོན་གནང་ཟེར་མི་འདི་ཏེ་ང་བཅས་ཀྱིས་འདི་ང་བཅས་ཀྱི་ཀི་དེབ་ཅིག་བཟོ་མི་འདི་ར་ཏེ་ང་བཅས་ཀྱི་མི་ག་ར་གི་ཁ་ལས་ཏེ་དེ་སྦེ་ར་སླབ་སྲོལ་ཡོད་ལགས། ཨིན་ཡང་དེ་སྦེ་ར་ཨིན། ཏེ་ང་བཅས་རའི་འབྲུག་རྒྱལ་ཁབ་འདི་ལམ་སྲོལ་གྱིས་ཕྱུག་པའི་གི་རྒྱལ་ཁབ་ཅིག་ཨིན་ཟེར། ཏེ་ལམ་སྲོལ་གྱི་ནང་ལས་གཅིག་འདི་གླུ་གཞས་དང་ཏེ་འཆམ་ཞབས་ཁྲ་སྙན་ཆ་འདི་ཚུ་ཨིན་པས་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་འདི་ཚུ་འདི་ད་ང་བཅས་ར་འདི་ནང་ལུ་ཏེ་གཞུང་གིས་འགྲོ་སོང་མ་ཧེང་ཙོགས་ཅིག་བཏང་སྟེ་གི་སྦེ་ཏེ་ལོ་མ་ཧེང་ཙོགས་ཅིག་དེ་སྦེ་བཞག་འབདཝ་ད་ལུ་འདི་ང་བཅས་ར་གི་འགན་ཁུར་ཏེ་ངོ་མ་ཅིག་ར་ཨིན་པས་མནོ་སྟེ་ད་ཀི་དེབ་གུ་གཞི་བཞག་སྟེ་གི་སྦེ་འགྱོ་དགོ་པ་ཅིན་ཏེ་གོ་ལེ་གོ་ལེ་སྦེ་མ་འགྱོ་བ་ཅིན་ཏེ་ད་གཅིག་ཕུ་གཅིག་གཉིས་ཕུ་གཉིས་ར་སྦེ་གནམ་མེད་ས་མེད་ཁུངས་བཀལ་ཏེ་འགྱོ་བ་ཅིན་ཕར་གིས་ཉན་དགོ་མི་ནི་ལགས། ཚུར་གྱིས་འདི་ཡང་ཏེ་ད་དུས་ཚོད་ཀྱིས་བལྟ་དགོ་པས་སྨོ་ལགས། ད་ཨ་ནི་སྦེ་འབདཝ་ད་ལུ་ང་བཅས་ཀྱིས་འདི་ང་བཅས་ཀྱིས་ཀི་དེབ་ཅིག་ལག་ལེན་འཐབ་སྟེ་གི་སྦེ་ཡར་སོང་པ་ཅིན་ཏེ་མ་པ་ང་བཅས་ཀི་དེབ་འདི་ཧེ་མ་ལས་བཟོ་སྟེ་ཡོད། ད་ང་བཅས་གཞུང་སྒྲ་གི་བཟུམ་ཅིག་འབད་བ་ཅིན་ཏེ་གཞུང་སྒྲའི་ལམ་སྟོན་ཟེར་མི་ཅིག་བཟོ་སྟེ་ཡོད་ལགས། ད་ཨ་ནི་འདི་མ་པ་ད་ང་བཅས་ཀྱིས་ཧེ་མ་ཁྱབ་ཚུགས་ཚུགས་འདི་ང་བཅས་ར་ལུ་ཏེ་ད་འབྲེལ་བ་ཡོད་མི་གི་འདི་ཚུ་གིས་ཏེ་སླབ་སྟེ་འབད་རུང་ཡང་འདྲ་གཞུང་འབྲེལ་དུ་འོང་སྟེ་ར་འབད་རུང་ཡང་འདྲ་ལགས། ཏེ་ང་བཅས་ཀྱིས་ག་དེམ་ཅིག་ཆ་རོགས་འབད་ཚུགས་ཚུགས་འདི་ཏེ་ཀི་དེབ་སྦེ་ར་ཕུལ་བཏང་དོ་ཟེར་ཞུ་ནི་ལགས། ཏེ་ད་ཤུལ་ལས་ཏེ་རོགས་ད་ད་རེས་གནས་སྟངས་དང་བསྟུནམ་ད་ལུ་ཏེ་ད་མ་དངུལ་རེ་མེད་པའི་འབད་བ་ཅིན་ང་བཅས་ཀྱིས་ད་PDF་སྨོ་ལགས། ཏེ་ཨ་ནི་གི་ཐོག་ལས་སྦེ་ཏེ་ད་ལྟོ་ཚུན་ཚོད་འདི་ཁོང་ར་དང་འདོད་དང་ཏེ་རེ་བ་ཡོད་མི་ཆ་ཁྱབ་ལུ་ཏེ་ང་བཅས་དེ་སྦེ་ར་ཕུལ་བཏང་དོ། དེ་སྦེ་ཕུལ་བཏང་དགོ་མི་འདི་ཡང་ང་བཅས་ཀྱིས་ཨ་ནི་བཟོ་མི་འདི་ར་ཏེ་ད་ཨ་ནི་སྦེ་ཕུལ་བཏང་མི་འདི་ར་ཨ་ཙི་ཅིག་གཅིག་མཚུངས་ཅིག་འགྱོ་བ་ཅིན་ཟེར་ཨིན་ལགས། མ་པ་ང་བཅས་ཀྱི་དམིགས་གཏད་འདི་ལགས། ཏེ་ཨ་ནི་འབད་ནི་འདི་གིས་ད་ད་ལས་ཕར་འདི་ད་ཐད་ཀར་དུ་འདི་ནཱ་གིས་ད་ཅི་གསུང་དོ་བཟུམ་སྦེ་ར་ཨིན། ཡང་བསྐྱར་དུ་ཞུ་དགོ་པས། ཏེ་ང་བཅས་ཀྱིས་ད་ཨ་ནི་སྦེ་ཨིན་ཟེར་ཕྱི་གསལ་ནང་གསལ་རྐྱབ་པ་ལུ་ཡང་དམ་རང་རང་ས་གི་ཏེ་ལུང་ཕྱོགས་ཀྱི་ལམ་ལུགས་དང་འགྲོ་ལུགས་སྡོད་ལུགས་ཡང་མི་འདྲ། ད་ཨ་ནི་སྦེ་འབདཝ་ད་ལུ་ཏེ་འདི་གོ་ལེ་གོ་ལེ་འབད་དེ་ཏེ་ཡུན་བརྟན་ལུ་འདི་ཏེ་ཕན་ཐོགས་འོང་ཟེར་མནོ་བའི་གི་རེ་བ་ར་ཡོད་ཟེར་ཞུ་དོ། ད་སློབ་དཔོན་མ་ལུ་འཕྲོ་མཐུད་ཅིག་ཏེ་ད་རེས་ཀི་དེབ་འདི་ཚུ་ཏེ་བཀྲམ་སྟེ་གི་སྦེ་འབདཝ་ད་ལུ་མང་ཤོས་ཅིག་ང་བཅས་མི་དང་གཅིག་ཁར་འབྲེལ་བ་འཐབ་སྦེ་འབད་རུང་ཏེ་མཁས་མཆོག་འདི་ཚུ་འཛོམས་ཏེ་གི་སྦེ་བཟོ་བཟོ་བའི་གི་ཀི་དེབ་འདུག། ཏེ་འདི་ཚུ་གུ་གཞི་བཞག་སྟེ་གི་སྦེ་ཐོནམ་འདྲཝ་ཅིག་འབད་བ་ཅིན་ཟེར་བའི་གི་དྲི་བ་རེ་དྲིས་སྦེ་འབདཝ་ད་ལུ་རྒྱལ་གཞུང་ཟློས་གར་ལྟེ་བའི་གི་ཁ་ཐུག་ལས་གླུ་གཞས་འདི་གླུ་གཞས་ཀྱི་ཀི་དེབ་འདི་ཚུ་ཏེ་ཟློས་གར་ལྟེ་བའི་གི་ནང་ལུ་ར་བསྡམས་སྦེ་འབད་ཞིནམ་ད་ལུ་གཞན་ཁར་བཏང་ནི་གི་ནང་ལུ་ཨ་ཙི་ལཱ་ཁག་ཨིན་པས་ཟེར་བའི་གི་ལོ་རྒྱུས་རེ་གོ་མས་ལགས། ད་ཨ་ནི་ཚུ་སྦེ་འབདཝ་ད་ལུ་ད་དེ་ནང་ལུ་བཏང་ནི་གི་ལམ་ལུགས་ཅིག་དང་དེ་བཟུམ་སྦེ་ར་གནས་སྟངས་འདི་ཚུ་ཅིག་དགོ་པས། ཅིག་མི་གི་ངོས་ལེན་ཅིག་ཁག་ཆེ་ནི་ཨིན་པས། འདི་ཚུ་གི་གནས་སྟངས་ཅིག་ག་དེ་སྦེ་ཟེར་མས་ལགས། ལགས་ལགས། ད་ཀི་དེབ་འདི་ཨ་ནི་སྦེ་ཨིན་ལགས། མ་གཞི་ད་རུང་ཁོང་ར་གནམ་མེད་ས་མེད་བརྩི་མཐོང་བསྐྱེད་དེ་གི་སྦེ་ད་ཀི་དེབ་འདི་དགོ་པས་ཟེར་ཁོང་ར་གི་ལྷག་བསམ་རྣམ་དག་གི་སྒོ་ལས་སེམས་ཁ་ལུ་ཚ་གྱང་འབག་སྟེ་གི་སྦེ་ཁོང་ཨ་ནི་བཟུམ་ཅིག་དགོཔ་ཅིག་འདུག་ཟེར་མནོ་བསམ་བཏང་མི་ཡོད་པ་ཅིན་ཁོང་ར་མར་ས་གོ་ནང་ར་བྱོན་མས་ཟེར་ཞུ་ནི་སྦེ་ཨིན་ལགས། ལགས། ད་ཀི་དེབ་ཅིག་ཞུ་དགོ་པས་ཟེར། ད་ཨ་ནི་འབདཝ་ད་ང་བཅས་ཀྱིས་ད་ཚུན་ཚོད་བར་ན་ཕུལ་མ་བཏངམ་ཡང་མ་བཞག་ཟེར་ཞུ་ནི་སྦེ་ཨིན་ལགས། ལགས། ད་ང་བཅས་མར་གྱི་ད་ལྟོ་ནཱ་ང་བཅས་སློབ་དཔོན་པདྨ་ལྷམོ་གིས་ཞུ་དོ་བཟུམ་སྦེ་ར་ཨིན་ལགས། དང་པ་ལུ་ཀི་དེབ་ཨ་ནེམ་ཅིག་བཏོནམ་ད་ལུ་ཏེ་མ་དངུལ་ཅིག་དགོ་པས་ལགས། ལགས། ཏེ་མ་དངུལ་འདི་ཏེ་ང་བཅས་ར་ད་ལྟོ་ཚད་ཅིག་ལས་བརྒལ་མེད་ལགས། ལགས། ད་ཨ་ནི་འབདཝ་ད་ད་ཨ་ནི་ཀི་དེབ་འདི་བཏོན་པ་ལུ་ཀི་དེབ་འདི་ཨ་ནེམ་ཅིག་བཏོན་པ་ཅིན་ད་ལྟོ་ཚད་ཨ་ནེམ་ཅིག་ཀྲིག་ཀྲི་འོང་ནི་མས་ཟེར་སླབ་བཏོན་མི་འདི་འདི་ང་བཅས་ཀྱིས་ད་རུང་ཁོང་ར་ཀི་དེབ་དགོ་པས་ཟེར་ཨ་ནེམ་ཅིག་ད་སློབ་གྲྭ་ཁག་ད་འོང་ནི་ཡོད་ལགས། ཨ་ནི་བཟུམ་ཀི་དེབ་ལགས། དགོ། དེ་ཚུ་ང་བཅས་ཕུལ་བཏང་དོ་ལགས་ནཱ་ལས། ལགས། དེ་མེན་ཟེར་ད་རུང་ར་ཁོང་ར་གིས་ང་བཅས་ར་གི་ད་རེས་ནངས་པ་ཏེ་ད་འགྲུལ་འཕྲིན་དང་བརྒྱུད་འཕྲིན་གྱི་ཐོག་ལས་འོང་མི་ད་ཕར་ལས་ཚུར་དགོ་པས་ཟེར་འབདཝ་ད་ང་བཅས་ཀྱིས་PDF་ཐོག་ལས་སྦེ་ཡོད་མི་འདི་ཚུ་ལགས། གཞུང་སྒྲ་དང་འབོད་སྒྲ་ཏེ་སྙན་ཆ་ཏེ་ལྷག་པར་དུ་གཞས་ལ་སོགས་པ་འདི་ཚུ་ག་ར་ང་བཅས་ཀྱིས་ཏེ་དེ་སྦེ་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་མ་པ་བཀག་སྟེ་ཏེ་མ་བཞག། ཨིན་རུང་ལགས། ད་རེམ་ནིམ་ཏེ་ཁོང་ར་གི་ནང་ལུ་ཏེ་ང་བཅས་འབད་སར་ལྷོད་མ་ཚུགས། ད་ཨ་ནི་བཟུམ་སྦེ་ཏེ་ང་བཅས་ཀྱིས་དེ་གི་འགྲུལ་འཕྲིན་གྱི་ཨང་གྲངས་དང་བརྒྱུད་འཕྲིན་ཨང་གྲངས་འདི་ཚུ་ཡང་མ་ཐོབ་པར་ལགས། ལུས་མི་འདི་ཚུ་གིས་ད་ཨ་ནི་བཟུམ་འགྱོ་དོ་འོང་ཟེར་མནོ་བསམ་བཏང་མས་ལགས། ལགས། ད་ཕར་ལས་ཚུར་ཁོང་འབད་དེ་གི་སྦེ་དགོ་པས་ཟེར་འོང་པ་ཅིན་རྐྱངམ་ཅིག་ཕུལ་སྦེ་འབད་བ་ཅིན་གནས་སྟངས་ཀྱི་ནང་ལུ་སྟབས་བདེ་ཏོག་ཏོ་ཅིག་མི་འགྱོ་ནི་མས། དགོ་ས་ལུ་ཁག་ཆེ་མནོ་ས་ལུ་ཏེ་ད་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་གི་ཁ་ཐུག་ལས་སྦེ་ར་བཀལ་དགོཔ་བཟུམ་མའི་གི་ཚོར་སྣང་ཡང་ཤར་འོང་མས་ལགས། དེ་ཅིག་ག་དེ་སྦེ་ལམ་ལུགས་ཅིག་ད་མ་གཞི་ཨ་ནི་ཨིན་ལགས། ནཱ་གིས་གསུངས་དོ་བཟུམ་སྦེ་ར་ལགས། ད་སྔོན་མ་འབད་བ་ཅིན་ང་བཅས་གནམ་ལོ་སྤྱི་ལོ་1990 90 གོ་གྲངས་ཀྱི་སྐབས་ལུ་འདི་གི་ཀི་དེབ་འདི་གནམ་མེད་ས་མེད་བཟོ་ཡང་མ་བཟོ་ཡི་ལགས། ད་གནམ་ལོ་2000ལས་ཡར་ད་འདི་འབད་བ་ཅིན་ང་བཅས་ཀི་དེབ་འདི་ཚུ་འབད་ག་ཅི་ལོ་ད་དོག་ཅིག་འབད་འབད་ར་བཟོ་ཡི་པ་ལགས་ཀི་དེབ་འདི་ཚུ། ལགས། ད་ཨ་ནི་བཟོ་སྦེ་འབདཝ་ད་ལུ་དེ་ལས་ང་བཅས་ཀྱིས་ནཱ་ལས་ཕར་ད་ག་ཅི་ལོ་ང་བཅས་ཀི་དེབ་ཡོདཔ་ཅིག་ཁོང་ར་གིས་ད་དཔེར་ན་འབད་བ་ཅིན་ཕར་ལུ་སློབ་གྲྭ་ནང་ལུ་བཞག་ནི་གི་དོན་ལས་ང་བཅས་ཀི་དེབ་འདི་ཡོདཔ་ཅིག་རྣམ་པ་གསུམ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 ་སྦེ་ཕར་བསྐྱལ་ནི་སྦེ་ཨ་ནི་འབད་ཡི་ལགས། ཨིན་ཏེ་ཡོདཔ་འདི་རྩིས་ཁྲ་ལུ་གུ་ལུ་རྩིས་ཕབ་བལྟཝ་ད་ལུ་གནམ་མེད་ས་མེད་ཀྱི་སློབ་གྲྭ་ཆུང་བ་དང་དེ་ལས་སློབ་གྲྭ་ཆེ་བ་སློབ་གྲྭ་བར་མ་འདི་ཚུ་གནམ་མེད་ས་མེད་འདུག་ལགས། ལགས། ད་ཨ་ནི་བཟུམ་འབད་འབདཝ་ད་ད་ང་བཅས་ཀྱིས་ཕར་ཕུལ་ནི་གི་དོན་ལུ་ཏེ་མ་པ་ངོ་མ་ར་འབད་བ་ཅིན་ད་ང་བཅས་ཨ་ལུ་ན་ཆུང་འདི་ཚུ་གི་དོན་ལུ་ཕུལ་དགོ་པས་ལགས། ཨ་ནི་ཞབས་ཏོག་འདི་ཁོང་གིས་འབད་ཞིནམ་ལས་དེ་ལས་མར་ལྷབ་ཞིནམ་ལས་སློབ་གྲྭ་ནང་ལས་སློབ་གྲྭ་ནང་ལས་ཡར་ཏེ་ཁོང་ར་གི་ཏེ་ཡོན་ཏན་འདི་ལྟ་མ་ས་ཚུན་ཚོད་འདི་སེམས་ཁར་བཞག་ཚུགས་ནི་མས་པ་ལགས། ལགས། ད་ཨ་ནི་ཚུ་ལུ་དམིགས་ཏེ་གིས་སྦེ་ང་བཅས་ཀྱིས་ཏེ་ད་ཀི་དེབ་ལོ་དང་པ་ད་གནམ་ལོ་2000དང་ཨ་ནེམ་ཅིག་གི་བར་ན་ར་ཨིན། ཨ་ནཱ་ལུ་ཕར་ང་བཅས་ཀྱིས་ཀི་དེབ་ཨ་ཙི་བཀྲམ་སྤེལ་འབད་ཡི་ལགས། ལགས། ང་བཅས་མར་ལས་སྦེ་ར། ལགས། དེ་ལས་ཨ་ནེམ་ཅིག་ལས་ད་ཡོདཔ་ཅིག་ཀི་དེབ་བཟོ་ཞིནམ་ལས་དོ་རུང་ང་བཅས་པི་རིནཊ་འབད་དགོ་ཨ་ནི་ག་ཅི་ལོ་ད་པར་སྐྲུན་པར་སྐྲུན་འབད་དགོ་པས་ལགས། ད་ཨ་ནི་པར་སྐྲུན་འབདཝ་ད་ལུ་ཏེ་ད་པར་སྐྲུན་འབད་ནི་གི་ཏེ་དོ་རུང་ང་བཅས་དུས་ཚོད་འདི་རུང་ང་བཅས་ར་ཨ་ནི་ག་ཅི་ལོ་པར་སྐྲུན་འབད་ནི་གི་མ་དངུལ་འདི་དགོ་དགོ་པས་ཏེ་ལགས། ཆ་ལགས། མི་ཐོབ། ལགས། ད་ཨ་ནི་བཟུམ་འབད་འབདཝ་ད་ལུ་ད་གཞུང་གིས་གནང་མི་གི་རུང་མ་དངུལ་དང་འཁྲིལ་ཏེ་གིས་སྦེ་ང་བཅས་ཀི་དེབ་བཟོ་མི་འདི་ཚུ་འདི་ད་ག་ར་མར་ང་བཅས་ར་མར་རྒྱལ་གཞུང་ལྟེ་བ་སློབ་སྦྱོང་ལྟེ་བ་ནང་ལུ་ཡང་ད་ཨ་ནི་ཅིག་བལྟ་དགོ་པས་ཟེར་རུང་ང་བཅས་ར་མར་ལུ་ལ་ཁྲེ་ཁྲེ་མེད་པར་ལུས་ལུསཔ་མས་ལགས། ལགས། ད་ཨ་ནི་བཟུམ་སྦེ་ང་བཅས་ཀྱིས་ད་བཀྲམ་སྤེལ་འདི་ཁོང་ར་ཕན་ཐབས་ཅིག་ཡོད་པ་ཅིན་ཟེར་བཀྲམ་སྤེལ་འདི་ཏེ་ང་བཅས་ཀྱིས་ལགས་ལགས། བཀའ་དྲིན་ཆེ། འབད་འབད་ས་ར་ཡོད་ཟེར་བཀའ་དྲིན་ཆེ་ལགས། ད་ཁོང་ང་སྐྱེལ་མི་རེ་ཡོདཔ་འདྲཝ་ཅིག་འབད་བ་ཅིན་ད་མར་ལུ་འབྲེལ་བ་འཐབ་སྦེ་འབད་བ་ཅིན་ཀི་དེབ་འདི་ཚུ་དེ་སྦེ་ར་ཏེ་གནང་སྟེ་གིས་སྦེ་ར་འདུག། ཏེ་དེ་གིས་ཏེ་ང་བཅས་ར་ད་གཅིག་མཚུངས་སྦེ་འགྱོ་ནི་ལུ་ཏེ་ཕན་སྦོམ་སྦེ་ར་ཏེ་ཐོགས་ནི་གི་རེ་བ་རེ་ཆེ་ཏེ་གནས་སྟངས་ཡང་དེ་ཅིག་ར་ཨིན་མས་ཟེར་མནོ་བསམ་དེ་སྦེ་བཏངམ་མས་ལགས། ལགས། ད་ང་བཅས་ར་སློབ་དཔོན་བསོད་ནམས་སྟོབས་རྒྱས་ལུ་ཅིག་ཞུ་དགོ་ནི་མས་ལགས། ད་ཨ་ནི་ཚུ་གཅིག་མཚུངས་མ་འགྱོ་འདྲཝ་ཅིག་འབད་བ་ཅིན་གཅིག་མཚུངས་མ་འགྱོ་འདྲཝ་ཅིག་འབད་བ་ཅིན་གཡུས་སྒོ་རེ་རེ་ནང་ལུ་ལུགས་སྲོལ་རེ་རེ་འདུག། རང་རང་སོ་གི་ལུང་པའི་གི་ཁ་སྐད་དང་འཁྲིལ་ཏེ་གིས་སྦེ་འཐོན་ཐངས་མ་འདྲཝ་འདུག་ཟེར་ཏེ་གིས་སྦེ་ཏེ་དེ་སྦེ་ར་བཞག་དཔ་འདྲཝ་ཅིག་འབད་བ་ཅིན་མཇུག་ལས་མཇུག་སུ་ཏེ་ཞབས་ཁྲ་ལུ་སྤྲོ་བ་སྐྱེ་མི་འདི་ཚུ་ག་ལུ་ཆ་བཞག་ན་མ་ཤེས། ག་ལུ་ཆ་བཞག་ན་མ་ཤེས་པའི་གི་ནང་ལས་ཏེ་ལ་ལུ་ཅིག་ཏེ་དོན་ར་ཆུང་ཆུང་སྦེ་གོ་སྟེ་གིས་སྦེ་གནས་སྟངས་ཡང་སྟབས་མ་བདེཝ་འོང་ནི་བཟུམ་སྦེ་མཐོངམ་མས་ལགས། ཞིབ་འཚོལ་འབད་འབད་འབདཝ་ད་ལུ་འབྲེལ་བ་ཡོད་པའི་གི་ལས་སྡེ་ཚུ་དང་གཅིག་ཁར་ད་ཞིབ་འཚོལ་འདི་གནང་མི་མས། རྒྱལ་གཞུང་ཟློས་གར་ལྟེ་བ་དང་གཅིག་ཁར་ཡང་འབྲེལ་བ་འཐབ་སྟེ་གིས་སྦེ་ར་ཞུ་སྟེ་གིས་སྦེ་ར་འདུག། ཨ་ནི་བཟུམ་འབད་འབད་འབདཝ་ད་ལུ་འདི་གི་ཉེན་ཁ་ཅིག་ཚབས་ཆེན་ཅིག་གི་མནོ་བསམ་ཡང་ཅིག་ག་དེ་སྦེ་ཐུགས་བསམ་ཅིག་ག་དེ་སྦེ་བཞེས་འདུག་ལགས། ལགས་སོ་ལགས། ཏེ་ད་ལྟོ་ནཱ་སློབ་དཔོན་གྱིས་བཀོད་མི་གི་དྲི་བ་གི་ལན་མ་ཞུ་བའི་ཧེ་མ་ལུ་ཏེ་ནཱ་སློབ་དཔོན་དང་སློབ་དཔོན་འདི་ཚུ་གིས་ཞུ་མི་གི་ཏེ་རྒྱབ་སྣོན་འདི་གིས་སྦེ་ཏེ་རྒྱབ་སྣོན་བཟུམ་ཅིག་སྦེ་ཚིག་འདི་གཅིག་གཉིས་འདི་ཅིག་ཞུ་བ་ཅིན་ཏེ་ད་ལྟོ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ལམ་སྲོལ་ཁག་ཆེ་ཏོག་ཏོ་ཅིག་ལམ་སྲོལ་གྱི་གཙོ་བོ་ཅིག་ང་བཅས་ཀྱི་ཏེ་ཚེས་བཅུ་དུས་སྟོན་འདི་ཚུ་གི་སྐབས་ལུ་སྐུ་འཆམ་གནང་ནི་འདི་མས་པ་ལགས། ཏེ་ཨ་ནི་སྐུ་འཆམ་གྱི་དོན་ལུ་ཡང་ཏེ་མ་འོངས་པ་ནང་ལུ་ཡུན་བརྟན་སྦེ་གནས་ནི་གི་དོན་ལུ་ག་ཅི་འདི་འདུག་ཟེར་བ་ཅིན་རྩ་ཚིག་འདི་ཚུ་ག་ར་ཧེ་མ་ལས་ར་ཏེ་རོགས་ཡིག་ཐོག་ལུ་ཕབ་སྟེ་སྦེ་ར་འདུག་ཟེར་ཞུ་ནི་ཨིན་ལགས། ལགས། དེ་ལས་འདི་དང་འདྲཝ་སྦེ་ཏེ་ད་ལྟོ་ནཱ་སྙན་ཆ་གི་ཐད་ཁར་སོང་ཚེ་ཏེ་ཧ་ལམ་ཅིག་སླབ་ཤེས་སུ་ཅིག་ཏེ་རོགས་རྒྱལ་གཞུང་ཟློས་གར་གྱི་ཁ་ཐུག་ལས་བཟོ་བཞག་ནུག་ཟེར་ཞུ་ནི་ཨིན་ལགས། དེ་འབདཝ་ད་ཉེན་ཁ་ཚ་ཤོས་ཅིག་ད་ཅི་ནཱ་སློབ་དཔོན་གྱིས་ང་ལུ་བཀོད་མི་གི་དྲི་བ་བ་ལྷག་པའི་གི་ཉེན་ཁ་འདི་ག་ཅི་ཅིག་ཚོར་ཡི་གོ་ཟེར་བ་ཅིན་ད་འབྲུག་རྒྱལ་ཁབ་ནང་ལུ་ལམ་སྲོལ་གྱི་གཙོ་བོ་ཅིག་གཞུང་སྒྲ་ཨིན་པས་ལགས། ཏེ་འདི་དང་ཆ་འདྲཝ་ཅིག་འབོད་སྒྲ་ཨིན་པས་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབོད་སྒྲ་དང་གཞུང་སྒྲ་ལུ་ཏེ་ཡང་ཅིན་ཡོདཔ་འོང་ག་ཡང་མི་ཤེས་སྨོ་ལགས། ད་ཕྱི་ནང་གསང་བ་གསུམ་ཟེར་སླབ་སྲོལ་ཡོད་དོ་བཟུམ་སྦེ། ལགས། ཏེ་ང་གིས་འདི་ད་ལྟོ་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་གཞུང་སྒྲ་འདི་ཨ་ནི་སྦེ་འབདཝ་ད་ལུ་གཞུང་སྒྲ་གི་རྩ་ཚིག་ཨ་ནི་བཟུམ་ཅིག་གཞུང་སྒྲ་རྩ་ཚིག་ཟེརཝ་ད་ལུ་གཞུང་སྒྲ་གི་ལེའུ་གི་ལགས། ཏེ་ཨ་ནི་རྩ་ཚིག་ཅིག་དགོཔ་སྦེ་སྦེ་ངེས་གཏན་སྦེ་དགོ་སྟེ་དགོཔ་སྦེ་སྦེ་ཅིག་ཟེར་ཞུ་ནི་ཨིན་ལགས། ལགས། ཏེ་ག་ཅི་སྦེ་ཟེར་བ་ཅིན་གཞུང་སྒྲ་ཟེར་མི་འདི་ཚུ་གཙོ་བོ་ར་ང་བཅས་ཀྱིས་མཆོད་པ་ཕུལ་བའི་གི་ཚུལ་ཨིན་པས། ཏེ་མཆོད་པ་ཕུལ་བའི་གི་སྐབས་ལུ་གཞུང་སྒྲ་གི་རྩ་ཚིག་འདི་ཚུ་བཟོ་རུང་ར་དཀའ་ངལ་སྦོམ་ཅིག་འདི་ག་ནི་ཡང་མི་ཐོན་འོང་ཟེར་མནོཝ་མས་ལགས། ལགས། ག་ཅི་སྦེ་ཟེར་བ་ཅིན་མཆོད་པའི་གི་ཨིན་པས། མཆོད་པའི་གི་འབུལ་བའི་གི་སྐབས་ལུ་ཏེ་ང་བཅས་ཀྱིས་ཏེ་མཆོད་པ་ཟེར་མི་ར་ང་བཅས་ནང་པའི་གི་ཆོས་གུ་གཞི་བཞག་སྟེ་གི་སྦེ་ཨིན་པས། ལགས། ནང་པའི་གི་ཆོས་ནང་ལས་ཏེ་མཆོད་པའི་གི་ལྷ་མོ་ཏེ་མཆོད་ཕྲེང་ཟེར་ལགས། ཏེ་ཨ་ནཱ་ལུ་མཆོད་པའི་ལྷ་མོ་16གི་ཏེ་ཨ་ནི་འདི་ཚུ་གུ་གཞི་བཞག་སྟེ་གི་སྦེ་ཏེ་བཟོ་ཚུགས་པ་ཅིན་ག་ཅི་ཏེ་བཀའ་དྲིན་ཆེ་བས་ཟེར། ལགས། ཏེ་དེ་འབདཝ་ད་ལུ་ཨ་ནི་བཟུམ་མའི་གི་ལཱ་འབད་བའི་སྐབས་ལུ་ག་ཅི་ལོ་ཨ་ནི་འདི་ལེགས་ཤོམ་བཟོ་དགོ་པ་ཅིན་ལཱ་འབད་དགོ་པས། ལཱ་འབད་དགོ་པ་ཅིན་མ་དངུལ་དགོ་པས། ད་ཨ་ནི་འབད་ནི་འདི་གིས་ངེའི་ཁ་ཐུག་ལས་ག་ཅི་ཅིག་ཞུ་ནི་ཡོད་ཟེར་བ་ཅིན་ཏེ་མ་དངུལ་འདི་བཏང་དགོ་ས་བཏང་བཞག་དགོ་ས་བཞག་པ་ཅིན་གནམ་མེད་ས་མེད་ལེགས་ཤོམ་འོང་པས་ཟེར། དེ་འབདཝ་ད་ལུ་ཏེ་ཕྱག་ལཱ་གནང་མི་འདི་ཚུ་ལུ་ཞེ་ལོག་དང་སྐུར་པ་བཏབ་སྟེ་ཞུ་རྩ་དང་སྤུ་ལས་ར་མེད། མི་ངོམ་རང་རྐྱང་གི་བསམ་འཆར་ཨིན། ད་ཨ་ནི་འབད་ནི་འདི་གིས་ཨ་ནི་ལམ་སྲོལ་གྱི་ལུ་མ་དངུལ་བཏང་ད་པ་ཅིན་གསོ་བ་ལྷན་ཁག་ལུ་མ་དངུལ་བཏང་མི་བ་ཡང་ལྷག་ཟེར་ཞུ་ནི་སྦེ་ཨིན་ལགས། ག་ཅི་སྦེ་ཟེར་བ་ཅིན་ཞབས་ཁྲ་འཐེན་ཞབས་ཁྲ་ཉན་ཞབས་ཁྲ་འདི་སྒྲིང་སྒྲིང་བཟོ་ད་པ་ཅིན་མི་ག་ར་ད་ནངས་པ་མང་ཤོས་ར་ག་ཅི་གི་ནད་གཞི་འདུག་སེམས་ཁམས་ཀྱི་ནད་གཞི་ཡོད་པའི་གྱངས་ཁ་ལེ་ཤ་ཡོདཔ་གོ་མས་ལགས། ལགས། ད་ཨ་ནི་འབདཝ་ད་ལུ་ཏེ་ཞབས་ཁྲ་རེ་ཉན་ཨ་ནི་སྦེ་སྤྲོ་བ་བཏོན་སྡོད་པ་ཅིན་སེམས་བག་ཆགས་ཏོག་ཏོ་ཐོནམ་མས། ལགས། དེ་ལས་འདི་བཟུམ་སྦེ་ང་བཅས་ཀྱི་རྒྱལ་ཁབ་ཀྱི་སྲུང་སྐྱོབ་ཀྱི་དོན་ལུ་ཟད་འགྲོ་དྲག་ཁག་གསུམ་ལུ་ཟད་འགྲོ་བཏང་མི་དང་ཅོག་ར་འཐད་ཟེར་ཞུ་ནི་ལགས། ང་བཅས་ཀྱིས་ལགས་ཨ་ནི་གི་དོན་ལུ་བཏང་པ་ཅིན། ད་ཨ་ནི་སྦེ་ཏེ་མ་འོངས་པ་ལུ་ཏེ་ང་བཅས་ནཱ་ཏེ་འབདན་ཏེ་ཞབས་ཁྲ་གི་དོན་ལུ་མ་དངུལ་བཏང་མི་འདི་ཏེ་གནམ་མེད་ས་མེད་ཁག་ཆེ། དཔལ་འབྱོར་གྱི་སོ་ནམ་དང་ནགས་ཚལ་ལྷན་ཁག་ལུ་བཏང་ད་དང་ཅོག་ར་འཐད་ཟེར་ཞུ་ནི། ལགས། ཏེ་བཅུད་བསྡུ་བ་ཅིན་ཨ་ནི་སྦེ་འབད་ནི་འདི་གིས་ཏེ་ད་ནཱ་སློབ་དཔོན་གྱིས་གསུངས་ཏེ་ད་ཨ་ནི་འབདཝ་ད་ལུ་འགོ་དཔོན་ཆ་ཁྱབ་ཀྱི་ཁ་ཐུག་ལས་ཏེ་ཨ་ཙི་འབདཝ་ད་ར་ཏེ་མ་དངུལ་འདི་བཏང་ནི་བཏངམ་མས། ཏེ་ད་ཞབས་ཁྲ་གི་ཨིན་ཟེརཝ་ད་ལུ་ཨ་ཙི་ཅིག་དཔེ་འབད་བ་ཅིན་ང་ཕྲང་སྟེ་ར་ཞུ་ཡི། ཏེ་ང་བཅས་རྒྱལ་གཞུང་ཟློས་གར་གྱི་ཁ་ཐུག་ལས་འབོད་སྒྲ་གི་ཞབས་ཁྲ་དང་པོ་ལོ་རྒྱུས་བྱུང་རབས་གུ་གཞི་བཞག་སྟེ་ཞབས་ཁྲ་200ལྷགཔ་ཅིག་ཏེ་ང་བཅས་ཀྱིས་ཞུན་དག་འབད་དེ་གིས་སྦེ་འབད་ཚར་ཡི། ད་ཧ་ལམ་ལོ་ཡང་ལང་དོ། ཏེ་ད་ལྟོ་ཀི་དེབ་སྟོན་མ་ཚུགས་ཟེར་ཞུ་ནི་ལགས། མ་ཚུགས་པས་ཟེར་ཞུ་ནི་ལགས། འདི་ངོ་མ་ག་ཅི་གུ་ཐུག་སྨོ། ཏེ་མ་དངུལ་གུ་ཐུག་ཅི་ནུག་ཟེར་ཞུ་ནི་ལགས། ད་ཨ་ནི་བཟུམ་འདི་ཚུ་ཁག་ཆེ་ཧིང་འདི་ད་ང་བཅས་སླབ་སྲོལ་ཅིག་འདུག། གཙོ་རིམ་ཟེར། ཏེ་གཙོ་རིམ་འདི་བཟུང་སྟེ་སྦེ་གནང་ཚུགས་པ་ཅིན་བཀའ་དྲིན་ཆེ་ཟེར། ཏེ་ལུང་ཕྱོགས་སོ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 ་གི་ཨ་ནི་ཞབས་ཁྲ་འདི་ཚུ་གི་གནས་སྟངས་ལུ་བརྟེན་ཏེ་གིས་སྦེ་ཏེ་གནམ་མེད་ས་མེད་ཉེན་ཁ་སྦོམ་འདི་ཏེ་མ་མཇལ་ཟེར་ཞུ་ནི་ལགས། མ་མཇལ་མི་འདི་ག་ཅི་སྨོ་ཟེར་བ་ཅིན་ཏེ་ཕྱག་ལཱ་གནང་མི་གཙོ་བོ་འདི་ད་རྒྱལ་གཞུང་ཟློས་གར་གྱི་ནང་སློབ་དཔོན་གཉིས་དང་སློབ་དཔོན་ཏེ་ནཱ་བུ་གིས་ཕྱག་ལཱ་མ་བཏུབ་བཏུབ་སྦེ་མཛད་གནང་སྟེ་ལགས། ད་ཨ་ནི་འབད་ནི་འདི་གིས་ད་ཧ་ལམ་ཅིག་འདི་འགྱུར་ཅིག་འགྱོ་ནུག་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ད་ཁོང་གིས་ཡང་གཡུས་ཁ་གི་མི་འདི་ཚུ་གིས་ཡང་ཏེ་ང་བཅས་ཀྱི་ཁྲེ་ཁྲེ་ཏེ་ཝི་ཅེཊ་ཟེར་མི་ཨ་ནི་གི་ཐོག་ལས་གསུང་སྐད་འགྲན་བསྡུར་འགོ་འདྲེན་འཐབ་མི་འདུག། དེ་ལས་ད་རེས་ནངས་པ་ཡོངས་འབྲེལ་གྱི་ཐོག་ལས་གསུང་སྐད་འགྲན་བསྡུར་འཐབ་མི་ལེ་ཤ་ཅིག་ར་འདུག། ད་ཨ་ནི་འདི་ཚུ་གིས་འཐབ་འབདཝ་ད་ལུ་ད་ཁྱོད་འདི་ཚུ་རྒྱལ་གཞུང་ཟློས་གར་གྱི་ཁ་ཐུག་ལས་སྦེ་ཞབས་ཁྲ་ཡང་ཞུན་དག་འབད་དོ་ཟེར་གོ་ཡི་ཟེར། ཨ་ནི་གི་ཚིག་ཅིག་ཅོག་ཁུ་རྐྱབ་གནང་ཟེར། ཏེ་ཁོང་གིས་ཧ་ལམ་མང་ཤོས་ཅིག་གིས་ར་སྤྲོ་བ་ལེན་ཏེ་གིས་སྦེ་ད་ང་བཅས་ཀྱིས་འབད་མི་གི་ལཱ་འདི་གུ་ཏེ་དམིགས་བསལ་གྱིས་རྒྱལ་གཞུང་ཟློས་གར་གྱི་ཁ་ཐུག་ལས་ཏེ་ཕྱག་ལཱ་མཛད་མི་གུ་ཏེ་ཐུགས་གཏད་དེ་གིས་སྦེ་ཏེ་དྲི་བ་བཀོད་འབདཝ་ད་ལུ་ཏེ་ང་བཅས་ཀྱིས་ཤེས་ཤེས་མཐོང་མཐོང་ཅིག་ཤེས་པ་གིས་ཨ་ནི་སྦེ་ཟེར། ཨ་ནི་འདི་མི་ཤེས་པས་ཟེར། ད་ལྟོ་མཐའ་གཅིག་འབད་མ་ཚུགས་ཟེར། ཏེ་ཨ་ནི་སྦེ་ར་འབད་དོ། ཨ་ནི་འབད་ནི་གི་ཉེན་ཁ་གནས་ཚུལ་ཟེར་ཅིག་ར་ཏེ་མ་ཚུགས། ཉེན་ཁ་འདི་ར་ཏེ་མ་དངུལ་བཏང་ནི་གི་འདི་ཨ་ཙི་ཅིག་དཀའ་ངལ་ཡོད་དོ་བཟུམ་སྦེ་ར་ཚོར་ཡི་ཟེར་ཞུ་ནི། བཀའ་དྲིན་ཆེ་ལགས། ད་ནཱ་སློབ་དཔོན་ཚེ་རིང་རྡོ་རྗེ་ལུ་ཅིག་ཞབས་ཁྲ་གི་གདངས་དང་ཚིག་འདི་ཚུ་གི་ནང་ལས་ཏེ་ང་བཅས་ར་གསུང་སྐད་འགྲན་བསྡུར་ཚུ་ནང་ལས་ཕར་ཏེ་ལས་རིམ་རེ་འགོ་འདྲེན་འཐབ་སྦེ་འབདཝ་ད་ལུ་ནཱ་མི་ཏེ་སླབ་ནི་གི་ས་གོ་ཅིག་ཡོདཔ་བཟུམ་སྦེ། དེ་ལས་དེ་བཟུམ་སྦེ་ར་བཅོ་ཁ་རྐྱབ་སའི་གི་ས་གོ་ཅིག་ཡོདཔ་བཟུམ་སྦེ་ར་ཏེ་དེ་སྦེ་ཚོརཝ་མས་ལགས། དེ་ལས་ད་ལེའུ་གི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་ཏེ་དྲུག་པའི་གི་ལེའུ་འདི་ཨ་ནི་བཟུམ་ཅིག་དགོ་ཟེར་མི་གི་ཏེ་གཞི་བཞག་ས་འདི་རྒྱལ་གཞུང་ཟློས་གར་ལྟེ་བ་གུ་བཞག་སྟེ་གིས་སྦེ་འགྱོ་དགོ་པས། དེ་འགྱོ་དགོཔ་ད་ལུ་ཏེ་གནས་སྟངས་ཀྱིས་སྦེ་བཅོ་ཁ་རྐྱབ་སའི་གི་ས་གོ་སྟབས་བདེ་ཏོག་ཏོ་མེད་པས། འབདཝ་ད་འདི་ཕར་ཏེ་གོང་འཕེལ་བཏང་ནི་ནང་ལུ་ཏེ་ཨ་ཙི་དར་ཁྱབ་བཏང་ནི་གི་ནང་ལུ་དཀའ་ངལ་ཡོད་དོ་བཟུམ་མའི་གི་ཚོར་སྣང་རེ་ཤརཝ་མས་ལགས། ཨ་ནི་བཟུམ་མའི་གི་གནས་སྟངས་དང་ཏེ་འདི་ཚུ་གོང་འཕེལ་བཏང་ནི་གི་དོན་ལུ་ཐབས་ལམ་འདི་ཚུ་ག་ཅི་བཟུམ་ཁག་ཆེ་བའི་གི་གཞི་ཅིག་ཤར་དོ་ལགས། ལགས་སོ་ལགས། ཏེ་ད་ལྟོ་ནཱ་གི་དྲི་བ་འདི་གནམ་མེད་ས་མེད་ཏེ་ཕན་ཐོགས་ཅན་གྱི་དྲི་བ་ཅིག་ཨིན་པས་ཟེར་ཞུ་ནི་ལགས། ཏེ་ད་ལྟོ་ནཱ་གི་དྲི་བ་གི་ལན་ཐད་ཀར་དུ་ཞུ་བ་ཅིན་ཏེ་ང་ར་གིས་འདི་སྒུག་སྒུག་ས་ར་སྡོད་ཡི་ཟེར། ཏེ་འདི་ཞུ་ནི་གི་གོ་སྐབས་ཅིག་ནམ་ཐོབ་ག་ཟེར་ང་གིས་འབྲུག་གི་མི་སེར་ཡོངས་ལུ། ཏེ་དེ་སྦེ་ར་མནོ་བསམ་བཏང་སྟེ་སྡོད་པའི་ད་རིས་ཅིག་ཅིག་ར་བཏང་ཡི་ཟེར་ཞུ་དོ་ལགས། ཏེ་ང་གིས་ག་ཅི་ཅིག་ད་མ་གཞི་གི་འདི་ཏེ་ང་བཅས་ར་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་ནང་ལས་རྫོང་ཁག་20ནང་ཕར་ཏེ་ང་བཅས་ར་གི་ཚེས་བཅུ་གི་ཏེ་འདི་ཚུ་བཙུགས་ཏེ་ཡོདཔ་ལས་བརྟེན་ཏེ་ཏེ་ང་བཅས་ཀྱི་ཞབས་ཁྲ་འདི་ཚུ་སྟོན་པར་འགྱོ་ནི་ཡོད་ཟེར་ཞུ་དོ་ལགས། རྫོང་ཁག་20ང་ར་གི་རྫོང་ཁག་18དེ་ཅིག་ནང་ལུ་ཕྱག་ཞུ་ཡི་ལགས། ཏེ་སློབ་གྲྭ་མང་ཤོས་ནང་ཕྱག་ཞུ་ཡི། ཏེ་འདི་ཚུ་ནང་ལུ་འདི་ཏེ་ང་བཅས་ཀྱིས་སྟོན་ནི་གི་གོ་སྐབས་ཡང་ཐོབ་ཅི། ཏེ་ད་ལྟོ་དེ་སྦེ་ར་འཕྲོ་མཐུད་དེ་ར་སྟོན་ཏེ་ཡོད་ཟེར་ཞུ་དོ་ལགས། ཏེ་འདི་ཚུ་ནང་འབདཝ་ད་ལུ་ཏེ་འདི་ཚུ་ནང་ད་རྫོང་ཁག་ནང་ཕར་ཚེས་བཅུ་གི་སྦེ་ཞབས་ཁྲ་རྐྱབ་མི་ཡོདཔ་ཅིག་མཐོ་ཤོས་ར་མི་20དེ་ཅིག་ར་མས་ལགས། ཏེ་གཞན་ལུ་གནམ་མེད་ས་མེད་ཅིག་སྟོན་ནི་གོ་སྐབས་མི་ཐོབ་པས་ཟེར་ཞུ་ནི་ལགས། ཏེ་ཨིན་རུང་ར་ཏེ་མང་ཤོས་དེ་སྦེ་ར་སྟོན་ཏེ་ཡོད། ཏེ་ང་ར་གིས་ག་ཅི་ཁག་ཆེཝ་ཅིག་མཇལཝ་མས་ཟེར་བ་ཅིན་ད་ལྟོ་ནཱ་གིས་དྲི་བ་གསུངས་དོ་བཟུམ་སྦེ་ད་གདངས་འཐེན་ནི་གི་ཞབས་ཁྲ་རིག་གསར་འཐེན་ནི་གི་འབོད་སྒྲ་འཐེན་ནི་གི་གཞུང་སྒྲ་འཐེན་ནི་གི་འདི་ཚུ་ཏེ་ད་ནངས་པ་ད་གསུང་སྐད་འགྲན་བསྡུར་ལུ་སོགས་ལེ་ཤ་བཙུགས་ཏེ་འདུག་པ་ལགས། ཏེ་འདི་ཚུ་ནང་ལུ་ཏེ་རུང་ཨ་ནི་ཐོན་པའི་སྒང་ལས་ཏེ་ང་བཅས་ར་གི་དྲང་དཔོན་འདི་ཚུ་གིས་ཏེ་ཨ་ནི་འདི་ཚུ་གི་སྐྱོན་ད་འདི་ཚུ་མ་བཏུབ་བཏུབ་སོགས་བཏུབ་མ་བཏུབ་ཨ་ནི་ག་ར་ཨ་ནཱ་ལུ་འབད་ཚུགས་པས་ལགས། ཏེ་ད་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཏེ་ག་ཅི་ཅིག་ང་ར་གིས་ཏེ་འདི་ནང་ལུ་ཁག་ཆེ་ཏོག་ཏོ་ཅིག་མཇལ་ཡི་ཟེར་བ་ཅིན་ད་ལུགས་ཀྱི་ཅིག་ནཱ་གིས་གསུངས་དོ་བཟུམ་སྦེ་ཏེ་འགྲན་བསྡུར་ཅིག་ཐོན་ནི་མིན་ནུག་ལགས། གནམ་མེད་ས་མེད་ཅིག་ཐོན་རུང་ར་སློབ་གྲྭ་ཁག་ནང་ཕར་ཏེ་སྡེ་ཚན་ཚོགས་སྡེ་ཁག་གིས་ཏེ་སྡེ་ཚན་ཨ་ནི་བཟོ་སྦེ་ཏེ་སློབ་གྲྭ་ནང་རྐྱངམ་ཅིག་མ་གཏོགས་ཏེ་ང་བཅས་ར་གི་ཏེ་གསུང་སྐད་འགྲན་བསྡུར་དང་འདི་ཚུ་བཟུམ་སྦེ་འབྲུག་གི་རྩོད་དཔོན་ལ་སོགས་བཟུམ་སྦེ་ཏེ་དཔེ་ཨ་ནི་ཚུ་བཟུམ་སྦེ་སྟོན་ནི་མིན་ནུག་ལགས། ཏེ་ད་མ་འོངས་པ་ནང་ལུ་སྟོན་ནི་སྟོན་འོང་ཟེར་མནོ་བའི་གི་རེ་བ་ཅིག་ཡོད། ཏེ་ང་ར་ན་ཧིང་གཞེས་ནིང་ཁོང་ཨ་ཙི་ཅིག་སྦྱིན་བདག་རྒྱུ་དཔེ་ཤ་ཡོད་མི་འདི་ཚུ་ལུ་ཞུ་བ་ཞུ་ཡི་ལགས། ནཱ་བུ་གིས་ཨ་ནི་ཅིག་འབད་ཚུགས་པ་ཅིན་ཟེརཝ་ད་ལ་ལུ་གིས་ཨིན་པས་སྨོ་ཟེར་སླབ་མས། ཏེ་ལ་ལུ་གིས་ག་ར་གིས་ད་འདི་ནང་ལུ་འདི་ལེའུ་གི་སྐོར་ལས་སྟོནམ་ད་ལུ་ཏེ་འདི་ནང་མི་ལེ་ཤ་དགོ་པས། ཏེ་འདི་ལས་ཨ་ནི་སྟབས་མི་བདེ་བས་ཟེར་སླབ་མི་ཐོན་མས་ལགས། ང་གིས་ཞུ་ནི་ཞུ་ཡི་ལགས། ཁོང་འབད་ཚུགས་མི་འདི་ཚུ་ལུ། ཏེ་འདི་ག་དེམ་ཅིག་ཞུ་རུང་འདི་ཐོན་ནི་མིན་ནུག་ལགས། ཨ་ནི་བཟུམ་ཅིག་ཐོན་པ་ཅིན་ཟེར་ཏེ་ང་ར་ལུ་ཡང་ཁྱད་ཆོས་ཅིག་ག་ཅི་ཡོད་ཟེར་ན་དང་ཕུ་ང་ར་གི་སློབ་དཔོན་ཏེ་ང་ར་གི་སློབ་དཔོན་བསོད་ནམས་ཅན་འདི་ཚུ་གིས་ང་ལུ་སྟོན་གནང་གནངམ་དང་ཏེ་ང་ར་གི་ལྷ་ལབ་དེ་དང་འཁྲིལ་ཏེ་ང་ར་ཡང་ད་ནངས་པ་ ཏེ་ང་རའི་གི་སྤྲོ་བ་ར་ཆུང་ཀུ་སྒང་ལས་ར་ཞབས་ཁྲ་གི་ལགས་སོ་ལགས་སོ། ལུ་ནི་ཚུ་ལུ་འབད་ནི་དེ་གིས་ལགས་སོ། ཏེ་ང་ར་གིས་མར་ང་བཅས་ར་གི་ཏེ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་མཛད་བརྩམས་གནང་མི་གསུང་རྩོམ་འདི་ཚུ་གི་ལུ་ཡང་ལགས་མང་ཤོས་ཏེ་ང་ར་མ་གི་སློབ་དཔོན་འདི་ཚུ་གིས་གོ་སྐབས་ང་ར་ར་གནང་མི་ལགས། ལགས་སོ། ང་ར་གིས་བཟོ་དོ་ལགས། ལགས་སོ་ལགས་སོ། བཟོ་སྟེ་ཡོད། ལགས་སོ། ཏེ་ཨ་ནི་འབདཝ་ད་ང་ར་འདི་ནང་ལུ་གནམ་མེད་ས་མེད་ལེའུ་འདི་ཚུ་ནང་ལུ་སྤྲོ་བ་ཅིག་ཡོད་པའི་ཞིནམ་ལས་ཏེ་ད་ཅི་ནཱ་སློབ་དཔོན་གྱིས་གསུངས་དོ་བཟུམ་སྦེ་ལེའུ་གི་རྩ་ཚིག་བཟོ་ནི་གི་ནང་ལུ་ང་གིས་ཏེ་སྤྲོ་བ་ཚར་གཅིག་བསྐྱེད་ད་ཡི་ལགས། ཏེ་དེ་འབདཝ་ད་ལུ་ཏེ་སློབ་དཔོན་ལུ་ཞུ་སྦེ་སློབ་དཔོན་གྱིས་གནས་སྐབས་མ་འདྲཝ་ལེ་ཤ་གནང་ཡི་ཟེར་ཞུ་དོ་ལགས། ལགས་སོ་ལགས་སོ། ཏེ་འདི་ང་བཅས་སློབ་དཔོན་ང་བཅས་གཉིས་ཀྱིས་སྦེ་ཏེ་འདི་གི་ཞིབ་འཚོལ་འབད་ནི་གི་ནེམ་ཅིག་བཟོ་སྦེ་མར་ཕུལཝ་ད་ལུ་ཏེ་ད་ལགས། མ་དངུལ་གྱི་དཀའ་ངལ་ཐོན་སོ་ཡི་ཟེར། ལགས། ཏེ་མ་དངུལ་གྱི་ལགས། ཐོག་འདི་ལོག་སོ་ཡི་ལགས། ལགས། ཏེ་ང་ཨ་ནི་ནང་ལུ་དབུ་སྐམ་སུ་ཅིག་ཡར་སོ་ཡི་ལགས། ཨ་ཙི་ཅིག་ད། ལགས། ཏེ་ག་ཅི་སྨོ་ཟེར་ང་ལུ་ཤེསཔ་ད་གཙོ་བོ་འདི་ཨ་ནི་ཅིག་ཨིན་པས། འདི་རྒྱལ་ཁབ་ནང་ལུ་ཏེ་ད་ཕྱག་ཞུ་སྦེ་གྲུབ་འབྲས་ཅིག་ཐོན་ཚུགས་པ་ཅིག་ལགས། སོང་སྟེ་ལགས། ཏེ་ནི་མ་དངུལ་གྱིས་འགྱོ་མ་བཏུབ་ལགས། ལགས། ཏེ་ད་དེ་ལས་ཕར་གྱི་འདི་ད་གསུང་སྐད་འགྲན་བསྡུར་བཟུམ་སྦེ་ལགས་ག་ར་གིས་ཨ་ནི་མཛད་ཚུགསཔ་ཅིག་ཡོད་པ་ཅིན་ལགས། ཏེ་གནམ་མེད་ས་མེད་གོ་སྐབས་ཅིག་ཐོབ་ནི་མས། ལགས། ང་རའི་མནོ་མི་འདི་ཤེས་ནི་ཅིག་ཐོབ་ནི་མས་ཟེར་མནོ། བཀའ་དྲིན་ཆེ། ད་མཇུག་ཅིག་ང་བཅས་ར་སློབ་དཔོན་བསམ་གྲུབ་ལུ་ད་ནཱ་ལས་ཕར་ད་ང་བཅས་ར་གཅིག་མཚུངས་ཀྱི་དོན་ལུ་ཏེ་དེ་བཟུམ་སྦེ་ར་ཏེ་ད་རེས་བཟོ་སྟེ་ཡོད་པའི་གི་ཏེ་ཀི་དེབ་འདི་ཚུ་གུ་ཁ་སྐོང་དང་འདི་ཚུ་ག་དེ་སྦེ་ར་འབད་ནི་གི་འཆར་གཞི་དེ་བཟུམ་སྦེ་ར་ད་མི་སྡེ་དང་ང་བཅས་ར་གི་གསུང་སྐད་འགྲན་བསྡུར་ཚུ་ག་དེ་ར་འགོ་འདྲེན་འཐབ་སྟེ་འབད་ས་ཅིག་རུང་ཞབས་ཏོག་འདི་ཚུ་ལེནམ་འདྲཝ་ཅིག་འབད་བ་ཅིན་དེ་གི་གནས་རིམ་འདི་ཚུ་གི་ཅིག་ག་དེ་སྦེ་ཡོད་ག་ཅིག་བཅུད་བསྡུ་ཙམ་ཅིག་སྦེ་གསུང་བཀའ་དྲིན་བསྐྱང་གནང་། ལགས་སོ་ལགས། ད་མ་པ་ད་ང་བཅས་ཀྱི་ཁ་ཐུག་ལས་རྒྱལ་གཞུང་ལྟེ་བ་སློབ་སྦྱོང་ལྟེ་བ་ཁ་ཐུག་ལས་ཀྱི་ཏེ་ད་རྒྱབ་སྐྱོར་ཟེར་རུང་ཏེ་ད་ཁག་ཆེ་ཤོས་ར་ཁོང་ར་གིས་ངོས་ལེན་འབད་དགོཔ་འདི་ཁག་ཆེ་ལགས། སྤྲོ་བ་བསྐྱེད་དགོཔ་འདི་ཁག་ཆེ་ཟེར་ཞུ་ནི་སྦེ། ད་རུང་ཁོང་གིས་ཨ་ནེམ་ཅིག་དགོ་པས་ཟེར་སླབ་པ་གསུང་མཐོང་འོང་པ་ཅིན་ང་བཅས་ཁ་ཐུག་ལས་ཏེ་རྒྱབ་སྐྱོར་ཕུལ་ཆོགཔ་སྦེ་ར་ཡོད་ལགས། ཏེ་རྒྱབ་སྐྱོར་འདི་ག་དེ་སྦེ་ཕུལ་ནི་ཟེར་བ་ཅིན་ད་ད་ལྟོ་ང་བཅས་ཀྱིས་འབོད་སྒྲ་ཞིབ་འཚོལ་འབད་དེ་གིས་སྦེ་ད་ལྟོ་ཀི་དེབ་ད་ནཱ་ཞུ་དོ་བཟུམ་སྦེ་ར་ལགས། ང་བཅས་ཀི་དེབ་བཟོ་སྟེ་ཡོད་པས་ལགས། ཨ་ནི་ཀི་དེབ་འདི་ཡང་ད་ལྟོ་ང་བཅས་ཀྱིས་རྟེན་འབྲེལ་ཅིག་མ་བརྩི་ལགས་ནི། སྒོ་འབྱེད་རྟེན་འབྲེལ་ཅིག་ཨ་ནི་འབད་འབད་ཞིནམ་ལས་དེ་ལས་འདི་དང་གཅིག་ཁར་ད་གཞུང་སྒྲ་འདི་ད་ང་བཅས་གཞུང་སྒྲ་དང་གཞས་འདི་ཚུ་འདི་ང་བཅས་ཀྱིས་ཏེ་འབོད་སྒྲའི་ཀི་དེབ་འདི་ཧེ་མ་གི་ཀི་དེབ་འདི་ཚུ་འདི་ལྟ་བུ་ར་ང་བཅས་ཁོང་དགོ་པས་ཟེར་བ་ཅིན་ང་བཅས་ཀྱིས་ནཱ་ལས་ཕར་ལགས་ལགས། ཏེ་པི་ཌི་ཨེཕ་གི་ཐོག་ལས་སྦེ་ཏེ་ང་བཅས་ཀྱིས་ད་ལྟོ་ཕུལ་ཏེ་སྦེ་ར་ཡོད། ད་ད་ལས་ཕར་ད་ཚུ་སྦེ་ར་རིམ་པ་ང་བཅས་དེ་སྦེ་ར་ཕུལ་ནི་ཟེར་ཞུ་ནི་ཨིན། ལགས་ལགས། བཀའ་དྲིན་ཆེ་ལགས། ད་ད་རེས་དུས་ཚོད་བཏོན་ཏེ་གིས་སྦེ་ཏེ་བྱོན་བྱོན་པ་མ་ཚད་ད་ང་བཅས་ར་འབྲུག་རྒྱལ་ཁབ་འདི་ནང་ལུ་ཁག་ཆེ་བའི་གི་ལོ་རྒྱུས་འདི་ཚུ་ཏེ་ད་རེས་ལམ་སྲོལ་གྱི་ཐད་ལུ་ཏེ་དེའི་ནང་དོན་ཉིད་ལས་ཏེ་ཁ་ཙ་ཧིང་སངས་ཀྱི་ལས་རིམ་ནང་ལུ་ཁ་ལྕེ་གསལ་ཏེ་གཟིགས་མི་ཡོངས་ཀྱི་ཧིང་ལྕེ་གསལ་ཏོག་ཏོ་སྦེ་འགྱོ་སྦེ་ཏེ་ནཱ་ལས་ཕར་གྱི་གནས་སྟངས་ལུ་ཞུན་སྦེ་འགྱོ་ཚུགས་པའི་གི་ཏེ་རེ་བ་ཅིག་ཡོད་ཟེར་ཞུ་ནི། ལགས། ད་ལས་རིམ་གཟིགས་མི་ཡོངས་ཀྱིས་ཏེ་ཁ་ཐུག་ལས་འབད་དེ་འབད་ས་ཅིག་རུང་ཐབས་ལམ་ག་དེ་སྦེ་འདུག་ག། དེ་ནང་ལུ་སྟབས་བདེཝ་མ་བདེཝ་ག་ཅི་བཟུམ་མའི་གི་གནས་སྟངས་དུམ་གྲ་རེ་ག་དེ་སྦེ་ཐོན་དེས་ག། ཏེ་འདི་ཚུ་ཏེ་ཐུགས་ཁར་བསྣམས་ཞིནམ་ད་ལུ་ད་ནཱ་ལས་ཕར་ཏེ་འབྲེལ་བ་འཐབ་སྟེ་གིས་སྦེ་བཅུད་བསྡུ་འདྲཝ་ཅིག་འབད་བ་ཅིན་ང་བཅས་ར་གི་འབྲུག་རྒྱལ་ཁབ་ཀྱི་གླུ་གཞས་འདི་ང་གིས་འཐེན་རུང་ཡང་གཅིག། འབྲུག་རྒྱལ་ཁབ་ཀྱི་གླུ་གཞས་འདི་ང་གིས་འཁྲབ་རུང་ཡང་གཅིག། ནཱ་བུ་གིས་འཁྲབ་རུང་ཡང་གཅིག་ཟེར་ག་ར་ཨ་ནེམ་ཅིག་འགྱོ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ད་རྒྱལ་ཁབ་འདི་ནང་གི་ལམ་སྲོལ་གཅིག་ཏེ་མི་སེར་གཅིག་ཨིན་ཟེར་ང་བཅས་ར་ག་ར་ངོམ་སྟོན་ཚུགས་པའི་གི་གནས་སྟངས་ལུ་འགྱོ་ཚུགས་པའི་གི་ཏེ་རེ་བ་ད་འདི་འདུག། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ཞབས་ཏོག་འདི་ཚུ་ཏེ་སྤྲོད་མི་གི་ཁ་ཐུག་ལས་ཏེ་སྤྲོད་དེ་ར་འདུག། ལེན་མི་གི་ཁ་ཐུག་ལས་འཕྲོ་མཐུད་དེ་ར་ལེན་ཞིནམ་ད་ལུ་ཏེ་དེ་གུ་བརྩོན་ཤུགས་བསྐྱེད་དེ་གིས་སྦེ་བཀའ་དྲིན་བསྐྱང་ཟེར་ཞུ་ནི་དང་གཅིག་ཁར་ད་རེས་ཏེ་ལས་རིམ་གཟིགས་གནང་མི་ཡོངས་ལུ་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་ཆེ་ལགས། མ་འོངས་པ་ཆུ་ལེགས་བཅོས་སྒེར་སྡེ་ཚད་འཛིན་འདི་རྒྱལ་ཁབ་ནང་ལུ་གནང་བ་ཡོད་པའི་གི་གྲན་ཕོསི་པམཔསི་བཀྲམ་སྤེལ་འབད་མི་ལས་སྡེ་ཅིག་འབདཝ་ལས་དེ་ཚུ་ཚོང་དང་བཟོ་གྲྭ་དེ་ལས་རང་གི་ཁྱིམ་ཚུ་ནང་ལས་ཕར་ལག་ལེན་གྱི་ཐབས་ཤེས་ཚུ་གུ་ལུ་གྲོས་བསྟུན་གྱི་ལས་རིམ་ཅིག་སྤྱི་ཟླ་དང་པའི་གི་སྤྱི་ཚེས་3དང་4ལུ་འགོ་འདྲེན་འཐབ་ནི་ཨིནམ་ལས་རྒྱལ་ཁབ་ནང་གི་འབྲེལ་ཡོད་བཟོ་རིག་འགོ་དཔོན་དང་གྲོས་བསྟུན་པ་ཁག་འབགཔ་དེ་ལས་གཞན་སྤྲོ་བ་ཡོད་མི་ངོ་བཅར་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17115539དང་171231 དང་ཀླད་ཀོར་ཡང་ཅིན་གློག་འཕྲིན་ཁ་བྱང་sales@maungpa.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཡོངས་གློག་བརྙན་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་12པའི་གི་སྤྱི་ཚེས་28ལས་འབྲུག་ཟླ་དགུའི་ཚོགས་སྡེ་དང་རྒྱལ་ཡོངས་གློག་བརྙན་ལྷན་ཚོགས་ཡིག་ཚང་འདི་ཐིམ་ཕུག་མུ་ཏིག་ཐང་བདག་མེད་ས་ལུ་ཡོད་པའི་འབྲུག་བརྡ་དོན་བརྒྱུད་འབྲེལ་དང་ཟླ་དགུའི་དབང་འཛིན་གྱི་སྒྲིང་ཁྱིམ་ནང་ལུ་སྤོ་ནི་ཨིནམ་ལས་ད་ལས་ཕར་འབྲུག་ཟླ་དགུའི་ཚོགས་སྡེ་དང་རྒྱལ་ཡོངས་གློག་བརྙན་ལྷན་ཚོགས་དང་འབྲེལ་བའི་གི་ཞབས་ཏོག་ཚུ་ག་ར་ཡིག་ཚང་གསརཔ་དེ་ནང་ལས་ལེན་གནང་ཟེར་ཨིན་མས། དར་དཀར་ན་རྫོང་ཁག་གིས་ལོ་ལྟར་ཚེས་བཅུ་འདི་རང་ཟླ་11པའི་གི་ཚེས་11ལས་15སྤྱི་ལོ་2023སྤྱི་ཟླ་དང་པའི་སྤྱི་ཚེས་2ལས་6ཚུན་བྱིན་རླབས་ཅན་གྱི་སྐུ་འཆམ་ཚུ་ཉིན་ལྟར་བཞིན་དུ་མི་མང་ལུ་མཇལ་ཁ་གནང་ནི་གཏན་འཁེལ་སོང་ཡོདཔ་ལས་རང་ཟླ་11པའི་གི་ཚེས་11ལས་13ཚུན་ཉིནམ་གསུམ་གྱི་རིང་ལུ་དར་དཀར་ན་རྫོང་ཁག་ལྔ་པོ་ལུ་ཡོད་པའི་གཞུང་གི་ཡིག་ཚང་ལས་ཁུངས་དང་ལས་སྡེ་ཡིག་ཚང་དེ་ལས་ས་གནས་གཞུང་གི་ཡིག་ཚང་ཚུ་ག་ར་ཚེས་བཅུ་གི་ངལ་གསོ་སྦེ་བཞག་གནང་ནི་ཨིནམ་ལས་དད་ཅན་མི་སེར་ཡོངས་ཀྱིས་རང་ལུགས་རྒྱུན་སྤྱོད་ཚུ་ཚུལ་མཐུན་ཐོག་ལུ་ཚེས་བཅུ་མཇལ་བར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁ་གསར་ཤོག་པའི་གི་ངག་ཐོག་ཆོས་རྒྱུགས་འདི་སྤྱི་ཟླ་དང་པའི་གི་སྤྱི་ཚེས་3ལས་6ཚུན་འགོ་འདྲེན་འཐབ་ནི་ཨིནམ་ལས་ཞུ་ཡིག་བཙུགས་མི་ཚུ་གིས་ང་བཅས་ཀྱི་ཡོངས་འབྲེལ་འཆར་སྒོ་ནང་ལུ་བྱིན་ཡོད་པའི་གི་ཚེས་གྲངས་དང་དུས་ཚོད་དང་འཁྲིལ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ས་གོ་ནང་ལུ་བྱོན་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2326000 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་གནས་སྐོར་ལས་རིམ་ཚུ་སྤུས་ཚད་དང་ལྡན་པའི་བློ་འགེལ་ག་ནི་ཡང་མེད་པའི་གནས་སྐོར་འཁྱིད་ནི་གི་ལས་རིམ་ཡོདཔ་བཞིན་དུ་ད་རུང་འགྲུལ་འཁོར་བཱསི་གི་ཐོག་ལས་ཉིནམ་10གྱི་རིང་འཐུས་དངུལ་ཀྲམ་18,500 སྦེ་ནེ་པཱལ་གྱི་གནས་ཆེན་སྟག་མོ་ལུས་སྦྱིན་དང་སྒྲོལ་མ་གསུང་འབྱོན་བསང་ཁུག་རྡོ་རྗེ་ཕགམོ་སངས་རྒྱས་སྟོང་སྐུ་ཇོ་བོ་ཤཱཀྱ་མུ་ནི་འཕགས་པ་ཤིང་ཀུན་ཡར་ལས་ཤོད་དང་ཀླུ་མོ་གངས་སྐྱེས་ཆུ་མིག་བྱང་ཆུབ་མཱ་ར་ཏི་ཀ་དང་ལུམ་བི་ནི་ལ་སོགས་པའི་གི་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་གི་ཐུགས་འདོད་རེ་ཡོད་མི་ཚུ་གིས་ཐོ་བཀོད་འབད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17558396 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཁ་གླིང་བར་གཞུང་ཀརྨ་ཐེག་གསུམ་བདེ་ཆེན་གླིང་ལུ་སྤྱི་ཟླ་12པའི་སྤྱི་ཚེས་25ལས་གཟུ་རི་རིན་པོ་ཆེ་དབུ་བཞུགས་ཀྱི་ཐོག་དགེ་སློང་ཞལ་གྲངས་150ལྷགཔ་ཅིག་གིས་མི་དབང་མངའ་བདག་ཡབ་མེས་སྲས་གསུམ་དང་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ནི་དང་རྒྱལ་ཁབ་ཞི་བདེའི་དོན་ལུ་མགོན་པོ་མ་ཧཱ་ཀཱ་ལའི་དགུ་གཏོར་ཚོགས་གནང་ནི་ཨིནམ་ད་སྤྱི་ཚེས་31ལས་འགོ་བཙུགས་ཉིན་གྲངས་གཉིས་ཀྱི་རིང་ལུ་སྐུ་འཆམ་དང་མཐོང་གྲོལ་ཡང་མཇལ་ཁ་གནང་ནི་ཨིནམ་ལས་ག་ར་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། བྷུ་ཊཱན་ཨི་སུ་ཛུ་མོ་ཊརསི་གིས་ལོ་གསརཔ་ཚེས་པའི་དུས་སྟོན་དང་འབྲེལ་འབྲེལ་ཡོད་ཚོང་མགྲོན་པ་ཚུ་ལུ་སྤྱི་ཟླ་དང་པའི་སྤྱི་ཚེས་31ཚུན་དམིགས་བསལ་གྱི་གོང་ཚད་ཕབ་ཆག་སྦེ་བྱིན་ནི་ཟེར་ཨིན་མས། དམིགས་བསལ་གྱི་ཕབ་ཆག་ཡང་དངུལ་ཀྲམ་10000མར་ཕབ་དང་དངུལ་3500གནས་པའི་ཕུཊ་མེཊ་དེ་ལས་དངུལ་7000དེ་ཅིག་གི་ཐིམ་ཕུག་ནང་འཁོད་སྐྱེལ་བྱིན་ནི་ཚུ་ཨིན་མས། བཙོང་ཆས་གསརཔ་ཚུ་སྤྱི་ལོ་2023སྤྱི་ཟླ་དང་པའི་ནང་འཁོད་ལྷོད་ནི་ཨིནམ་ལས་ག་ར་གིས་ཞབས་ཏོག་བཞེས་གནང་ཟེར་ཨིན་མས། ཁུངས་ངག་གི་དོན་ལུ་17884057དང་17980569དེ་ལས་bhutanisuzu@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱུན་གྲྭ་པ་ལཱ་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། མི་དབང་མངའ་བདག་རྒྱལ་པོའི་གསོ་བའི་སྐྱིད་སྡུག་ཞབས་ཏོག་ལས་རིམ་གྱིས་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་ཞབས་ཏོག་འགོ་བཙུགས་ཅི་ཟེར་མས། དེ་སྦེ་ལས་རིམ་འགོ་བཙུགས་དགོ་མི་འདི་ཡང་དད་ཅན་གྱི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འགྱོ་མི་ཚུ་ལུ་སྨན་བཅོས་ཞབས་ཏོག་བྱིན་ཐབས་ལུ་དམིགས་ཏེ་ཨིནམ་ད་ཞབས་ཏོག་འདི་ཡང་སྤྱི་ལོ་2023སྤྱི་ཟླ་2པའི་སྤྱི་ཚེས་25ཚུན་ཐོབ་ཚུགས་ནི་ཨིནམ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919905841531དང་སྨན་གཡོགམ་དང་གཅིག་ཁར་9192794087དེ་ལས་སྨན་སྦྱིན་མི་དང་གཅིག་ཁར་9192790187གྱི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་མཐོང་གཉིས་པའི་ནང་ཨིང་སྐད་ཡིག་ལས་རིམ་བཟོ་མི་དྲུག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་གཙུག་ལག་མཐོ་རིམ་ཤེས་ཚད་ཡོད་པའི་ཁར་སྐུ་ཚེ་དམའ་ཤོས་60%ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དང་པའི་སྤྱི་ཚེས་4གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326000ནང་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་ རྫོང་གི་མ་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, welcome to BBS News. I'm Sonam Pem. Our top stories. His Majesty the King graces inauguration of Kurizam Gyalpozhing Highway built under Desuung National Service Road Project. Government bans trade fair of imported goods and duty-free quota to address trade deficit. And second edition of Grassroots League kicks off at Changlimithang. His Majesty the King graced the inauguration of the Kurizam Gyalpozhing Highway built under the Desuung National Service Road Project. The inauguration ceremony was presided over by His Holiness the Je Khenpo. While in Gyalpozhing, His Majesty also visited the Bongderma Gyalsung Academy site and granted an audience to the people working there. The road was widened and improved to a higher standard with the aim to pilot quality road construction, develop best practices that can be disseminated in the industry, and to develop a critical mass of the necessary skills, processes, and practices in this critical area of nation building. This pioneering road project was undertaken by Desuung in partnership with the Ministry of Works and Human Settlements, following the highly successful water projects implemented by Desuups across 20 dzongkhags over the past years. The project was designed to build capabilities of the Desuups in all aspects of road construction so that they can become skilled workers, competent supervisors, effective managers, and capable contractors in the future. Before joining the road construction, I had no experience in the construction. But after joining the road construction, I gained skills on how to construct walls. In the earlier days, the foreign laborers were hired to blacktop the road, but after working in the project, I got hands-on experience on blacktopping work. Towards that end, the project recruited a road designer, a material engineer, and a project manager from a well-reputed Japanese company to train the Desuups and oversee the project. The objective of the project was to benchmark the quality of Bhutanese road construction to leading international standards with adequately designed road geometry, slope protection works, drainages, cross drainages, and proper road signs. It was also to sensitize and impart the best work culture, ethics, and professionalism to our youth. I worked as a paver operator in the project. There are not many paver operators in the country, and we hired them from abroad. After undergoing training and working in the project, there is nothing Bhutanese cannot do. We learned various skills on how to handle and operate machine. The 7.3-kilometer road was built in exactly 1 year, starting from 17th December 2021. A total amount of ngultrum 238 million was spent, including procurement of specialized machines, hiring of international experts, and other trainings and logistics. A total of 167 Desuups were engaged in the project. Six of them are now trained as skilled operators in specialized machines, three in surveying, and 13 as skilled construction workers. All of them are equipped to assist and understand general construction practices. Tashi Yangden, BBS News. To address the country's growing trade deficit, the government announced that they will ban the conduct of consumer trade fair and general fairs that involves external parties and imported goods until further notice. However, the ban doesn't include thematic fair meant for promotion of local products and export-oriented products. The country hosted five trade fairs this year, which comprised mostly construction fairs. ཐི་མ་ཊིཀ་ཕེར་འབད་བ་ཅིན་འདི་ཏའི་ཏའི་རོགས་བི་ཊུ་བི་བིཛ་ནེསི། For thematic fair, it can promote business dialogue, not for sale. It is to display and to exhibit different kinds of technologies and innovation. For these types of fair, we have full support. Most are consumer fairs, and which requires importing either in dollar or Indian currency. Looking at the reserve and economic position of the country is not good. On top of that, in the market, everything is available, which is why it is not necessary. ཅིག་མེན་ཅིག་ང་བཅས་ཀྱིས་ཏེ་ད་ལྟོ་འབད་དགོཔ་མིན་ནུག་ཟེར་ཨིན་ཟེར་ཞུ་ནི་སྦེ་ཨིན་ལགས། As per the Bhutan trade statistics, the country recorded a trade deficit of nearly 14 billion ngultrum in the third quarter of this year alone. The third quarter includes the months of July, August, and September. Last year, the overall trade deficit stood at more than 32 billion ngultrum. A trade deficit is an amount by which the value of a country's imports exceeds the value of its exports. During the third quarter, the country imported commodities worth more than 34 billion ngultrum, including the import of electricity, while the value of exports amounted to just over 20 billion ngultrum. One of the country's major imports in the third quarter included fuel worth more than 2 billion ngultrum. Meanwhile, one of the top exports included silicon, which earned the country over 4 billion ngultrum in the third quarter. The top imported goods were from India, worth more than 23 billion ngultrum, followed by Hong Kong. Meanwhile, the country exported most goods to India, worth more than 7 billion ngultrum in the third quarter. Tsering Deki for BBS News. Starting January, the government will do away with the quota for duty-free goods for those who were entitled so far. According to a news release from the Prime Minister's office, the cabinet made this decision after review of the practice showed that it outlived its intended purpose. Due to increasing membership over the years, it has led to loss of revenue and misuse. According to the Finance Ministry, in 2021 alone, over 108 million ngultrum was foregone in taxes from the duty-free entitlement. Over 1,200 individuals were entitled to and availed of the quota so far. Those with the quota can buy high-quality goods, including alcohol, cosmetics, as well as other non-consumable products, free of taxes from the identified retail outlets. Meanwhile, the duty-free quota will be extended only to diplomats in accordance with the obligation under relevant international laws, conventions and covenants ratified by the parliament. People in Chumey Gewog in Bumthang are pleased with the construction of State Trading Corporation of Bhutan, or STCBL's, new fuel outlet in their gewog. The construction, which started in September this year, is expected to be complete in the next 4 months. However, some people say this could have an adverse effect on Chamkhar's business, though it would benefit east-west travelers and Chumey community. The construction at Rabten Zam along the east-west highway began 3 months ago, but is halted momentarily due to construction moratorium on concrete works during winter in Bumthang. Currently, people have to take a detour to Chamkhar just to refuel their cars and make a round trip to Chumey. This is going to benefit the Chumey residents immensely, as we will no longer have to take the 15-kilometer trip to Chamkhar fuel station. On top of the fuel services, it would benefit us even more if LPG cylinders are also made available at the outlet. We have been anticipating a fuel station at Chumey for a very long time now. This project is not just going to benefit people in Chumey, but also those traveling towards the east. I can see the outlet stimulating even other businesses in Chumey. However, we felt that the work is progressing quite slowly. It would make a huge difference for us if it is done at the earliest. The outlet will be providing all-in-one service where tires, wheel tubes, lubricants, agricultural tools, machinery, and other STC bale products will also be available. People will also be able to order vehicles and spare parts from the outlet. STC Bale is also planning to make LPG cylinders available from the facility in the future. Sumi outlet will be our fifth outlet la in the country. So since there is a no outlet in between Trongsa to Lingmethang la, so I think that point is strategic for us la. Location is identified by us and approved by the Department of Trade and Bumthang Dzongkhag la. It will be cheaper by the 30 to 40 chatram la, because distance from the Jakar to Sumi is around 20 kilometer la. By that 20 kilometers round trip will benefit the customer in terms of price la. However, business in Chamkhar, which is already affected by the Ura Nangkar bypass, could see a further decline with the opening of the new outlet. Currently, passenger buses and cars travel to Chamkhar to at least refuel their cars. However, with emergence of several bus stops and hotels in Nangkar and the new fuel outlet on the horizon, people say there is no point travelling to Chamkhar while taking the East-West Highway. STC Bale says they acknowledge the fact that there will be some effect on Chamkhar's business, but there are positives people can take from the outlet, as they are going to provide quality fuel and services. For Kipchu in Bumthang, Kinzang Lhaden, BBS News. The heavy rainfall this summer has left 11 families homeless at Martang Chiwog of Dewathang Gewog in Samdrup Jongkhar. They are currently staying in temporary shelters as the monsoon in June this year left their houses damaged. The Gewog administration is working out ways to relocate all the 28 households of the Chiwog to Namshiong, as the area at Martang is not feasible for settlement. Shacha Zangpo from Martang Chiwog is showing the cracks on his two-storied home, which was constructed 5 years ago. The cracks developed after the heavy rainfall in June this year. Shacha says the house developed cracks as the land started to sink following the heavy downpour. Starting from the wall to the floor, all the parts of the house have developed major cracks. Due to fear of the house getting collapsed in case there is a major disaster such as an earthquake, Shacha lives in a temporary makeshift shelter near the village. Although the house is not buried by landslide, it has sustained cracks. Therefore, I moved into the temporary shelter out of fear that it will get completely damaged. I stay here even during the dry season, as I have electricity, and also we never know when a major disaster such as an earthquake will hit us. Like Shacha, 10 other families have also moved to safer locations from their houses. They are all staying in temporary shelters. It is worrying to stay in the house as the land below and around it has developed cracks. There is every chance that the house could get washed away. The house was damaged by heavy rain, and as a result, we are unable to live in it. It is difficult to stay in the temporary shelter. Although the house did not suffer major damage, it is risky to stay there as the land has developed cracks. The villagers are now requesting for land substitute to resettle in safer places. If we get a land in a safer area, that will be nice. It is not safe here. We will be grateful if we get a safer place to resettle. We will not be able to live in the current location as the land developed cracks. It is difficult, especially during summer. The Dewathang Gewog administration also found that the land at Martang Chiwog is not suitable for settlement. The office has also identified a location at Namshiwung to reallocate the 28 households of Martang Chiwog. We have been trying to reallocate their land la. Then land is already being allocated, it's identified, and we are working on the clearance from forest and various department. So within 2 to 3 months, we are expecting to complete all the clearances and provide the substitution la. For now, it is not definite when the Gewog administration would complete the works for resettlement. As such, the 11 households of Martang Chiwog will have to stay in temporary shelters until they get land substitute in a safer place. For Kinley Wangchuk in Samdrup Jongkhar, Kinzang Lhaden, BBS News. The Saling Gewog Administration Office in Mongar is trying to settle a rather strange case. A group of people from Risa village have approached the office for help against a private religious teacher who they claim has created disharmony in the community. The group claims the religious person, who is a private teacher for lay priests, has cursed them after they refused to sign a clearance document for the renovation of a private monastery. They allege that during a religious talk earlier this month, the religious teacher had said that the entire village, including its people and animals, would disappear. He told us that we didn't have any faith in religion. He also said that within 5 years, all our cattle will die, followed by the people. And he even said that within 10 years, the whole community will disappear. We are worried whether we will see the sunlight tomorrow or not. After he told us that we are going to die, everyone is worried. The villagers say they're afraid since they have heard of several supernatural stories involving the person, such as a statue he installed growing in height. BBS tried to get in touch with the religious teacher, but he had gone to Pemagatshel at the time. Over the phone, the 33-year-old denied the allegations. Meanwhile, the Gewog office called both parties and conducted an investigation recently. But due to lack of any concrete evidence, they could not come to a decision. Following a second letter from the villagers demanding another investigation, the office says the case will now be forwarded to the police. For Sonam Tshering in Mongar, Tashi Yangden, BBS News. The second edition of Grassroots League of Bhutan, also known as the Mini Dragons League, kicked off today at Changlimithang Stadium. A total of 13 teams from Paro and Thimphu are participating in the league. It is aimed at promoting grassroots football and encourage parents' support. The Bhutan Football Federation is organizing the 1.5-month tournament. 13 football academies from Paro and Thimphu are participating in the Mini Dragons League 2022 to 2023 being held at Changlimithang. The event is being organized to encourage mass participation of children and keep them engaged in football during the winter break. As far as possible, we want to keep the kids, I mean, engaged during the winter break. The other one is, like, we want to encourage parents to, like, support their kids during the tournament. And the other one is we want to let the kids enjoy the beautiful game of football. The parents of the participants said that the league is a platform for the children to hone their skills. ངེའི་བུམོ་འདི་ནཱ་ཨ་ནི་གྲཱས་རུཊ་ལེ་ཝེལ་ནང་བཅའ་མར་གཏོགས་ཏེ་ཡོད་པས་ལགས། My daughter is participating in grassroots level. It is a platform to show their talent. It is not necessary to have a government job to sustain our lives in future. We can do it through football. Such opportunities for girls would be helpful. The only reason that I'm supporting his sport is he's very passionate about football la. And not only this year because of the World Cup, but he has been passionate about football since he was a child. And now with all the emphasis that the government is giving on the grassroots development, and with so many FC clubs, even for the juniors, so this is a very good opportunity that we are taking up la. So this is a win-win situation for me because I could help my son pursue his passion. The league is divided into three age categories, under 12, under 10 and under 8 for both boys and girls. It will give an opportunity for the children to gain some match experiences, make friends and learn about the real game plan which they have been learning and training at the clubs and academies. I am happy coming here. It is a golden chance for us because we won't get this opportunity often. They have categorized the event age-wise to showcase our talents. I will play well and make good use of the opportunity. ལེགས་ཤོམ་སྦེ་རྩེད་འབད་ནི་ལེགས་ཤོམ། I'm so happy. དེ་ལས་ཆ་རོགས་འདི་ཚུ་གཅིག་ཁར་ཏེ། I feel happy. Staying with friends, playing football and scoring goals make me feel happy. Happy. The league for the U12 boys and U10 boys and girls categories kicked off today. The matches for the U8 boys and U12 girls will be starting from Wednesday. From this league, the grassroots football division plans to select potential children and enroll them in the BFF Grassroots Elite Football Program and even enroll them in the BFF Academy. For Changa Dawa, Tashi Yangden, BBS News. A reminder of the headlines. His Majesty the King graces inauguration of Kurizam Gyalpozhing Highway built under Desuung National Service Road Project. Government bans trade fair of imported goods and duty-free quota to address trade deficit. And second edition of Grassroots League kicks off at Changlimithang. In weather forecast from the NCHM, partly cloudy weather is expected during the next three days. Gusty wind is likely over isolated places of the western and northern parts of the country. And that's all from the newsroom. For news and updates, visit our website, bbs.bt. We are also on Facebook, Instagram, Twitter, and YouTube. Thank you for joining us. Take care. The Dzongkhag administration in Dagana announces that the annual Dzongkhag Tshechu will be held from 2nd till 6th of January 2023, corresponding to the 11th till 15th day of the 11th month of the Bhutanese calendar. In this regard, the government offices, institutions, corporate offices and the Gewog offices under Dagana Dzongkhag will remain closed from 2nd till 4th of January 2023 for three days to witness the event. All devotees are cordially invited to come and receive the blessings. The Maungpa Water Solutions Private Limited is the only authorized distributors for Grundfos pumps in Bhutan. Therefore, Maungpa Water Solutions Private Limited invites engineers, consultants, contractors, and all interested individuals on 3rd and 4th of January 2023 to discuss the requirement of pumping solutions for domestic, commercial, and industrial applications. For further information, please call 17115539 or 17123170 or email at sales@maungpa.com. The Department of Revenue and Customs under the Ministry of Finance notifies the general public that the Electronic Customs Management System, ECMS, will be implemented across the country in the second quarter of 2023. Individuals and business entities who wishes to import, export, and transit goods across the borders are required to submit the declaration electronically through ECMS, either by themselves or through the authorized clearing and forwarding agents. The piloting of the registration module of ECMS has commenced from 25th of December 2022. All the trader or clearing and forwarding agent or warehouse operator or temporary storage operator are requested to register in ECMS within 6th of January 2023 by visiting www.ecms.gov.bt. To register in the ECMS, the department informs that it is mandatory to have a taxpayer number. For applicants without TPN, please visit www.drc.gov.bt to register and obtain the TPN. For registered taxpayer with valid TPN, verify the registration details in RAMIS and make necessary amendments, and if all the registration details are up to date, amend any of the given details in RAMIS once again and submit for approval. This step is mandatory to push the registration details from RAMIS to eCMS. All the applicants must have a Gmail account to register in eCMS. The Bhutan Broadcasting Service would like to inform all the applicants that the spoken language proficiency test for the post of Dzongkha anchor will be held from 3rd till 6th of January 2023. Therefore, the applicants are requested to report to BBS on the date and time mentioned on our website. For further information, please log on to our website www.bbs.bt or please contact the HR section at 02322600 during office hours. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, et cetera. However, the hospitals shall continue to provide services to those patients without the above documents too. We would like to solicit public support in this effort. This is to inform all our valued customers that we, Bhutan Isuzu Motors, would like to give special New Year discount. Offer includes ngultrum 10,000 cash discount, free foot mat worth ngultrum 3,500 and free Thimphu delivery worth ngultrum 7,000. This offer is valid till 31st of January 2023. New stock will be reaching in January 2023. Hurry up and grab the opportunity at the earliest. For bookings, contact us at 17884057, 17980569 or email us at bhutanisuzu@gmail.com. For the well-being of all sentient beings and to have an everlasting peace and prosperity in the country, the Karma Thegsum Dechen Ling will be conducting Gembo Mahakala Gutor from 25th of December 2022. The religious ceremony will be presided over by Zuri Rinpoche along with 150 monks. From 31st of December 2022, Thondrel will be unfurled for public veneration. In this regard, all devotees from across the country are invited to come and receive the blessings. The Department of Agricultural Marketing and Cooperatives, Ministry of Agriculture and Forest invites bids from eligible bidders for the construction of Package 1, construction of integrated cold stores at Samtse Dzongkhag, and 2, construction of integrated cold stores at Dagana Dzongkhag. Please note that bidders are allowed to submit bid for only one package of work. A complete set of bidding documents can be downloaded from www.moaf.gov.bt or www.damc.gov.bt. Tender documents must be submitted within 20th of January 2023 before 10 a.m. and it will be opened on the same day at 10:30 a.m. For more details, please contact the office of the DAMC MOAF in Thimphu or call 17414206 during office hours. The Bhutan Broadcasting Service is looking for six reporters and six TV English producers. Interested applicants must have minimum qualification of bachelor's degree from a recognized university and should have scored on average 60% and above in class 10, 12 and college. Applicants must be able to write exceptionally well in English and must speak English fluently. Eligible and interested candidates may apply along with all relevant documents within 4th of January 2023 before 5 p.m. For more details, please contact HR section at 02322600 during office hours, or you may log on to www.bbs.bt. སྐུ་གཟུགས་བཟང་པོ་ལགས། The Journalists Association of Bhutan, with support from Asia Foundation, has developed a toolkit to combat disinformation. And to talk more about it, I'm joined by Sangay Choki from JAV and Phub Dorji from Ningnor Media House. Let's begin with, why do you have this toolkit? The Bhutanese community lack the ability to discern disinformation from misinformation and disinformation. So to do something about this, we felt that such a toolkit was necessary for us to actually develop. So with fund support from the Asia Foundation, we actually managed to develop the guidebook. So, is it alarming? What is the cause of concern here, Phub Dorji? In terms of fake news, the cause for concern is a lot la. You know, I'd like to start a little bit by talking about the three types of fake news that the toolkit talks about, because it's important to know these differences ma. First is misinformation la. So if I just go around saying something like, "Oh, my friend keeps farting all the time," right? It's simple. It's of course a fake news. Fake news, but he doesn't have a bad intention there. Yes la. It's just a joke mo la. But it's still fake news, right? But how is that going to affect? That one is not as dangerous as the other two la. This one is misinformation. The other two is disinformation and malinformation. Now, if I go around saying something like, my opponent in the next election, let's say, that person is a terrible person who has no loyalty, who has no patriotism. If I go around saying things like this, I'm doing it with an intention to cause harm to them and to profit myself, right? That's disinformation. And there's also malinformation, where you target big groups at the same time, right? So the dangers with this is Bhutanese are falling prey to scams on WhatsApp, on Facebook, a lot of scams about Australia visa, a lot of scams about winning lotteries that you never signed up for. These are the dangers la. People lose their life savings. In some cases, like in the example of the US, a lot of dangerous examples from recent years. Example, Dylann Roof, who went on a mass murder spree, right? He had also been influenced by fake news to a large degree, right? He had read a lot of fake news sites, and that had informed his beliefs about African Americans, right? And that caused him to go and shoot up an entire group of people, right? So the danger of fake news is real. It's extremely real, and it's everywhere now. In our context, where we should be careful? It matters. I think before we get to that, what we maybe want to talk about is where fake news in Bhutan is prevalent, right? We find that there are four main sources of fake news in Bhutan. The first is sometimes government agencies, without any intention, without any malice, what they end up doing is they end up creating what we call information vacuums. So, for example, you know, like, think about all the lockdown rumors that took place over the last 2.5 years. All of these were because if people heard that there might be a lockdown, right, and the relevant government agencies did not come forward and said, "Hey, we know you've heard this. Yes, no. We know you've heard this. We just want you to say, this isn't, we just wanted to let you know this isn't true," right? So because of this, it creates an information vacuum, and that leads to fake news. That's one source. The second, yes. Let's continue with that. And so what should the government do? They should be more proactive, right? 100%. Yeah. So Dr. Ashish Jha, who is the COVID czar for Joe Biden's administration in the US, he said that, you know, like, in his duties as the COVID czar, he often found that the trouble with COVID fake news was because government agencies were always like, "Oh, we need to be 100% certain that we're going to do this. We need to be 100% accurate when we're telling people," right? But what Dr. Ashish Jha says is that's the problem, because people don't wait around for 100% accurate information in the age of social media, right? What they want is timely information. So what doctor says is just go out there and say, "Hey, you know what? We're not 100% sure about this yet, but it looks as if this is relevant, and that's why you should take care of it. That's why you should pay attention to it," right? So that's what government agencies should do. So is it because now everybody has access to, you know, media, right, through social media platform? Would you like to agree with that? Because fake news is created, or is it always prevalent? Was it always there in one form or the another? I think fake news has been there long time back. It's just that, you know, it's after the pandemic it became more popular. But I think the emergence of fake news started way back. I think because we had, like, instances where, you know, when I was a little girl, when I was in my, like, high school days, I still remember, you know, people, like, my neighbors saying there's headhunters. We're not sure whether that's true or not. Oh, yeah. I think the mainstream media didn't cover that as well. I'm not sure. I haven't actually heard of any, like, news clarifying, like, that's not, like, that's not real. Back then, like, I wasn't sure whether that was real or not, but I actually got scared because, you know, we had rumor, like, saying, like, there were headhunters, you know, children should be inside. So, you know, such fake, like, news, I think such fake news, it emerged way back, but it's after the pandemic that it got more popular, and, like, now with social media, I think it's getting more popular. Just to add to that, a story that I like telling is the first recorded battle in human history is, like, about 3,700 years old. It's the Battle of Kadesh, right? So, and scientists, historians actually believe that the Battle of Kadesh is also our first recorded example of fake news. So it turns out fake news has been around since the very start of human civilization. It's just that social media has amplified some of the issues. It has made it easier to spread it. Now, when we have a problem, there should be a solution also, right? Because I know, because the truth will ultimately prevail, that's what they say. And then when we were growing up, you know, things like this were taught through fable, like, you know, the boy who cried wolf. You know, when you read that story, then you actually come to realize, you know. So, in today's context, how are you trying to reach to this general mass, no, the audience, to actually tackle fake news or to authenticate, you know, whether it's right or wrong? 100%. So I think, you know, we talk about fake news and about fact checking, right? So the first thing that we have done is, as a partnership with JAB, so Nyingnor is also involved there. We have Bhutan Fact Check. So through Bhutan Fact Check, what you can do is, if you have seen some news, right, that you have suspicions about, you can just send it to us. You can send it to us on social media, or we also have our website. You can send it to us there, and then we will fact check it for you. So that's the first thing that we have done. But in general, what we've also tried to do is we've tried to, 'cause we believe that the best solution to fake news is literacy, right? To make every Bhutanese so literate that every time a fake news comes across their screen, they're immediately suspicious of it, right? So in order to do that, we've conducted a number of workshops. We've done it with parliamentarians, CSOs, journalists so far, and ideally we would love to do it for everyone. But at the same time, what we're also doing is, when there are no fake news reports to check for Bhutan Fact Check, we are creating short videos which tell people how they can spot and identify fake news. So how can they identify fake news now? So from my experience with working on fact check for the last 2 years with JAB, started off during the pandemic when we started fact checking COVID-related news as volunteers. So in my experience, the most effective tool that I've found is something called the CRAAP test, right? So it's CRAAP as in CRAAP. And so what you're looking for is, every time you see suspicious news, the first thing you wanna look at is if it is current, right? Currency. So, you know, like, sometimes you might say a statement, right? I might take that statement completely out of context a few years later and said, "Oh, Ashok said something like this," right? So that would create fake news. You did say that statement. It's just that it was taken out of context. A good example of this is... But which also happened to be relevant with the current... Exactly. Whatever is happening. Yeah. So, example, last year what happened is, as you know, Bhutanese left WhatsApp and started moving towards Telegram, right? Right. And the reason for that was because Bhutanese heard this news that WhatsApp was going to start sharing metadata with Facebook. The only problem is WhatsApp has started doing this in 2016, right? The news was from 2016. We were just looking at it in 2021. So that sort of fake news caused people to move from WhatsApp to Telegram. That's C. Next thing you want to look for is relevance, right? So whatever information comes across, right, you want to ask, is this information relevant to the entire story, right? If this story is not holding up, if it is not relevant, you have to call it crap and then move on, right? Next is accuracy. What you want to do is each story, right, each news is formed of many sub-stories, right? It's formed of many sub-claims. You want to fact-check every single one of those claims, right? You want to see, do all of these hold up to independent verification? And if it doesn't, it's fake news, you forget about it. Next thing you want to look for is purpose, right? Why is the person who's spreading this fake news spreading it, right? In my experience, a lot of fake news in Bhutan can be discerned just by looking for two main things. The first is purpose. You want to ask, why is this person talking about this other person like this, right? Why is this person lying about this thing, right? So you want to look for that purpose, and you'll always find that there is some intention behind the fake news. That's number one. Number two that is useful is you want to look for scams. A lot of Bhutanese have fallen prey to WhatsApp scams, right? So the only thing you need to look for there is if something sounds too good to be true, it probably is. You know, like if someone messages you and says, "Hey, you just won $100 million in a lottery," but you don't remember buying a lottery, that's too good to be true, so that you want to be suspicious of that. Now, elections is around the corner. Now, what kind of fake news do you think will circulate around this time, and where people should be careful? I think one of the most common examples of election fake news will be based on claims made by politicians, right? You might say something like, "Oh, this person is going around paying people to vote for him," things like this. So you're bound to see election fake news like this. You're bound to see allegations of things like corruption. You know, like, "Oh, this person, don't vote for them. They were corrupt when they were in their previous office." So you're bound to see a lot of examples of this. And recently what's happening is now, 'cause Nyingnor is a tech company, right? So we work in the digital space, and when we work in the digital space, my biggest worry for the next election year is actually related to artificial intelligence, right? So we have seen in this year alone, we have seen remarkable transformations in terms of human tech space, right? I'm not talking about crypto, I'm not talking about NFTs, because those are nothing. Those are, in my opinion, not even worth the investment. What I'm talking about is things like text to image revolution. There are AI softwares now like DALL-E, Midjourney. All of these AI will, if you just go into Google and say something like, go into these apps and say something like, "Can you create a photo where Mr. Ashok Tiruwa from BBS looks like he's about to kill, let's say, a chicken or something," right? Let's say I want to spread a fake news like that about you, right? I'll just go into something like that, and the AIs now have the capability of creating images like that out of nowhere. That's text to image. There's also something called text to speech revolution that's happening, because there are softwares being developed now where your voice signatures can be replicated by an AI, and then I can just type in, "I want this voice to say this line," right? And then imagine if I get that and then spread it on WeChat or WhatsApp, saying that Mr. Ashok is going around saying things like this, right? That's text to speech. Next is deep fake, right? There was recently a case where this guy on TikTok managed to convince everyone that he was Tom Cruise. So everyone started thinking he was Tom Cruise. And then he came clean and said, "Actually, I'm not Tom Cruise. I've just been doing this deep fake experiment," right? So there's a lot of AI tools that have developed this year alone, over the last few years, that have released this year, and all of them will affect our election next year if people are able to use it. Use it, okay. Now, after developing this toolkit, the first thing is you went on to train parliamentarians and government officials. Why did you want to address them first? Well, we trained the parliamentarians and government official first because we used the strategic approach to, because the government officials, they have the power to actually reach and inform the larger section of the population. And CSOs, because, you know, they also, like, we work we target the same audience. So that's how it is. And then the parliamentarians also likewise, they can go to their own constituencies and Yes. Okay. I think ideally we would love to take this training to everyone, right? But we simply don't have the funds for that. It's a logistical nightmare. You know, I do some of these trainings and I'm tired by the end of these two, like, you know, every time we do one section of the population, I'm tired by the end of it. So imagine if I had to do this across the country to everyone, this would be extremely difficult. So as Sangay said, by taking a strategic approach, right, by targeting parliamentarians, when they go back to their constituents and say, "This is what fake news looks like, this is how you should be careful of it," and then targeting CSOs who also go back to their own constituents, we're able to do this in a much better way. So, what are some of the, even before you decided to come up with this toolkit, something must have prompted, you know, to come up with, okay, there is a problem there, and we, so what are these findings that you have? Particularly of disinformation, malinformation. As I mentioned earlier, the Bhutanese community people actually lack the ability to discern information. So, like, this was evident during the pandemic, where so many informations were available online. So people, you know, they weren't sure whether that was, like, real news or whether that's fake news. So, you know, it was evident there, and that actually has, like, led JAP to actually, you know, do something to combat disinformation. So, yeah. Particularly, it must have, the worst experience that you must have faced during the pandemic, right? When people had nothing to do, and then they, and then some people must have been just were doing it for fun, right? Yeah. Yeah, there was an example early on in the pandemic. There was a voice message, viral voice message from a girl who claimed in Dzongkha, she claimed that she had died by COVID and that she had come back to punish China for it. And, you know, like, when we were fact checking it, I was like, "How do we even fact check this, right?" Because, like, you know, it's such a simple, obvious fact check. We just be like, "Dead people can't talk," right? That should have been enough. But there were still some sections of the population that believed in it seriously, right? So the question is, how do you reach out to populations like this? And the funny thing is, as you said, the pandemic was a nightmare because people had, a lot of creative people, very smart people, had a lot of time on their hands that they did not know what to do with. And some of them, unfortunately, chose to spend it creating fake news like this. Now, when we are talking about malinformation, disinformation, misinformation, you know, it is also in a way deteriorating the trust of media itself. The question of trust in a society, of course, the importance cannot be overstated, right? If you cannot trust the person who's next to you, you'll not want to do anything with them, right? You'll not want to start a business with them. You'll not want to enter into business with them, anything like that, right? So trust is very important. And what fake news has done is it has sort of created this shadow idea, right? It has said, "Oh, you know, like, you cannot wait for Kuensel or BBS to break the news about the government anymore," right? Because there are so many stories that were started off as rumors online that ended up being true, right? All these leaks of, I don't know about you, but I saw, like, three or four different lists of those managed out groups during the lockdowns, right? So, because all of these stories, no matter how often they are wrong, one in 100 times they prove to be right, right? So people now start believing something like, "Oh, you know, like, you cannot wait for Kuensel to break the news anymore. You cannot wait for BBS to do it. You have to rely on social media." So it has eroded public trust in media houses, not in terms of people trust these media houses less now, but in terms of they believe that these media houses, it's not in the interest of the media houses to break government stories anymore. So now they're relying more and more on social media sources, which is dangerous because we never know who's behind some of the bigger pages, right? And we don't know what kind of news they will spread in the future as well. So what is your advice? Now elections is around the corner. So should the government officials, the whatever news and press releases they have, should they be coming to the mainstream media first, or, you know, they use their own platform to, you know, send out news or disseminate news? That's an amazing question. So, in my opinion, the best approach to do this is, first of all, we have to try and get some media literacy out to the public as soon as possible, right? So I think no entity in Bhutan has the reach like BBS, right? So panel discussions like this, maybe documenting some of our workshops so that you can air it on BBS and people can watch it. Things like this, we have to get that done first. Secondly, the thing to do is the government and the Election Commission must consider bringing together a strategic partnership again, right? Having private office individuals like myself, having CSOs, all of them together to conduct real-time fact checks, right? As soon as there is a fake news, it comes to Bhutan Fact Check. We fact check it, send it back to them. Government agencies help in spreading that information, right? But the question, the final question, which is your main question here, is, do we go to the media or do we go to the government agency first? And here, I think it has to be a mixed approach of both. What has to happen is government agencies should start off by releasing their statements on social media. And, you know, like, media houses, if they want, they can spread that as well. But something that, you know, that we can do better, especially as journalists, something that we can do better is, instead of just sharing the story post as is, journalists must step up and provide editorial commentary over it, right? So if the government is saying something like, "Oh, there's a notification of livestock products import from India," right? So instead of just sharing that without any context, you can share it, but the journalists have the responsibility of adding commentary to it, adding context to it, right? The government had done this previously, now they're doing this, stuff like this. So it has to be a mixed approach. Okay. Thank you so much for your time, and I do hope JAB and with the help of Ningnor will continue to, you know, come up with the tools to combat, because this is something I think almost 90% of our population is using social media, and it has become a cause of concern. And I wish you good luck for that, and thank you very much for joining us. And I'm Ashok Tiruwa. Thank you for now, and goodbye. The Dzongkhag administration in Dagana announces that the annual Dzongkhag Tshechu will be held from 2nd till 6th of January 2023, corresponding to the 11th till 15th day of the 11th month of the Bhutanese calendar. In this regard, the government offices, institutions, corporate offices, and the Gewog offices under Dagana Dzongkhag will remain closed from 2nd till 4th of January 2023 for 3 days to witness the event. All devotees are cordially invited to come and receive the blessings. The Maungpa Water Solutions Private Limited is the only authorized distributors for Grundfos pumps in Bhutan. Therefore, Maungpa Water Solutions Private Limited invites engineers, consultants, contractors, and all interested individuals on 3rd and 4th of January 2023 to discuss the requirement of pumping solutions for domestic, commercial, and industrial applications. For further information, please call 17115539 or 17123170 or email at sales@maungpa.com. The Department of Revenue and Customs under the Ministry of Finance notifies the general public that the Electronic Customs Management System, ECMS, will be implemented across the country in the second quarter of 2023. Individuals and business entities who wishes to import, export, and transit goods across the borders are required to submit the declaration electronically through ECMS, either by themselves or through the authorized clearing and forwarding agents. The piloting of the registration module of ECMS has commenced from 25th of December 2022. All the trader or clearing and forwarding agent or warehouse operator or temporary storage operator are requested to register in ECMS within 6th of January 2023 by visiting www.ecms.gov.bt. To register in the ECMS, the department informs that it is mandatory to have a taxpayer number. For applicants without TPN, please visit www.drc.gov.bt to register and obtain the TPN. For registered taxpayer with valid TPN, verify the registration details in RAMIS and make necessary amendments, and if all the registration details are up to date, amend any of the given details in RAMIS once again and submit for approval. This step is mandatory to push the registration details from RAMIS to ECMS. All the applicants must have a Gmail account to register in ECMS. The Bhutan Broadcasting Service would like to inform all the applicants that the spoken language proficiency test for the post of Dzongkha anchor will be held from 3rd till 6th of January 2023. Therefore, the applicants are requested to report to BBS on the date and time mentioned on our website. For further information, please log on to our website www.bbs.bt or please contact the HR section at 02322600 during office hours. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, etc. However, the hospitals shall continue to provide services to those patients without the above documents too. We would like to solicit public support in this effort. This is to inform all our valued customers that we, Bhutan Isuzu Motors, would like to give special New Year discount. Offer includes ngultrum 10,000 cash discount, free foot mat worth ngultrum 3,500 and free Thimphu delivery worth ngultrum 7,000. This offer is valid till 31st of January 2023. New stock will be reaching in January 2023. Hurry up and grab the opportunity at the earliest. For bookings, contact us at 17884057, 17980569 or email us at bhutanisuzu@gmail.com. For the well-being of all sentient beings and to have an everlasting peace and prosperity in the country, the Karma Thegsum Dechen Ling will be conducting Gyumbo Mahakala Gutor from 25th of December 2022. The religious ceremony will be presided over by Zuri Rinpoche along with 150 monks. From 31st of December 2022, Thondrel will be unfurled for public veneration. In this regard, all devotees from across the country are invited to come and receive the blessings. The Department of Agricultural Marketing and Cooperatives, Ministry of Agriculture and Forest invites bids from eligible bidders for the construction of Package 1, construction of integrated cold stores at Samtse Dzongkhag, and 2, construction of integrated cold stores at Dagana Dzongkhag. Please note that bidders are allowed to submit bid for only one package of work. A complete set of bidding documents can be downloaded from www.moaf.gov.bt or www.damc.gov.bt. Tender documents must be submitted within 20th of January 2023 before 10 a.m. and it will be opened on the same day at 10:30 a.m. For more details, please contact the office of the DAMC MOAF in Thimphu or call 17414206 during office hours. The Bhutan Broadcasting Service is looking for six reporters and six TV English producers. Interested applicants must have minimum qualification of bachelor's degree from a recognized university and should have scored on average 60% and above in class 10, 12 and college. Applicants must be able to write exceptionally well in English and must speak English fluently. Eligible and interested candidates may apply along with all relevant documents within 4th of January 2023 before 5 p.m. For more details, please contact HR section at 02322600 during office hours, or you may log on to www.bbs.bt. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Known for its beautiful landscape and significant historical monuments, Bumthang is one of the thriving dzongkhags in the country. The economic livelihood of its people is improving, and with the domestic airport in operation, it has further boosted the local economy. There is so much happening in the four gewogs of the dzongkhag. For latest news and updates from Bumthang, follow me, Kichu, on BBS News. Kuzuzangpo, welcome to BBS News. I'm Sonam Pem. Our top stories. His Majesty the King graces inauguration of Kurizom Gyalpozhing Highway built under Desuung National Service Road Project. Government bans trade fair of imported goods and duty-free quota to address trade deficit. And second edition of Grassroots League kicks off at Changlimithang. His Majesty the King graced the inauguration of the Kurizom Gyalpozhing Highway built under the Desuung National Service Road Project. The inauguration ceremony was presided over by His Holiness the Je Khenpo. While in Gyalpozhing, His Majesty also visited the Bongderma Gyalsung Academy site and granted an audience to the people working there. The road was widened and improved to a higher standard with the aim to pilot quality road construction, develop best practices that can be disseminated in the industry, and to develop a critical mass of the necessary skills, processes, and practices in this critical area of nation building. This pioneering road project was undertaken by Desuung in partnership with the Ministry of Works and Human Settlements, following the highly successful water projects implemented by Desuups across 20 dzongkhags over the past years. The project was designed to build capabilities of the Desuups in all aspects of road construction so that they can become skilled workers, competent supervisors, effective managers, and capable contractors in the future. Before joining the road construction, I had no experience in the construction. But after joining the road construction, I gained skills on how to construct walls. In the earlier days, the foreign laborers were hired to blacktop the road, but after working in the project, I got hands-on experience on blacktopping work. Towards that end, the project recruited a road designer, a material engineer, and a project manager from a well-reputed Japanese company to train the Desuups and oversee the project. The objective of the project was to benchmark the quality of Bhutanese road construction to leading international standards with adequately designed road geometry, slope protection works, drainages, cross drainages, and proper road signs. It was also to sensitize and impart the best work culture, ethics, and professionalism to our youth. I worked as a paver operator in the project. There are not many paver operators in the country, and we hired them from abroad. After undergoing training and working in the project, there is nothing Bhutanese cannot do. We learned various skills on how to handle and operate machine. The 7.3-kilometer road was built in exactly 1 year, starting from 17th December 2021. A total amount of ngultrum 238 million was spent, including procurement of specialized machines, hiring of international experts, and other trainings and logistics. A total of 167 Desuups were engaged in the project. Six of them are now trained as skilled operators in specialized machines, three in surveying, and 13 as skilled construction workers. All of them are equipped to assist and understand general construction practices. Tashi Yangden, BBS News. To address the country's growing trade deficit, the government announced that they will ban the conduct of consumer trade fair and general fairs that involves external parties and imported goods until further notice. However, the ban doesn't include thematic fair meant for promotion of local products and export-oriented products. The country hosted five trade fairs this year, which comprised mostly construction fairs. Thematic fair འབད་བ་ཅིན་འདི་ཏའི་ཏའི་རོགས་B2B business. For thematic fair, it can promote business dialogue, not for sale. It is to display and to exhibit different kinds of technologies and innovation. For these types of fair, we have full support. Most are consumer fairs, and which requires importing either in dollar or Indian currency. Looking at the reserve and economic position of the country is not good. On top of that, in the market, everything is available, which is why it is not necessary. ཅིག་མེན་ཅིག་ང་བཅས་ཀྱིས་ཏེ་ད་ལྟོ་འབད་དགོཔ་མིན་ནུག་ཟེར་ཨིན་ཞེས་ཞུ་ནི་སྦེ་ཨིན་ལགས། As per the Bhutan trade statistics, the country recorded a trade deficit of nearly 14 billion ngultrum in the third quarter of this year alone. The third quarter includes the months of July, August, and September. Last year, the overall trade deficit stood at more than 32 billion ngultrum. A trade deficit is an amount by which the value of a country's imports exceeds the value of its exports. During the third quarter, the country imported commodities worth more than 34 billion ngultrum, including the import of electricity, while the value of exports amounted to just over 20 billion ngultrum. One of the country's major imports in the third quarter included fuel, worth more than 2 billion ngultrum. Meanwhile, one of the top exports included silicon, which earned the country over 4 billion ngultrum in the third quarter. The top imported goods were from India, worth more than 23 billion ngultrum, followed by Hong Kong. Meanwhile, the country exported most goods to India, worth more than 7 billion ngultrum in the third quarter. Tsering Deki for BBS News. Starting January, the government will do away with the quota for duty-free goods for those who were entitled so far. According to a news release from the Prime Minister's office, the cabinet made this decision after review of the practice showed that it outlived its intended purpose. Due to increasing membership over the years, it has led to loss of revenue and misuse. According to the Finance Ministry, in 2021 alone, over 108 million ngultrum was foregone in taxes from the duty-free entitlement. Over 1,200 individuals were entitled to and availed of the quota so far. Those with the quota can buy high-quality goods, including alcohol, cosmetics, as well as other non-consumable products, free of taxes from the identified retail outlets. Meanwhile, the duty-free quota will be extended only to diplomats in accordance with the obligation under relevant international laws, conventions and covenants ratified by the parliament. People in Chumey Gewog in Bumthang are pleased with the construction of State Trading Corporation of Bhutan, or STCBL's, new fuel outlet in their Gewog. The construction, which started in September this year, is expected to be complete in the next 4 months. However, some people say this could have an adverse effect on Chamkhar's business, though it would benefit east-west travelers and Chumey community. The construction at Rabten Zam along the east-west highway began 3 months ago, but is halted momentarily due to construction moratorium on concrete works during winter in Bumthang. Currently, people have to take a detour to Chamkhar just to refuel their cars and make a round trip to Chumey. This is going to benefit the Chumey residents immensely, as we will no longer have to take the 15-kilometer trip to Chamkhar fuel station. On top of the fuel services, it would benefit us even more if LPG cylinders are also made available at the outlet. We have been anticipating a fuel station at Chumey for a very long time now. This project is not just going to benefit people in Chumey, but also those traveling towards the east. I can see the outlet stimulating even other businesses in Chumey. However, we felt that the work is progressing quite slowly. It would make a huge difference for us if it is done at the earliest. The outlet will be providing all-in-one service where tires, wheel tubes, lubricants, agricultural tools, machinery and other STCBL products will also be available. People will also be able to order vehicles and spare parts from the outlet. STCBL is also planning to make LPG cylinders available from the facility in the future. Chumey outlet will be our fifth outlet la in the country. So since there is no outlet in between Trongsa to Lingmethang la, so I think that point is strategic for us la. Location is identified by us and approved by the Department of Trade and Bumthang Dzongkhag la. It will be cheaper by the 30 to 40 ngultrum la, because distance from the Jakar to Chumey is around 20 kilometers la. By that 20 kilometers round trip will benefit the customer in terms of price la. However, business in Chamkhar, which is already affected by the Ura Nangkar bypass, could see a further decline with the opening of the new outlet. Currently, passenger buses and cars travel to Chamkhar to at least refuel their cars. However, with emergence of several bus stops and hotels in Nangkar and the new fuel outlet on the horizon, people say there is no point traveling to Chamkhar while taking the east-west highway. STCBL says they acknowledge the fact that there will be some effect on Chamkhar's business, but there are positives people can take from the outlet, as they are going to provide quality fuel and services. For Kipchu in Bumthang, Kinzang Lhaden, BBS News. The heavy rainfall this summer has left 11 families homeless at Martang Chiwog of Dewathang Gewog in Samdrup Jongkhar. They are currently staying in temporary shelters as the monsoon in June this year left their houses damaged. The Gewog administration is working out ways to relocate all the 28 households of the Chiwog to Namshiwong, as the area at Martang is not feasible for settlement. Shacha Zangpo from Martang Chiwog is showing the cracks on his two-storied home, which was constructed 5 years ago. The cracks developed after the heavy rainfall in June this year. Shacha says the house developed cracks as the land started to sink following the heavy downpour. Starting from the wall to the floor, all the parts of the house have developed major cracks. Due to fear of the house getting collapsed in case there is a major disaster such as an earthquake, Shacha lives in a temporary makeshift shelter near the village. Although the house is not buried by landslide, it has sustained cracks. Therefore, I moved into the temporary shelter out of fear that it will get completely damaged. I stay here even during the dry season as I have electricity, and also we never know when a major disaster such as an earthquake will hit us. Like Shacha, 10 other families have also moved to safer locations from their houses. They are all staying in temporary shelters. It is worrying to stay in the house as the land below and around it has developed cracks. There is every chance that the house could get washed away. The house was damaged by heavy rain, and as a result, we are unable to live in it. It is difficult to stay in the temporary shelter. Although the house did not suffer major damage, it is risky to stay there as the land has developed cracks. The villagers are now requesting for land substitute to resettle in safer places. If we get a land in a safer area, that will be nice. It is not safe here. We will be grateful if we get a safer place to resettle. We will not be able to live in the current location as the land developed cracks. It is difficult, especially during summer. The Dewathang Gewog administration also found that the land at Martang Chiwog is not suitable for settlement. The office has also identified a location at Namshiwung to reallocate the 28 households of Martang Chiwog. We have been trying to reallocate their land. Then land is already being allocated, it's identified, and we are working on the clearance from forest and various department. So within 2 to 3 months, we are expecting to complete all the clearances and provide the substitution. For now, it is not definite when the Gewog administration would complete the works for resettlement. As such, the 11 households of Martang Chiwog will have to stay in temporary shelters until they get land substitute in a safer place. For Kinley Wangchuk in Samdrup Jongkhar, Kinzang Lhaden, BBS News. The Saling Gewog Administration Office in Mongar is trying to settle a rather strange case. A group of people from Risa village have approached the office for help against a private religious teacher who they claim has created disharmony in the community. The group claims the religious person, who is a private teacher for lay priests, has cursed them after they refused to sign a clearance document for the renovation of a private monastery. They allege that during a religious talk earlier this month, the religious teacher had said that the entire village, including its people and animals, would disappear. He told us that we didn't have any faith in religion. He also said that within 5 years, all our cattle will die, followed by the people. And he even said that within 10 years, the whole community will disappear. We are worried whether we will see the sunlight tomorrow or not. After he told us that we are going to die, everyone is worried. The villagers say they're afraid since they have heard of several supernatural stories involving the person, such as a statue he installed growing in height. BBS tried to get in touch with the religious teacher, but he had gone to Pemagatshel at the time. Over the phone, the 33-year-old denied the allegations. Meanwhile, the Gewog office called both parties and conducted an investigation recently. But due to lack of any concrete evidence, they could not come to a decision. Following a second letter from the villagers demanding another investigation, the office says the case will now be forwarded to the police. For Sonam Tshering in Mongar, Tashi Yangden, BBS News. The second edition of Grassroots League of Bhutan, also known as the Mini Dragons League, kicked off today at Changlimithang Stadium. A total of 13 teams from Paro and Thimphu are participating in the league. It is aimed at promoting grassroots football and encourage parents' support. The Bhutan Football Federation is organizing the 1.5-month tournament. 13 football academies from Paro and Thimphu are participating in the Mini Dragons League 2022 to 2023 being held at Changlimithang. The event is being organized to encourage mass participation of children and keep them engaged in football during the winter break. As far as possible, we want to keep the kids, I mean, engaged during the winter break. The other one is, like, we want to encourage parents to, like, support their kids during the tournament. And the other one is we want to let the kids enjoy the beautiful game of football. The parents of the participants said that the league is a platform for the children to hone their skills. ངེའི་བུམོ་འདི་ནཱ་ཨ་ནི་གྲཱསི་རུཊ་ལེ་ཝེལ་ནང་རྩེདམོ་གཏོགས་ཏེ་ཡོད་པས་ལགས། ཏེ་ My daughter is participating in grassroots level. It is a platform to show their talent. It is not necessary to have a government job to sustain our lives in future. We can do it through football. Such opportunities for girls would be helpful. The only reason that I'm supporting his sport is he's very passionate about football la. And not only this year because of the World Cup, but he has been passionate about football since he was a child. And now with all the emphasis that the government is giving on the grassroots development, and with so many FC clubs, even for the juniors, so this is a very good opportunity that we are taking up la. So this is a win-win situation for me because I could help my son pursue his passion. The league is divided into three age categories, under 12, under 10 and under 8 for both boys and girls. It will give an opportunity for the children to gain some match experiences, make friends and learn about the real game plan which they have been learning and training at the clubs and academies. སེམས་དགའ་ཡི་ལགས། ག་ཅི་སྦེ་ཟེར་བ་ཅིན་ང་བཅས་ཀྱི་གོ་སྐབས་I am happy coming here. It is a golden chance for us because we won't get this opportunity often. They have categorized the event age-wise to showcase our talents. I will play well and make good use of the opportunity. ལེགས་ཤོམ་སྦེ་རྩེད་འབད་འབད་ནི་ལེགས་ཤོམ། ཨ་ནི་བཟུམ་ཧེ་པི་དེ་ལས་ཆ་རོགས་འདི་ཚུ་གཅིག་ཁར་སྡོད། I feel happy. Staying with friends, playing football and scoring goals make me feel happy. ཧེ་པི་སྦེ་ཕུཊ་བོལ་མ་ཁ། The league for the U12 boys and U10 boys and girls categories kicked off today. The matches for the U8 boys and U12 girls will be starting from Wednesday. From this league, the grassroots football division plans to select potential children and enroll them in the BFF Grassroots Elite Football Program and even enroll them in the BFF Academy. For Changa Dawa, Tashi Yangden, BBS News. A reminder of the headlines. His Majesty the King graces inauguration of Kurizom Gyalpozhing Highway built under Desuung National Service Road Project. Government bans trade fair of imported goods and duty-free quota to address trade deficit. And second edition of Grassroots League kicks off at Changlimithang. In weather forecast from the NCHM, partly cloudy weather is expected during the next 3 days. Gusty wind is likely over isolated places of the western and northern parts of the country. And that's all from the newsroom. For news and updates, visit our website, bbs.bt. We are also on Facebook, Instagram, Twitter, and YouTube. Thank you for joining us. Take care. Dzongkhag administration in Dagana announces that the annual Dzongkhag Tshechu will be held from 2nd till 6th of January 2023, corresponding to the 11th till 15th day of the 11th month of the Bhutanese calendar. In this regard, the government offices, institutions, corporate offices and the Gewog offices under Dagana Dzongkhag will remain closed from 2nd till 4th of January 2023 for 3 days to witness the event. All devotees are cordially invited to come and receive the blessings. The Maungpa Water Solutions Private Limited is the only authorized distributors for Grundfos pumps in Bhutan. Therefore, Maungpa Water Solutions Private Limited invites engineers, consultants, contractors, and all interested individuals on 3rd and 4th of January 2023 to discuss the requirement of pumping solutions for domestic, commercial, and industrial applications. For further information, please call 17115539 or 17123170 or email at sales@maungpa.com. The Department of Revenue and Customs under the Ministry of Finance notifies the general public that the Electronic Customs Management System, ECMS, will be implemented across the country in the second quarter of 2023. Individuals and business entities who wishes to import, export, and transit goods across the borders are required to submit the declaration electronically through ECMS, either by themselves or through the authorized clearing and forwarding agents. The piloting of the registration module of ECMS has commenced from 25th of December 2022. All the trader or clearing and forwarding agent or warehouse operator or temporary storage operator are requested to register in ECMS within 6th of January 2023 by visiting www.ecms.gov.bt. To register in the ECMS, the department informs that it is mandatory to have a taxpayer number. For applicants without TPN, please visit www.drc.gov.bt to register and obtain the TPN. For registered taxpayer with valid TPN, verify the registration details in RAMIS and make necessary amendments, and if all the registration details are up to date, amend any of the given details in RAMIS once again and submit for approval. This step is mandatory to push the registration details from RAMIS to ECMS. All the applicants must have a Gmail account to register in ECMS. The Bhutan Broadcasting Service would like to inform all the applicants that the spoken language proficiency test for the post of Dzongkha anchor will be held from 3rd till 6th of January 2023. Therefore, the applicants are requested to report to BBS on the date and time mentioned on our website. For further information, please log on to our website www.bbs.bt or please contact the HR section at 02322600 during office hours. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, et cetera. However, the hospitals shall continue to provide services to those patients without the above documents too. We would like to solicit public support in this effort. This is to inform all our valued customers that we, Bhutan Isuzu Motors, would like to give special New Year discount. Offer includes ngultrum 10,000 cash discount, free foot mat worth ngultrum 3,500, and free Thimphu delivery worth ngultrum 7,000. This offer is valid till 31st of January 2023. New stock will be reaching in January 2023. Hurry up and grab the opportunity at the earliest. For bookings, contact us at 17884057, 17980569, or email us at bhutanisuzu@gmail.com. For the well-being of all sentient beings and to have an everlasting peace and prosperity in the country, the Karma Thegsum Dechen Ling will be conducting Gumbo Mahakala Gutor from 25th of December 2022. The religious ceremony will be presided over by Zuri Rinpoche along with 150 monks. From 31st of December 2022, Thondral will be unfurled for public veneration. In this regard, all devotees from across the country are invited to come and receive the blessings. The Department of Agricultural Marketing and Cooperatives, Ministry of Agriculture and Forest invites bids from eligible bidders for the construction of Package 1, construction of integrated cold stores at Samtse Dzongkhag, and 2, construction of integrated cold stores at Dagana Dzongkhag. Please note that bidders are allowed to submit bid for only one package of work. A complete set of bidding documents can be downloaded from www.moaf.gov.bt or www.damc.gov.bt. Tender documents must be submitted within 20th of January 2023 before 10 a.m. and it will be opened on the same day at 10:30 a.m. For more details, please contact the office of the DAMC MOAF in Thimphu or call 17414206 during office hours. The Bhutan Broadcasting Service is looking for six reporters and six TV English producers. Interested applicants must have minimum qualification of bachelor's degree from a recognized university and should have scored on average 60% and above in class 10, 12 and college. Applicants must be able to write exceptionally well in English and must speak English fluently. Eligible and interested candidates may apply along with all relevant documents within 4th of January 2023 before 5 p.m. For more details, please contact HR section at 02322600 during office hours, or you may log on to www.bbs.bt. སྐུ་གཟུགས་བཟང་པོ་ལགས། The Journalists Association of Bhutan, with support from Asia Foundation, has developed a toolkit to combat disinformation. And to talk more about it, I'm joined by Sangay Choki from JAF and Phub Dorji from Ningnor Media House. Let's begin with, why do you have this toolkit? The Bhutanese community lack the ability to discern disinformation from misinformation and disinformation. So to do something about this, we felt that such a toolkit was necessary for us to actually develop. So with fund support from the Asia Foundation, we actually managed to develop the guidebook. So, is it alarming? What is the cause of concern here, Phub Dorji? In terms of fake news, the cause for concern is a lot, la. You know, I'd like to start a little bit by talking about the three types of fake news that the toolkit talks about, because it's important to know these differences, ma. First is misinformation, la. So if I just go around saying something like, "Oh, my friend keeps farting all the time," right? It's simple. It's of course a fake news. Fake news, but he doesn't have a bad intention. Yes, la. It's just a joke, mo la. But it's still fake news, right? But how is that going to affect? That one is not as dangerous as the other two, la. This one is misinformation. The other two is disinformation and malinformation. Now, if I go around saying something like, my opponent in the next election, let's say, that person is a terrible person who has no loyalty, who has no patriotism. If I go around saying things like this, I'm doing it with an intention to cause harm to them and to profit myself, right? That's disinformation. And there's also malinformation, where you target big groups at the same time, right? So the dangers with this is Bhutanese are falling prey to scams on WhatsApp, on Facebook, a lot of scams about Australia visa, a lot of scams about winning lotteries that you never signed up for. These are the dangers, la. People lose their life savings. In some cases, like in the example of the US, a lot of dangerous examples from recent years. Example, Dylann Roof, who went on a mass murder spree, right? He had also been influenced by fake news to a large degree, right? He had read a lot of fake news sites, and that had informed his beliefs about African Americans, right? And that caused him to go and shoot up an entire group of people, right? So the danger of fake news is real. It's extremely real, and it's everywhere now. In our context, where we should be careful? It matters. I think before we get to that, what we maybe want to talk about is where fake news in Bhutan is prevalent, right? We find that there are four main sources of fake news in Bhutan. The first is sometimes government agencies, without any intention, without any malice, what they end up doing is they end up creating what we call information vacuums. So, for example, you know, like, think about all the lockdown rumors that took place over the last 2.5 years. All of these were because if people heard that there might be a lockdown, right? And the relevant government agencies did not come forward and said, "Hey, we know you've heard this. Yes, we know you've heard this. We just want you to say, this isn't, we just wanted to let you know this isn't true," right? So because of this, it creates an information vacuum, and that leads to fake news. That's one source. The second, yes. Let's continue with that. And so what should the government do? They should be more proactive, right? 100%. Yeah. So Dr. Ashish Jha, who is the COVID czar for Joe Biden's administration in the US, he said that, you know, like, in his duties as the COVID czar, he often found that the trouble with COVID fake news was because government agencies were always like, "Oh, we need to be 100% certain that we're going to do this. We need to be 100% accurate when we're telling people," right? But what Dr. Ashish Jha says is that's the problem because people don't wait around for 100% accurate information in the age of social media, right? What they want is timely information. So what doctor says is just go out there and say, "Hey, you know what? We're not 100% sure about this yet, but it looks as if this is relevant, and that's why you should take care of it. That's why you should pay attention to it," right? So that's what government agencies should do. So is it because now everybody has access to, you know, media, right, through social media platform? Would you like to agree with that? Because fake news is created, or is it always prevalent? Was it always there in one form or the another? I think fake news has been there long time back. It's just that, no, it's after the pandemic it became more popular. But I think the emergence of fake news started way back. I think because we had, like, instances where, you know, when I was a little girl, when I was in my, like, high school days, I still remember, you know, people, like, my neighbors saying there's headhunters. We're not sure whether that's true or not. I think the mainstream media didn't cover that as well. I'm not sure. I haven't actually heard of any, like, news clarifying, like, that's not, like, that's not real. Back then, like, I wasn't sure whether that was real or not, but I actually got scared because, you know, we had rumor, like, saying, like, there were headhunters, you know, children should be inside. So, you know, such fake, like, news, I think such fake news, it emerged way back, but it's after the pandemic that it got more popular, and, like, now with social media, I think it's getting more popular. Just to add to that, a story that I like telling is the first recorded battle in human history is, like, about 3,700 years old. It's the Battle of Kadesh, right? So, and scientists, historians actually believe that the Battle of Kadesh is also our first recorded example of fake news. So it turns out fake news has been around since the very start of human civilization. It's just that social media has amplified some of the issues. It has made it easier to spread it. Now, when we have a problem, there should be a solution also, right? Because I know, because the truth will ultimately prevail, that's what they say. And then when we're growing up, you know, things like this were taught through fable, like, you know, the boy who cried wolf. You know, when you read that story, then you actually come to realize, you know. So, in today's context, how are you trying to reach to this general mass, no, the audience, to actually tackle fake news or to authenticate, you know, whether it's right or wrong? 100%. So I think, you know, we talk about fake news and about fact checking, right? So the first thing that we have done is, as a partnership with JAB, so Nyingnor is also involved there. We have Bhutan Fact Check. So through Bhutan Fact Check, what you can do is, if you have seen some news, right, that you have suspicions about, you can just send it to us. You can send it to us on social media, or we also have our website. You can send it to us there, and then we will fact check it for you. So that's the first thing that we have done. But in general, what we've also tried to do is we've tried to, because we believe that the best solution to fake news is literacy, right? To make every Bhutanese so literate that every time a fake news comes across their screen, they're immediately suspicious of it, right? So in order to do that, we've conducted a number of workshops. We've done it with parliamentarians, CSOs, journalists so far, and ideally we would love to do it for everyone. But at the same time, what we're also doing is, when there are no fake news reports to check for Bhutan Fact Check, we are creating short videos which tell people how they can spot and identify fake news. So how can they identify fake news now? So from my experience with working on fact check for the last 2 years with JAB, started off during the pandemic when we started fact checking COVID-related news as volunteers. So in my experience, the most effective tool that I found is something called the CRAAP test, right? So it's CRAAP as in CRAAP. And so what you're looking for is, every time you see suspicious news, the first thing you wanna look at is if it is current, right? Currency. So, you know, like, sometimes you might say a statement, right? I might take that statement completely out of context a few years later and said, "Oh, Ashok said something like this," right? So that would create fake news. You did say that statement. It's just that it was taken out of context. A good example of this is But which also happened to be relevant with the current Exactly. whatever is happening. Yeah. So, example, last year what happened is, as you know, Bhutanese left WhatsApp and started moving towards Telegram, right? Exactly. And the reason for that was because Bhutanese heard this news that WhatsApp was going to start sharing metadata with Facebook. The only problem is WhatsApp had started doing this in 2016, right? The news was from 2016. We were just looking at it in 2021. So that sort of fake news caused people to move from WhatsApp to Telegram. That's C. Next thing you want to look for is relevance, right? So whatever information comes across, right, you wanna ask, is this information relevant to the entire story, right? If this story is not holding up, if it is not relevant, you have to call it crap and then move on, right? Next is accuracy. What you want to do is, each story, right, each news is formed of many sub-stories, right? It's formed of many sub-claims. You want to fact check every single one of those claims, right? You wanna see, do all of these hold up to independent verification? And if it doesn't, it's fake news, you forget about it. Next thing you wanna look for is purpose, right? Why is the person who's spreading this fake news spreading it, right? In my experience, a lot of fake news in Bhutan can be discerned just by looking for two main things. The first is purpose. You wanna ask, why is this person talking about this other person like this, right? Why is this person lying about this thing, right? So you wanna look for that purpose, and you'll always find that there is some intention behind the fake news. That's number one. Number two that is useful is you wanna look for scams. A lot of Bhutanese have fallen prey to WhatsApp scams, right? So the only thing you need to look for there is, if something sounds too good to be true, it probably is. You know, like, if someone messages you and says, "Hey, you just won $100 million in a lottery," but you don't remember buying a lottery, that's too good to be true, so that you wanna be suspicious of that. Now, elections is around the corner. Now, what kind of fake news do you think will circulate around this time, and where people should be careful? I think one of the most common examples of election fake news will be based on claims made by politicians, right? You might say something like, "Oh, this person is going around paying people to vote for him," things like this. So you're bound to see election fake news like this. You're bound to see allegations of things like corruption. You know, like, "Oh, this person, don't vote for them. They were corrupt when they were in their previous office." So you're bound to see a lot of examples of this. And recently what's happening is now, 'cause Nyingnor is a tech company, right? So we work in the digital space, and when we work in the digital space, my biggest worry for the next election year is actually related to artificial intelligence, right? So we have seen in this year alone, we have seen remarkable transformations in terms of human tech space, right? I'm not talking about crypto, I'm not talking about NFTs, because those are nothing. Those are, in my opinion, not even worth the investment. What I'm talking about is things like text to image revolution. There are AI softwares now like DALL-E, Midjourney. All of these AI will, if you just go into Google and say something like, go into these apps and say something like, "Can you create a photo where Mr. Ashok Tiruwa from BBS looks like he's about to kill, let's say, a chicken or something," right? Let's say I wanna spread a fake news that, like that about you, right? I'll just go into something like that, and the AIs now have the capability of creating images like that out of nowhere. That's text to image. There's also something called text to speech revolution that's happening, because there are softwares being developed now where your voice signatures can be replicated by an AI, and then I can just type in, "I want this voice to say this line," right? And then imagine if I get that and then spread it on WeChat or WhatsApp, saying that Mr. Ashok is going around saying things like this, right? That's text to speech. Next is deep fake, right? There was recently a case where this guy on TikTok managed to convince everyone that he was Tom Cruise. So everyone started thinking he was Tom Cruise. And then he came clean and said, "Actually, I'm not Tom Cruise. I've just been doing this deep fake experiment," right? So there's a lot of AI tools that have developed this year alone, over the last few years, that have released this year, and all of them will affect our election next year if people are able to use it. Use it, okay. Now, after developing this toolkit, the first thing is you went on to train parliamentarians and government officials. Why did you want to address them first? Well, we trained the parliamentarians and government official first because we used the strategic approach to, because the government officials, they have the power to actually reach and inform the larger section of the population. And CSOs, because, you know, they also, like, we work, we target the same audience, so that's how it is. And then the parliamentarians also, likewise, they can go to their own constituencies and... Yes. Okay. I think ideally we would love to take this training to everyone, right? But we simply don't have the funds for that. It's a logistical nightmare. You know, I do some of these trainings and I'm tired by the end of these two, like, you know, every time we do one section of the population, I'm tired by the end of it. So imagine if I had to do this across the country to everyone, this would be extremely difficult. So as Sangay said, by taking a strategic approach, right, by targeting parliamentarians, can they go back to their constituents and say, "This is what fake news looks like, this is how you should be careful of it," and then targeting CSOs who also go back to their own constituents, we're able to do this in a much better way. So, what are some of the, even before you, you know, decided to come up with this toolkit, something must have prompted, you know, to come up with, okay, there is a problem there, and we, so what are these findings that you have? Particularly of disinformation, malinformation. As I mentioned earlier, the Bhutanese community people actually lack the ability to discern information. So, like, this was evident during the pandemic, where so many informations were available online. So people, you know, they weren't sure whether that was, like, real news or whether that's fake news. So, you know, it was evident there, and that actually has, like, led JAP to actually, you know, do something to combat disinformation. So, yeah. Particularly, it must have, the worst experience that you must have faced during the pandemic, right? When people had nothing to do, and then they, and some people must have been just were doing it for fun, right? Yeah. Yeah, there was an example early on in the pandemic. There was a voice message, viral voice message from a girl who claimed in Dzongkha, she claimed that she had died by COVID and that she had come back to punish China for it. And, you know, like, when we were fact-checking it, I was like, "How do we even fact-check this, right?" Because, like, you know, it's such a simple, obvious fact-check. We just be like, "Dead people can't talk," right? That should have been enough, but there were still some sections of the population that believed in it seriously, right? So the question is, how do you reach out to populations like this? And the funny thing is, as you said, the pandemic was a nightmare because people had, a lot of creative people, very smart people, had a lot of time on their hands that they did not know what to do with. And some of them, unfortunately, chose to spend it creating fake news like this. Yeah. Now, when we are talking about malinformation, disinformation, misinformation, you know, it is also in a way deteriorating the trust of media itself. the question of trust in a society, of course, the importance cannot be overstated, right? If you cannot trust the person who's next to you, you'll not want to do anything with them, right? You'll not want to start a business with them. You'll not want to enter into business with them, anything like that, right? So trust is very important. And what fake news has done is it has sort of created this shadow idea, right? It has said, oh, you know, like, you cannot wait for Kuensel or BBS to break the news about the government anymore, right? Because there are so many stories that were started off as rumors online that ended up being true, right? All these leaks of, I don't know about you, but I saw, like, three or four different lists of those managed out groups during the lockdowns, right? So because all of these stories, no matter how often they are wrong, one in 100 times they prove to be right, right? So people now start believing something like, oh, you know, like, you cannot wait for Kuensel to break the news anymore. You cannot wait for BBS to do it. You have to rely on social media. So it has eroded public trust in media houses, not in terms of people trust these media houses less now, but in terms of they believe that these media houses, it's not in the interest of the media houses to break government stories anymore. So now they're relying more and more on social media sources, which is dangerous because we never know who's behind some of the bigger pages, right? And we don't know what kind of news they will spread in the future as well. So what is your advice? Now elections is around the corner. So should the government officials, the whatever news and press releases they have, should they be coming to the mainstream media first, or, you know, they use their own platform to, you know, send out news or disseminate news? That's an amazing question. So, in my opinion, the best approach to do this is, first of all, we have to try and get some media literacy out to the public as soon as possible, right? So I think no entity in Bhutan has the reach like BBS, right? So panel discussions like this, maybe documenting some of our workshops so that you can air it on BBS and people can watch it. Things like this, we have to get that done first. Secondly, the thing to do is the government and the Election Commission must consider bringing together a strategic partnership again, right? Having private office individuals like myself, having CSOs, all of them together to conduct real-time fact checks, right? As soon as there is a fake news, it comes to Bhutan Fact Check. We fact check it, send it back to them. Government agencies help in spreading that information, right? But the question, the final question, which is your main question here, is, do we go to the media or do we go to the government agency first? And here, I think it has to be a mixed approach of both. What has to happen is government agencies should start off by releasing their statements on social media. And, you know, like, media houses, if they want, they can spread that as well. But something that, you know, that we can do better, especially as journalists, something that we can do better is, instead of just sharing the story post as is, journalists must step up and provide editorial commentary over it, right? So if the government is saying something like, "Oh, there's a notification of livestock products import from India,"